པའི་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐ་ཀ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་བྱེད་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་ཡོངས་ཀྱི་སྐུ་རིམ་གོ་རིམ་དང་པ་དེ་ཏེ་ད་རེས་ཁས་བླངས་ཞབས་ཏོག་ཞུ་སྟེ་མཇུག་བསྡུ་གནང་ནུག། ཏེ་ཁས་བླངས་ཞབས་ཏོག་གི་ལས་རིམ་དེ་ནང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཚོགས་ཀྱི་སློབ་དཔོན་གྱིས་ཡང་གྲལ་བཞུགས་གནང་ཡོད་པའི་ཁར་ལུ་ཏེ་དགེ་སློང་650་ལྷགཔ་ཅིག་ཡོདཔ་ཨིན་མས། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་དགེ་སློང་100་ལས་བཅད་མི་ཚུ་གིས་དྲོ་པ་ཧ་སག་ལས་ར་ལག་པ་སོར་འབག་སྟེ་ཁས་བླངས་ཞབས་ཏོག་ཞུ་ནིའི་དོན་ལུ་གྲ་སྒྲིག་འབད་ས་མཐོངམ་ཨིན་མས། ཁས་བླངས་ཞབས་ཏོག་གི་ལས་རིམ་འདི་ནང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཚོགས་ཀྱི་སློབ་དཔོན་གྱིས་ཡང་གྲལ་བཞུགས་གནང་ནུག། ཚོགས་ཀྱི་སློབ་དཔོན་གྱིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་ཁ་འཕྲིན་དགེ་སྦྱོར་ཚུ་རྐྱངམ་ཅིག་མེན་པར་དེ་བཟུམ་མའི་ཞབས་ཏོག་ཕུལ་དགོཔ་ཡང་ཁག་ཆེ་ཟེར་ཨིན་མས། མི་མང་འདི་ཚུ་ནཱ་ཞབས་ཏོག་ནང་ཐོན་དོ་བཟུམ་སྦེ་ང་བཅས་ར་བླམ་ཆོསཔ་ཚུ་ཡང་ཏེ་རྒྱལ་ཁབ་ལུ་རྩ་བ་གསུམ་ལུ་ཕྱག་ཞུཝ་ད་ལུ་ཨིན་ཅི་མིན་ཅི་ཏེ་ཆོས་རྐྱངམ་ཅིག་གི་ཐོག་ལས་ཟེར་མེན་པར་ལུས་ངག་གི་སེམས་འདི་ཆོས་ཕྱོགས་ཀྱི་ཐོག་ལུ་བཞག། ལུས་ངག་གཉིས་པོ་འདི་ང་བཅས་ཏེ་ང་བཅས་ར་གི་འཇིག་རྟེན་གྱི་བྱ་བ་དང་མཐུན་པ་སྦེ་ང་བཅས་དེ་ནང་དངོས་སུ་སྦེ་ཐོན་ཏེ་སྦེ་ཕྱག་ལཱ་ཅིག་གནང་འགྱོ་ཅིག་འབད་བ་ཅིན་ཏེ་དེ་ལས་ལོངས་སྤྱོད་ཀྱིས་མ་གིས་ཕན་ཟེར་དོ་བཟུམ་སྦེ་ཏེ་ཆུང་ཀུ་ཅིག་ར་ཨིན་རུང་རྒྱལ་ཁབ་ཀྱི་ཞབས་ཏོག་ལུ་ཕན་མི་ཚུགས་ག་ཟེར། ཞབས་ཏོག་ནང་གྲལ་ཁར་གཏོགས་མི་དགེ་སློང་ཚུ་གིས་སླབ་མི་ནང་ཁོང་ཆ་ཁྱབ་ཧེ་མ་ལས་ར་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཞབས་ཏོག་ཞུ་ནི་གི་གོ་སྐབས་ལུ་སྒུག་སྟེ་ར་སྡོད་ཡི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་འཆར་གཞི་ཅིག་བརྩམས་པའི་གནམ་མེད་ས་མེད་ལེགས་ཤོམ་ཅིག་ལགས། ད་ང་བཅས་ད་ཨ་ནི་བཟུམ་གྱི་གོ་སྐབས་མི་ཐོབ་ལགས། ཅིག་ལས་ད་རེས་གནམ་མེད་ས་མེད་ཐོབ་ད་ཨ་ནི་གནམ་མེད་ས་མེད་རང་གི་གཙོ་བོ་བཏོན་པའི་འབད་དེ་གནམ་མེད་ས་མེད་ལེགས་ཤོམ་ཨིན་ལགས། ད་ཧེ་མ་འདི་ད་ང་བཅས་སེམས་ནང་འདི་མནོ་ཡི་ལགས། ཝ་ཨ་ནི་བཟུམ་ཅིག་ནམ་ཐོབ་ག་ཟེར་ད་གོ་སྐབས་བཟང་པོ་ཅིག་ད་རེས་ཨིན་མས་ལགས། ཏེ་ང་བཅས་ཡང་འདི་ནང་སྐུ་རིམ་སྒྲུབ་ཨ་ནི་འབད་ནི་འདི་གིས་གནམ་མེད་ས་མེད་ལེགས་ཤོམ་ཅིག་ཞུ་ཞུ་ནི་ཨིན་ལགས། སེམས་དགའ་ཞུ་ནི་ཨིན་ལགས། ཏེ་རོགས་འགྱོ་ས་མཐོང་ཡི་པ་ལགས། ཨ་ནི་ཏེ་ང་བཅས་སྤྲོ་སྐྱིད་འདི་ནམ་འགྱོ་ནི་ཐོབ་ག་ཟེར་མནོ་སྟེ་དེ་ལས་ཨ་ནི་གོ་སྐབས་གནང་དོ་ལགས། ཨ་ནི་སེམས་དགའ་ཟེར་ཞུ་ནི་ཨིན་ལགས། ཏེ་ང་བཅས་གནམ་མེད་ས་མེད་རེ་བ་བསྐྱེད་དེ་སྡོད་པ་ལགས། ནམ་ཞབས་ཏོག་ཞུ་ཚུགས་ག་ཟེར་མནོ་སྟེ་ལགས། ཏེ་ནམ་ཚུ་འགྱོ་དོ་ལགས། གནམ་མེད་ས་མེད་ང་བཅས་ཊིཀ་ཊོག་ནང་ལས་ཕར་ཡང་གནམ་མེད་ས་མེད་མཐོང་ཡི་པ་ལགས། ཏེ་ཨ་ནི་ཚུ་ཏེ་ང་བཅས་ཨ་ནི་ཚུ་ལཱ་འབད་དགོ་མནོ་སྟེ་ཨ་ནི་ཚུ་འབད་གནམ་མེད་ས་མེད་སེམས་དགའ་ཟེར་ཞུ་ནི་ལགས། ད་རུང་གཞུང་གྲྭ་ཚང་གིས་རྒྱལ་ཡོངས་ཀྱི་སྐུ་རིམ་གོ་རིམ་གཉིས་པ་འདི་མགྱོགས་པ་ར་གནང་ནི་ཨིནམ་སྦེ་གསལ་བསྒྲགས་འབད་ཡོདཔ་ད་དེ་ནང་དགེ་སློང་ཞལ་གྲངས་5000་ལྷགཔ་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། ད་འབད་སོང་དུས་ཅི་གི་ལོ་ནང་ར་ལགས། ད་དོ་རུང་ང་བཅས་སྐུ་རིམ་ཐེངས་མ་གཅིག་དང་ཏེ་དེ་ལས་ག་ཅི་སླབ་ནི་ན་ཞབས་ཏོག་གི་ལས་རིམ་ནང་ལུ་དོ་རུང་ང་བཅས་བཅའ་མར་གཏོགས་ནི་གི་ལས་རིམ་ཡོད། ག་དེམ་ཅིག་སྦེ་དུས་ཅི་གི་དུས་ཚོད་འདི་མ་ཐོབ་འགྱོ་ཅིག་འབད་བ་ཅིན་ད་ སང་ཕོད་ཀྱི་དུས་ཚོད་ཨ་ནེམ་ཅིག་ནང་ལུ་དོ་རུང་ལོག་སྟེ་ར་ང་བཅས་ད་དུས་ཅི་འདི་ཞལ་གྲངས་1000 ལྷགཔ་ཅིག་ཨིན། སང་ཕོད་ལས་འདི་ད་ང་ར་གི་བསམ་འཆར་ཨིན། ཞལ་གྲངས་5000 དེ་ཅིག་མ་ལྷག་མ་ཆད་མ་ཉུངམ་ཅིག་གི་ཐོག་ལས་སྦེ་ཏེ་དང་པ་སྐུ་རིམ་གནང་། དེའི་ཤུལ་མ་ལུ་ང་བཅས་དེ་ལས་ནཱ་ག་ཅི་ལོ་ལཱ་ནང་ལུ་ཐོན་ཏེ་སྦེ་ད་ཆུང་ཀུ་ཅིག་ར་ཨིན་རུང་ཕན་ཐོགས་ཅིག་སྦེ་འབད་མི་ཚུགས་ག་ཟེར། ད་རུང་གཞུང་གྲྭ་ཚང་དང་ལུང་ཕྱོགས་རབ་སྡེ་གྲྭ་ཚང་གིས་དགེ་ལེགས་ཕུག་རྫོང་བཞེངས་ནིའི་དོན་ལུ་དངུལ་ཀྲམ་ས་ཡ་གཅིག་ཞལ་འདེབས་ཕུལ་ནུག། ཏེ་དགེ་ལེགས་ཕུག་རྫོང་འདི་ཤམ་བྷ་ལ་རྫོང་ཟེར་ཡང་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཀི་ལོ་མི་ཊར་70འབད་མི་ངང་ལམ་དང་བདེ་བ་ཐང་གི་གཞུང་ལམ་འདི་བསལ་ཚར་ཏེ་ཡོདཔ་ཨིན་མས། ཏེ་ཨིན་རུང་ད་རེས་རྩི་ནག་བཏང་ནི་དང་ཆུའི་ཡུར་བ་བསལ་ནི་དེ་ལས་མཐའ་དཔྱད་ཀྱི་ལཱ་ཚུ་འབད་བའི་བསྒང་ར་འདུག། ཏེ་ལམ་བསལ་ནི་གི་ལཱ་ཚུ་མཇུག་བསྡུ་བའི་བསྒང་ལས་ཧེ་མ་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་ལས་གཞིས་སྤོ་འགྱོ་མི་ཚུ་ཡང་ཏེ་ལོག་གཡུས་ཁར་འོང་པའི་རེ་བ་བསྐྱེད་དོ་ཡོདཔ་ཨིན་མས། ངང་ལམ་དང་བདེ་བ་ཐང་གི་བར་ན་གཞུང་ལམ་འདི་ལོ་གསུམ་གྱི་ཧེ་མ་བསལ་ནི་འགོ་བཙུགས་ནུག། ཏེ་གཞུང་ལམ་བསལ་ནིའི་ལཱ་འདི་མ་བཏུབ་བཏུབ་སྦེ་སྤྱི་ལོ་2028 ལུ་མཇུག་བསྡུ་བའི་རྩིས་ཨིནམ་སྦེ་བཤད་ཅི། གཞུང་ལམ་འདི་པདྨ་དགའ་ཚལ་ལུ་ཨར་ཌེན་ཁ་ལ་མཚོ་སྤྱི་འོག་གི་ཉེ་འདབས་ལས་ཕར་ཡང་བསལ་ཡོདཔ་ཨིན་མས། ཏེ་སྤྱི་ལོ་2000 གི་ལོ་གྲངས་ནང་ས་གནས་འདི་ཁའི་མི་ཚུ་འཚོ་བ་སྐྱོང་ནིའི་ལཱ་ཁག་བཏང་སྟེ་སྡོད་ཡོདཔ་ལས་བསམ་གྲུབ་ལྗོངས་མཁར་བདེ་བ་ཐང་ལུ་གཞིས་སྤོ་འགྱོ་ཡོདཔ་ཨིན་མས། ཨིན་རུང་ད་རེས་གཞུང་ལམ་འདི་སྤྱི་འོག་འདི་ནང་ལས་བསལ་ཡོདཔ་ལས་ཧེ་མ་གཞིས་སྤོ་འགྱོ་མི་མི་སེར་ཚུ་ལོག་སྟེ་ཁོང་རའི་གཡུས་ཁར་འོང་ནི་གི་འཆར་གཞི་ཡོད་ཟེར་བཤད་ཅི། གཞུང་ལམ་འདི་བསལ་ཚར་ཏེ་ཡོདཔ་ལས་ལོག་གཡུས་ཁར་འགྱོ་ནི་མནོ་བསམ་བཏང་དོ། ཕར་ལུ་ང་བཅས་ཀྱི་ཕམ་གྱི་ས་ཡང་ཡོད། ཏེ་སོ་ནམ་ཞིང་ལམ་ཡང་བསལ་བ་ཅིན་ལོག་འགྱོ་ནི་འཆར་གཞི་ཡོད། ནཱ་ལུ་ཤིང་འབྲས་ཀྱི་ལཱ་འབད་ནི་གི་དོན་ལས་ས་ལངམ་འབད་མི་ཨིན་རུང་ང་བཅས་ཀྱི་གཡུས་ཁའི་ཉེ་འདབས་ལས་ཕར་ལམ་བསལ་ཏེ་ཡོདཔ་ལས་ལོག་གཡུས་ཁར་འགྱོ་སྟེ་ལཱ་འབད་ནི་མནོ་བསམ་བཏང་དོ། ངེའི་ཨ་ལུ་ཚུ་གིས་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་གི་སྐོར་ལས་ཤེས། ང་གིས་ཁོང་ཆ་ཁྱབ་ལུ་ཨ་རྟག་ར་གཡུས་ཁ་ལུ་ལཱ་འབད་དེ་བཟའ་མི་འདི་དྲག་ཟེར་སླབ་ནི་ཡོད། དེ་འབདཝ་ལས་ང་བཅས་ཀྱིས་ས་ཐག་རིང་ས་གཞིས་སྤོ་མ་འགྱོ་བར་རྩ་བ་ལུ་ར་སྡོད་ཅི། འདི་དང་གཅིག་ཁར་ཧེ་མ་གཞིས་སྤོ་འགྱོ་མི་ཚུ་ལོག་འོང་པའི་སྐབས་ཁོང་ལུ་ཕན་ཐོགས་ནིའི་དོན་ལས་རྒེད་འོག་བདག་སྐྱོང་གིས་སོ་ནམ་ཞིང་ལམ་ཚུ་བསལ་ནི་ལུ་གཙོ་རིམ་བཟུང་དོ་ཡོདཔ་སྦེ་བཤད་ཅི། དྲུང་པ་བོ་རང་ཟེར་ས་ལུ་ད་ཨར་ཌེན་སྤྱི་འོག་གི་ད་མི་སེར་ཚུ་གིས་ཚལ་ལུ་ཤིང་དང་རྡོག་མ་ཤིང་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ཨིན། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་འདི་གཅིག་གི་རྩིས་ལོ་ནང་ར་ཏེ་ང་བཅས་ཀྱི་ཕཱམ་རོཌ་འདི་ད་བསལ་ནི་སྦེ་ཏེ་ཁག་འབག་ལུ་ཡང་ད་ང་བཅས་ཊེན་ཌར་འདི་ཚུ་ག་ར་འབད་དེ་ཡོད་ཟེར་ཞུ་ནི་ཨིན། ལམ་འདི་མ་བཏུབ་བཏུབ་སྦེ་བསལ་ཚར་བའི་ཤུལ་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཐོབ་ཚུགས་ནི་ཨིནམ་ལས་སོ་ནམ་ཚོང་འབྲེལ་འཐབ་ནི་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་དབང་པོ་ལུ་ཐོ་ཕོག་སྟེ་འབད་རུང་འཚོ་བ་སྐྱོང་ནི་གི་དོན་ལུ་ཏེ་རོགས་ལུ་རེ་མ་དགོ་པར་རང་མགོ་རང་འདྲོངས་སྦེ་བཟའ་སྡོད་མི་ལེ་ཤ་ར་ཡོདཔ་ཨིན། ཏེ་རྟ་མགྲིན་རྒྱལ་མཚན་བཟུམ་འབད་བ་ཅིན་ཏེ་ཁོ་ར་ལུས་ལུ་ཐོ་ཕོག་མི་ཅིག་སྦེ་མ་སྡོད་པར་གཞན་མི་དབང་པོ་སྐྱོན་ཅན་ཚུ་ལུ་ཡང་རྒྱབ་སྐྱོར་འབད་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། སྐྱེས་ལོ་30ལང་མི་རྟ་མགྲིན་རྒྱལ་མཚན་གྱིས་དྲོ་པ་མལ་ཆ་ནང་ལས་ལོང་ཚུགསཔ་ལཱ་ཁག་བཏང་དོ་ཡོདཔ་ལས་ཨའི་གིས་རྒྱབ་སྐྱོར་འབད་དེ་ཧོང་དོ་ཡོདཔ་ཨིན་མས། དེ་གིས་སྦེ་ཁོ་རའི་ཨའི་གིས་ཡར་ཧོང་པའི་ཤུལ་ཨའི་དང་གཅིག་ཁར་ཁོ་རའི་སྤུན་ཆ་ཅིག་གིས་གོ་ལ་ཚུ་གྱོན་ཏེ་ཁོ་གི་ཉིནམ་གཅིག་གི་ལཱ་འདི་དེ་ནང་ལས་འགོ་བཙུགསཔ་ཨིན་མས། ཏེ་རྟ་མགྲིན་ཁོ་ར་སྐྱེས་ས་སྦོམ་ས་ཐིམ་ཕུག་ལུ་ཨིནམ་ད་ཁོ་གི་ནད་གཞི་འདི་སྐྱེ་བའི་སྒང་ལས་མེདཔ་ཨིན་མས། ཨིན་རུང་ལོ་དྲུག་གི་ཧེ་མ་ཁོ་ལུ་ཀླདཔ་གི་ནད་གཞི་གིས་སྦེ་ཁོ་གི་གཟུགས་ཕྱེད་ཀ་ཅིག་སྤར་མ་ཚུགས་པར་ལུས་སོང་ནུག། ང་ར་འདི་ཨ་ནི་བྲེན་ཊི་བི་ཅིག་ཐོབ་སྦེ་ད་ས་རན་ལི་བྲེན་ཊི་བི་ཅིག་ཐོབ། དེ་ལས་ཉིན་གཅིག་དང་མ་གསུམ་དེ་ལས་དགེ་ལེགས་ཕུག་ནང་ཨེཌ་མིཊ་འབད་དེ་ཡོད་པ་ལགས། ཏེ་མར་ལས་ཉིན་གཅིག་དང་མ་གསུམ་སྦེ་དེ་ལས་ནཱ་ནས་སྦེ་ཡར་སོ་ལགས། ཏེ་རྟ་མགྲིན་ཁོ་ར་གཟུགས་སྤར་མ་ཚུགསཔ་ལས་ཟླ་ངོ་ལས་བཅད་དེ་ལཱ་ག་ནི་ཡང་འབད་མ་ཚུགས་པར་སྡོད་པའི་བར་ཤུལ་ལས་དྲག་ཚོགས་མཐར་འཁྱོལ་མི་ཚུ་གིས་མཐུན་རྐྱེན་ཚུ་བཙོང་ནི་འགོ་བཙུགས་ནུག། ཁོ་ལུ་ལཱ་འདི་ཡང་ཁོ་ར་བཟུམ་སྦེ་དབང་པོ་ལུ་ཐོ་ཕོག་སྟེ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་ཁོ་རའི་ཆ་རོགས་ཅིག་གིས་རྒྱབ་སྐྱོར་འབད་ཡོདཔ་ཨིན་མས། རི་སེནཊ་ལི་ང་ར་ཆ་རོགས་ཅིག་གྱོངས་སོ་ཡི་ལགས། ཁོ་ཡང་ད་ཝིལ་ཅེར་ཡུ་ཟར་ཨིན་ཁོ་ར། ཏེ་ཁོ་ཝིལ་ཅེར་གུ་སྡོད་དེ་ར་ད་20 year plus ཡར་སོང་ནུག་ལགས་ཁོ་འདི། ཏེ་ཀི་ལཱསི་12ཡང་ཨ་ནི་སྦེ་ར་ཚར་ཚརཝ་མས་ཁོ། ཨཕ་ཊར་ཀི་ལཱསི་12ཁོ་ཡང་ཌི་པི་ཨོ་གི་མེམ་བར་སྦེ་སྡོད་ནུག་པ་ལགས། དེ་ལས་ཁོ་གིས་སྦེ་པཱཊ་ནར་ཤིཔ་སྦེ་རྐྱབ་སྡོད་ནུག་པ་ཧེ་མ། ཏེ་ཁོ་གིས་སྦེ་ང་ཨ་ནི་སྦེ་མར་གདོང་ཁར་འཐོན་འཐོནམ་ཨིན་ལགས། ཏེ་ད་རེས་རྟ་མགྲིན་གྱིས་ཁོ་རའི་ཊིཀ་ཊོཀ་ནང་སྦེ་ལག་བཟོའི་ཅ་ཆས་ཚུ་བཙོང་ནི་དེ་ལས་དབང་པོ་སྐྱོན་ཅན་ཚུ་གིས་བཟོ་མི་མཐུན་རྐྱེན་ཚུ་ཐིམ་ཕུག་ནང་འཁོད་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་ལོ་གཉིས་ཀྱི་རིང་ཁོ་གིས་དྲག་རྩུབ་ལས་ཐར་ཁྱིམ་མི་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞན་མི་དབང་པོ་སྐྱོན་ཅན་ཚུ་ལུ་ཚོང་ལཱ་གི་རྒྱབ་སྐྱོར་འབད་དེ་སྡོད་ནུག། ཏེ་ང་ཧེ་མ་འདི་ལཱ་ཡང་མེད་ག་ནི་མེད་ཁྱིམ་ནང་སྡོད་པར་སྡོད་འོང་པ་ལགས། ཏེ་ད་ང་བཅས་ར་ཧ་གི་སི་ལས་འགོ་བཙུགས་ནུག་གོ་སྨོ་ལགས། སོ་ཨ་ནི་སྦེ་ད་ཨ་ནི་སྦེ་མ་སྡོད་ཏེ་ཨ་ནི་སྦེ་སྡོད་པ་འདི་ཁྱོད་ཀྱི་མར་ཀེ་ཊིང་ཁོ་ངེའི་ཁ་གནམ་མེད་ས་མེད་ཁག་ཡོད་པ་ལགས། ང་འདི་མ་ཚུ་འགྱོ་ད་ཏེ་ཁྱོད་ཁ་འདི་འདུག། ཏེ་ཨ་ནི་སྦེ་མར་ཀེ་ཊིང་ཅིག་འབད་བ་ཅིན་ག་དེ་སྦེ་དྲག་ནི་མས་སླབ་སྦེ་ཏེ་ཁོ་གིས་སྦེ་ཨིན་ཊྲོ་ཌིའུསི་འབད་སྦེ་ཏེ་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ལགས། ཏེ་སོ་ཨ་ནི་བཟུམ་ཌོ་ཀུ་མེནཊསི་ཕའིལ་བེག་སླབ་མས་སྨོ་ལགས། ཏེ་ཨ་ནི་བཟུམ་མས་ལགས། ཁོ་གིས་བཙོང་མི་ཚུ་ཉོ་ནི་སྦེ་བཏོན་ཏེ་བཟོ་བའི་ཤུལ་ཅ་ལ་ཚུ་ཨའི་གི་སྒམ་རྐྱབ་སྟེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁོ་རའི་གློག་ཤུགས་ཀྱི་རྐང་ཁྲི་འཁོར་ལོ་ཅནམ་འདི་བདའ་སྟེ་སྐྱེལ་བར་འགྱོཝ་ཨིན་མས། ཏེ་རྟ་མགྲིན་གྱིས་སླབ་མི་ནང་ཁོ་གིས་འབད་མི་ལཱ་འདི་ལུ་ད་ཁོ་ར་ཡང་ངལ་རངས་མས་ཟེར་ཨིནམ་ད་འདི་ཡང་ཁོ་ར་ཡུན་བརྟན་སྦེ་སྡོད་ནི་དང་དབང་པོ་སྐྱོན་ཅན་ཚུ་གི་སྐོར་ལས་གོ་བརྡ་སྤེལ་ནི་ལུ་ཡང་ཕན་ཐོགས་པས་ཟེར་བཤད་ཅི། ཁོང་དང་གཅིག་ཁར་འགོ་བཙུགས་པའི་ཉིནམ་ལས་འགོ་བཙུགས་ཏེ་ང་གིས་སི་ཀུལ་ནང་ལས་ཕར་ཨོ་ཕིསི་ནང་ལས་ཕར་འགྱོ་འོང་པ་ལགས། སོ་ཨ་ནི་སྦེ་འགྱོ་འབདཝ་ད་དེ་ལས་ངལ་རངས་མི་ལེ་ཤ་ཐོནམ་མས་ལགས། ཏེ་ཨ་ནི་བཟུམ་སྦེ་ར་འདི་ཨ་ནི་བཟུམ་སྦེ་ཆ་རོགས་འབད་མི་ལེ་ཤ་ཐོནམ་མས་ལགས། ད་གདོང་ཁར་འཐོན་དགོཔ་འདི་ཁག་ཆེ་བས་ལགས། ད་ང་བཅས་ཌི་སེ་བཱལ་ཨིན་ཟེར་སླབ་སྦེ་ཁྱིམ་ནང་ར་འཛུལ་སྡོད་པ་ཅིན་འདི་ཧིང་སྐལ་མ་འཐོན་ཨ་ནི་བཟུམ་སྦེ་སྡོདཔ་མས་སྨོ། ད་ཁྱིམ་ནང་དེ་སྦེ་ར་འཛུལ་སྡོད་ནི་མེན་པར་ཏེ་གདོང་ཁར་འཐོན་དགོཔ་འདི་ཁག་ཆེ་ལགས། གདོང་ཁར་འཐོན་པ་ཅིན་མི་འདི་ཚུ་གིས་ཧ་གོ་སྦེ་ཆ་རོགས་འབད་མི་ལེ་ཤ་འོངམ་མས་ལགས། ཨིན་རུང་ཁོ་གི་ལཱ་འདི་ཨ་རྟག་ར་ལེགས་ཤོམ་སྦེ་འགྱོ་མི་བཏུབ་དོ་ཡོདཔ་ཨིན་མས། དེ་ཡང་ལམ་གྱི་གནས་སྟངས་ལེགས་ཤོམ་མེད་མི་དང་མཐུན་རྐྱེན་ཚུ་གིས་སྦེ་ཁོ་གིས་རྐང་ཁྲི་འཁོར་ལོ་ཅནམ་འདི་ཐལ་བར་ལཱ་ཁག་བཏངམ་མས་ཟེར་ཨིན་མས། ད་མོསི་ལི་མངམ་ར་འདི་ལམ་སྨོ། ད་ང་བཅས་ནཱ་བྷུ་ཊཱན་ནང་འདི་ད་མེན་བཟུམ་ཁོང་གིས་ཌྲེན་གྱི་ནང་ལུ་ལྕགས་བཙུགས་འདུག་པ་ལགས། ད་མ་ང་གིས་མར་འགྱོ་ད་སྟོན་གེ་སྨོ་ལགས། ལྕགས་བཙུགས་འདུག། ཨ་ནི་བཟུམ་ལྕགས་འདི་ཚུ་ནང་ལས་ང་བཅས་འདི་ཚུ་བོ་ཏོ་རིལ་ནི་ཉེན་ཁ་གནམ་མེད་ས་མེད་འདུག་པ་ལགས། ད་ཝིལ་ར་འཛུལ་འགྱོ་ནི་མེན་པ་ད་ལགས། ཨ་ནི་བཟུམ་ད་ཨ་ནི་འདི་ཚུ་ཨ་ཙི་སྨོ་ད་ང་བཅས་ར་གཞུང་གིས་སྦེ་ཧ་གོ་སྦེ་ལགས། ཧ་ཅིག་གོ་སྦེ་ད་མི་འདི་ད་སྨོ་སླབ་མི་ཤེས་པས་པ། སྐྱོན་ནམ་ཐོན་འོང་ག་ལགས། ད་ང་ད་ལྟོ་ཨ་ནི་པི་ལེསི་ནང་ང་ཡོད་པ་ལགས། ད་ཨ་ནི་པི་ལེསི་ནང་ད་རེས་སོ་སོ་འདི་མི་ནམ་ལྷོད་འོང་ག་མི་ཤེས་པས་ལགས། ད་ཨ་ནི་སྦེ་ད་ཨ་ཙི་སྨོ་ལམ་འདི་ཚུ་ལེགས་ཤོམ་ཡོད། ཨ་ནི་འབད་བ་ཅིན་འདི་ཏེ་ག་ཅི་ར་འབད་རུང་སྟབས་བདེ་ནི་མས་ལགས། ཏེ་ཉིནམ་ཨ་རྟག་ར་ཁོ་ལུ་གདོང་ལེན་ཚུ་བྱུང་སྟེ་ར་འབད་རུང་དབང་པོ་སྐྱོན་ཅན་ཚུ་གི་སྐོར་ལས་གོ་བརྡ་སྤེལ་ནི་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་དང་རིན་ཆེན་ཚེ་དབྱངས་དཔལ་མོ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཏེ་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་25གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ལྷ་གསོལ་གསོལ་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཀྲོང་གསར་རྫོང་ཁག་སྐོར་ཕུག་རྒེད་འོག་ལྷུན་གྲུབ་ཆོས་དར་གྱི་གླིང་གཙུག་ལག་ཁང་འདི་སྲོལ་འཛིན་དང་རྫོང་ཁག་གོང་འཕེལ་ལྷན་ཚོགས་ལས་ཉམས་གསོ་ཞུ་ནི་གནང་བ་གནང་ཡོད་མི་དང་བསྟུན་རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་18ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་མཆོག་གདན་འདྲེན་ཞུ་ཐོག་ལས་སྤོ་ཆོག་གནང་སྟེ་ལྷ་ཁང་ཉམས་གསོ་ཞུ་ནི་གཏན་འཁེལ་སོང་ཡོདཔ་ལས་བརྟེན་སྐོར་ཕུག་སྤྱི་འོག་གི་མི་སེར་དང་ཆོས་སྡེ་ཁག་གི་བླ་སློབ་གཞུང་གཡོག་སྒེར་སྡེ་ཚོང་པ་ཚུ་གིས་རྒྱུ་དང་འབུངས་ཀྱི་ཐོག་ལས་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་གི་དོན་ལུ་ཆེ་འབྲིང་ཆུང་གསུམ་ག་ར་གིས་ཞབས་ཏོག་ཞུ་བར་བྱོན་གནང་ཟེར་ལྷ་ཁང་ཉམས་གསོ་ཚོགས་པའི་འཐུས་མི་ཚུ་གིས་གསོལ་འདེབས་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚེས་དེ་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317 དང་17112449ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་བྱིན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་དུས་ཐོག་གདམ་འཐུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་གའི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུགས་སྤྲོའི་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་1785་0167དང་སྐལ་བཟང་དབང་མོ་དང་གཅིག་ཁར་17622432། དེ་ལས་ཀརྨ་ཉི་མ་དང་གཅིག་ཁར་77674924དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་འདི་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་འདི་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་21གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུན་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ཡུ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་འགྱོ་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་919931715 393 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892622642ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, the University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77173527་དེ་ལས་tenzin.ecpf@gmail.com་དང་www.tenzinecpf.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70་མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16་དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུག་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18་དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནི་མེད་པའི་ནད་གཞི་ཐོབ་ནིའི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་ད་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་གཉིས་པ་ལས་ང་གི་ཨ་ནི་ཁ་ནང་ལས་ཨ་ཙུ་ཅིག་ཆུ་བུ་བཟུམ་ཅིག་ཐོན་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོང་མ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་ཟ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་ཟ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་ཡང་ཅིན་ཨ་ལོ་འདི་ཚུ་གིས་ཡང་མ་འཐུང་དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་ར་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། དེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནསི། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོརོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོརོཀ་ཐོབ་ནི་གི་ཅཱནསི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་ལྦུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་བསྐྱེད་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་ག་ཨ་ནི་བཟུམ་འདི་འབྱུང་ནི་མས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་ཚུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གི་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ཏེ་འབད་རུང་ཏེ་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདག་འཛིན་པ་ཅིན་ཨར་ལི་སི་ཊེཇ་ནང་ར་བདག་འཛིན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་འདི་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། ཏེ་ད་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་ལས་བྱེདཔ་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ། ཏེ་ད་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་ཡིག་ཚང་ནང་སྐུ་ཚབ་དང་ཆེ་མཐོ་ཁྲིམས་ཀྱི་དོན་ཚན་དྲང་དཔོན་ཚུ་བསྐོ་བཞག་གནང་ཡི། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཞི་བའི་མི་སྡེ་ལས་ཚོགས་དང་གཞན་མི་ལས་སྡེ་ཚུ་ལུ་ཕྱིའི་མ་དངུལ་གྲོགས་རམ་ཐོབ་མི་ཚུ་ཨིན་ཅི་མིན་ཅི་གསལ་སྟོན་འབད་དེ་རྩིས་ཞིབ་འབད་དགོ་པའི་རྒྱབ་སྣོན་འབདཝ་ཨིན་མས། ཀུན་གསལ་ལས་འཛིན་གྱིས་ཟླ་སྒྲིལ་གྱི་གནས་སྟངས་གཅིག་གྱུར་དང་མ་དངུལ་གྱི་ཡུན་བརྟན་གནས་ཐབས་ལུ་དམིགས་ཏེ་གསར་ཤོག་ཚུ་བདུན་ཕྲག་རེ་ནང་ཚར་གཉིས་པར་སྐྲུན་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་ཡིག་ཚང་ནང་སྐུ་ཚབ་གསརཔ་དང་ཆེ་མཐོ་ཁྲིམས་ཀྱི་དོན་ཚན་དྲང་དཔོན་གསརཔ་ཚུ་བསྐོ་བཞག་གནང་ཡོདཔ་ཨིན། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ནང་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་བསྟན་འཛིན་རོང་འབྲེལ་དབང་ཕྱུག་འདི་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་འབྲུག་གི་གཏན་འཇགས་སྐུ་ཚབ་ཡིག་ཚང་གི་སྐུ་ཚབ་སྦེ་བསྐོ་བཞག་གནང་ནུག། དེ་བཟུམ་སྦེ་མི་དབང་མཆོག་གིས་མངོན་མཐོ་ཁྲིམས་ཀྱི་འདུན་སའི་གཙོ་འཛིན་ཡོངས་ཁྱབ་ཕུར་པ་རྡོ་རྗེ་དང་གསར་སྤང་རྫོང་ཁག་ཁྲིམས་ཀྱི་འདུན་སའི་དྲང་དཔོན་གཙོ་འཛིན་མགོན་པོ་བཀྲ་ཤིས། དེ་ལས་ཧཱ་རྫོང་ཁག་ཁྲིམས་ཀྱི་འདུན་སའི་དྲང་དཔོན་རིན་ཆེན་དཔལ་འབྱོར་དང་ཐིམ་ཕུག་གི་བཟའ་ཚང་དང་ཨ་ལུའི་ཁྲིམས་ཁྲི་གི་དྲང་དཔོན་དཔལ་ལྡན་དབང་མོ་ཚུ་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་སྦེ་བསྐོ་བཞག་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཉི་གློག་གི་དུས་སྟོན་དང་འབྲེལ་ཐིམ་ཕུག་ལུ་ཨ་ལུ་སྡེ་ཚན་ཅིག་གིས་དུས་ཅི་ལོ་ལེན་ནི་གི་དོན་ལུ་གླིང་ཀ་ནང་ཕོ་བྲང་ནང་ལོ་ལེགས་བྱུང་ཡོདཔ་ཨིན། ཉི་གློག་འདི་ཉིནམ་རིང་ས་འགོར་བའི་དུས་ཚོད་ཅིག་ཨིནམ་ད་རྒྱལ་ཁབ་ནང་དང་དེ་གི་ནང་ལས་ཡང་ནུབ་ཕྱོགས་རྫོང་ཁག་ཚུ་ནང་ལོ་གསརཔ་ཚེས་པའི་དུས་སྟོན་སྦེ་བརྩི་དོ་ཡོདཔ་ཨིན་མས། ཏེ་ཉིནམ་འདི་ཁར་ཨ་ལུ་ཚུ་གིས་ཁྱིམ་སྒོ་བཤལ་ཏེ་ལོ་ལེགས་བྱུང་སྲོལ་ཡོདཔ་ད་དེ་ཡང་ལོ་ལེགས་ཏེ་ཟས་ནོར་ལོངས་སྤྱོད་ཚུ་ག་ར་ཕུན་སུམ་ཚོགས་བཅུག་ཟེར་བའི་སྨོན་ལམ་བཏབ་ཨིན་མས། དེ་ལས་ལོ་ལེགས་བྱུང་པར་འོང་མི་ཨ་ལུ་ཚུ་ལུ་བཟའ་བཅོམ་བཟའ་ནི་གི་དོན་ལས་གནསཔོ་དེ་གིས་ཏི་རུ་དང་ཡང་ཅིན་ཆུམ་དང་ཤ་ཚུ་བརྩིས་ཏེ་གཉེར་ཚ་ཚུ་བྱིན་སྲོལ་ཡོདཔ་ཨིན། ཏེ་ལོ་ཨ་རྟག་ར་ཏཱ་ར་ཡ་ན་གཞི་ཚོགས་དང་ཀ་བ་བྱང་ས་ལུ་ཡོད་པའི་ཕལ་ཆེར་སྟོན་ཁྱིམ་གྱིས་ལོ་ལེགས་བྱུང་ནི་གི་སྲོལ་འདི་ཉམས་མ་བཅུག་པར་བཞག་ཐབས་ལུ་ཐིམ་ཕུག་གི་སློབ་ཕྲུག་ཚུ་ལོ་ལེགས་བྱུང་པར་འབོ་དོ་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་ལོ་ཚུ་ནང་ལས་ཉི་གློག་གི་ཉིནམ་འདི་ཁར་ཨ་ལུ་ཚུ་གིས་གླིང་ཀ་ནང་ཕོ་བྲང་ནང་འགྱོ་སྟེ་ལོ་ལེགས་བྱུང་ནི་འདི་དམིགས་བསལ་གྱི་སྲོལ་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ཟླ་འདི་གི་སྤྱི་ཚེས་7གྱི་ཚེ་དགེ་ལེགས་ཕུག་ལུ་དཔལ་སྤུངས་སྦྱོང་བརྡར་མཐར་འཁྱོལ་གྱི་རྟེན་འབྲེལ་མཛད་སྒོ་ནང་བྱོན་གནང་ཡོདཔ་ཨིན། ཏེ་ཤོ་ཐེངས་དང་པའི་དཔལ་སྤུངས་སྦྱོང་བརྡར་ནང་དཔལ་སྲུངཔ་324གིས་གྲལ་ཁར་གཏོགས་ནུག། དཔལ་སྲུང་སྦྱོང་བརྡར་འདི་གིས་དཔལ་འབྱོར་གནས་སྟངས་ཡར་རྒྱས་འགྱོ་བའི་སྒང་ཡོད་མི་ལུ་རྒྱབ་སྐྱོར་འབད་ནི་གི་དོན་ལས་འབྲུག་མི་ཚུ་གི་རིག་རྩལ་དང་ཚོང་འབྲེལ་གྱི་གསར་གཏོད་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། མཐར་འཁྱོལ་གྱི་མཛད་སྒོའི་རྟེན་འབྲེལ་ནང་བློན་ཆེན་གྱིས་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་ལས་རིམ་འདི་ལུ་བརྟེན་འཛམ་གླིང་ནང་མ་དངུལ་སྦོམ་སྦེ་ཡོད་མི་ལས་སྡེ་ཚུ་གིས་འབྲུག་ལུ་མ་རྩ་བཙུགས་ནི་དང་ཚོང་ལཱ་གཞི་བཙུགས་འབད་ནི་ལུ་སེམས་ཤུགས་བསྐྱེདཔ་མས་ཟེར་གསུངས་ཡི། དེ་གིས་སྦེ་དེ་བཟུམ་གྱི་མ་རྩ་གཞི་བཙུགས་འབད་མི་ཚུ་གི་དོན་ལས་རིག་རྩལ་ཡོད་པའི་ལས་མི་ཚུ་དགོ་པའི་སྐོར་ལས་དང་མ་འོངས་པའི་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་ནང་དཔེ་ཚོགས་ཚུ་གིས་ཁག་ཆེ་བའི་འགན་ཁུར་འབག་འོང་ཟེར་ཨིན་མས། ཏེ་མཛད་སྒོའི་རྟེན་འབྲེལ་དེ་ཁར་དཔེ་ཚོགས་ཚུ་གིས་སྐུ་མགྲོན་ཚུ་ལུ་གསར་གཏོད་ཀྱི་ཚོང་འབྲེལ་གནས་སྐབས་80གསལ་ཞུ་འབད་ནུག། དེ་དང་གཅིག་ཁར་དཔེ་ཚོགས་ཀྱི་འགོ་དཔོན་ཚུ་གིས་ཡང་དཔེ་ཚོགས་ཚུ་གིས་གནས་སྐབས་གསརཔ་སྟོན་མི་ཚུ་གི་རྒྱབ་སྐྱོར་འབད་མི་ཚུ་ཐོབ་ནི་མས་ཟེར་ཨིན་མས། ཇི་ཨེམ་སི་ནང་ལུ་མི་སྡོད་ནི་འགོ་བཙུགས་སྦེ་སྡོད་པའི་སྒང་ལས་འབད་དགོཔ་གི་ལཱ་ཆམ་ཆེམ་རེ་ཐོན་ནི་ཡོད། ཏེ་དེ་ལས་ཨ་ནི་བཟུམ་གྱི་འབད་དགོཔ་གི་ལཱ་གནས་སྐབས་འདི་ཚུ་སྟོན་ནི་གི་འདི་ཨི་ནོ་ཝེ་ཤཱན་ཟེར་སླབ་སྦེ་ཨ་ནི་ཨི་ནོ་ཝེཊ་པཱཐ་ཝེ་ནང་ལུ་བཏང་ནི་ལགས། ཏེ་ཁོང་འདི་ཚུ་འདི་ང་བཅས་ག་ར་ཕར་ཨི་ནོ་ཝེ་ཤཱན་ལེབ་ཟེར་སླབ་སྦེ་ང་བཅས་ནཱ་དགེ་ལེགས་ཕུག་ནང་ལུ་བྷུ་ཊཱན་པོསཊ་གི་སྒྲིང་ཁྱིམ་འདི་ནང་ལུ་ཐོག་དང་པའི་ནང་ལུ་ཨི་ནོ་ཝེ་ཤཱན་ལེབ་ཟེར་འགོ་བཙུགས་དོ་ལགས། ཏེ་ཨ་ནཱ་ལུ་ཁོང་འོང་སྦེ་འབད་རུང་ནཱ་ཟེར་གནས་སྐབས་ཡོད་མི་འདི་ཚུ་དེ་གུ་གནས་སྐབས་གྲབས་བཟོ་སྟེ་དེ་ལས་མཇུག་བསྡུ་ནི་ཡོདཔ་ཅིག་སྦེ་བཟོ་ནི་འདི། ད་རུང་དཔེ་ཚོགས་ཀྱི་ལས་རིམ་འདི་གིས་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་མ་འོངས་པའི་དགོས་མཁོ་དང་བསྟུན་གནས་སྐབས་གསརཔ་ཚུ་ལཱ་ངོ་མ་སྦེ་འབད་ནི་ལུ་རྒྱབ་སྐྱོར་འབད་ནི་གི་དོན་ལས་ལམ་སྟོན་འབད་ནི་འགོ་བཙུགས་ནི་མས། ཏེ་ད་རེས་དཔེ་ཚོགས་ཤོག་ཐེངས་གཉིས་པ་ཚུ་སྦྱོང་བརྡར་འབད་བའི་བསྒང་ར་ཡོདཔ་ད་དཔེ་ཚོགས་ཀྱི་སྦྱོང་བརྡར་ཤོག་ཐེངས་གསུམ་པའི་དོན་ལུ་ཚེས་གྲངས་འདི་ད་རེས་ཀྱི་ཟླ་མཇུག་ལུ་གསལ་བསྒྲགས་འབད་དེ་ཤུལ་མའི་ཟླཝ་ནང་ལས་སྦྱོང་བརྡར་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་བཙོང་ཁྲལ་འདི་ཅ་ཆས་དང་ཞབས་ཏོག་གི་ཁྲལ་སྦེ་ལག་ལེན་འཐབ་ནི་འགོ་བཙུགས་ཏེ་ཡོད་རུང་ད་རེས་ཁྲལ་གྱི་ལམ་ལུགས་འདི་ལུ་ཚོང་བཙོང་མི་དང་ཉོ་མི་གཉིས་ཆ་ར་གིས་ཧིང་སངས་ས་སྦེ་ཧ་མ་གོ་བར་ཡོདཔ་ཨིན་མས། ཏེ་མི་ཚུ་གིས་ཁྲལ་གྱི་ལམ་ལུགས་འདི་གསརཔ་སྦེ་ཚོར་དོ་ཡོད་རུང་བཙོང་ཁྲལ་ཚུ་གཅིག་ཁར་བསྡབས་ཏེ་ཅ་ཆས་དང་ཞབས་ཏོག་གི་ཁྲལ་སྦེ་བརྒྱ་ཆ་5བཀལ་ཡོདཔ་ཨིན་མས། ཅ་ཆས་དང་ཞབས་ཏོག་གི་ཁྲལ་འདི་ཡང་ཧེ་མ་ཅ་ཆས་དང་ཞབས་ཏོག་ཚུ་གུ་བཙོང་ཁྲལ་གྱི་ཚད་གཞི་མ་འདྲཝ་16བཀལ་མི་ཚུ་གི་ཚབ་སྦེ་ཨིན་མས། ཨིན་རུང་ཁག་ཆེ་བའི་ཅ་རྣམས་ཆུམ་དང་ཚོད་ཏོག་མར་ཁུ་ཚྭ་དང་གཙང་རས་དེ་ལས་རྐང་ཁྲི་འཁོར་ལོ་ཅན་ཚུ་གུ་ཅ་ཆས་དང་ཞབས་ཏོག་གི་ཁྲལ་མི་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་ཤེས་རིག་དང་གསོ་བའི་ཞབས་ཏོག་ཚུ་བརྩིས་ཏེ་ཁག་ཆེ་བའི་གཞན་མི་ཞབས་ཏོག་ཚུ་གུ་ཡང་ཁྲལ་ཆ་མེད་བཏང་ནུག། དེ་ཡང་འོང་འབབ་དང་ཅ་དམ་ལས་ཁུངས་དང་འཁྲིལ་བ་ཅིན་ཁྲལ་བསྡུ་ལེན་གྱི་ལམ་ལུགས་འདི་དྭངས་གསལ་ཅན་དང་བདག་སྐྱོང་གི་ལཱ་ཚུ་འཇམ་ཏོང་ཏོ་བཟོ་ནི་དེ་ལས་ཁྲལ་གྱི་གཞི་རྟེན་འདི་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། དེ་དང་གཅིག་ཁར་བཙོང་ཁྲལ་གྱི་ཚད་གཞི་ལེ་ཤ་བཏོན་བཏང་མི་འདི་གིས་ལམ་ལུགས་ནང་ཁྲལ་ལོག་ཅི་ར་བཏབ་དགོ་མི་འདི་ཡང་མེདཔ་སྦེ་བཟོ་ཚུགས་ནི་ཨིནམ་ལས་ཁྲལ་གྱི་ལམ་ལུགས་འདི་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་དེ་ལས་དྭངས་གསལ་སྦེ་འོང་ནི་ཨིན་མས། ཏེ་འགྱོ་རུང་ད་འབག་ཤོག་ཟེར་སླབ་ནི་གི་སྲོལ་མ་སྡོད་པས། གནམ་མེད་ས་མེད་སྡོད་ནི་འདི་སྡོད་ནུག། དེ་འབདཝ་ད་ཨ་ནེམ་ཅིག་དར་ཁྱབ་མེད་ནི་འདི་གིས་ཏེ་ད་ལྟོ་མི་སེར་འདི་ཚུ་ཨ་ཙི་ཅིག་ད་སྦེ་ང་བཅས་ལས་རིམ་གསརཔ་ནང་འཛུལ་བའི་སྒང་ལས་ཚོང་པ་ཨིན་རུང་ཏེ་འགྱོ་རུང་ད་ཉོ་མི་ལུ་འགྱོ་རུང་ད་སྤྲོད་དགོ། ཅིག་ཉོ་མི་གིས་ཨིན་རུང་འགྱོ་རུང་ད་འདི་ཚུ་ཀྲིག་ཀྲི་ཀྲིག་ཀྲི་སྦེ་ལེན་གནང་ཟེར་སླབ་ད་ལུ་ཏེ་འདི་འདི་ཞུ་རྒྱུ་ལེགས་ཤོམ་ཨིན། ཏེ་ང་བཅས་ག་ར་རྣམ་རྟོག་ལང་དགོཔ་མེད། ད་ལས་ཕར་ད་ང་བཅས་བདེ་བར་འགྱོ་དགོ་ཟེར་ཞུ་ནི་ཨིན་ལགས། ད་དྭངས་གསལ་ཅན་དང་འཇོན་ཐང་ཅན་བཟོ་དགོ་པ་ཅིན་འགྱོ་སའི་གི་ལམ་འདི་ཨ་ནཱ་ལས་ར་ཨིན། ཏེ་ད་རེས་ཁྲལ་བཏབ་མི་བརྒྱ་ཆ་95དེ་ཅིག་ལོ་ལྟར་གྱི་འོང་འབབ་དངུལ་ཀྲམ་ས་ཡ་ལྔ་གི་འོག་བཅུག་ཡོདཔ་ལས་ཁོང་ཆ་ཁྱབ་ཀྱིས་ཁྲལ་གྱི་ཐོ་བཀོད་འདི་མ་འབད་བར་བཞག་ནི་དང་ཡང་ན་འོང་འབབ་དངུལ་ཀྲམ་ས་ཡ་ཕྱེད་དང་གསུམ་ལས་བརྒལཝ་ད་ཁས་བླངས་ཀྱི་ཐོ་བཀོད་འབད་ནི་གི་གདམ་ཁ་རྐྱབ་ཚུགས་ནི་ཨིན་མས། ཨིན་རུང་ལས་ཁུངས་དང་འཁྲིལཝ་ད་ཅ་ཆས་དང་ཞབས་ཏོག་གི་ཁྲལ་འདི་གིས་ཚོང་འབྲེལ་མང་ཤོས་ཅིག་ཅ་ཆས་དང་ཞབས་ཏོག་གི་ཁྲལ་གྱི་ལམ་ལུགས་ནང་བརྡབ་ཚུགས་ནི་ཨིནམ་ལས་འདི་གིས་ཁེ་ཕན་ཚུ་ཡོད་ཟེར་བཤད་ཅི། དེ་གིས་རྒྱལ་ཁབ་ནང་ལུ་ཚོང་འབྲེལ་གྱི་ལམ་ལུགས་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཐོ་བཀོད་ཚུ་ལེགས་ཤོམ་སྦེ་བཞག་ནི་དེ་ལས་ཚོང་འབྲེལ་ཚུ་སྒྲིང་སྒྲི་བཟོ་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། ཏེ་ད་ལྟོ་ཚུན་ཚོད་ལས་ཁུངས་ཀྱིས་ཚོང་པ་4400དེ་ཅིག་ཅ་ཆས་དང་ཞབས་ཏོག་ཁྲལ་གྱི་གཞི་བཀོད་ནང་བཙུགས་ཡོདཔ་ཨིན་མས། དེ་དང་གཅིག་ཁར་མི་མང་ཤོས་ཅིག་གིས་ར་ཐོ་བཀོད་མ་འབད་མི་ཚོང་པ་ཚུ་གིས་ཅ་ཆས་དང་ཞབས་ཏོག་གུ་ཁྲལ་བཀལ་མི་ལུ་ཚ་གྱང་ཡོདཔ་སྦེ་བཤད་ཅི། དེ་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་འབྲུག་གཅིག་སྡོམ་ཁྲལ་རིམ་ལུ་བརྒྱུད་དེ་བྱིན་མི་ལག་ཁྱེར་ཡོད་མི་ཚོང་པ་ཚུ་གིས་ཅ་ཆས་དང་ཞབས་ཏོག་གི་ཁྲལ་བཀལ་ཆོག་ཟེར་ཨིན་མས། ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱི་འདོད་དོན་བཟུམ་སྦེ་ཞུ་ཡི་ལགས། ཏེ་ཨ་ནི་འདི་སར་ཊི་ཕི་ཀེཊ་འདི་ཁྱོད་ར་པི་རིནཊ་འབད་ཕེརེམ་ཅིག་སྒྲིག་སྦེ་ཏེ་ཅིག་ཁྱོད་ར་གི་ཚོང་ཁང་ནང་ལུ་ཏེ་རོགས་ཚོང་ཉོ་བར་འོང་མི་འདི་ཚུ་གི་གདོང་ཁར་མཐོངམ་སྦེ་བཞག་ཟེར། ཏེ་ཁྱོད་བཅོལ་ཁྲལ་འདི་ཚུ་དང་ང་བཅས་ཀྱི་ཇི་ཨེསི་ཊི་བསྡུཝ་ད་ལུ་ང་བཅས་མི་ཤེས་ཁ་དམ་ཅིག་མེན་འདི་མི་ཤེས་སྨོ་ལགས། ཨ་ནི་འབད་ནི་འདི་གིས་མི་གིས་མི་ཤེས་ཟེར་ཞུ་ནི་ལགས། ཏེ་མི་གིས་མ་ཤེསཔ་ད་ར་ཁྱོད་ང་ལུ་ཁྲལ་བཀལཝ་མས་ལོ་ཡར་ལོ་མར་ལོ་སྟབས་བདེཝ་མ་བདེཝ་ཐོན་འོང་། ད་རུང་ཁོ་གིས་སླབ་མིའི་ནང་ཁྲིམས་ལུགས་ལུ་མ་གནས་མི་ཚུ་ལུ་ཉེས་བྱ་ཚུ་འདྲོག་གི་སྦེ་བཀལ་ནི་ཨིན་རུང་ད་ལྟོ་ལམ་ལུགས་འགོ་བཙུགས་པའི་སྐབས་ལུ་མི་ཚུ་གིས་ལམ་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་གོ་བ་བརྡ་སྤྲོད་འབད་ནི་འདི་ཁག་ཆེ་ཤོས་ཅིག་ཨིནམ་སྦེ་བཤད་ཅི། ཐོ་བཀོད་མ་གྲུབ་ལས་ཁྱོད་ཀྱི་མི་གི་ནང་ལས་ཁྲལ་བསྡུ་དོ་ཡོད་པ་ཅིན་ཨ་ནི་ཁྲལ་འདི་རོགས་མི་ལུ་ར་ལོག་སྟེ་ར་སྤྲོད་དགོ་ཟེར་ང་བཅས་ཀྱི་ཁ་ཐུག་ལས་ལགས། ཅིག་ང་བཅས་ཨ་ནི་ཞུ་ནི་ལགས། ཏེ་ལོག་སྤྲོད་མ་ཚུགས་པའི་གི་གནས་རེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཉེ་འདབས་ཀྱི་ལུང་ཕྱོགས་དང་ཡིག་ཚང་བཅའ་དམ་ཡིག་ཚང་ནང་ལུ་འགྱོ་སྟེ་གི་སྦེ་ཏེ་ཨ་ནི་ཏི་རུ་འདི་གཞུང་ལུ་ཕུལ་ཡི་ཟེར། ལགས། ད་རུང་ལས་ཁུངས་ཀྱི་ལམ་ལུགས་དེ་གི་འོག་ལུ་ཚོང་པ་ཚུ་གིས་ཁྲལ་ལས་ཟུར་མི་ཚུགས་ཟེར་ཨིན་མས། ཁྱོད་ཀྱིས་ཅ་ལ་ཧོལ་སེལ་ནང་ལུ་ལེན་ཏེ་གི་སྦེ་བཙོང་དགོ། དེ་འབདཝ་ད་ལུ་ཧོལ་སེལ་ལུ་ལེན་མི་འདི་ཚུ་ཁྱོད་ཀྱིས་ད་མི་བདག་པོ་ལེ་ཤ་ཅིག་ནང་ལེན་དགོ་པས་སྨོ་ལགས། ཁབ་ཟས་ཆང་ཨོམ་བཙོང་མི་ག་ར་GST ཐོ་བཀོད་གྲུབ་སྟེ་གི་སྦེ་ཏེ་གསལ་སྟོན་འབད་མི་ཚོང་པ་ཨིན་པ་ཅིན་ཏེ་ཁྱོད་ཀྱིས་ང་བཅས་ལུ་ཐོ་བཀོད་གྲུབ་ར་མི་དགོ་ལགས། ཁྱོད་ཨ་ནི་ཟུར་སྦེ་སྡོད་རུང་ཁྱོད་ར་གི་ཁུར་ཤིང་ལགས། ཁོང་གི་ནང་ལས་ཁྱོད་ཀྱི་ཚོང་གི་ང་བཅས་ཀྱི་ཌི་ཊེལསི་ག་ར་ཁྱོད་ཀྱི་ནང་ཊརན་ཨོ་བར་འདི་ཚུ་ནང་ལས་ཐོབ་ཚུགས། ཏེ་ང་བཅས་ད་གཞུང་གི་ཁ་ཐུག་ལས་འབད་འོང་པའི་སྒང་ལས་ཏེ་ད་ཉེས་བྱ་དང་ཉེས་ཆད་འདི་ཚུ་དང་གཅིག་ཁར་སྦེ་ལགས། ཏེ་ཨ་ནི་སྦེ་ཐོན་འོང་ཟེར། ལགས། ཏེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་དང་དེ་དང་འདྲ་བའི་ལམ་ལུགས་འདི་རྒྱལ་ཁབ་175ནང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་ལྟར་གྱི་རྩིས་ཞིབ་སྙན་ཞུ་ནང་ཞི་བའི་མི་སྡེ་ལས་ཚོགས་དང་གཞན་མི་ལས་སྡེ་ཚུ་ལུ་ཕྱིའི་དངུལ་གྲོགས་རམ་ཐོབ་མི་གི་ཐད་ཁར་ལྟ་རྟོག་མ་འབད་བར་ལུས་མི་ལུ་ཚ་གྱང་ཡོདཔ་ཨིན་མས། དེ་ཡང་སྙན་ཞུ་དང་འཁྲིལཝ་ད་སྡེ་ཚན་ལེ་ཤ་ཅིག་གིས་ར་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཕྱིའི་གྲོགས་རམ་ཚུ་ཕྲང་ཕྲང་ས་ལེན་ནི་དེ་གིས་མ་དངུལ་ལོག་སྤྱོད་དང་འགན་འཁྲི་དང་འབྲེལ་བའི་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལ་བ་ཅིན་ཞི་བའི་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་དེ་ལས་ཆོས་ཚོགས་དང་སྒེར་སྡེ་ལེ་ཤ་ཅིག་གིས་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་མ་འབད་བར་ཕྱིའི་གྲོགས་རམ་འབད་མི་ཚུ་ལས་མ་དངུལ་ཚུ་ཐད་ཀར་བསྡུ་ལེན་འབད་དོ་ཡོདཔ་ཨིན་མས། མ་གཞི་ཞི་བའི་མི་སྡེ་ལས་ཚོགས་ཀྱི་བཅའ་ཁྲིམས་2007ཅན་མ་དང་འཁྲིལཝ་ད་ཐོ་བཀོད་དང་ལྟ་རྟོག་འབད་དགོཔ་སྦེ་ཡོདཔ་མ་ཚད་དངུལ་འབྲེལ་བཅའ་ཡིག་དང་སྒྲིག་གཞི་2016ཅན་མ་དང་འཁྲིལ་རུང་རྩིས་ཁྲ་ཚུ་བཞག་དགོཔ་ཡོད་རུང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཀོད་མི་ནང་ཕྱིའི་གྲོགས་རམ་མ་དངུལ་ཚུ་ལྟ་རྟོག་འབད་ནི་གི་ལམ་ལུགས་ཅིག་མིན་འདུག་ཟེར་ཨིན་མས། དེ་འབདཝ་ལས་མ་དངུལ་ལོག་སྤྱོད་འབད་ནི་དང་དྭངས་གསལ་དང་འགན་འཁྲི་གི་ཉེན་ཁ་ཚུ་ཡོདཔ་ལས་གྲོགས་རམ་མ་དངུལ་ཚུ་རྒྱལ་ཡོངས་ཀྱི་གཙོ་རིམ་དང་ཡང་ཅིན་ཉེན་སྲུང་དང་མི་འཁྲིལ་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་གནད་དོན་ལ་ལུ་ཅིག་ནང་འབད་བ་ཅིན་གྲོགས་རམ་མ་དངུལ་ཚུ་ཚུལ་མིན་འཛིན་སྐྱོང་འབད་མི་ཚུ་ཞིབ་དཔྱད་དང་ཉོགས་བཤད་མ་བཀོདཔ་ཚུན་ཚོད་གནད་དོན་འདི་སྙན་ཞུ་མ་འབད་བར་ལུས་ནུག་ཟེར་ཨིན་མས། དེ་གིས་སྦེ་ཕྱིའི་གྲོགས་རམ་མ་དངུལ་ཚུ་ག་དེམ་ཅིག་ཐོབ་དོ་ཡོདཔ་ཨིན་ན་དང་ག་ཅི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་ན་དེ་ལས་གྲུབ་འབྲས་ག་ཅི་ར་བཏོན་དོ་ཡོདཔ་ཨིན་ན་ཚུ་མ་ཤེས་པར་ལུས་དོ་ཡོདཔ་ཨིན་མས། གནད་དོན་དེ་སེལ་ནི་གི་དོན་ལས་དབང་འཛིན་གྱིས་གཞུང་གི་ཧོངས་ལས་ཞི་བའི་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་དེ་ལས་ཆོས་ཕྱོགས་དང་སྒེར་སྡེ་ཚུ་གིས་ཕྱིའི་གྲོགས་རམ་མ་དངུལ་ཚུ་གསལ་སྟོན་འབད་དེ་རྩིས་ཞིབ་འབད་དགོ་པའི་གྲོས་འདེབས་ཕུལ་ཏེ་འདུག། ཏེ་དབང་འཛིན་དང་འཁྲིལ་བ་ཅིན་ཐབས་ལམ་དེ་ལས་བརྟེན་ཕྱིའི་གྲོགས་རམ་མ་དངུལ་ཚུ་འབྲུག་གི་གོང་འཕེལ་དམིགས་ཡུལ་དང་འཁྲིལ་ཏེ་ལག་ལེན་འཐབ་ནི་དང་གཙུག་སྡེ་ཚུ་སྒྲིང་སྒྲིང་བཟོ་ནི་དེ་ལས་གཞུང་སྐྱོང་ལེགས་ལྡན་ལུ་ཡང་ལྷན་ཐབས་འབད་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་གློག་ཤུགས་མེ་ག་ཝཊ་54འབད་མི་གམ་རི་གློག་མེ་ལས་འགུལ་རྐྱབ་ནི་གི་ལཱ་འགོ་བཙུགས་ཏེ་ལོ་ལྷགཔ་ཅིག་སོང་མི་དང་བསྟུན་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལས་འགུལ་འདི་བརྒྱ་ཆ་12དེ་ཅིག་མཇུག་བསྡུ་སྟེ་ཡོདཔ་ཨིནམ་ད་ལས་འགུལ་འདི་སྤྱི་ལོ་2021སྤྱི་ཟླ་8པའི་ནང་གྲུབ་དགོཔ་ཨིན་མས། ས་སྟེང་གཡུས་ཀྱི་ཉེ་འདབས་ལུ་གཞི་བཙུགས་འབད་དེ་ཡོད་པའི་མེ་ག་ཝཊ་54འབད་མི་གམ་རི་ཆུ་གློག་མེ་ལས་འགུལ་དང་པམ་འདི་ན་ཧིང་སྤྱི་ཟླ་12པ་དེ་ཅིག་ཁ་ལས་ལས་འགུལ་གྱི་ལཱ་འགོ་བཙུགས་ཏེ་གི་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལཱ་གི་གྲུབ་འབྲས་ལུ་བལྟ་བ་ཅིན་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་12དེ་ཅིག་ལཱ་འབད་ཚར་ཏེ་གི་དེ་སྦེ་འདུག་ཟེར་ཞུ་ནི་ལགས། བཀྲ་ཤིས་སྒང་ལས་ས་སྟེང་ཁ་ཐུག་ཀི་ལོ་མི་ཊར་70དེ་ཅིག་གི་ས་ཁར་ཆགས་མི་མེ་ག་ཝཊ་40འབད་མི་གམ་རི་དང་པའི་ལས་འགུལ་དང་མེ་ག་ཝཊ་14འབད་མི་བ་སྨུག་པ་རོང་ཆུའི་ལས་འགུལ་གཉིས་ཀྱི་དོན་ལས་གློག་མེ་འཕྲུལ་ཁང་གཅིག་འོང་ནི་ཨིན་མས། ཏེ་ལས་འགུལ་དེ་གི་བཟོ་སྐྲུན་གྱི་ལཱ་ཚུ་ཡང་སྤྱི་ལོ་2024གི་ཟླ་མཇུག་ལུ་འགོ་བཙུགས་ཡོདཔ་ད་ད་ལྟོ་གོ་རིམ་དང་པའི་ལཱ་ཚུ་གྲུབ་པའི་ལས་མི་ཚུ་ཡང་བརྩིས་ཏེ་ལས་མི་300དེ་ཅིག་གིས་འབད་བའི་བསྒང་ར་འདུག། མེ་ག་ཝཊ་40འབད་མི་གམ་རི་དང་པའི་ལས་འགུལ་གྱི་དོན་ལས་ཆུ་མཛོད་ཁང་དང་ས་འོག་ལམ་ཚུན་འཁོར་ལམ་དང་ཆུ་ཁ་རྒྱུག་བཏང་ནི་ས་འོག་གི་ལམ་ཚུ་ཡང་བསལ་ཚར་ཡོདཔ་ཨིན་མས། དེ་བཟུམ་སྦེ་ར་ས་འོག་ལམ་གཞན་མི་ཅིག་དང་མཐུད་འབྲེལ་འབད་ནི་གི་དོན་ལས་ལམ་ཁ་སྐོང་དང་གཞན་མི་གཞི་རྟེན་མཁོ་ཆས་ཀྱི་ལཱ་ཚུ་ཡང་འབད་བའི་བསྒང་འདུག། དེ་བཟུམ་སྦེ་ར་མེ་ག་ཝཊ་14འབད་མི་བ་སྨུག་པ་རོང་ཆུའི་ལས་འགུལ་གྱི་དོན་ལུ་ཡང་བཟོ་སྐྲུན་གྱི་ལཱ་ཚུ་ལཱ་གི་ས་གོ་ནང་ལམ་མཐུད་འབྲེལ་གྱི་ལཱ་ཚུ་འབད་ཚར་ཏེ་ཡོདཔ་ད་གཞན་མི་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ར་འདུག། ཨིན་རུང་འགོ་དཔོན་ཚུ་གིས་སླབ་མི་ནང་གནམ་གཤིས་བསིལ་དྲགས་དང་སའི་ཆགས་ཐངས་ལས་བརྟེན་པའི་རང་བཞིན་གྱི་རྐྱེན་ཚུ་ལས་བརྟེན་དུས་ཚོད་ཁར་ལཱ་ཚུ་མཇུག་བསྡུ་ཚུགས་ནི་ནང་གདོང་ལེན་འབྱུང་ནི་བཟུམ་ཅིག་ཡོདཔ་སྦེ་བཤད་ཅི། ཏེ་འབྲུག་སླར་འབྱུང་གློག་མེ་ལས་འགུལ་གྱིས་དུས་ཅི་ད་རུང་ར་གློག་མེ་དང་འཕྲུལ་རིག་དང་འབྲེལ་བའི་ལཱ་ཚུ་ཡང་བྱིན་ནི་སྦེ་འདུག། ལས་འགུལ་དེ་གཉིས་ཀྱི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་དྲུག་དེ་ཅིག་གནས་ནི་བཟུམ་ཅིག་ཡོདཔ་ད་ལས་འགུལ་དེ་མཇུག་བསྡུ་བའི་སྒང་ལས་ལོ་རེ་ནང་གློག་ཤུགས་གི་ག་ཝཊ་ཨ་ཝརསི་227་དེ་རེ་བཏོན་ཚུགས་པའི་རེ་བ་འདུག། དེ་བཟུམ་སྦེ་ར་འབྲུག་སླར་འབྱུང་གློག་མེ་ལས་འཛིན་གྱིས་དུས་ཅི་ད་རུང་ར་གློག་མེ་ལས་འགུལ་གསུམ་འགོ་བཙུགས་ནི་སྦེ་འདུག། དེ་ཡང་མེ་ག་ཝཊ་55་འབད་མི་སྒམ་རི་གཉིས་པ་དང་མེ་ག་ཝཊ་40་འབད་མི་སྤ་རོ་ཆུ་ལས་འགུལ་དེ་ལས་ཀྲོང་གསར་ལུ་མེ་ག་ཝཊ་25་འབད་མི་ཡོལ་མོ་ཆུ་ལས་འགུལ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཧཱ་རྫོང་ཁག་དགའ་སྐྱིད་གླིང་རྒེད་འོག་གི་མི་སེར་ཚུ་ལུ་གསོ་བའི་ཞབས་ཏོག་ལེན་ནི་འདི་གདོང་ལེན་བྱུང་དོ་ཡོདཔ་ཨིན་མས། དེ་ཡང་གྲོང་ཡུལ་སྨན་ཁང་གཅིག་ལས་བརྒལ་མེད་མི་དང་གསོ་བའི་ལས་བྱེདཔ་གཅིག་རྐྱངམ་གཅིག་ཡོདཔ་མ་ཚད་ས་གོ་ཡང་ཚད་གཅིག་ལས་བརྒལ་མེདཔ་ལས་མི་ཚུ་གསོ་བའི་ཞབས་ཏོག་ལེན་པར་དུས་ཡུན་ཆུ་ཚོད་ལས་བཅད་དེ་གཞན་མི་ས་གོ་ཚུ་ནང་འགྱོ་དགོཔ་ཐོན་ཏེ་འདུག། དགའ་སྐྱིད་གླིང་གི་གྲོང་ཡུལ་སྨན་ཁང་གིས་རང་རྩེ་དང་རྟ་རྔ་དེ་ལས་ཀོ་ཁ་གཡུས་ཚན་ཚུ་བརྩིས་ཏེ་གྲོང་ཁག་ཡོངས་རྫོགས་དང་ཉེ་འདབས་ཀྱི་མི་སྡེ་ཚུ་ལུ་ཞབས་ཏོག་ཚུ་བྱིནམ་ཨིན་མས། ཨིན་རུང་སྨན་ཁང་འདི་སྤྱི་ལོ་2017་ལུ་གཞི་བཙུགས་འབད་མི་ལས་ཚུར་གསོ་བའི་ལས་བྱེདཔ་གཅིག་ལས་བརྒལ་མེདཔ་ཨིན་མས། ད་རུང་སྨན་ཁང་འདི་ནང་ས་གོ་གཅིག་ཚད་གཅིག་ལས་བརྒལ་མེད་མི་ལུ་བརྟེན་གློ་བུར་གྱི་སྨན་བཅོས་དང་ཨའི་དང་ཨ་ལུ་གི་སྨན་བཅོས་དེ་ལས་བདག་སྐྱོང་དང་འབྲེལ་བའི་ལཱ་ཚུ་ག་ར་ཁང་མིག་གཅིག་ནང་ལས་འབད་དགོཔ་ཐོན་ཏེ་འདུག། ད་རུང་སྨན་ཁང་འདི་ནང་ནད་པའི་ཉལ་ཁྲི་གཅིག་དང་ཨ་ལུ་སྐྱེ་སའི་ཉལ་ཁྲི་གཅིག་རྐྱངམ་གཅིག་ཡོདཔ་ཨིན་མས། ཏེ་སྨན་ཁང་འདི་ནང་ཉིན་ལྟར་བཞིན་དུ་ནདཔ་ལྔ་དང་10་གྱི་བར་ན་འོང་དོ་ཡོདཔ་མ་ཚད་གནམ་བྱཱར་ལུ་འབད་བ་ཅིན་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ད་ང་བཅས་ནཱ་ལུ་ཨིས་ཀུལ་འདི་ནང་སྦེ་དེ་ལས་མི་སེར་མངམ་སྦེ་ཐོན་ཡོདཔ་ད་ནཝ་ཚཝ་ཕོག་ཁྲེ་ཁྲེ་ར་ས་རི་ཆུ་རི་ཐོན་ཏེ་ག་རི་མ་ཐོབ་གནམ་མེད་ས་མེད་མི་སེར་ལུ་དཀའ་ངལ་ཕོག་པས་ཟེར་ཞུ་ནི་ལགས་སོ། ཏེ་དེ་ལས་ང་བཅས་ཏེ་ཨ་ལུ་འདི་ཚུ་ག་ར་སློབ་གྲྭ་ནང་འབད་ནི་ཨ་ལུ་མངམ་ར་ནཱ་འབད་ཏེ་ནཝ་ཚཝ་འདི་སྦོམ་སྦེ་ར་ཐོན་པས། ད་ནཱ་ལུ་སྨན་ཁང་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་ཐོན། ང་བཅས་ལུ་སྨན་ཁང་ཁ་ཐུག་ལས་ཞབས་ཏོག་ཅིག་ཞུ་བ་ཅིན་ག་ནི་ག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་སྨན་ཁང་འདི་ནང་གསོ་བའི་ལཱ་འབད་མི་འདི་ཕོ་སྐྱེས་གཅིག་ལས་བརྒལ་མེད་མི་ལུ་བརྟེན་ཨམ་སྲུ་ཚུ་གིས་པེབ་སི་མི་ཡར་དང་ཨ་ལུ་ཆགས་མི་གི་ཞབས་ཏོག་དེ་ལས་གཞན་མི་ཨམ་སྲུ་དང་འབྲེལ་བའི་ཞབས་ཏོག་ཚུ་ལེན་ནི་ནང་སྟབས་མ་བདེཝ་ཐོན་ཏེ་འདུག། དེ་གིས་སྦེ་ཁོང་ཆ་ཁྱབ་ཀྱིས་ཞབས་ཏོག་ཚུ་ལེན་ནི་གི་དོན་ལས་ཧཱ་དང་ཐིམ་ཕུག་དེ་ལས་སྤ་རོ་ལུ་འགྱོ་དོ་ཡོདཔ་ལས་འགྲོ་སོང་སྦོམ་སྦེ་གནས་དོ་ཡོདཔ་ཨིན་མས། དེ་མ་ཚད་གནམ་དགུན་ལུ་ཁཝ་དང་གནམ་བྱཱར་ལུ་ས་རུད་ཀྱི་ཉེན་ཁ་ཚུ་ལས་བརྟེན་འགྲོ་འགྲུལ་འབད་ནི་ཡང་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་ང་བཅས་ཁྲེ་ཁྲེ་དང་ང་བཅས་ཨ་ནི་བུམོ་འདི་ཚུ་གིས་ད་མིས་ཀེ་རེཇ་འགྱོ་ཡན་ཅིག་འབད་ཨ་ནི་པེརེག་ནེནཊ་པོརོབ་ལེམ་ག་ཅི་གུ་ཅིག་ཨ་ནི་བཟུམ་སྡོདཔ་ད་འདི་ཏེ་འདི་འཕྲོ་ལས་ག་རི་མ་ཐོབ་ད་ཨ་ནི་ལམ་ཁ་ལུ་ནི་ན་ནི་གི་ཤི་ནི་གི་ཉེན་ཁ་འདུག་ལགས། ཨ་ནི་འབད་ནི་འདི་གིས་ང་བཅས་ཁ་ལུ་འདི་ཨ་ནི་ག་རི་གི་པོརོབ་ལེམ་པ་ལཱས་ཏེ་ད་རུང་ཁྲེ་ཁྲེ་ང་བཅས་ར་མི་ཡམ་ཆུ་འབད་ནི་འདི་གིས་རང་ལ་ལག་པ་ལུ་ཏི་རུ་མེད་འོང་མས་ལགས། ཏེ་ཏི་རུ་མེདཔ་ད་ལུ་ག་རི་མ་ཐོབ། ཏེ་ཁྲེ་ཁྲེ་ང་བཅས་ཀྱིས་ཏེ་ཤུལ་ལས་བྱིན་གེ་ཟེར་ག་རི་ཅིག་ཨ་ནི་སྦེ་སླབ་རུང་ཏེ་རོགས་ག་རི་ཡོད་མི་འདི་ཚུ་གིས་ལ་ལུ་གིས་ཏེ་རོགས་རེ་རེ་གཉིས་གཉིས་ཀྱིས་ཏེ་རོགས་ཆ་རོགས་འབདཝ་མས། ལ་ལུ་གིས་ཏེ་ལ་ལུ་མང་སུ་གིས་ར་མི་འབད་ལགས། མི་འདི་ཚུ་མར་འགྱོ་གེ་ཟེར་ཏེ་འདི་ནང་ལུ་མི་རོགས་ཡོད་མི་འདི་ག་ར་ད་ཡ་ཅིག་མེད་མི་ཡམ་ཆུ་འདི་ཚུ་ག་ཅི་མེད་པར་གནམ་མེད་ས་མེད་ནང་ཏོག་ཏེ་ཟེར་ཞུ་ནི་ལགས། ཏེ་འདི་ལུ་རྒྱབ་སྐྱོར་ཅིག་ཏེ་ནཱ་ང་བཅས་འབྲུག་གཞུང་ཕྱོགས་གཞུང་གི་ཁ་ཐུག་ལས་ཆ་རོགས་ཅིག་མཛད་གནང་བ་ཅིན། ས་གནས་ཀྱི་འགོ་ཁྲིདཔ་ཚུ་དང་འཁྲིལཝ་ད་གནད་དོན་འདི་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་མི་དང་བསྟུན་མཐུན་རྐྱེན་འདི་ཉལ་ཁྲི་10་ཤོང་པའི་སྨན་ཁང་ལུ་རྒྱ་སྐྱེད་འབད་ནི་གི་འཆར་གཞི་ཡོད་ཟེར་བཤད་ཅི། དེ་གིས་སྦེ་ལས་བྱེདཔ་དང་ས་གོ་མ་ལང་མི་དེ་ལས་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ད་ལྟོ་འཆར་གཞི་ནང་ཡོདཔ་མ་གཏོགས་ང་བཅས་ཀྱི་ནང་ལུ་ཏེ་ངེས་ཏིག་བཟོ་ནི་ཟེར་ཏེ་འགོ་མ་བཙུགས་པར་ཡོདཔ་ལས་བརྟེན་ཏེ་ཏེ་ང་བཅས་ཀྱི་མི་སེར་འདི་ཚུ་ལུ་དཀའ་ངལ་བྱུང་བྱུང་ས་ར་སྦེ་ཏེ་དཀའ་ངལ་ཡོད་མི་འདི་སེལ་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གལ་སྲིད་ཡར་སེང་འབདཝ་འདྲཝ་ཅིག་འབད་བ་ཅིན་ང་བཅས་ནམ་དགོ་རུང་ཏེ་གསོ་བའི་གི་ཞབས་ཏོག་ཞུ་ཚུགས་ནི་གི་རྩིས་དང་དེ་ལས་ང་བཅས་ར་མི་འདི་ཚུ་གིས་ཡང་ཏེ་གསོ་བའི་གི་ཞབས་ཏོག་ཞུ་ནི་གི་དོན་ལུ་ཟད་འགྲོ་ཐེབས་བཏང་མ་དགོ་པར་སྦེ། ཨིན་རུང་སྨན་ཁང་འདི་རྒྱ་སྐྱེད་མ་འབདཝ་ཚུན་ཚོད་ས་གནས་ཀྱི་མི་སེར་ཚུ་གིས་གསོ་བའི་ཞབས་ཏོག་ཚུ་ད་རེས་བཟུམ་སྦེ་གྲོང་ཡུལ་སྨན་ཁང་ནང་ལས་དང་ཡང་ཅིན་ས་ཐག་རིང་ས་ལས་ཕར་འགྱོ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འབྲུག་ལུ་གསར་ཤོག་དང་པ་དང་རྙིང་ཤོས་ཅིག་ཨིན་མི་ཀུན་གསལ་ལས་འཛིན་གྱིས་ཡུན་བརྟན་སྦེ་གནས་ནི་གི་དོན་ལས་ད་ལས་ཕར་གསར་ཤོག་ཚུ་བདུན་ཕྲག་རེ་ནང་ཚར་གཉིས་ལས་བརྒལ་པར་སྐྲུན་མི་འབད་ནི་ཨིན་མས། དེ་ཡང་གནས་ཚུལ་གྱི་སྤུས་ཚད་ཡར་དྲག་གཏང་ནི་དང་མི་སྡེ་བརྡ་བརྒྱུད་ཚུ་བརྒྱུད་དེ་མི་མང་ལུ་བརྡ་དོན་ལེགས་ཤོམ་སྦེ་སྤེལ་ཚུགས་པའི་དམིགས་གཏད་བསྐྱེད་དེ་ཨིན་མས། ཨ་རྟག་འབད་བ་ཅིན་ཀུན་གསལ་གྱིས་བདུན་ཕྲག་རེ་ནང་གསར་ཤོག་ཚར་དྲུག་པར་སྐྲུན་འབད་དོ་ཡོདཔ་ཨིན་རུང་ཧེ་མའི་བདུན་ཕྲག་ངལ་གསོ་ལས་འགོ་བཟུང་སྟེ་རེས་གཟའ་ཕུརཔ་དང་ཉིམ་ལུ་རྐྱངམ་ཅིག་པར་སྐྲུན་འབད་ནི་འགོ་བཙུགས་ནུག། ཏེ་ཀུན་གསལ་དང་འཁྲིལཝ་ད་བདུན་ཕྲག་རེ་ནང་པར་སྐྲུན་ཚར་གཉིས་ལུ་མར་ཕབ་འབད་མི་དེ་གིས་གསལ་བསྒྲགས་ལས་བརྟེན་པའི་འོང་འབབ་ཀྱི་གྱོང་གུད་ཕོག་མི་དེ་མར་ཕབ་འབད་ཚུགས་ཟེར་ཨིན་མས། དེ་ཡང་མི་མང་ཁྱབ་བསྒྲགས་དང་གསལ་བསྒྲགས་ཚུ་མང་ཤོས་ཅིག་ར་ཡོངས་འབྲེལ་བརྒྱུད་དེ་འབད་དོ་ཡོད་མི་དེ་གིས་ཀུན་གསལ་བརྒྱུད་དེ་འབད་མི་དེ་ཅིག་ར་མི་འོང་པས་ཟེར་བཤད་ཅི། བརྡ་བརྒྱུད་ཀྱི་ཡིག་ཚང་ཅིག་སྦེ་འབདཝ་ད་ལུ་ཏེ་གཙོ་བོ་ག་ཅི་ནང་བརྟེན་ནི་ཟེར་བ་ཅིན་ང་བཅས་སྤུས་ཚད་འདི་ཏེ་ལེགས་ཤོམ་སྦེ་བཟོ་དགོ་པས་ཟེར་ཏེ་ང་བཅས་ཀྱིས་ཏེ་ནཱ་ལུ་ང་བཅས་ར་གིས་ག་ར་བསྟུན་གྲོས་ཅིག་འབད་འབད་དེ་ཨ་ནི་སྦེ་ཏེ་སྤུས་ཚད་ལུ་གཙོ་བོ་བཏོན་ནི། ཏེ་སྤུས་ཚད་འདི་ར་ལེགས་ཤོམ་སྦེ་བཏོན་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ཨ་ནི་སྦེ་འགོ་བཙུགས་བཙུགསཔ་ཨིན་ལགས། ད་རུང་ཁོ་གིས་སླབ་མི་ནང་དེ་ལས་བརྟེན་སྤུས་ཚད་ཡོད་པའི་གནས་ཚུལ་དང་བརྡ་དོན་སྤེལ་ནི་ནང་ལྷན་ཐབས་འབད་འོང་ཟེར་ཨིན་མས། དེ་བཟུམ་སྦེ་ར་གནས་ཚུལ་བསྡུ་ལེན་པ་ཚུ་གིས་འབད་རུང་ད་ལས་ཕར་ཉིན་ལྟར་བཞིན་དུ་ར་གནས་ཚུལ་བྲི་མ་དགོ་པར་ཁོང་ལུ་ཞིབ་འཚོལ་དང་མི་མང་དང་འབྲེལ་བ་འཐབ་ནིའི་དུས་ཚོད་ཐོབ་སྟེ་མི་སྡེ་ལུ་ཕན་པའི་གནས་ཚུལ་སྤེལ་ནི་ནང་ཁེ་ཕན་འབྱུང་ནི་མས་ཟེར་བཤད་ཅི། ད་ང་བཅས་གནས་ཚུལ་བསྡུ་ལེན་པ་ཚུ་གིས་འབད་དེ་འབད་ཟེར་ཞུ་རུང་ར་ད་གནས་ཚུལ་ཁ་གསལ་ཏོག་ཏོ་སྦེ་ར་ཏེ་བྲི་ཚུགས་ནི་མས་ཟེར་གཅིག་ལགས། ད་གཉིས་པ་ཟེརཝ་ད་ལུ་ད་ང་བཅས་ནཱ་གནས་ཚུལ་བསྡུ་ལེན་པ་ཆ་ཁྱབ་འབད་དེ་འབད་ཟེར་ཞུ་རུང་ར་ད་ལཱ་འབདཝ་ད་ལུ་གནས་ཚུལ་བསྡུ་སྐྱེལ་འབདཝ་ད་ལུ་ཨ་ཙི་ཅིག་མངམ་སྦེ་ཏེ་ག་ར་གིས་ཁ་གསལ་ཏོག་ཏོ་སྦེ་ར་ཏེ་བྲི་ཚུགས་ནི་མས་ཟེར། ཨིན་རུང་ཀུན་གསལ་གྱིས་གནས་ཚུལ་དང་བརྡ་དོན་ཚུ་ཉིན་ལྟར་བཞིན་དུ་ར་མི་སྡེ་བརྡ་བརྒྱུད་ཚུ་ནང་ཁྱབ་སྤེལ་འབད་འོང་ཟེར་ཨིན་མས། ཡོངས་འབྲེལ་གྱི་ཐོག་ལས་དེ་ལས་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ནོ་ཏེ་གནས་ཚུལ་ཉིན་ལྟར་བཞིན་དུ་བཀྲམ་སྤེལ་འབད་ནི་གི་ཡང་ཏེ་ལཱ་འདི་ཚུ་འབད་བའི་བསྒང་ར་ཡོད་ལགས། ཀུན་གསལ་འདི་སྤྱི་ལོ་2009ལས་ཚུར་ཉིན་ལྟར་གྱི་གསར་ཤོག་ཅིག་སྦེ་བཟོ་ཡོདཔ་ད་དེ་གི་ཧེ་མ་སྤྱི་ལོ་2005ལུ་ད་རེས་བཟུམ་སྦེ་ར་བདུན་ཕྲག་རེ་ནང་ཚར་གཉིས་གཉིས་སྦེ་ལོ་ལྔ་གི་རིང་ལུ་པར་སྐྲུན་འབད་ནུག། ཏེ་ད་རེས་ལོག་སྟེ་ཧེ་མ་བཟུམ་སྦེ་ར་བཟོ་མི་དེ་ཡང་དེང་སང་གི་འགྱུར་བ་དང་བསྟུན་མི་མང་ལུ་བརྡ་དོན་དང་གནས་ཚུལ་ཚུ་མགྱོགས་སུ་སྦེ་ཐོབ་ནི་དང་ལས་སྡེ་དེ་ལུ་ཡང་ཡུན་བརྟན་སྦེ་གནས་པའི་ཁེ་ཕན་ཡོདཔ་ལས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་དང་རིན་ཆེན་ཚེ་དབྱངས་དཔལ་མོ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE དེ་ལས་ཨའི་ཨེལསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ཀར་ཊིན་ཡུ་ནི་ཝར་སི་ཊི་དང་ཨེ་ཌིཐ་ཀོ་ཝན་ཡུ་ནི་ཝར་སི་ཊི། མུར་ཌོག་ཡུ་ནི་ཝར་སི་ཊི། The University of Adelaide། Charles Darwin University ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77172757དེ་ལས་tenzin.ecpf@gmail.com དང་www.tenzinecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་དེ་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུག་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནི་མེད་པའི་ནད་གཞི་ཐོབ་ནི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་ད་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་གཉིས་པ་ལས་ང་གི་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུ་བཟུམ་ཅིག་ཐོནམ་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད། ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོངམ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་ཟ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་ཟ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་། ཡང་ཅིན་ཨ་ལོ་འདི་ཚུ་གིས་ཡང་མ་འཐུང་། དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། ཏེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནསི། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོརོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོརོཀ་ཐོབ་ནི་གི་ཅཱནསི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་ལྦུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་རེསི་པི་རེ་ཊ་རི་ཌི་ཟིས་བྲོང་ཀའི་ཊིས་ཨོར་བྲོང་ཀི་ཨེཀ་ཊེ་སིས་སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་སྐྱེ་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་གང་ཨ་ནི་བཟུམ་འདི་འབྱུང་ནི་མས་ཟེར་ཞུ་ནི་ལགས། ཏེ་སྲོག་གི་ཚབ་བྱེད་མ་ཚུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གིས་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་ཏེ་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ས་ཅིག་ང་བཅས་ཀྱིས་བདའ་ཚུགས་པ་ཅིན་ཨར་ལི་སི་ཊེཇ་ནང་ར་བདའ་ཚུགས་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་ཏེ་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། ཀྲོང་གསར་རྫོང་ཁག་སྐོར་ཕུག་རྒེད་འོག་ལྷུན་གྲུབ་ཆོས་དར་གྱི་གླིང་གཙུག་ལག་ཁང་འདི་སྲོལ་འཛིན་དང་རྫོང་ཁག་གོང་འཕེལ་ལྷན་ཚོགས་ལས་ཉམས་གསོ་ཞུ་ནི་གནང་བ་གནང་ཡོད་མི་དང་བསྟུན་རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་18ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་མཆོག་གདན་འདྲེན་ཞུ་ཐོག་ལས་སྤོ་ཆོག་གནང་སྟེ་ལྷ་ཁང་ཉམས་གསོ་ཞུ་ནི་གཏན་འཁེལ་སོང་ཡོདཔ་ལས་བརྟེན་སྐོར་ཕུག་སྤྱི་འོག་གི་མི་སེར་དང་ཆོས་སྡེ་ཁག་གི་བླ་སློབ་གཞུང་གཡོག་སྒེར་སྡེ་ཚོང་པ་ཚུ་གིས་རྒྱུ་དང་འབུངས་ཀྱི་ཐོག་ལས་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་གི་དོན་ལུ་ཆེ་འབྲིང་ཆུང་གསུམ་ག་ར་གིས་ཞབས་ཏོག་ཞུ་བར་བྱོན་གནང་ཟེར་ལྷ་ཁང་ཉམས་གསོ་ཚོགས་པའི་འཐུས་མི་ཚུ་གིས་གསོལ་འདེབས་ཕུལཝ་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚེས་དེ་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317 དང་17112449ནང་ལུ་འབྲེལ་བ་འཐབ་གནང་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་བྱིན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་དུས་ཐོག་གདམ་འཐུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་གའི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུགས་སྤྲོའི་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་1785-0167དང་སྐལ་བཟང་དབང་མོ་དང་གཅིག་ཁར་17622432། དེ་ལས་ཀརྨ་ཉི་མ་དང་གཅིག་ཁར་77674924དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་སྐྱིད་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མང་པས་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་21གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུན་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློཝ་ནང་སྐྱོན་རྐྱབ་ཞིནམ་ལས་གློཝ་མེདཔ་འགྱོ་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱུར་ནི་འགྱུར་མི་འདི་ཝེ་པིང་ནང་ཡང་འགྱུར་མི་གི་ཉེན་ཁ་འདི་ནི་ཡོདཔ་ར་འདུག། ཏམ་ཁུ་ནང་ཡང་དེ་སྦེ་ར་འདུག། ཨ་ནི་འབད་ནི་འདི་གཉིས་ཀྱི་བར་ན་ཟེར་མི་ཁྱད་པར་མིན་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ཏེ་ཏམ་ཁུ་དང་ཕྱདཔ་ད་འདི་མ་པ་ཨི་ཕེཀཊ་མང་མང་ནི་ཨིན་རུང་རྩེདམོ་རྩེ་ནི་ལག་ལེན་འཐབ་སྦེ་ཨ་ཙི་རིམ་འགྱོ་ད་མཇུག་ནང་ལྷོདཔ་ད་ང་བཅས་ར་གིས་ཨ་ནི་ཚུ་རྙེདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ན་གཞོན་དང་ན་ཆུང་གཞན་མི་ག་ར་ཨ་ནི་བཟུམ་ལག་ལེན་མ་འཐབ་ཟེར་ཞུ་ནི། འདི་གིས་རང་ལུ་མཇུག་ལུ་རང་ལུ་རྙེདཔ་མས་ཟེར་ཞུ་ནི་སྦེ། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026 སྤྱི་ཟླ་2པའི་སྤྱི་ཚེས་25 ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881 དང་སྨན་གཡོགམ་དང་གཅིག་ཁར་ཀླད་ཀོར་919931715 393 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་98292622 642 ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁ་རྒྱལ་ཡོངས་ཀྱི་སྐུ་རིམ་གོ་རིམ་དང་པ་དེ་ད་རེས་ཁས་བླངས་ཞབས་ཏོག་ཞུ་སྟེ་མཇུག་བསྡུ་གནང་ནུག། ད་རེས་ནངས་པ་དབང་པོ་ལུ་ཐོ་ཕོག་སྟེ་འབད་རུང་འཚོ་བ་སྐྱོང་ནི་གི་དོན་ལུ་རོགས་ལུ་རེ་མ་དགོ་པར་རང་འགྲོ་རང་འགོ་འབད་དེ་ཐབས་ལམ་སྟོན་སྡོད་མི་ལེ་ཤ་ར་ཡོདཔ་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་དྲན་ཤེས་ཁྲོམ་ཁ་རྒྱལ་ཡོངས་ཀྱི་སྐུ་རིམ་གོ་རིམ་དང་པ་དེ་ད་རེས་ཁས་བླངས་ཞབས་ཏོག་ཞུ་སྟེ་མཇུག་བསྡུ་གནང་ནུག། ཏེ་ཁས་བླངས་ཞབས་ཏོག་གི་ལས་རིམ་དེ་ནང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཚོགས་ཀྱི་སློབ་དཔོན་གྱིས་ཡང་གྲལ་བཞུགས་གནང་ཡོད་པའི་ཁར་ལུ་ཏེ་དགེ་སློང་650ལྷགཔ་ཅིག་ཡང་ཡོདཔ་ཨིན་མས། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁ་དགེ་སློང་100ལས་བཅད་མི་ཚུ་གིས་དྲོ་པ་ཧ་སག་ལས་ར་ལག་པ་སོར་འབག་སྟེ་ཁས་བླངས་ཞབས་ཏོག་ཞུ་ནིའི་དོན་ལུ་གྲ་སྒྲིག་འབད་ས་མཐོངམ་ཨིན་མས། ཁས་བླངས་ཞབས་ཏོག་གི་ལས་རིམ་དེ་ནང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དེ་ཡང་གྲལ་བཞུགས་གནང་ནུག། ཚོགས་ཀྱི་སློབ་དཔོན་གྱིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་ཁ་འཕྲིན་དགེ་སྦྱོར་ཚུ་རྐྱངམ་ཅིག་མེན་པར་དེ་བཟུམ་མའི་ཞབས་ཏོག་ཕུལ་དགོཔ་ཡང་ཁག་ཆེ་ཟེར་ཨིན་མས། མི་མང་འདི་ཚུ་ནཱ་ཞབས་ཏོག་ནང་ཐོན་དོ་བཟུམ་སྦེ་ང་བཅས་ར་བླམ་ཆོསཔ་ཚུ་ཡང་ཏེ་རྒྱལ་ཁབ་ལུ་རྩ་བ་གསུམ་ལུ་ཕྱག་ཞུཝ་ད་ལུ་ཨིན་ཅི་མིན་ཅི་ཏེ་ཆོས་རྐྱངམ་ཅིག་གི་ཐོག་ལས་ཟེར་མེན་པར་ལུས་ངག་གི་སེམས་འདི་ཆོས་ཕྱོགས་ཀྱི་ཐོག་ལུ་བཞག། ལུས་ངག་གཉིས་པོ་འདི་ང་བཅས་ཏེ་ང་བཅས་ར་གི་འཇིག་རྟེན་གྱི་བྱ་བ་དང་མཐུན་པ་སྦེ་ང་བཅས་དེ་ནང་དངོས་སུ་སྦེ་ཐོན་ཏེ་སྦེ་ཕྱག་ལཱ་ཅིག་གནང་འགྱོ་ཅིག་འབད་བ་ཅིན་ཏེ་དེ་ལས་ལོང་བདུན་གྱིས་མ་རྒྱལ་ཕན་ཟེར་དོ་བཟུམ་སྦེ་ཏེ་ཆུང་ཀུ་ཅིག་ར་ཨིན་རུང་རྒྱལ་ཁབ་ཀྱི་ཞབས་ཏོག་ལུ་ཕན་མི་ཚུགས་ག་ཟེར། ཞབས་ཏོག་ནང་གྲལ་ཁར་གཏོགས་མི་དགེ་སློང་ཚུ་གིས་སླབ་མི་ནང་ཁོང་ཆ་ཁྱབ་ཧེ་མ་ལས་ར་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཞབས་ཏོག་ཞུ་ནི་གི་གོ་སྐབས་ལུ་སྒུག་སྟེ་ར་སྡོད་ཡི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་འཆར་གཞི་ཅིག་བརྩམས་པའི་གནམ་མེད་ས་མེད་ལེགས་ཤོམ་བྱུང་ལགས། ད་ང་བཅས་ད་ཨ་ནི་བཟུམ་གྱི་གོ་སྐབས་མི་ཐོབ་ལགས་ཅིག་ལས། ད་རེས་གནམ་མེད་ས་མེད་ཐོབ་ལགས། ཨ་ནི་གནམ་མེད་ས་མེད་རང་གི་གཙོ་བོ་བསྟེན་པའི་འབད་དེ་གནམ་མེད་ས་མེད་ལེགས་ཤོམ་ཨིན་ལགས། ད་ཧེ་མ་འདི་ད་ང་བཅས་སེམས་ནང་འདི་མནོ་ཡི་ལགས། ཝ་ཨ་ནི་བཟུམ་ཅིག་ནམ་ཐོབ་ག་ཟེར། ད་གོ་སྐབས་བཟང་པོ་ཅིག་ད་རེས་ཨིན་མས་ལགས། ཏེ་ང་བཅས་ཡང་འདི་ནང་སྐུ་རིམ་སྒྲུབ་ཨ་ནི་འབད་ནི་འདི་གིས་གནམ་མེད་ས་མེད་ལེགས་ཤོམ་བྱུང་ཡི་ཟེར་ཞུ་ནི་ཨིན་ལགས། སེམས་དགའ་ཞུ་ནི་ཨིན་ལགས། ཏེ་རོགས་འགྱོ་ས་མཐོང་ཡི་པ་ལགས། ཨ་ཙི་ཏེ་ང་བཅས་སྤྲོ་སྐྱིད་འདི་ནམ་འགྱོ་ནི་ཐོབ་ག་ཟེར་མནོ་སྟེ་དེ་ལས་ཨ་ཙི་གོ་སྐབས་གནང་དོ་ལགས། ཨ་ཙི་སེམས་དགའ་ཟེར་ཞུ་ནི་ཨིན་ལགས། ཏེ་ང་བཅས་གནམ་མེད་ས་མེད་རེ་བ་བསྐྱེད་དེ་སྡོད་པ་ལགས། ནམ་ཞབས་ཏོག་ཞུ་ཚུགས་ག་ཟེར་མནོ་སྟེ་ལགས། ཏེ་ནམ་ཚུ་འགྱོ་དོ་ལགས། གནམ་མེད་ས་མེད་ང་བཅས་ཊིཀ་ཊོག་ནང་ལས་ཕར་ཡང་གནམ་མེད་ས་མེད་མཐོང་ཡི་པ་ལགས། ཏེ་ཨ་ཙི་ཏེ་ང་བཅས་ཨ་ཙི་ལཱ་འབད་དགོ་མནོ་སྟེ་ཨ་ཙི་སྦེ་གནམ་མེད་ས་མེད་སེམས་དགའ་ཟེར་ཞུ་ནི་ལགས། ད་རུང་གཞུང་གྲྭ་ཚང་གིས་རྒྱལ་ཡོངས་ཀྱི་སྐུ་རིམ་གོ་རིམ་གཉིས་པ་འདི་མགྱོགས་པ་ར་གནང་ནི་ཨིནམ་སྦེ་གསལ་བསྒྲགས་འབད་ཡོདཔ་ད་དེ་ནང་དགེ་སློང་ཞལ་གྲངས་5000ལྷགཔ་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། ད་འབད་སོང་དུས་ཅི་གི་ལོ་ནང་ར་ལགས། ད་དོ་རུང་ང་བཅས་སྐུ་རིམ་ཐེངས་མ་གཅིག་དང་ཏེ་དེ་ལས་ག་ཅི་སླབ་ནི་ན་ཞབས་ཏོག་གི་ལས་རིམ་ནང་ལུ་དོ་རུང་ང་བཅས་བཅའ་མར་གཏོགས་ནི་གི་ལས་རིམ་ཡོད། ག་དེམ་ཅིག་སྦེ་དུས་ཅི་གི་དུས་ཚོད་འདི་མ་ཐོབ་འགྱོ་ཅིག་འབད་བ་ཅིན་ད་སང་ཕོད་ཀྱི་དུས་ཚོད་ཨ་ནེམ་ཅིག་ནང་ལུ་དོ་རུང་ལོག་སྟེ་ར་ང་བཅས་ད་དུས་ཅི་འདི་ཞལ་གྲངས་1000ལྷགཔ་ཅིག་ཨིན། སང་ཕོད་ལས་འདི་ད་ང་ར་གི་བསམ་འཆར་ཨིན། ཞལ་གྲངས་5000དེ་ཅིག་མ་ལྷག་མ་ཤེས་མ་ཉུངམ་ཅིག་གི་ཐོག་ལས་སྦེ་ཏེ་དང་པ་སྐུ་རིམ་གནང་། དེའི་ཤུལ་མ་ལུ་ང་བཅས་དེ་ལས་ནཱ་ག་ཅི་ལོ་ལཱ་ནང་ལུ་ཐོན་ཏེ་སྦེ་ད་ཆུང་ཀུ་ཅིག་ར་ཨིན་རུང་ཕན་ཐོགས་ཅིག་འབད་མི་ཚུགས་ག་ཟེར། ད་རུང་གཞུང་གྲྭ་ཚང་དང་ལུང་ཕྱོགས་རབ་སྡེ་གྲྭ་ཚང་གིས་དགེ་ལེགས་ཕུག་རྫོང་བཞེངས་ནིའི་དོན་ལུ་དངུལ་ཀྲམ་ས་ཡ་གཅིག་ཞལ་འདེབས་ཕུལ་ནུག། ཏེ་དགེ་ལེགས་ཕུག་རྫོང་འདི་ཤམ་བྷ་ལ་རྫོང་ཟེར་ཡང་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཀི་ལོ་མི་ཊར་70འབད་མི་ངང་ལམ་དང་བདེ་བ་ཐང་གི་གཞུང་ལམ་འདི་སེལ་ཚར་ཏེ་ཡོདཔ་ཨིན་མས། ཏེ་ཨིན་རུང་ད་རེས་རྩི་ནག་བཏང་ནི་དང་ཆུའི་ཡུར་བ་སེལ་ནི་དེ་ལས་ཐག་བཅད་ཀྱི་ལཱ་ཚུ་འབད་བའི་བསྒང་ར་འདུག། ཏེ་ལམ་སེལ་ནི་གི་ལཱ་ཚུ་མཇུག་བསྡུ་བའི་སྒང་ལས་ཧེ་མ་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་ལས་གཞིས་སྤོ་འགྱོ་མི་ཚུ་ཡང་ཏེ་ལོག་གཡུས་ཁར་འོང་བའི་རེ་བ་བསྐྱེད་དོ་ཡོདཔ་ཨིན་མས། ངང་ལམ་དང་བདེ་བ་ཐང་གི་བར་ན་གཞུང་ལམ་འདི་ལོ་གསུམ་གྱི་ཧེ་མ་སེལ་ནི་འགོ་བཙུགས་ནུག། ཏེ་གཞུང་ལམ་སེལ་ནིའི་ལཱ་འདི་མ་བཏུབ་བཏུབ་སྦེ་སྤྱི་ལོ་2028ལུ་མཇུག་བསྡུ་བའི་རྩིས་ཨིནམ་སྦེ་བཤད་ཅི། གཞུང་ལམ་འདི་པདྨ་དགའ་ཚལ་ལུ་ཨར་ཌེན་ཁ་ལ་མཚོ་སྤྱི་འོག་གི་ཉེ་འདབས་ལས་ཕར་ཡང་སེལ་ཡོདཔ་ཨིན་མས། ཏེ་སྤྱི་ལོ་2000གི་ལོ་གྲངས་ནང་ས་གནས་དེ་ཁའི་མི་ཚུ་འཚོ་བ་སྐྱོང་ནིའི་ལཱ་ཁག་བཏང་སྟེ་སྡོད་ཡོདཔ་ལས་བསམ་གྲུབ་ལྗོངས་མཁར་བདེ་བ་ཐང་ལུ་གཞིས་སྤོ་འགྱོ་ཡོདཔ་ཨིན་མས། ཨིན་རུང་ད་རེས་གཞུང་ལམ་འདི་སྤྱི་འོག་འདི་ནང་ལས་སེལ་ཡོདཔ་ལས་ཧེ་མ་གཞིས་སྤོ་འགྱོ་མི་མི་སེར་ཚུ་ལོག་སྟེ་ཁོང་རའི་གཡུས་ཁར་འོང་ནི་གི་འཆར་གཞི་ཡོད་ཟེར་བཤད་ཅི། གཞུང་ལམ་འདི་སེལ་ཚར་ཏེ་ཡོདཔ་ལས་ལོག་གཡུས་ཁར་འགྱོ་ནི་མནོ་བསམ་བཏང་དོ། ཕར་ལུ་ང་བཅས་ཀྱི་ཕམ་གྱི་ས་ཡང་ཡོད། ཏེ་སོ་ནམ་ཞིང་ལམ་ཡང་སེལ་བ་ཅིན་ལོག་འགྱོ་ནི་འཆར་གཞི་ཡོད། ལོག་པའི་ག་བསམ་ཚོད་དུ་ཅ་ཀ། ད་ག་ས་མན་ཙེ་ར་གོ་ཤིང་ཅི་ལི་མ་ལ་མེ། ནཱ་ལུ་ཤིང་འབྲས་ཀྱི་ལཱ་འབད་ནི་གི་དོན་ལས་ས་ལངམ་སྦེ་མེད། ཨིན་རུང་ང་བཅས་ཀྱི་གཡུས་ཁའི་ཉེ་འདབས་ལས་ཕར་ལམ་བསལ་ཏེ་ཡོདཔ་ལས་ལོག་གཡུས་ཁར་འགྱོ་སྟེ་ལཱ་འབད་ནི་མནོ་བསམ་བཏང་དོ། ཨ་ནི་ཨོ་ད་ག་ད་ལས་ཨ་ལུ་རེ་དུ་མེན་མན། ཨ་ནི་དོ་ག་ད་ལགས། ད་ཆོས་འཁོར་གླིང་གི་རོགས་ཏེ། ངེའི་ཨ་ལུ་ཚུ་གིས་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་གི་སྐོར་ལས་ཤེས། ང་གིས་ཁོང་ཆ་ཁྱབ་ལུ་ཨ་རྟག་ར་གཡུས་ཁ་ལུ་ལཱ་འབད་དེ་བཟའ་མི་འདི་དྲག་ཟེར་སླབ་ནི་ཡོད། དེ་འབདཝ་ལས་ང་བཅས་ཀྱིས་ས་ཐག་རིང་ས་ཅིག་སྤོ་མ་འགྱོ་བར་རྩ་བ་ལུ་ར་སྡོད་ཅི། ད་ལྟ་ཏེབ་ཙེ་ཨ་ཁན་བོ་ནི་གི་ལགས། འདི་དང་གཅིག་ཁར་ཧེ་མ་གཞིས་སྤོ་འགྱོ་མི་ཚུ་ལོག་འོང་པའི་སྐབས་ཁོང་ལུ་ཕན་ཐོགས་ནིའི་དོན་ལས་རྒེད་འོག་བདག་སྐྱོང་གིས་སོ་ནམ་ཞིང་ལམ་ཚུ་བསལ་ནི་ལུ་གཙོ་རིམ་བཟུང་དོ་ཡོདཔ་སྦེ་བཤད་ཅི། དུང་པ་བོ་རང་ཟེར་ས་ལུ་ད་ཨ་ཊམ་སྤྱི་འོག་གི་ད་མི་སེར་ཚུ་གིས་ཚལ་ལུ་ཤིང་དང་རྡོག་མ་ཤིང་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་འདི་གཅིག་གི་རྩིས་ལོ་ནང་ར་ཏེ་ང་བཅས་ཀྱི་ཕཱམ་རོཌ་འདི་ད་བསལ་ནི་སྦེ་ཏེ་ཁག་འབག་ལུ་ཡང་ད་ང་བཅས་ཊེན་ཌར་འདི་ཚུ་ག་ར་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལམ་འདི་མ་བཏུབ་བཏུབ་སྦེ་བསལ་ཚར་བའི་ཤུལ་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཐོབ་ཚུགས་ནི་ཨིནམ་ལས་སོ་ནམ་ཚོང་འབྲེལ་འཐབ་ནི་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་ཁྲོམ་ཁ་ལས་མར་ས་ལ་ཁ་ཐུག་འགྱོ་སའི་གི་འཁོར་ལམ་ཕྱེད་ཀ་ཚུན་ཚོད་རྩི་ནག་བཏང་ཡོདཔ་ཨིན་མས། ཏེ་ཨིན་རུང་ལམ་ཀི་ལོ་མི་ཊར་6་འབད་མི་ཅིག་ད་རེས་རྩི་ནག་མ་བཏང་པར་ཡོདཔ་ལས་གཡུས་ཁའི་མི་ཚུ་གིས་དབང་འཛིན་ཚུ་ལུ་ཏེ་ལཱ་འདི་མཇུག་བསྡུ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་རེས་ལམ་འདི་ཀི་ལོ་མི་ཊར་7་ལས་བརྒལ་རྩི་ནག་མ་བཏང་པར་ཡོདཔ་ཨིན་མས། མ་གཞི་རྩི་ནག་ཧ་ལམ་ཅིག་བཏང་ཡོད་མི་འདི་གིས་རྒྱུན་འགྲུལ་འཐབ་མི་ཚུ་ལུ་ཕན་ཐོགས་དོ་ཡོད་རུང་གཡུས་ཁའི་མི་ཚུ་གིས་དབང་འཛིན་ལུ་ལམ་ཕྱེད་ཀ་འདི་ལཱ་འཕྲོ་སྦེ་མ་བཞག་པར་རྩི་ནག་བཏང་དགོ་པའི་ཞུ་བ་འབདཝ་ཨིན་མས། ལམ་ལྷག་ལུས་འདི་ཡང་རྩི་ནག་བཏང་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་ལམ་འདི་གནས་སྟངས་ལེགས་ཤོམ་བཟོ་དོ་ཡོདཔ་ལས་ང་བཅས་སྣུམ་འཁོར་ཉམས་བཅོས་ཀྱི་ཟད་འགྲོ་ལེ་ཤ་བཏང་དགོ་མི་ཐོན་ནི་ཨིནམ་མ་ཚད་ཉེན་སྲུང་ཡང་འོང་ནི་ཨིན་མས། ཏེ་ད་ལྟོ་གི་ལམ་འདི་འབདན་ཉེན་ཁ་འདུག། ནང་ནས་ལ་གནམ་མེད་ས་མེད་ཨའི་མི་སེར་ཉམ་ཆུང་པ་གནམ་མེད་ས་མེད་དཀའ་ངལ་སེལ་བའི་ལ་ཨ་ནི་ཞུ་ལེ་གི་ལ། ག་རི་ལམ་ཉམས་པོ་ག་ཤེས་པོ་ཧམ་ད་ ལམ་ལེགས་ཤོམ་མེདཔ་ལས་ནདཔ་ཚུ་སྨན་ཁང་ནང་སྐྱེལ་ནི་དང་དོན་ཡོདཔ་ཚུ་སྣུམ་འཁོར་བཏངམ་ད་ལཱ་ཁག་བཏང་དོ་ཡོད་རུང་སྟབས་མ་བདེཝ་འདི་ཚུ་སེལ་ཚུགས་ནི་མས། དེ་བཟུམ་སྦེ་སྣུམ་འཁོར་ཚུ་ཡང་འཕྲལ་འཕྲལ་ར་བཅོ་ཁ་རྐྱབ་དགོཔ་མི་ཐོན་ནི་མས། ཏེ་ད་ལྟོ་ཚུན་ཚོད་རྩི་ནག་བཏང་མི་འདི་གིས་ར་མི་སྡེ་ལུ་ཕན་ཐོགས་ཏེ་ཡོདཔ་ལས་ཧ་ལུག་ཡང་མགྱོགས་སུ་ཅིག་སྦེ་མཇུག་བསྡུ་ཚུགས་པ་ཅིན་བཀའ་དྲིན་ཆེ་ནི་མས། བཀའ་དྲིན་ཆེ་ལགས། ད་ཞུ་ནི་ལགས། མ་པ་མ་ལུག་པ་ཅིག་ལ་སྐབས་ག་ནི་ཕེ་ཐང་ཙིང་བང་ག་ལམ་ ལམ་རྩི་ནག་མ་བཏང་མི་སྐབས་ལུ་ཁྲོམ་ཁར་ལྷོད་ར་དུས་ཡུན་ཆུ་ཚོད་ཕྱེད་དང་གཉིས་དེ་ཅིག་འགོརཝ་མས། ཏེ་ད་རེས་ལམ་ཕྱེད་ཀ་ཚུན་ཚོད་རྩི་ནག་བཏང་ཚར་ཏེ་ཡོདཔ་ལས་དུས་ཡུན་སྐར་མ་45་དེ་ཅིག་ནང་ལྷོད་པས། གཡུས་ཁར་དགོ་པའི་ཅ་རྣམས་ག་ར་ཁྲོམ་ཁ་ལས་ཉོ་དགོཔ་ལས་རྩི་ནག་བཏང་ནི་གི་ལཱ་འདི་མགྱོགས་སུ་ཅིག་སྦེ་འཕྲོ་མཐུད་དགོཔ་འདུག། རིག་པ་ཡོད་ལས་ཕ་ལི་ཁི་ཀ་དེ་ཀེ་ནི་ད་སུ་སྟབས་ཉན་པོ་མ་ལགས་ཞུ་ནི་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་རྩི་ནག་བཏང་ནིའི་ལཱ་གོ་རིམ་དང་པ་འདི་མཇུག་བསྡུ་ཡོདཔ་ད་ད་རེས་རྩི་ནག་མ་བཏང་པར་ཡོད་མི་ལམ་འདི་ད་རེས་ཀྱི་རྩིས་ལོ་ནང་ར་ལཱ་གོ་རིམ་གཉིས་པའི་ནང་བཏང་འོང་ཟེར་བཤད་ཅི། དེ་གི་དོན་ལུ་རིན་བསྡུར་གྱི་ལཱ་འདི་དབྱེ་ཞིབ་འབད་བའི་བསྒང་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། དུས་ཀྱི་འགྱུར་བ་དང་བསྟུན་ཏེ་ལམ་ལུགས་སྲོལ་ལེ་ཤ་ཅིག་ར་ཉམས་འགྱོ་དོ་ཡོདཔ་ཨིན་རུང་ཏེ་འབྲུག་ལུ་ད་ལྟོ་གཡུས་སྒོ་ཚུ་ནང་ལས་ཕར་ཡོད་པའི་གི་ལམ་སྲོལ་ཚུ་ཉམས་སྲུང་འབད་དེ་ར་ཡོདཔ་ཨིན། ཏེ་ལམ་སྲོལ་ཚུ་གི་གྲས་ལས་གཅིག་དེ་སྒང་ལས་ར་བརྩི་སྲོལ་ཡོད་མི་ལོ་ཟླ་ཟེར་ཏེ་གཡུས་སྒོ་ཚུ་ནང་ལས་ཕར་མདའ་རྐྱབ་སྲོལ་ཡོད་མི་གི་དུས་སྟོན་འདི་ཨིན་མས། ཏེ་ད་རེས་དར་དཀར་ན་གི་ས་གནས་ལ་ལུ་ཅིག་ནང་ལུ་ཏེ་ལོ་ཟླ་འདི་དེ་སྒང་བཟུམ་སྦེ་ར་བརྩི་སྲུང་འབད་དོ་ཡོདཔ་ད་ཏེ་ལོ་ཟླ་འདི་ཡང་ས་གནས་ཀྱི་གནས་བདག་གཞི་བདག་ཚུ་ལུ་རྐྱབ་ཚུལ་འདི་ཞི་བདེ་དང་དགའ་སྐྱིད་འབྱུང་ནི་དང་ཏེ་ལོ་ཕྱུགས་རྟག་ཏུ་ལེགས་ནི་གི་དོན་ལུ་ཨིན་ཟེར་བཤད་ཅི། དར་དཀར་ན་ལ་ཇ་རྒེད་འོག་ཐ་ཚ་དང་རྟ་ཅི་གཡུས་ཁའི་ཉིནམ་གསུམ་གྱི་ལོ་ཟླའི་དུས་སྟོན་འདི་འཕྲལ་ཁམས་ཅིག་ཁར་བརྩི་སྲུང་འབད་ནུག། ཏེ་དུས་སྟོན་འདི་ས་གནས་ནང་རྟ་ཅི་ཕྱུག་པའི་ཁྱིམ་ཟེར་སླབ་མི་འདི་ནང་ལུ་ས་གནས་ཀྱི་གནས་བདག་ཚུ་བྱོན་ཞུ་འབད་དེ་སྦེ་འགོ་བཙུགསཔ་ཨིན་མས། དེ་སྒང་གཡུས་ཁའི་གཞོནམ་ཚུ་གིས་ཆོས་ལུགས་དང་རང་ལུགས་ཀྱི་ཞབས་ཁྲ་ཚུ་རྐྱབ། མདའ་རྩེདཔ་ཚུ་གིས་ལག་པར་མདའ་གཞུ་དང་དར་ཚུ་འབག་སྟེ་སྦེ་རྟ་ཅི་ཕྱུག་པའི་ཁྱིམ་ནང་ལས་ཐོནམ་ཨིན་མས། དེ་ལས་མདའ་རྩེདཔ་དང་གཞོནམ་ཚུ་གྱལ་ནང་སྦེ་ཐང་ནང་འགྱོ་དོ་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་དུས་སྟོན་འདི་རྐྱེན་བར་ཆད་མེད་པར་ལེགས་ཤོམ་སྦེ་འགྱོ་བཅུག་ཟེར་བའི་གསོལཝ་བཏབ་དོ་ཡོདཔ་སྦེ་བཤད་ཅི། ཏེ་ཧེ་མ་འབད་བ་ཅིན་གསོལ་ཁ་འདི་ཁྱིམ་ནང་སྦེ་ཕུལ་སྲོལ་ཡོད་རུང་ལོ་ངོ་བཅུ་ཕྲག་གཉིས་ལྷགཔ་ཅིག་གི་ཧེ་མ་ཁྱིམ་འདི་རྙིངམ་ཐལ་ཏེ་སྦེ་ཉེན་སྲུང་མེད་མི་ལུ་བརྟེན་ཏེ་ཕྱི་ཁར་སྦེ་འབད་ནི་འགོ་བཙུགས་ཡོདཔ་ཨིན་མས། ད་རུང་དུས་སྟོན་དེ་གི་དོན་ལུ་འགྲོ་སོང་ཚུ་གཡུས་ཁའི་མི་ཚུ་གིས་བཏང་དོ་ཡོདཔ་ད་ག་དེམ་ཅིག་སྦེ་ལོ་ཟླ་འདི་བརྩི་སྲུང་འབད་མ་ཚུགས་པ་ཅིན་རྐྱེན་བར་ཆད་འབྱུང་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ཨ་ནི་ཚུ་འདི་མ་བཏུབ་བཏུབ་ང་བཅས་ཀྱིས་དྲོ་པ་དར་ཁ་དྲང་། དེ་ལས་མ་བཏུབ་བཏུབ་ཚོགས་འདི་ཚུ་ཕུལ་སྦེ་ད་ཨ་ནི་ང་བཅས་ཀྱིས་ཨ་ནི་སྦེ་ར་ཏེ་ད་ཨ་ནི་མ་བཏུབ་པ་མ་པ་ལས་འབད་དགོཔ་སྦེ་ཐོནམ་སྦེ་ཏེ་ལྕོགས་རུང་མ་ལྕོགས་རུང་ཚ་ཁ་ཚུད་རུང་མ་ཚུད་རུང་ཨ་ནི་འདི་ད་རང་མེད་རུང་རོགས་ལས་ཚུད་ཨིན་རུང་ར་ཨ་ནི་འབད་དགོཔ་ཐོནམ་སྦེ་ཨ་ནི་སྦེ་ཏེ་འབད་དོ་ཟེར་ཞུ་ནི་ལགས། དེ་ལས་ཐང་ནང་ལྷོདཔ་ད་ལུ་གཡུས་ཁའི་མི་ཚུ་གིས་ས་གནས་ཀྱི་གནས་བདག་ལུ་མར་ཆང་ཕུད་གཏོར་ཏེ་མདའ་རྐྱབ་ནི་འགོ་བཙུགས་དོ་ཡོདཔ་ད་མདའ་རྩེདཔ་ཚུ་ཡང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་གྲལ་ཁར་གཏོགས་པར་འོང་དོ་ཡོདཔ་ཨིན་མས། ད་རུང་ལོ་ཟླ་གི་སྐབས་ལུ་མི་ཚུ་གིས་བཙོ་ཁ་དང་གླུ་རྔམ་སི་སི་སླབ་དོ་ཡོདཔ་ད་དེ་སྦེ་འབད་མི་དེ་གིས་རྐྱེན་བར་ཆད་སེལ་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ཨིན་རུང་མི་ག་ར་དུས་ཚོད་དང་ལམ་ལུགས་ལུ་གནས་དགོ་དོ་ཡོདཔ་མ་ཚད་བཞེས་སྒོ་ཟ་བའི་དུས་ཚོད་ཁར་རང་སོའི་ཐག་ལས་ཕོག་ཚུགསཔ་དེ་གལ་གནད་སྦེ་འོང་དགོ་ཟེར་བཤད་ཅི། ཏེ་དུས་སྟོན་འདི་རང་མོས་རྣམ་དག་གི་སྒོ་ལས་བརྩི་སྲུང་འབད་ནི་གི་དོན་ལུ་ལམ་ལུགས་ལུ་མ་གནས་མི་ཚུ་ལུ་དོ་དམ་གྱི་ཁྲིམས་ཚུ་བཀལ་ནི་གི་སྲོལ་ཡང་ཡོདཔ་ཨིན་མས། ཏེ་ད་ཨ་ཙི་རེ་ཨ་ནི་སྦེ་ཙིགཔ་ཟ་མི་འདི་ཚུ་རང་གིས་ཤེས་སྦེ་ཨ་ནི་འབད་དགོ་ཟེར་ཞུ་ནི་ཨིན་ལགས། ཨ་ནི་འདི་ཏེ་ད་ཁོང་གིས་འབད་རུང་ཏེ་ཧ་གོ་ཤེས་ལགས། ང་བཅས་ར་ག་ར་གིས་ཧེ་མ་ལས་ར་ཕམ་གྱི་ལུགས་སྲོལ་ར་ཨ་ནི་འབད་ནི་འདི་གིས་ཏེ་ཕམ་གྱི་རིགས་ལས་ཡར་ལས་འབད་དེ་སྦེ་འོང་ནུག་པ་ལགས། ཨ་ནི་འདི་ད་ཨ་ནི་འབདཝ་ད་ལུ་ཏེ་ད་ག་ར་གིས་ར་ཧ་གོཝ་མས་ཟེར་ཞུ་ནི་ལགས། ཚིག་ག་དེ་ཅིག་ར་དྲག་སུ་འདི་འབད་དེ་འབད་རུང་ཏེ་ཁོང་གིས་ཨ་ནི་འབདཝ་མས་ཟེར་ཞུ་ནི། ཏེ་ལམ་སྲོལ་འདི་དུས་སྟོན་ཁག་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོད་རུང་ལོ་ལྟར་བཞིན་དུ་མི་གྲལ་ཁར་གཏོགས་པར་འོང་མི་འདི་ཉུང་སུ་འགྱོ་དོ་ཡོདཔ་ཨིན་མས། དེ་ཡང་གཡུས་ཁའི་མི་ཕྱི་ཁ་ལས་ཕར་འགྱོ་མི་ཚུ་གིས་དུས་སྟོན་འདི་ནང་ལུ་གྲལ་ཁར་གཏོགས་པར་འོང་མི་བཏུབ་པས་ཟེར་ཨིན་མས། དེ་བཟུམ་སྦེ་གཞོནམ་རྒས་ཤོས་ཚུ་གི་ཚབ་སྦེ་གཞོནམ་ཐོན་མི་མེདཔ་ལས་ཤུལ་ལས་གཞོནམ་གྱི་འགན་ཁུར་འབག་མི་གི་ཐད་ཁར་ག་དེ་སྦེ་ཐོན་ག་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། གཞུང་གཡོགཔ་ཚུ་ཏེ་དེ་ལས་ང་བཅས་ར་དམག་མི་ཚུ་པུ་ལིསི་ཚུ་ཏེ་དེ་ལས་ང་བཅས་ར་ཁག་འབག་གི་ལུས་པའི་ཆ་ཁྱབ་ཚུ་ཏེ་ད་མང་ཤོས་ར་ང་བཅས་ར་ཕྱི་འདུག་པ་ལགས། ཏེ་ཨ་ནི་ཚུ་གིས་ག་གིས་ང་བཅས་ནཱ་ལུ་སྤྲོ་བ་ཅིག་མི་བསྐྱེད་པ་ལགས། ཏེ་ནཱ་སྤྲོ་བ་བསྐྱེད་རུང་མ་བསྐྱེད་རུང་ད་ལྟོ་ང་བཅས་ནཱ་ཕམ་རྒསཔ་ཏེ་ད་ཁོང་གཉིས་གསུམ་ཅིག་དང་དེ་ལས་ང་བཅས་བར་ན་ཀོ་ལུ་ཨ་ཙི་རེ་གཉིས་གསུམ་ཅིག་ལུས་མི་ཚུ་གིས་ཏེ་སྤྲོ་བ་ཅིག་བསྐྱེདཔ་མས། ཏེ་ང་བཅས་ཀྱིས་འདི་ནང་ལུ་ཡང་བཅའ་མར་མ་གཏོགསཔ་བཟུམ་ཅིག་འབད་བ་ཅིན་ཏེ་དེ་ནམ་ནི་གི་ནད་དེ་འདི་ནམ་ནི་ར་མེད་ལགས། ཧེ་མ་ཕྱདཔ་ད་འདི་ད་ལྟོ་ཧ་ལམ་སྤྲོ་བ་འདི་ཨ་ཙི་མ་ཉམས་སོ་བཟུམ་སྦེ་ར་མཐོངམ་མས་ལགས། ག་ཅི་སྦེ་ཟེར་བ་ཅིན་ད་དང་ཕུ་གི་ཕམ་གྱི་སྐབས་ལུ་བཟུམ་སྦེ་ད་ལྟོ་ཡང་ཨ་ནི་ཨ་ལུ་འདི་ཚུ་གིས་སྤྲོ་བ་མ་བསྐྱེད་པར་འགྱོཝ་མས་པ་ལགས། དེ་ཅིག་ལས་འབད་བ་ཅིན་ང་ར་གསརཔ་འབད་ནི་གིས་ལགས། ཚིག་དང་ཨ་ནི་འདི་ཚུ་ཡང་ལེགས་ཤོམ་སྦེ་སྦྱང་བ་འབད་མ་ཚུགས། སང་ཕོད་ལས་འབད་བ་ཅིན་ང་ར་གིས་ར་རྩ་འགེངས་ཏེ་གིས་སྦེ་ཨ་ནི་སྦེ་འབད་ནི་ཟེར། དུས་སྟོན་གྱི་ཉིནམ་མཇུག་ལུ་མདའ་རྩེདཔ་དང་གཞོནམ་ཚུ་དུས་སྟོན་བརྩི་སྲུང་འབད་སའི་ཐང་གི་ལྟག་ལུ་ནགས་ཚལ་ནང་ལུ་སྦེ་ས་གནས་ཀྱི་གནས་བདག་སྒང་རྩེ་ལུ་གསོལ་ཁ་ཕུལཝ་ཨིན་མས། ཏེ་མི་ཚུ་གིས་སླབ་མི་ནང་ས་གནས་ཀྱི་གནས་བདག་དེ་གིས་མི་སྡེ་ནང་མི་ཚུ་ལུ་སྐྱབས་མཛད་དོ་ཡོདཔ་སྦེ་སླབ་ནི་འདུག། སྟག་ཤ་སི་ལས་ང་བཅས་ཀྱི་ཁྱིམ་ཚང་ཨིན་ལགས། ཁོང་ནོར་པུ་ར་ནོར་སྦོ་རྒྱུ་རྒྱུ་ཡོད་ནི་འབད་བ་ཤིཝ་ད་ང་བཅས་ནཱ་ལུ་ནོར་དོ་ཅིག་ར་ཤི་མ་ཤི། ཏེ་དེ་ལས་ང་བཅས་ཨ་ནཱ་ལུ་ད་ཐོག་དང་འདི་ཚུ་ད་ནགས་ཚལ་ནང་ལས་ལྕགས་ཟེར་མི་འདི་མ་པ་ལས་ཅིག་ཨིན་ན་མེན་པ། ད་ཨ་ནི་འབད་ནི་འདི་ད་བྱིན་རླབས་ཅིག་འདི་ཡོད་ར་ཡོད་མེན་མནོ་བསམ་བཏང་ཡི་ལགས། དེ་བཟུམ་སྦེ་ལོ་ཟླ་མཇུག་བསྡུ་བའི་ཕྱི་རུ་ས་གནས་ཀྱི་མི་ཚུ་ལོག་སྟེ་ར་ལྟ་ཅི་ཆུ་བའི་ཁྱིམ་ནང་འཛོམས་ཏེ་སྦེ་ཉིནམ་གསུམ་གྱི་དུས་སྟོན་འདི་ལེགས་ཤོམ་སྦེ་འགྱོ་མི་དང་ད་ལས་ཕར་ཡང་ཁོང་གི་མི་སྡེ་ནང་དགའ་སྐྱིད་དང་ཞི་བདེ་འཕྲོ་མཐུད་དེ་ར་འབྱུང་བཅུག་ཟེར་བའི་ས་གནས་ཀྱི་གནས་བདག་གཞི་བདག་ཚུ་ལུ་སྨོན་ལམ་བཏབ་ཨིན་མས། ནུབ་སུ་ནུབ་མའི་རི་ཐོག་ལུ། སྤོས་དང་དཀར་མེ་སྟེང་ལུ་བྱོན་དགོ་ལགས། དཔེ་ཆ་བ་ལས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་རེས་ནངས་པ་དབང་པོ་ལུ་ཐོ་ཕོག་སྟེ་འབད་རུང་འཚོ་བ་སྐྱོང་ནིའི་དོན་ལུ་རོགས་ལུ་རེ་མ་དགོ་པར་ཏེ་རང་མགོ་རང་འདྲོངས་སྦེ་བཟའ་སྡོད་མི་ལེ་ཤ་ར་ཡོདཔ་ཨིན། དེ་ཡང་རྟ་མགྲིན་རྒྱལ་མཚན་བཟུམ་འབད་བ་ཅིན་ཏེ་ཁོ་ར་ལུས་ལུ་ཐོ་ཕོག་མི་ཅིག་སྦེ་མ་སྡོད་པར་གཞན་མི་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། སྐྱེས་ལོ་30ལང་མི་རྟ་མགྲིན་རྒྱལ་མཚན་གྱིས་དྲོ་པ་མལ་ཆ་ནང་ལས་ལོང་ཚུགསཔ་ལཱ་ཁག་བཏང་དོ་ཡོདཔ་ལས་ཨའི་གིས་རྒྱབ་སྐྱོར་འབད་དེ་ཧོང་དོ་ཡོདཔ་ཨིན་མས། དེ་གིས་སྦེ་ཁོ་རའི་ཨའི་གིས་ཡར་ཧོང་པའི་ཤུལ་ཨའི་དང་གཅིག་ཁར་ཁོ་རའི་སྤུན་ཆ་ཅིག་གིས་གོ་ལ་ཚུ་གྱོན་ཏེ་ཁོ་གི་ཉིནམ་གཅིག་གི་ལཱ་འདི་དེ་ནང་ལས་འགོ་བཙུགསཔ་ཨིན་མས། ཏེ་རྟ་མགྲིན་ཁོ་ར་སྐྱེས་ས་སྦོམ་ས་ཐིམ་ཕུག་ལུ་ཨིནམ་ད་ཁོ་གི་ནད་གཞི་འདི་སྐྱེ་བའི་སྒང་ལས་མེདཔ་ཨིན་མས། ཨིན་རུང་ལོ་6གི་ཧེ་མ་ཁོ་ལུ་ཀླདཔ་གི་ནད་གཞི་གིས་སྦེ་ཁོ་གི་གཟུགས་ཕྱེད་ཀ་ཅིག་སྤར་མ་ཚུགས་པར་ལུས་སོང་ནུག། ང་ར་འདི་ཨ་ནི་བྲེན་ཊི་བི་ཅིག་ཐོབ་སྦེ་ད་ས་རན་ལི་བྲེན་ཊི་བི་ཅིག་ཐོབ། དེ་ལས་ཉིན་གཅིག་དང་མ་གསུམ་དེ་ལས་དགེ་ལེགས་ཕུག་ནང་ཨེཌ་མིཊ་འབད་དེ་ཡོད་པ་ལགས། ཏེ་མར་ལས་ཉིན་གཅིག་དང་མ་གསུམ་སྦེ་དེ་ལས་ནཱ་ནས་སྦེ་ཡར་སོ་ལགས། ཏེ་རྟ་མགྲིན་ཁོ་ར་གཟུགས་སྤར་མ་ཚུགསཔ་ལས་ཟླ་ངོ་ལས་བཅད་དེ་ལཱ་ག་ནི་ཡང་འབད་མ་ཚུགས་པར་སྡོད་པའི་བར་ཤུལ་ལས་དྲག་ཚོགས་མཐར་འཁྱོལ་མི་ཚུ་གིས་མཐུན་རྐྱེན་ཚུ་བཙོང་ནི་འགོ་བཙུགས་ནུག། ཁོ་ལུ་ལཱ་འདི་ཡང་ཁོ་ར་བཟུམ་སྦེ་དབང་པོ་ལུ་ཐོ་ཕོག་སྟེ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་ཁོ་རའི་ཆ་རོགས་ཅིག་གིས་རྒྱབ་སྐྱོར་འབད་ཡོདཔ་ཨིན་མས། རི་སེནཊ་ལི་ང་རའི་ཆ་རོགས་ཅིག་གྱོངས་སོ་ཡི་ལགས། ཁོ་ཡང་ད་ཝིལ་ཅེར་ཡུ་ཟར་ཨིན་ཁོ་ར། ཏེ་ཁོ་ཝིལ་ཅེར་གུ་སྡོད་དེ་ར་ད་20 year plus ཡར་སོང་ནུག་ལགས་ཁོ་འདི། ཏེ་ཀི་ལཱསི་12ཡང་ཨ་ནི་སྦེ་ར་ཚར་ཚརཝ་མས་ཁོ། ཨཕ་ཊར་ཀི་ལཱསི་12ཁོ་ཡང་DPOགི་མེམ་བར་སྦེ་སྡོད་ནུག་པ་ལགས། དེ་ལས་ཁོ་གིས་སྦེ་པཱཊ་ནར་ཤིབ་སྦེ་རྐྱབ་སྡོད་ནུག་པ་ཧེ་མ། ཏེ་ཁོ་གིས་སྦེ་ང་ཨ་ནི་སྦེ་མར་གདོང་ཁར་འཐོན་འཐོནམ་ཨིན་ལགས། ཏེ་ད་རེས་རྟ་མགྲིན་གྱིས་ཁོ་རའི་ཊིཀ་ཊོཀ་ནང་སྦེ་ལག་བཟོའི་ཅ་ཆས་ཚུ་བཙོང་ནི་དེ་ལས་དབང་པོ་སྐྱོན་ཅན་ཚུ་གིས་བཟོ་མི་ཐོན་སྐྱེད་ཚུ་ཐིམ་ཕུག་ནང་འཁོད་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་ལོ་གཉིས་ཀྱི་རིང་ཁོ་གིས་དྲག་ཚུལ་ལས་ཐར་ཁྱིམ་མི་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞན་མི་དབང་པོ་སྐྱོན་ཅན་ཚུ་ལུ་ཚོང་ལཱ་གི་རྒྱབ་སྐྱོར་འབད་དེ་སྡོད་ནུག། ཏེ་ང་ཧེ་མ་འདི་ལཱ་ཡང་མེད་ག་ནི་མེད་ཁྱིམ་ནང་སྡོད་པར་སྡོད་འོང་པ་ལགས། ཏེ་ད་ང་བཅས་ར་ཧ་གི་སི་ལས་འགོ་བཙུགས་ནི་དགོ་པས་སྨོ་ལགས། སོ་ཨ་ནི་སྦེ་ད་ཨ་ནི་སྦེ་མ་སྡོད་དེ་ཨ་ནི་སྦེ་སྡོད་པ་འདི་ཁྱོད་ཀྱི་མར་ཀེ་ཊིང་ཁོ་ངེའི་ཁ་གནམ་མེད་ས་མེད་ཁག་ཡོད་པ་ལགས། ང་འདི་མ་ཚུ་ཞུ་ད་ཏེ་ཁྱོད་ཁ་འདི་འདུག། ཏེ་ཨ་ནི་སྦེ་མར་ཀེ་ཊིང་ཅིག་འབད་བ་ཅིན་ག་དེ་སྦེ་དྲག་ནི་མས་སླབ་སྦེ་ཏེ་ཁོ་གིས་སྦེ་ཨིན་ཊྲོ་ཌིའུསི་འབད་སྦེ་ཏེ་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ལགས། ཏེ་སོ་ཨ་ནི་བཟུམ་ཌོ་ཀུ་མེནཊསི་ཕའིལ་བེཀ་སླབ་མས་སྨོ་ལགས། ཏེ་ཨ་ནི་བཟུམ་སྦེ་ལགས། ཁོ་གིས་བཙོང་མི་ཚུ་ཉོ་ནི་སྦེ་བཏོན་ཏེ་བཟོ་བའི་ཤུལ་ཅ་ལ་ཚུ་ཨའི་གི་སྒམ་རྐྱབ་སྟེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁོ་རའི་གློག་ཤུགས་ཀྱི་རྐང་ཁྲི་འཁོར་ལོ་ཅནམ་འདི་བདའ་སྟེ་སྐྱེལ་བར་འགྱོཝ་ཨིན་མས། ཏེ་རྟ་མགྲིན་གྱིས་སླབ་མི་ནང་ཁོ་གིས་འབད་མི་ལཱ་འདི་ལུ་ད་ཁོ་ར་ཡང་ངལ་རངས་མས་ཟེར་ཨིནམ་ད་འདི་ཡང་ཁོ་ར་ཡུན་བརྟན་སྦེ་སྡོད་ནི་དང་དབང་པོ་སྐྱོན་ཅན་ཚུ་གི་སྐོར་ལས་གོ་བརྡ་སྤེལ་ནི་ལུ་ཡང་ཕན་ཐོགས་པས་ཟེར་བཤད་ཅི། ཁོང་དང་གཅིག་ཁར་འགོ་བཙུགས་པའི་ཉིནམ་ལས་འགོ་བཙུགས་ཏེ་ང་གིས་སི་ཀུལ་ནང་ལས་ཕར་ཨོ་ཕིསི་ནང་ལས་ཕར་འགྱོ་འོང་པ་ལགས། སོ་ཨ་ནི་སྦེ་འགྱོ་སྦེ་ད་དེ་ལས་ངལ་རངས་མི་ལེ་ཤ་ཐོནམ་མས་ལགས། ཏེ་ཨ་ནི་བཟུམ་སྦེ་ར་འདི་ཨ་ནི་བཟུམ་སྦེ་ཆ་རོགས་འབད་མི་ལེ་ཤ་ཐོནམ་མས་ལགས། ད་གདོང་ཁར་འཐོན་དགོཔ་འདི་ཁག་ཆེ་བས་ལགས། ད་ང་བཅས་ཌི་སེ་བཱལ་ཨིན་ཟེར་སླབ་སྦེ་ཁྱིམ་ནང་ར་འཛུལ་སྡོད་པ་ཅིན་ཏེ་ཧིང་སྐལ་མ་འཐོན་ཨ་ནི་བཟུམ་སྦེ་སྡོདཔ་མས་སྨོ། ད་ཁྱིམ་ནང་དེ་སྦེ་ར་འཛུལ་སྡོད་ནི་མེན་པར་ཏེ་གདོང་ཁར་འཐོན་དགོཔ་འདི་ཁག་ཆེ་ལགས། གདོང་ཁར་འཐོན་པ་ཅིན་མི་འདི་ཚུ་གིས་ཧ་གོ་སྦེ་ཆ་རོགས་འབད་མི་ལེ་ཤ་འོངམ་མས་ལགས། ཨིན་རུང་ཁོ་གི་ལཱ་འདི་ཨ་རྟག་ར་ལེགས་ཤོམ་སྦེ་འགྱོ་མི་བཏུབ་དོ་ཡོདཔ་ཨིན་མས། དེ་ཡང་ལམ་གྱི་གནས་སྟངས་ལེགས་ཤོམ་མེད་མི་དང་མཐུན་རྐྱེན་ཚུ་གིས་སྦེ་ཁོ་གིས་རྐང་ཁྲི་འཁོར་ལོ་ཅནམ་འདི་ཐལ་བར་ལཱ་ཁག་བཏངམ་མས་ཟེར་ཨིན་མས། ད་མོསཊ་ལི་མངམ་ར་འདི་ལམ་སྨོ། ད་ང་བཅས་ནཱ་བྷུ་ཊཱན་ནང་འདི་ད་མེན་བཟུམ་ཁོང་གིས་ཌྲེན་གྱི་ནང་ལུ་ལྕགས་བཙུགས་འདུག་པ་ལགས། ད་མ་ང་གིས་མར་འགྱོ་ད་སྟོན་གེ་སྨོ་ལགས། ལྕགས་བཙུགས་འདུག། ཨ་ནི་བཟུམ་ལྕགས་འདི་ཚུ་ནང་ལས་ང་བཅས་འདི་ཚུ་བོ་ཏོ་རིལ་ནི་ཉེན་ཁ་གནམ་མེད་ས་མེད་འདུག་པ་ལགས། ད་ཝིལ་ར་འཛུལ་འགྱོ་ནི་མེན་པ་ད་ལགས། ཨ་ནི་བཟུམ་ད་ཨ་ནི་འདི་ཚུ་ཨ་ཙི་སྨོ་ད་ང་བཅས་ར་གཞུང་གིས་སྦེ་ཧ་གོ་སྦེ་ལགས། ཧ་ཅིག་གོ་སྦེ་ད་མི་འདི་ད་སྨོ་སླབ་མི་ཤེས་པས་པ། སྐྱོན་ནམ་ཐོན་འོང་ག་ལགས། ད་ང་ད་ལྟོ་ཨ་ནི་པི་ལེསི་ནང་ང་ཡོད་པ་ལགས། ད་ཨ་ནི་པི་ལེསི་ནང་ད་རེས་སོ་སོ་འདི་མི་ནམ་ལྷོད་འོང་ག་མི་ཤེས་པས་ལགས། ད་ཨ་ནི་སྦེ་ད་ཨ་ཙི་སྨོ་ལམ་འདི་ཚུ་ལེགས་ཤོམ་ཡོད། ཨ་ནི་འབད་བ་ཅིན་འདི་ཏེ་ག་ཅི་ར་འབད་རུང་སྟབས་བདེ་ནི་མས་ལགས། ཏེ་ཉིནམ་ཨ་རྟག་ར་ཁོ་ལུ་གདོང་ལེན་ཚུ་བྱུང་སྟེ་ར་འབད་རུང་དབང་པོ་སྐྱོན་ཅན་ཚུ་གི་སྐོར་ལས་གོ་བརྡ་སྤེལ་ནི་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་དང་རིན་ཆེན་ཚེ་དབྱངས་དཔལ་མོ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་རྒྱལ་ཡོངས་ཀྱི་སྐུ་རིམ་གོ་རིམ་དང་པ་འདི་ད་རིས་ཁས་བླངས་ཞབས་ཏོག་ཞུ་སྟེ་མཇུག་བསྡུ་གནང་ནུག། ད་རིས་ནངས་པ་དབང་པོ་ལུ་ཐོ་ཕོག་སྟེ་འབད་རུང་འཚོ་བ་སྐྱོང་ནིའི་དོན་ལུ་རོགས་ལུ་རེ་མ་དགོ་པར་རང་མགོ་རང་འདྲོངས་པའི་ཐབས་ལམ་སྟོན་སྡོད་མི་ལེ་ཤ་ར་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཏེ་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་24་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་25་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་གཉེན་རྐྱབ་ནི་དང་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས་ཟེར་ཞུ་གེ། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་ལྷུན་གྲུབ་ཆོས་དར་གྱི་གླིང་གཙུག་ལག་ཁང་འདི་སྲོལ་འཛིན་དང་རྫོང་ཁག་གོང་འཕེལ་ལྷན་ཚོགས་ལས་ཉམས་གསོ་ཞུ་ནིའི་གནང་བ་གནང་ཡོད་མི་དང་བསྟུན་རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་18ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་མཆོག་གདན་འདྲེན་ཞུ་ཐོག་ལས་སྤོ་ཆོག་གནང་སྟེ་ལྷ་ཁང་ཉམས་གསོ་ཞུ་ནིའི་གཏན་འཁེལ་སོང་ཡོདཔ་ལས་བརྟེན་སྐོར་ཕུ་སྤྱི་འོག་གི་མི་སེར་དང་ཆོས་སྡེ་ཁག་གི་བླ་སློབ་གཞུང་གཡོག་སྒེར་སྡེ་ཚོང་པ་ཚུ་གིས་རྒྱུ་དང་འབུངས་ཀྱི་ཐོག་ལས་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་གི་དོན་ལུ་ཆེ་འབྲིང་ཆུང་གསུམ་ག་ར་གིས་ཞབས་ཏོག་ཞུ་བར་བྱོན་གནང་ཟེར་ལྷ་ཁང་ཉམས་གསོ་ཚོགས་པའི་འཐུས་མི་ཚུ་གིས་གསོལ་འདེབས་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚེས་དེ་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317དང་17112449ནང་ལུ་འབྲེལ་བ་འཐབ་གནང་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་དུས་ཐོག་གདམ་འཐུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་གའི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུགས་སྤྲོའི་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་1785-0167དང་སྐལ་བཟང་དབང་མོ་དང་གཅིག་ཁར་17622432དེ་ལས་ཀརྨ་ཉི་མ་དང་གཅིག་ཁར་77674924དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་21སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་21གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུ་སྐྱོན་རྐྱབ་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ཡུ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཅེ། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན་ཁ་འདི་ནི་ཡོདཔ་ར་འདུག། ཏམ་ཁུ་ནང་ཡང་ཡོདཔ་ར་འདུག། ཨ་ནི་འབད་ནི་འདི་གཉིས་ཀྱི་བར་ན་ཟེར་མི་ཁྱད་པར་མིན་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ཏེ་ཏམ་ཁུ་དང་ཕྱདཔ་ད་འདི་མ་པ་ཨི་ཕེཀཊ་མངམ་ཨ་ནི་ཨིན་རུང་རྩེདམོ་རྩེ་ནི་ལག་ལེན་འཐབ་སྦེ་ཨ་ཙི་རིམ་འགྱོ་ད་མཇུག་ལུ་ལྷོདཔ་ད་ང་བཅས་ར་གིས་ཨ་ནི་ཚུ་རྙེདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ན་གཞོན་དང་ན་ཆུང་གཞན་མི་ག་ར་ཨ་ནི་བཟུམ་ལག་ལེན་མ་འཐབ་ཟེར་ཞུ་ནི། འདི་གིས་རང་ལུ་མཇུག་ལུ་རང་ལུ་རྙེདཔ་མས་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681 དང་སྨན་གཡོགམ་དང་གཅིག་ཁར་ཀླད་ཀོར་919317539 393 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91829264264 2 ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སེལ་ཁུངས་སེལ་གྱི་ལས་རིམ་ནང་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་འཛམ་གླིང་ནང་རྒྱུ་སྟོབས་ཅན་གྱི་རྒྱལ་ཁབ་གོང་འཕེལ་ཐལ་ཚར་བའི་གི་རྒྱལ་ཁབ་ཚུ་ནང་འབད་རུང་ཏེ་དྲུང་འཚོ་དང་ཕྱད་བརྟག་དཔྱད་འབད་དགོ་ལོ་ཡང་ཐ་ན་སྨན་ཕོ་ལས་ཀ་ཅུ་ཅིག་བཟའ་དགོ་རུང་རིན་སྤྲོད་དགོ་པས་ཟེར། ཁབ་ཐེངས་གཅིག་སྦེ་མ་རྐྱབ་རུང་ཏི་རུ་དང་འཇལ་དགོ་པས་ཟེར། ཏེ་སྟོང་པ་སྦེ་ཐོབ་པའི་གི་ལོ་རྒྱུས་ར་མིན་འདུག་ཟེར་ཞུ་ནི་ཨིན་ལགས། ཨིན་རུང་ང་བཅས་རའི་གི་རྒྱལ་ཁབ་ནང་འདི་མི་དབང་ཡབ་སྲས་རིམ་བྱོན་ཚུ་གིས་ཏེ་ཆོས་དང་འཇིག་རྟེན་གྱི་དོན་ག་ཅི་ར་སྒྲུབ་དགོ་རུང་གཟུགས་ཁམས་འཕྲོད་བསྟེན་གྱི་ལྕོགས་གྲུབ་འདི་མེད་ཐབས་མེད་པའི་གི་དགོངས་བཞེད་ལུ་གཟིགས་ཏེ་གི་སྦེ་ཏེ་ང་བཅས་རའི་གི་རྒྱལ་ཁབ་ནང་ཕྱི་ནང་གཉིས་ཀྱི་གསོ་བའི་གི་ཞབས་ཏོག་ཚུ་ག་ཅི་ར་སྤྱོད་དགོ་རུང་རིན་མེད་སྟོང་པ་སྦེ་གནང་བའི་ཁར་ཏེ་ཕྱི་རྒྱལ་ཁབ་ལས་ཕར་སྨན་བཅོས་འབད་བར་འགྱོ་དགོ་རུང་ཏེ་སྐྱིད་སྡུག་གནང་སྟེ་གི་སྦེ་ཡོད་མི་འདི་ལས་རིམ་གཟིགས་མི་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། དེ་གིས་མ་ཚད་མི་མང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་གནང་ནི་འདི་ཡུན་བརྟན་སྦེ་གནས་ཐབས་ལུ་དགོངས་ཏེ་གི་སྦེ་མི་དབང་ཡབ་སྲས་རིམ་བྱོན་ཚུ་གིས་དེ་གི་ཞིབ་འཇམ་ཚུ་ཡང་སྒྲིང་སྒྲི་བཙུགས་གནང་མི་འདི་ང་བཅས་འབྲུག་མི་ཡོངས་ཀྱིས་ར་མཁྱེན་ཟེར་ཞུ་ནི། ད་ང་བཅས་ར་མི་དབང་ཡབ་སྲས་རིམ་བྱོན་ཚུ་གིས་བསམ་གྱིས་མ་ཁྱབ་པའི་གི་མཛད་བྱ་ཡོད་པའི་གི་ནང་ལས་གཅིག་འདི་མི་མང་གསོ་བའི་གི་ཞབས་ཏོག་རིན་མེད་སྟོང་པ་གནང་ནི་གི་ཞིབ་འཇམ་ཚུ་གི་གྲས་ལས་ཁག་ཆེ་ཏོག་ཏོ་ཅིག་ང་བཅས་རའི་ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་2000ལུ་དམིགས་བསལ་གྱི་བཀའ་ཁྲིམས་ཅིག་ལོགས་སུ་སྦེ་གནང་བའི་ཤུལ་འབྲུག་གསོ་བའི་བློ་གཏད་མ་དངུལ་གཞི་བཙུགས་གནང་མི་འདི་ཨིན་པས་ཟེར་ཞུ་ནི་ལགས། འབྲུག་གསོ་བའི་བློ་གཏད་མ་དངུལ་ལས་བརྟེན་ང་བཅས་རའི་གི་རྒྱལ་ཁབ་ནང་མི་མང་གི་མི་མང་གསོ་བའི་གི་ཞབས་ཏོག་ནང་ལུ་ལྷན་ཐབས་ག་དེ་སྦེ་ར་བྱུང་སྟེ་ཡོད་ག། དེ་དང་འབྲེལ་ཏེ་གི་སྦེ་དེ་དང་བསྟུན་ཏེ་སྦེ་གི་ལས་རིམ་ཚུ་ག་དེ་སྦེ་ར་ཡོད་ག་མཁྱེན་ནི་གི་དོན་ལུ་གྲོས་བསྡུར་གྱི་ལས་རིམ་ཅིག་ཕུལ་གེ། དེ་གི་དོན་ལུ་ང་ར་གི་སྐུ་མགྲོན་གཉིས་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ནཱ་དང་པ་ར་མི་རྗེ་གསོ་བའི་བློན་པོ་བྱོན་ཏེ་གི་སྦེ་ཡོད་ལགས། ད་རེས་སྐབས་སུ་བབ་པ་མི་རྗེ་ཁོ་ར་འབྲུག་གསོ་བའི་བློ་གཏད་མ་དངུལ་བཀོད་ཚོགས་ཀྱི་ཏེ་ཁྲི་འཛིན་སྦེ་ཕྱག་ཞུཝ་ཨིན་པས་ཟེར། དེ་འབདཝ་ལས་ད་རེས་ནཱ་སྐུ་མགྲོན་སྦེ་ཞུ་ཡི་ཟེར། བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། མི་རྗེ་གསོ་བའི་བློན་པོ་གིས་ཕྱག་ཞུ་སྟེ་གི་སྦེ་འབྲུག་གསོ་བའི་བློ་གཏད་མ་དངུལ་ནང་ལས་ལས་རིམ་འགོ་དཔོན་གོང་མའི་ནང་བཞུགས་ཏེ་གི་སྦེ་ཡོད་ཟེར། དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་ང་ནཱ་མི་རྗེ་གསོ་བའི་བློན་པོ་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་འབྲུག་གསོ་བའི་བློ་གཏད་མ་དངུལ་འགོ་བཙུགས་ཏེ་གི་སྦེ་ད་རིས་ཏོག་པ་མི་ལོ་25འགྱོཝ་ཨིན་པས་ཟེར། ཨ་ནི་འབདཝ་ད་མི་ལོ་25གི་འདས་པའི་མི་ལོ་25གི་རིང་ལུ་མི་མང་གསོ་བའི་གི་ཞབས་ཏོག་ནང་ལུ་འབྲུག་གསོ་བའི་བློ་གཏད་མ་དངུལ་ལས་བརྟེན་ཏེ་གི་སྦེ་ལྷན་ཐབས་ཅིག་ག་དེ་སྦེ་ར་བྱུང་སྟེ་ཡོད་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་ནི་འདྲས་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས་ཕུན་ཚོགས། ཏེ་ད་ལྟོ་ནཱ་ཕུན་ཚོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ཏེ་མ་གཞི་ང་གིས་དེ་གུ་གནམ་མེད་ས་མེད་ཅིག་ཞུ་དགོཔ་མིན་ནུག། ཕུན་ཚོགས་ཀྱིས་མ་བཏུབ་བཏུབ་སྦེ་ཞུ་གནང་དེས་ཟེར་ཞུ་ནི། ཏེ་ང་བཅས་ར་འབྲུག་རྒྱལ་ཁབ་ནང་འདི་ཏེ་ང་བཅས་ར་གི་མི་དབང་ཡབ་སྲས་འདི་ཚུ་གི་ཁ་ཐུག་ལས་གསོ་བ་དང་ཤེས་རིག་འདི་ག་དེམ་ཅིག་ཁག་ཆེ་ཨིན་ན། ཏེ་དེ་གུ་གཞི་བཞག་སྟེ་སྦེ་གསོ་བ་དང་ཤེས་རིག་གུ་ལུ་ཧེ་མ་ལས་དེ་སྦེ་ཁ་ཏེ་ད་ལས་ཕར་མ་འོངས་པ་ནང་འབད་དེ་འབད་ཟེར་རུང་གསོ་བ་དང་ཤེས་རིག་འདི་ང་བཅས་ར་གི་འབྲུག་མི་ག་ར་ལུ་ཏེ་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ཐབས་ལུ་དམིགས་ཏེ་སྦེ་ཏེ་ལམ་སྟོན་བཀའ་ཁྲིམས་ད་ལས་ཕར་ལུ་ལམ་ལུགས་འདི་ཚུ་ལེ་ཤ་ར་བཙུགས་གནང་ནུག། ཏེ་ང་བཅས་ར་ད་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གི་གསོ་བ་ནང་ལུ་ལེ་ཤ་མཛད་པའི་ནང་ལས་ཏེ་འབྲུག་གསོ་བའི་བློ་གཏད་མ་དངུལ་གྱི་བཀའ་ཁྲིམས་གནང་སྟེ་སྦེ་ཏེ་ལོ་ངོ་25ཏེ་དུས་ཅི་གནམ་མེད་ས་མེད་ཏག་ཏག་རྟེན་འབྲེལ་ལེགས་ཤོམ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རིས་ང་བཅས་ཀྱི་ལོ་ངོ་25ནང་ལུ་འབྲུག་གསོ་བའི་བློ་གཏད་མ་དངུལ་གྱི་ཏེ་རྒྱབ་ཁུངས་ཅིག་གིས་དེ་གི་ཕན་རླབས་ཅིག་ག་དེ་སྦེ་ཡོད་ག། དེ་གི་ད་ལྟོ་ཚུན་ཚོད་ཕྱག་ག་དེ་སྦེ་ཞུ་ཞུཝ་ཡོད་ག། ཨ་ནི་ཅིག་ཏེ་ད་ནཱ་ང་བཅས་ར་གི་འབྲུག་མི་ཡོངས་ལུ་ཏེ་ད་དྭངས་གསལ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་འབྲུག་གསོ་བའི་བློ་གཏད་མ་དངུལ་གྱི་ཏེ་དེ་ནང་ལུ་མི་སེར་གྱིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་གསོ་བ་ལྷན་ཁག་ནང་མེན་ཟེར་ཞུ་ནི་ལགས། དེ་རང་སྐྱོང་གི་ཏེ་ད་ལས་སྡེ་ཅིག་ཨིན། ཏེ་དེ་ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གིས་གནང་མི་གི་བཀའ་ཁྲིམས་ཏེ་ཨ་ནི་གུ་གཞི་བཞག་སྟེ་སྦེ་ཏེ་དེ་ ནམ་གནང་གནངམ་སྨོ་ཟེར་བ་ཅིན་ཏེ་སྤྱི་ལོ་2000ལུ་ཏེ་སྤྱི་ཟླ་8པའི་གི་སྤྱི་ཚེས་3སྤྱི་ལོ་2000ལུ་གནང་ནུག་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་མགྱོགས་པ་ར་ཏེ་ལོ་ངོ་25ཚངམ་མས་ཟེར། ཏེ་ཨ་ནི་ནང་ལུ་བཀའ་ཁྲིམས་འདི་ནང་ལུ་ཏེ་དེ་གི་འགྲོ་སོང་ཡོད་ལོ་ཏེ་མ་དངུལ་གྱི་ཏེ་ག་ཅི་གི་དོན་ལས་ཕྱག་ལཱ་མཛད་དགོཔ་ཨིན་ན། དེ་གིས་ག་ཅི་ནང་ལུ་ཕན་ཐོགས་དགོཔ་ཨིན་ན། ཏེ་ཨ་ནི་འདི་ཚུ་ཧིང་སངས་ས་སྦེ་བཙུགས་ཏེ་ཡོད། ཏེ་ཨ་ནི་འབད་ནི་འདི་གིས་ད་ཅི་ཁྱོད་ར་གིས་གསུང་དོ་བཟུམ་སྦེ་ང་ར་བཟུམ་ཅིག་འབད་རུང་ཏེ་གསོ་བའི་བློན་པོ་ཅིག་སྦེ་འབདཝ་ལས་བརྟེན་ཏེ་རུང་ལྷན་རྒྱས་གཞུང་ཚོགས་ནང་ལས་ཏེ་ཨ་ནི་གི་བཀོད་ཁྱབ་ཀྱི་འཐུས་མི་བདུན་ཡོད་ས་ལས་ཏེ་གཅིག་ང་སྦེ་བཏང་། ཏེ་ཕར་ལྷོདཔ་ད་ཏེ་དེ་ལས་ང་བཅས་བཙག་འཐུ་འབད་དགོ་ལགས་ཁྲི་འཛིན་འདི། ཏེ་ཁྲི་འཛིན་བཙག་འཐུ་འབདཝ་ནང་ལུ་ཏེ་གསོ་བའི་བློན་པོ་ཅིག་འབདཝ་ལས་བརྟེན་ཏེ་ཁྲི་འཛིན་འདི་ང་སྦེ་བཙག་འཐུ་འབདཝ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་དེ་གི་གཙོ་བོ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་གསོ་བའི་ལྷན་ཁག་ནང་ལུ་ཏེ་མ་དངུལ་འདི་ཆ་མཉམ་དེ་ལས་མེད་ཟེར་ཞུ་ནི་ལགས། ད་དེ་ནང་ལུ་མ་དངུལ་བཏང་ཆོགཔ་ངོ་མ་ར་ཁག་ཆེ་ཏོག་ཏོ་གཉིས་ཟེར་ཞུ་ནི། ཏེ་དེ་ངེས་པར་མཁོ་བའི་གི་སྨན་ཟེར། ཏེ་ངེས་པར་མཁོ་བའི་གི་སྨན་ཟེར་བ་ཅིན་ད་ལྟོ་ལུ་ཨེ་སེན་ཤལ་ཌྲག་ལིསཊ་ཟེར་ག་ལས་430འདུག་ལགས་ད་ལྟོ། ད་ཨ་ནི་ང་བཅས་སྨན་ཁང་ནང་ལས་ལེན་མི་གི་སྨན་ཕོགས་ལས་བཀག་ཆ་འདི་ཚུ་ཨིན་ཟེར་ཞུ་ནི། རིན་མེད་སྟོང་པ་སྦེ། ད་ཨ་ནི་ནང་ལུ་430ཏེ་ད་ལྟོ་ཐོ་བཀོད་གནངམ་ཅིག། ཨ་ནེམ་ཅིག་འདི་ང་བཅས་འབྲུག་རྒྱལ་ཁབ་ནང་ག་ཏེ་འབད་དེ་འབད་ཟེར་ཅི་རུང་ད་ཨ་ནི་རིན་མེད་སྟོང་པ་སྦེ་ཐོབ་ཟེར། ཏེ་དེ་ལས་གཉིས་པ་ཚུ་ནང་ལུ་ཏེ་ནད་གཞི་བཀག་ནི་གི་ཁབ། ཏེ་ཡོངས་བསྡོམས་ཀྱི་ད་ལྟོ་ང་བཅས་གསོ་བའི་ལྷན་ཁག་ནང་ལས་ནད་གཞི་བཀག་ནི་གི་ཁབ་ཡོངས་བསྡོམས་ཀྱི་ཡོདཔ་ཅིག་21ཏེ་ང་བཅས་ར་ནད་གཞི་ཀོ་བིཌ་ཀྱི་ཏེ་རྩིས་པ་ཅིན་21ཨིན་མས། ཏེ་ཨ་ནི་ཅིག་ཡོད། ཨ་ནི་ནང་ལས་ད་ལྟོ་འབྲུག་གསོ་བའི་བློ་གཏད་མ་དངུལ་གྱི་ཁ་ཐུག་ལས་བཞི་ཁོང་གིས་བཏང་དོ་ཟེར་ཞུ་ནི་ལགས། ཏེ་གཞན་མི་འདི་ཚུ་ད་ལྟོ་ང་བཅས་ར་གིས་རྒྱབ་སྐྱོར་འབད་མི་གི་ཏེ་རུང་ཕྱི་ལས་ཀྱི་རྒྱབ་སྐྱོར་འདི་ལས་སྦེ་ར་ཏེ་ཨ་ནི་གུ་ར་བཏང་སྟེ་ཡོད། ཏེ་ད་སྤྱིར་བཏང་གི་ཅིག་ཞུ་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ངེས་པར་མཁོ་བའི་གི་སྨན་དང་མཁོ་སྒྲུབ་འབད་ནི་དང་ཏེ་དེ་ལས་ཁབ་ནད་གཞི་བཀག་ནི་གི་ཁབ་འདི་ཚུ་གུ་རྐྱངམ་ཅིག་བཏང་ཆོག་ཟེར་ཞུ་ནི། ཏེ་ཨ་ནི་Primary Health Care Services ཟེར་གཞི་རྟེན་གསོ་བའི་གི་ཞབས་ཏོག་ཟེར་ཨ་ནི་གུ་རྐྱངམ་ཅིག་ཨིན་ཟེར་ཞུ་ནི། ཏེ་ལོ་ངོ་25འི་ནང་ལུ་ཏེ་ང་བཅས་ཀྱི་འབྲུག་གསོ་བའི་བློ་གཏད་མ་དངུལ་གྱི་ཁ་ཐུག་ལས་ད་ལྟོ་ཚུན་ཚོད་མ་དངུལ་ཡོངས་བསྡོམས་ཀྱི་ཐེར་འབུམ་གསུམ་དང་ས་ཡ་ཐེར་འབུམ་གསུམ་དང་ཚག་བདུན་ཨ་ནེམ་ཅིག་བཏང་ད་ནུག་ཟེར་ཞུ་ནི་ལགས། ཏེ་ས་ཡ་འབད་བ་ཅིན་ས་ཡ་3700། ཏེ་ལོ་ལྟར་བཞིན་དུ་འབྲུག་གསོ་བའི་བློ་གཏད་མ་དངུལ་ནང་ལས་ཏེ་ང་བཅས་ར་ངེས་པར་མཁོ་བའི་གི་སྨན་དང་ཁབ་འདི་ཚུ་གི་དོན་ལས་ཏེ་ན་ཧིང་གི་འཆར་ལོ་གུ་རྩིས་རྐྱབ་འདྲཝ་ཅིག་འབད་བ་ཅིན་འཆར་ལོ་2024 དང་25འི་གུ་འབད་བ་ཅིན་ཏེ་ས་ཡ་557 དང་ཚག་73། ཏེ་ཨ་ནི་ཅིག་མཁོ་སྒྲུབ་ཀྱི་དོན་ལས་བཏང་ནུག། ཏེ་དེ་ཚུ་བཏངམ་ནང་ཕྲང་ཕྲང་ང་བཅས་གསོ་བའི་བློ་གཏད་གསོ་བའི་ལྷན་ཁག་ནང་འོང་ནི་མེད་ཟེར་ཞུ་ནི་ལགས། གསོ་བའི་བློ་གཏད་མ་དངུལ་གྱིས་ཕྱི་གི་རྒྱལ་ཁབ་ཀྱི་གྲོགས་རམ་འབད་མི་ཅིག་བཟུམ་སྦེ་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་འཆར་གཞི་བཟོ། ཏེ་དེ་དངུལ་རྩིས་ལྷན་ཁག་ནང་བཙུགས། དངུལ་རྩིས་ལྷན་ཁག་གི་ཁ་ཐུག་ལས་ད་ཨ་ནེམ་ཅིག་རྒྱབ་སྐྱོར་དགོ་པས་ཟེར་གསོ་བའི་བློ་གཏད་མ་དངུལ་ནང་བཏང་། ཏེ་གསོ་བའི་བློ་གཏད་མ་དངུལ་ནང་ལས་ཏེ་དངུལ་རྩིས་ལྷན་ཁག་ནང་ཕྱིའི་རྒྱལ་ཁབ་ཀྱི་ཆ་རོགས་འབད་མི་བཟུམ་སྦེ་ཏེ་དངུལ་རྩིས་ལྷན་ཁག་ནང་བཏང་ཞིནམ་ཏེ་ང་བཅས་ལུ་ཐོབ་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་ལོ་ངོ་25ལུ་ཏེ་སྒྲུབ་སྡེ་མང་རབས་ཅིག་ཡོད་པའི་ནང་ལས་གསོ་བའི་བློ་གཏད་མ་དངུལ་ནང་ལས་ཏེ་ཁག་ཆེ་ཤོས་དུམ་གྲ་ཞུ་བ་ཅིན་ཏེ་གནམ་ལོ་2006ལུ་ཏེ་མི་ཟལ་ཟེར་མི་འདི་ང་བཅས་རྫོང་ཁ་ནང་འབད་བ་ཅིན་དམར་ལྕམ་ཨིན་མས། ཏེ་རུ་བེ་ལ་ཨ་ནི་གི་མ་དངུལ་འདི་འབྲུག་གསོ་བའི་བློ་གཏད་མ་དངུལ་ནང་ལས་ཆ་རོགས་འབད་ནུག་ཟེར་ཞུ་ནི་ལགས། ཏེ་ཨ་ནི་ནང་ལས་ཁྱབ་ཚད་འདི་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཁབ་མས་ལགས། ནད་གཞི་བཀག་ནི་གི་ཁབ་བརྒྱ་ཆ་90དེ་ཅིག་བྱུང་ནུག་ཟེར་ཞུ་ནི། གནམ་ལོ་2017ལུ་འབད་བ་ཅིན་ཏེ་ང་བཅས་HPV vaccine ཟེར་ཏེ་ཨ་ནི་འདི་སར་ཝིཀལ་ཀེན་སར་བཀག་ནི་གི་དོན་ལས་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་ཏེ་སློབ་གྲྭ་ནང་འབད་བ་ཅིན་སློབ་རིམ་དྲུག་ལས་ཁབ་རྐྱབ། ཏེ་དེ་མེན་པར་སྤྱིར་བཏང་གི་སློབ་གྲྭ་ནང་མེད་མི་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ལོ་ངོ་12དེ་ཅིག་ལས་ཁབ་རྐྱབ་སྟེ་སྦེ་ཏེ་ཨ་ནི་འདི་ཚུ་ཡང་ཏེ་ཁྱབ་ཚད་འདི་འབད་བ་ཅིན་ཏེ་བརྒྱ་ཆ་97ཁྱབ་ཚད་ཨ་ནེམ་ཅིག་བྱུང་ནུག་ཟེར་ཞུ་ནི། ཏེ་གནམ་ལོ་2018ལུ་འབད་བ་ཅིན་ཏེ་རྒྱལ་པོ་དང་གཅིག་ཁར་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ཏེ་ཨ་ནི་ནང་ལུ་ང་བཅས་ཀྱི་པེན་ཊ་ཝེ་ལེནཊ་ཟེར་ཏེ་ཨ་ནི་གི་ཁབ་འདི་ཏེ་ནད་གཞི་བཀག་ནི་གི་ཨིན་མས། ཏེ་དེ་ཚུ་དེ་ནང་ལུ་ཨ་ལུ་ལོ་ཏེ་5མན་ཆད་ཀྱི་དོན་ལས་སྦེ་ལག་ལེན་འཐབ་སྟེ་སྦེ་བརྒྱ་ཆ་97དེ་ཅིག་ད་ནཱ་བྱུང་ནུག་ཞུ་ནི། ཏེ་གནམ་ལོ་2019ལུ་འབད་བ་ཅིན་ཏེ་ང་བཅས་ཀྱི་འབྲུག་གསོ་བའི་བློ་གཏད་མ་དངུལ་གྱི་རྒྱབ་སྐྱོར་གྱི་ཐོག་ལས་ནི་མོ་ཀོ་ཀལ་གྱི་ཏེ་ཁབ་འདི་འགོ་བཙུགས། ཏེ་དེ་གིས་ཡོདཔ་ཅིག་ བརྒྱ་ཚད་འདི་97། ཏེ་དེ་ལས་ང་བཅས་ཀྱིས་ད་ད་ལྟོ་ཤེས་མི་ནང་ལས་ཏེ་ད་ནི་ང་བཅས་ར་ཚ་ཊེམ་ཟེར་ཨིན་ཕུ་ལུ་ཨེན་ཛ་ཝེག་སིན་ཟེར་ད་ཨ་ནི་གི་ང་བཅས་ཀྱི་འབྲུག་གསོ་བའི་ལུ་ཏེ་མ་དངུལ་གྱི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ལོ་ལྟར་བཞིན་དུ་ཏེ་ང་བཅས་ཀྱིས་ཁབ་རྐྱབ། ཏེ་མི་འདི་ཚུ་ཏེ་ཨིན་ཕུ་ལུ་ཨེན་ཛ་གི་ཨ་ནི་ཚ་ཊེམ་མ་ཐོབ་པར་བཞག་ནི་གི་ཏེ་ཨ་ལུ་འབད་བ་ཅིན་ཏེ་ཨ་ལུ་འདི་ཚུ་ལོ་ངོ་2ཀྱི་འོག་འཇུག། ཏེ་རྒས་ཤོས་འབད་བ་ཅིན་རྒས་ཤོས་ལོ་ངོ་65ཡར་ལྟ། ཏེ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་འདི་ཚུ་ཏེ་དེ་ལས་ང་བཅས་ར་སྤྱིར་བཏང་གི་ནདཔ་ཡོད་མི་ཏེ་ནད་གཞི་ལས་བརྟེན་ཏེ་སྦེ་ཁོང་གི་གཟུགས་ཁམས་འཕྲོད་བསྟེན་འདི་མར་འགྱོ་ཡོད་མི་འདི་ཚུ་ལུ་ཏེ་ཨ་ནི་གི་ཁབ་ཅིག་འགོ་བཙུགས་ཅི། ཏེ་དེ་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་ལོ་ལྟར་བཞིན་དུ་ས་ཡ་26,162་ཨ་ནི་རེ་བཏང་དོ་ཞུ་ནི། ཏེ་དེ་གིས་ང་བཅས་ར་ལུ་དམ་ཅིག་ཏེ་ཚ་ཊེམ་འདི་ལས་བརྟེན་ཏེ་སྦེ་མི་འདི་ཚུ་ཏེ་ཁོང་རའི་གི་གཟུགས་ཁའི་ཤེད་ཚད་འདི་ཚུ་མར་ཤུགས་མར་འགྱོ། དེ་ལས་ནད་གཞི་གཞན་མི་གིས་སྦེ་ཐོབ་སྟེ་སྦེ་ཏེ་དེ་གིས་ང་བཅས་ར་སྨན་ཁང་ནང་ལུ་སྟབས་མ་བདེཝ་ཡོད། ཏེ་ཨ་ནི་འདི་ཚུ་མར་ཕབ་རྐྱབ་བཅུག་རྐྱབ་ཚུགས་ཅི་ཞུ་ནི་ལགས། ཏེ་ད་དེ་རེ་བཟུམ་ཅིག་འབད་བ་ཅིན་འབྲུག་གསོ་བའི་ལུ་ཏེ་མ་དངུལ་ནང་ལས་ཉེ་བར་མཁོ་བའི་གི་སྨན་430འདི་བཏང་མི་ཁར་ཏེ་ནད་གཞི་བཀག་ནི་གི་ཁབ་ང་བཅས་ཀྱིས་ད་ལྟོ་ཡོདཔ་ཅིག་21དེ་ཅིག་ཡོད་མི་འདི་ནང་ལས་ཏེ་བཞི་ཁོང་གིས་རྒྱབ་སྐྱོར་འབད། ད་ཨ་ནི་ཁབ་ནང་ལུ་འབད་བ་ཅིན་ཏེ་ཡོདཔ་ཅིག་ས་ཡ་ལོ་ལྟར་བཞིན་དུ་80ལྷག་ཙམ་རེ་བཏང་དོ་ཞུ་ནི་ལགས། 83.8། ལགས། ཨ་ནེམ་ཅིག་བཏང་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་བཅུད་བསྡུ་འདི་ར་མི་རྗེ་ལུ་ཆུང་ཀུ་ཅིག་ཨ་ནི་གུ་ར་ཞུ་དགོ་པས་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་རྒྱས་ཤིང་རྒྱསཔ་སྦེ་མ་བཏུབ་བཏུབ་སྦེ་ར་ཏེ་ལྷན་ཐབས་འབད་འབདཝ་གི་གྲུབ་འབྲས་མི་རྗེ་གིས་གསལ་གསུངས་ནུག་གསུངམ་མས་ཟེར། མི་རྗེ་ཁྱོད་ར་ཧེ་མ་ཡང་གསོ་བའི་བློན་པོ་སྦེ་ཕྱག་ཞུ་ཡི་ལགས། དེ་སྒང་ཡང་བཀོད་ཚོགས་ཀྱི་ཁྲི་འཛིན་སྦེ་ཕྱག་ཞུ་ཞུ་འོང་ཟེར། ད་རེས་འབད་རུང་བཀོད་ཚོགས་ཀྱི་ཁྲི་འཛིན་ཨིན་པས་ཟེར། ཨ་ནི་འབདཝ་ད་འབྲུག་གསོ་བའི་ལུ་ཏེ་མ་དངུལ་ནང་ལས་ཨ་ནི་སྦེ་ལྷན་ཐབས་འབད་མི་དེ་གིས་མི་མང་གསོ་བའི་ནང་ལུ་དེ་གི་ཁེ་ཕན་ཅིག་སྦོམ་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག་བཅུད་བསྡུ་སུ་ཅིག་སྦེ། ལགས་ལགས། ད་འདི་ང་བཅས་ར་གིས་མཁྱེན་དགོཔ་འདི་མ་གཞི་མི་སེར་གྱིས་ད་ལྟོ་འདི་གི་འདི་ང་བཅས་ར་མི་དབང་ཡབ་སྲས་འདི་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་ད་ལྟོ་ཚུན་ཚོད་ང་བཅས་ར་གསོ་བའི་གི་ཐོན་སྐྱེད་འདི་ཏེ་མ་གཞི་འདི་ཏེ་འདི་ནང་ལུ་ཨིང་སྐད་ནང་ཞུ་བ་ཅིན་བེ་སིཀ་ཟེར་ང་བཅས་ར་ནང་འབད་བ་ཅིན་ཏེ་ཡོདཔ་ཅིག་ག་དེ་དྲག་དྲག་བེ་སིཀ་གི་འདི་འབད་བའི་སྒང་ལས་ཏེ་ང་བཅས་ཀྱིས་གནམ་མེད་ས་མེད་ཞུ་མི་ཤེས་པས་ཞུ་ནི། ཨིན་དེ་ར་འབད་ཟེར་རུང་ད་ལྟོ་ཀམ་པི་རི་ཧེན་སིབ་སྦེ་ཏེ་རོགས་གཞི་བཙུགས་གནང་ནུག་ཞུ་ནི་ལགས། མི་དབང་འབྲུག་རྒྱལ་བཞི་པ་གིས་ཀམ་པི་རི་ཧེན་སིབ་སྦེ་ཞབས་ཏོག། ཏེ་དེ་ལས་འདི་ཅོག་ར་འཐདཔ་སྦེ་ཏེ་ར་ང་བཅས་ར་ཁྲི་ཐོག་གུ་བཞུགས་མི་གི་མི་དབང་མངའ་བདག་རིན་པོ་ཆེ་གིས་འབད་རུང་གསོ་བ་གི་ཞབས་ཏོག་འདི་མི་འདི་ཚུ་ནཝ་ཚ་བ་བརྡུང་སྨན་ཁང་ནང་འོང་མི་ག་ལས་ཏེ་མི་ཐབས་མེདཔ་ཅིག་ཨིན་ཟེར། ཨིནམ་ད་ལུ་ཏེ་ད་ལས་ཕར་ལུ་ཏེ་ང་བཅས་ར་མ་དངུལ་འདི་ཚུ་སྟབས་མ་བདེཝ་རེ་ཐོན་སྦེ་འབད་བ་ཅིན་ཏེ་དེ་གུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་དེ་ནང་ལུ་གསོ་བའི་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་གསོ་བ་ལུ་ག་དེ་སྦེ་ཕན་ཐོགས་ཅི་ཟེར་བ་ཅིན་ཏེ་ཨ་ནི་ཉེ་བར་མཁོ་བའི་གི་སྨན་འདི་430ཡོད་མི་འདི་ཏེ་ང་བཅས་ཐོ་འདི་ནང་ལུ་ཁོང་རའི་གི་བཀོད་ཚོགས་ཅིག་ཡོད་ལགས། ཏེ་ཚོགས་ཆུང་ཅིག། ཏེ་ཨ་ནི་གིས་བལྟ་ཞིནམ་ལས་ཏེ་མ་དངུལ་འདི་མ་ལངམ་འདྲཝ་ཅིག་འབད་བ་ཅིན་དངུལ་རྩིས་ལྷན་ཁག་ནང་ལས་མ་དངུལ་བགོ་བཀྲམ་མ་ལངམ་འདྲཝ་ཅིག་མར་ཕབ་རྐྱབ་ནི་གི་ཉེན་ཁ་ཡོད་ཞུ་ནི། ཏེ་ཨ་ནི་མར་ཕབ་མ་རྐྱབ་པར་ད་ལྟོ་430དེ་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་མ་དངུལ་གྱི་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ར་ཡོད་དེ་འབད་ཟེར་རུང་ཏེ་ད་ལྟོ་སྨན་གྱི་སྤུས་ཚད་འདི་ཚུ་ལེགས་ཤོམ་སྦེ་ར་ཕུལ་ཚུགས་ཅི་ཟེར། ཏེ་དེ་ལས་ཁབ་འབད་དེ་འབད་ཟེར་རུང་ཕྱིའི་རྒྱལ་ཁབ་ནང་ལས་ཀྱི་ཆ་རོགས་འབད་མི་ཡོད་པའི་ཁར་ཏེ་ཕྱིའི་རྒྱལ་ཁབ་ཀྱི་རྒྱབ་སྐྱོར་འདི་ཏེ་ལོ་གཅིག་བ་ལོ་གཅིག་མར་ཕབ་འགྱོ་སྟེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་འབད་བ་ཅིན་བརྒྱ་ཆ་60དེ་ཅིག་འབྲུག་གསོ་བའི་ལུ་ཏེ་མ་དངུལ་ནང་ལས་རྒྱབ་སྐྱོར་འབད་དོ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། འདས་པའི་གི་མི་ལོ་25གི་རིང་ལུ་རྒྱབ་སྐྱོར་གྱི་རིམ་པ་དང་ཕན་ཐབས་ཀྱི་རིམ་པ་ཚུ་མི་རྗེ་གསོ་བའི་བློན་པོ་གིས་མ་བཏུབ་བཏུབ་སྦེ་གསུངས་གནང་ཡི་ཟེར། ནཱ་ལས་རིམ་འགོ་དཔོན་གོངམ་ལུ་ད་འབྲུག་གསོ་བའི་ལུ་ཏེ་མ་དངུལ་གྱི་ཁ་ཐུག་ལས་མ་དངུལ་ལག་ལེན་འཐབ་ཐངས་ཀྱི་རིམ་པ་ཅིག་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་དང་མ་གཞི་མི་རྗེ་གིས་རྒྱས་ཤིང་རྒྱསཔ་སྦེ་གསུངས་ཏེ་ཨིན་རུང་ཡང་ནཱ་ལུ་གོ་སྐབས་ཅིག་གསོ་བའི་ཞབས་ཏོག་ག་ཅི་བཟུམ་ནང་ར་ལག་ལེན་འཐབ་དོ་ག་ཟེར་མི་གཉིས་ཕུལ་དགོ་ནི་མས་ཟེར། དང་པ་ར་འབྲུག་མི་རྒྱང་མཐོང་གཟིགས་ཞུ་མི་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ནཱ་གི་ལན་འདི་ཞུ་བ་ཅིན་ལགས། ཏེ་དང་པ་ར་ང་བཅས་གསོ་བའི་ཞབས་ཏོག་འདི་ག་བཟུམ་ཅིག་ཕུལ་ཡི་ན་ཏེ་མི་རྗེ་གིས་ད་ཅི་ལས་ར་ཧིང་སངས་ས་སྦེ་ཞུ་གནང་ཡི། ཨིན་དེ་ར་འབད་རུང་ང་གིས་ཚར་གཅིག་ཏེ་རུང་མདོར་བསྡུས་སྦེ་ཏེ་ལོག་སྟེ་ཞུ་གེ་ཟེར་ཞུ་ནི་ལགས། ཏེ་ང་བཅས་ཀྱི་གསོ་བའི་ཞབས་ཏོག་འདི་ཏེ་ཁབ་དང་སྨན་འདི་གཉིས་ལུ་རྐྱངམ་ཅིག་ད་ལྟོ་ བཅའ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་བཏང་དོ་ཟེར་ཞུ་ནི་ཨིན་ལགས། ཏེ་མ་དངུལ་ལག་ལེན་འཐབ་ཐངས་ཀྱི་ཐད་ཁར་ལས་ཞུ་བ་ཅིན་ལགས། ཏེ་མ་དངུལ་ལག་ལེན་འཐབ་ཐངས་འདི་ག་དེ་སྦེ་ར་ཡོད་ཟེར་སླབ་པ་ཅིན་ང་བཅས་ཀྱིས་མ་དངུལ་ལག་ལེན་འཐབ་ཐངས་ཀྱི་སྒྲིག་གཞི་དང་ལམ་ལུགས་ཅིག་ར་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ལགས། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཡང་ཏེ་ལག་ལེན་དེ་སྦེ་ར་འཐབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་སྐོར་ལས་དུམ་གྲ་ཅིག་ཞུ་བ་ཅིན་ལགས། ཏེ་མ་རྩ་གཞི་བཙུགས་ད་ཨིང་སྐད་ནང་ཞུ་བ་ཅིན་ཨིན་བེསི་མེནཊ་ཨིན་ཀམ་ཨིན་མས་སྨོ་ལགས། ཨིན་བེསི་མེནཊ་ཨིན་ཀམ་ནང་ལས་བརྒྱ་ཆ་70་འདི་ང་བཅས་ཀྱིས་སྨན་དང་ཁབ་ཉོ་ནི་ལུ་བཏང་དོ་ཟེར་ཞུ་ནི་ཨིན་ལགས། ཏེ་བརྒྱ་ཆ་20་འདི་ང་བཅས་ཀྱིས་ལོག་སྟེ་ར་ཏེ་ཨིན་བེསི་མེནཊ་གི་དོན་མ་རྩ་གཞི་བཙུགས་ཀྱི་དོན་ལས་ཏེ་ཀེ་པི་ཊལ་གོ་རོཐ་ཟེར་སླབ་སྦེ་ལོག་སྟེ་ར་མར་བཙུགས་དོ་ཟེར་ཞུ་ནི་ཨིན་ལགས། ཏེ་བརྒྱ་ཆ་10་འདི་ང་བཅས་ཀྱི་འབྲུག་གསོ་བའི་བློ་གཏད་མ་དངུལ་གྱི་དྲུང་ཆེན་ཡིག་ཚང་གི་འཛིན་སྐྱོང་མ་དངུལ་སྦེ་ལག་ལེན་འཐབ་དོ། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་མ་དངུལ་འདི་ག་དེམ་ཅིག་དྲག་དྲག་བདག་འཛིན་འཐབ་སྟེ་གི་སྦེ་ཏེ་བརྒྱ་ཆ་4་དེ་ཅིག་ཏེ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ཡོད་ག། དེ་ལས་དེ་ལས་ལོ་ལྟར་བཞིན་དུ་ད་མི་རྗེ་གིས་གསུང་དོ་བཟུམ་སྦེ་ང་བཅས་ཀྱིས་མ་དངུལ་འདི་ས་ཡ་557་ལྷགཔ་ཅིག་ཏེ་ཟླཝ་གསུམ་གྱི་བར་ན་ལས་ཚར་རེ་ཚར་རེ་སྦེ་ཏེ་མར་དངུལ་རྩིས་ལྷན་ཁག་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་མ་རྩ་ད་རུང་ང་བཅས་ཀྱིས་སྨན་དང་ཁབ་ཉོ་ནི་གི་ཨ་ནི་འོང་འབབ་བརྒྱ་ཆ་70་ལས་འདི་ཨ་ཙི་བདའ་མི་ཟུན་མས་པ་ལགས། ལགས། འདི་གི་ཁ་སྐོང་སྦེ་ང་བཅས་ཀྱིས་ཧེལཐ་ཀོན་ཊི་བིའུ་ཤཱན་ཟེར་གསོ་བའི་ཞལ་འདེབས། ཏེ་འབྲུག་མི་གཞུང་གཡོག་ནང་བཞུགས་མི་དང་དེ་ལས་སྒེར་སྡེ་ནང་བཞུགས་མི་འདི་ཚུ་གིས་ད་རིམ་བཞིན་དུ་ང་བཅས་བརྒྱ་ཆ་1་དེ་ཅིག་ཐོབ་ནི་ཨིན་ལགས། ཏེ་བརྒྱ་ཆ་1་དེ་ལས་བརྒྱ་ཆ་འབད་བ་ཅིན་བརྒྱ་ཆ་ར་འདི་ང་བཅས་ཁབ་དང་སྨན་ཉོ་ནི་ལུ་བཏང་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཅུད་བསྡུ་སྟེ་གི་སྦེ་ཧིང་སངས་ས་སྦེ་གསུངས་གནང་ཡི། ད་མི་རྗེ་ལུ་ཅིག་མི་རྗེ་ཁྱོད་ར་ཧེ་མ་གནས་ཡུན་གནས་པའི་གི་སྐབས་ལུ་གསོ་བའི་བློན་པོ་སྦེ་བཞུགསཔ་ད་ལུ་མཛད་མཛད་པའི་གི་དེ་ཅིག་ཞུ་དགོ་པས་ཟེར། ཧེ་མ་འབད་བ་ཅིན་འབྲུག་གསོ་བའི་བློ་གཏད་མ་དངུལ་འདི་གསོ་བའི་ལྷན་ཁག་གི་འོག་ལུ་ལས་ཁུངས་ཅིག་སྦེ་སྡོད་ཅི་ཟེར། ཨིན་རུང་མི་རྗེ་ཁྱོད་ར་གི་སྐབས་ལུ་ར་ཨིན་པས་ལགས། 2018་ལུ་ཏེ་རང་སྐྱོང་གི་གཙུག་སྡེ་ཅིག་སྦེ་བཟོ་འབད་མི་དེ་ལས་བརྟེན་ཏེ་གི་སྦེ་ཁེ་ཕན་ཐེབས་ཅིག་ག་ཅི་བྱུང་ནུག་ག་ཟེར། ད་རེས་ས་གོ་འདི་ནང་ལྷོད་སྦེ་ལོག་རྒྱབ་ལོག་གཟིགསཔ་ད་ལུ་ལོ་བདུན་བརྒྱད་ཅིག་ཤེསཔ་མས་པ་ལགས། དེ་ཅིག། ལགས། ད་ཨ་ནི་ཐུགས་བདེན་ཞུ་ནི་ལགས། ད་གནམ་ལོ་2018་ཚུན་ཚོད་ཏེ་ང་བཅས་འབྲུག་གསོ་བའི་བློ་གཏད་མ་དངུལ་འདི་གསོ་བའི་ལྷན་ཁག་གི་འོག་ལུ་ཟེར་ངོ་མ་སྦེ་འོག་ལས་མེན། མ་པ་ཨིན་ནི་འདི་རང་སྐྱོང་ར་ཨིན་ཞུ་ནི། ཨིན་ཏེ་ར་འབད་ས་ཅི་རུང་ཏེ་ང་བཅས་གསོ་བའི་ལྷན་ཁག་གིས་བདག་འཛིན་བཟུང་སྟེ་སྦེ་ཏེ་དེ་ནང་ལུ་མ་དངུལ་འདི་ཏེ་ད་ང་བཅས་ངེས་པར་མཁོ་བའི་གི་སྨན་དེ་ལས་ཁབ་དེ་ལས་ཨ་ནི་འདི་ཚུ་བདག་འཛིན་བཟུང་ཐངས་སྐྱེལ་འདྲེན་འབད་ནི་གི་ཏེ་དེ་ལས་དེ་གི་ལག་ལེན་འཐབ་ནི་གི་སྦྱོང་བརྡར་བྱིན་ནི་གི་ཨ་ནི་ཚུ་ནང་ལུ་ཐབས་གུ་འབད་དེ་འབདཝ་ད་ལུ་ཏེ་བཀའ་ཁྲིམས་དང་འཁྲིལཝ་ད་ལུ་ཏེ་དེ་ནང་ལུ་མ་དངུལ་ཚད་གཞི་ཅིག་དགོ་པས་ལགས། ཏེ་མ་དངུལ་ཚད་གཞི་འདི་མ་ལངམ་ལས་བརྟེན་ཏེ་ད་ང་ར་གིས་དེ་ཁར་གནམ་ལོ་2013་ལུ་ཏེ་འབྲུག་གསོ་བའི་བློ་གཏད་མ་དངུལ་འདི་རྩིས་ལེན་ཏེ་སྦེ་བལྟཝ་ད་ལུ་ཐེར་འབུམ་གཅིག་དང་ཚག་གསུམ་ར་ཨིན་མས་ཞུ་ནི་ལགས། དེ་ཁར་ལུ་ཏེ་དེ་ང་བཅས་ཀྱིས་ལག་ལེན་འཐབ་ཨོ་པ་རེ་ཤ་ན་ལའིཛ་ཟེར་སླབ་མི་ཨ་ནི་འབད་ནི་གི་དོན་ལས་ཏེ་ཡོདཔ་ཅིག་ཐེར་འབུམ་གཉིས་དང་ཚག་བཞི་དེ་ཅིག་དགོ་པས་ཟེར། ད་ཨ་ནི་མེད་པ་ལས་བརྟེན་ཏེ་ཏེ་ང་བཅས་ཀྱིས་ཨ་ནི་ཚུན་ཚོད་བར་ན་ཏེ་ལཱ་འབད་མི་འབད་རུང་ཞི་གཡོགཔ་འབད་བཏུབ། ཏེ་དེ་ལས་ཁོ་ར་ལུ་རང་སྐྱོང་གི་འདི་བྱིན་མ་ཚུགས་ཟེར་ཞུ་ནི་ལགས། ཏེ་ད་ལྟ་འདི་འབདཝ་ད་ལུ་ཏེ་དེ་རང་སྐྱོང་འདི་བྱིན་དགོཔ་སྦེ་ཁག་ཆེ་བ་ལས་མཇལ་བ་ལས་བརྟེན་ཏེ་ཏེ་རང་སྐྱོང་འདི་བྱིན་དགོཔ་ཐལ་ཟེར། ཏེ་རང་སྐྱོང་འདི་བྱིནམ་ད་ལུ་ད་ཅི་ནཱ་ཚེ་རིང་ཆོས་སྒྲོན་གྱིས་སླབ་དོ་བཟུམ་སྦེ་ཏེ་མ་དངུལ་འདི་ང་བཅས་ར་གི་མ་རྩ་གུ་སྤྲོད་ར་མི་ཆོག་པས་ལགས་རོགས་བཀའ་ཁྲིམས་ལས་བརྟེན་ཏེ། ད་ཨ་ནི་གི་འོང་འབབ་ལས་སྦེ་ཏེ་བརྒྱ་ཆ་70་འདི་ཏེ་ང་བཅས་ཀྱིས་ཏེ་ཕར་ལུ་རྒྱབ་སྐྱོར་འབད་ཚུགས་པས་ལགས་འབྲུག་གཞུང་ལུ། ཉེ་བར་མཁོ་བའི་སྨན་ཉོ་ནི་དང་ཁབ་འདི་ཚུ། ཏེ་བརྒྱ་ཆ་20་འདི་ལོག་སྟེ་ར་ཏེ་མ་རྩ་ནང་བརྡབ་དགོ་པས་ཞུ་ནི། ཏེ་ཨ་ནི་བརྒྱ་ཆ་10་འདི་གིས་འཛིན་སྐྱོང་གི་ད་ཨ་ནི་བརྒྱ་ཆ་10་འདི་ལུ་བལྟ་སྟེ་སྦེ་ཏེ་ཨ་ནི་སྦེ་བཞག་ནུག་ཞུ་ནི་ཞི་གཡོགཔ་སྦེ། ཏེ་ད་ཨ་ནི་རང་སྐྱོང་ཁོ་ར་ལུ་ཏེ་རུང་ཆ་མཉམ་ར་ཏེ་ད་དབང་ཚད་བྱིན་དགོ་མི་འདི་ར་ཏེ་ཁོང་གིས་ལཱ་འབདཝ་ད་ལུ་བྱ་སྟབས་བདེ་ཏོག་ཏོ་སྦེ་ཞི་གཡོག་གི་ཁྲིམས་ལུགས་དང་གཅིག་ཁར་འཁྲིལ་འབད་མི་དགོ་པས། ཏེ་དེ་ལས་ཁོ་ར་གི་འོང་འབབ་འདི་ཚུ་འབད་རུང་ཏེ་སྒྲིང་སྒྲིང་བཟོ་ནི་གི་དོན་ལས་ཏེ་དེ་ལས་ང་བཅས་ར་གི་བཀའ་ཁྲིམས་དང་གཅིག་ཁར་མཐུནམ་སྦེ་ལཱ་འབད་ནི་གི་དོན་ལས་ཏེ་ཨ་ནི་འདི་ཚུ་ག་ར་ཏེ་སེམས་ཁར་བཞག་སྟེ་སྦེ་ཏེ་འབད་དགོ་པས་ཟེར་མནོ་སྦེ་ཨ་ནི་སྦེ་འབདཝ་ཨིན་ཞུ་ནི། ཏེ་ ད་ཨ་ནི་སྦེ་འབད་དེ་འབདཝ་ད་ལུ་ཏེ་ང་ར་གིས་བལྟ་བ་ཅིན་ཏེ་གྲུབ་འབྲས་བྱུང་ནུག་ཞུ་ནི། ད་དེ་ཁར་གནམ་ལོ་2013ལུ་འབད་བ་ཅིན་ངེས་པར་ཁོ་གི་སྨན་དང་ཁབ་དེ་ཚུ་གི་ཏེ་ཡོདཔ་ཅིག་ལོ་ལྟར་བཞིན་དུ་མ་དངུལ་འདི་ས་ཡ་150དེ་ཅིག་ཨིན་མས་ལགས། བཞི་དང་ལྔ་བཅུ་དེ་ཅིག། ད་ད་རེས་ནངས་པ་འབད་བ་ཅིན་ན་ཧིང་འབད་བ་ཅིན་ས་ཡ་557། ས་ཡ་558དེ་ཅིག་ཡར་སོ་ནུག། ད་དུས་ཅི་འཆར་ལོ་2025དང་26གུ་ལྷོད་པའི་སྒང་ལས་ཡོདཔ་ཅིག་ས་ཡ་600ལྷག་འོང་ཟེར། ཏེ་ད་ང་བཅས་ཀྱི་ཁ་ཐུག་ལས་ག་ཅི་རྩ་འགེངས་འབད་དོ། ཏེ་ཁོ་ར་ལུ་རང་སྐྱོང་གི་བྱིན་སྦེ་འབད་ཞིནམ་ལས་ད་ཨ་ནི་འདི་ག་དེ་སྦེ་ར་འབད་རུང་ཏེ་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་དོན་ར་དེ་ཨིན་མས། ད་ཨ་ནི་འདི་མ་ལ་ལམ་སྦེ་དེ་ནང་ལུ་ར་སྒྲུབ་དགོཔ་སྦེ་ད་ཨ་ནི་ཅིག་སྒྲུབ་ཚུགས་དོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཕན་འདེབས་ཀྱི་ཐད་ཁར་ལྷོདཔ་ད་ལོ་གཅིག་བ་ལོ་གཅིག་ཟད་འགྲོ་ཅིག་སུ་ཅིག་སུ་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་འབྲུག་གསོ་བའི་བློ་གཏད་མ་དངུལ་གྱི་ཁ་ཐུག་ལས་ཕན་འདེབས་བསྡུ་ཐངས་ཀྱི་ལམ་ལུགས་ཅིག་མ་དངུལ་བསྡུ་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར། ལས་སྡེ་གི་ཁ་ཐུག་ལས་ཏེ་ལས་རིམ་ཚུ་ག་དེ་སྦེ་ར་འགོ་འདྲེན་འཐབ་དོ་ག་ཟེར་མི་ཅིག། མ་གཞི་སྤྱིར་བཏང་གི་ལོ་རྒྱུས་འདི་ད་ཅི་ཐོན་ཡི་ལགས། དམིགས་བསལ་ཨ་ནི་ཚུ་གི་སྐོར་ལས་ཅིག་གསུང་ནི་ཡོད་པ་ཅིན། བཀའ་དྲིན་ཆེ་ལགས། ད་ཕན་བདེ་ཟེར་རུང་ཕན་བདེ་ཕུལ་ཐངས་ཀྱི་ལས་རིམ་ཟེར་རུང་འདྲ། དེ་ལས་ཕན་བདེ་ཕུལ་ཐངས་ཀྱི་ལམ་ལུགས་ཟེར་རུང་འདྲ། ཏེ་ང་བཅས་ཀྱི་ད་འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་ཕུལ་ནི་གི་རེ་འདོད་ཐུགས་འདུན་ཡོད་མི་འདི་ཚུ་གི་དོན་ལས་འདི་ཏེ་ང་བཅས་ཀྱིས་དང་པ་ར་ཅིག་ག་ཅི་སྨོ་ཟེར་བ་ཅིན་འདི་འབྲུག་དངུལ་ཁང་གི་རིམ་ལུགས་ཨེམ་པེ་དེ་ལས་ཨེམ་བོབ་ཟེར་ཏེ་དངུལ་ཁང་ག་ཏེ་གི་ཐོག་ཁ་ལས་གནང་རུང་ཡང་བཏུབ་ཟེར་ཞུ་ནི་ཨིན་ལགས། ཏེ་འདི་མེན་རུང་ཡང་ང་བཅས་ཡིག་ཚང་ནང་བྱོན་ཏེ་གི་སྦེ་ཏེ་ཁོང་ར་གི་ཐུགས་འདོད་ཡོད་འབད་བ་ཅིན་ཡིག་ཚང་ནང་བྱོན་ཏེ་གི་སྦེ་ཏེ་ང་བཅས་ལུ་ཕན་བདེ་ཕུལ་རུང་ཡང་བཏུབ་ཟེར་ཞུ་ནི་ཨིན་ལགས། ཏེ་ད་མི་མང་ལུ་ཡིག་ཚང་མངམ་གིས་ར་ཡིག་ཚང་གི་ཁ་བྱང་མི་ཤེས་པས་ལགས། ཏེ་ང་བཅས་ཡིག་ཚང་འབད་བ་ཅིན་འདི་ཕར་ད་ལྟོ་འབྲུག་ཨེན་བའི་རོན་མེནཊ་ཊརསཊ་ཕཱནཌ་གི་ཡིག་ཚང་གི་ནང་ཨིན་ཟེར་ཞུ་ནི་ཨིན་ལགས། ཏེ་ཐུགས་འདོད་ཡོད་མི་འདི་ཚུ་འདི་ཕར་བྱོན་ཏེ་གི་སྦེ་ཕུལ་རུང་ཡང་བཏུབ་ཟེར་ཞུ་ནི་ཨིན་ལགས། འདི་མེན་པར་ཏེ་ང་བཅས་ར་གི་ཡིག་ཚང་གིས་སྦེ་འགོ་འདྲེན་འཐབ་ཞིནམ་ལས་ཡིག་ཚང་འབད་རུང་འདྲ་དེ་ལས་རྫོང་ཁག་འབད་རུང་འདྲ་ཏེ་རྒེད་འོག་འབད་རུང་འདྲ་ཁོང་ར་གིས་འགོ་འདྲེན་འཐབ་ཞིནམ་ལས་ཏེ་འཐབ་ཚར་ཞིནམ་ལས་ཏེ་ང་བཅས་ལུ་ཏེ་ཕུལ་ཏེ་འབད་རུང་ཡང་བཏུབ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་རྫོང་ཁག་དྲུག་དེ་ཅིག་ལྷོད་དེ་ཡོད་ལགས། ཏེ་རྒེད་འོག་ཨ་ནི་གཞན་དེ་ལས་ཕན་བདེ་ཕུལ་མི་རྫོང་ཁག་ རྫོང་ཁག་དྲུག་དེ་ཅིག། དེ་ལས་ཁྲོམ་སྡེ་འབད་བ་ཅིན་འདི་གཅིག་དེ་ཅིག་ང་བཅས་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་མེན་རུང་ཡང་ཏེ་ང་བཅས་ར་མི་རང་རྐྱང་གིས་སྦེ་ཏེ་འགོ་འདྲེན་འཐབ་ཞིནམ་ལས་ཕན་བདེ་གི་འགོ་འདྲེན་འཐབ་ཞིནམ་ལས་སྦེ་དེ་ལས་ང་བཅས་ལུ་ཕུལ་རུང་ཡང་བཏུབ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་འཕྲོ་ནེམ་དེ་གིས་སྦེ་ང་མི་རྗེ་བློན་པོ་ལུ་གོ་སྐབས་ཅིག་ཕུལ་དགོ་ནི་མས་ཟེར། མ་གཞི་ང་བཅས་རའི་རྒྱལ་ཁབ་ཀྱི་རྩ་ཁྲིམས་ཆེན་མོ་གི་རྩ་ཚན་དགུ་པ་དོན་ཚན་21པའི་གི་ནང་ལུ་མི་མང་གསོ་བའི་ཞབས་ཏོག་ཡོངས་སུ་རྫོགས་པའི་རིན་མེད་སྟོང་པ་སྦེ་ཐོབ་ཟེར་འདི་མི་བརྗེད་ཟེར། དེ་ནང་ལུ་གཞི་རྟེན་ཞབས་ཏོག་འདི་རིན་མེད་སྟོང་པ་སྦེ་ཐོབ་པའི་བཀོད་དེ་གི་སྦེ་འདུག་ཟེར། ཨིན་རུང་ཡང་ད་རེས་ང་བཅས་ར་སྐལ་བ་བཟང་པོའི་ཆ་བཞག་དགོ་ནི་མས་ཟེར། མི་དབང་ཡབ་སྲས་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཞབས་ཏོག་ཚུ་འགོ་ལས་མཇུག་ཚུན་ཚོད་ཡོངས་སུ་རྫོགས་པའི་སྤྱོད་ནི་གི་གོ་སྐབས་ང་བཅས་ར་ཐོབ་འབདཝ་ད་ལུ་ཨིན་རུང་ཡང་མི་ཚུ་གིས་ད་ལྟོ་གི་བར་ན་ཡང་རྣམ་རྟོག་འདྲ་མི་འདྲ་ཆགས་མི་འདུག་ཟེར། ཕྱོགས་གཅིག་ཁ་ཐུག་ལས་ཏེ་ང་བཅས་རའི་རྒྱལ་ཁབ་ནང་མི་མང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིན་ཟེར་སླབ་ཨིན། ཕྱོགས་གཅིག་ཁ་ཐུག་ལས་མ་དངུལ་ཚུ་ཨ་ནི་སྦེ་བསྡུ་ལེན་དང་ཕན་འདེབས་ཚུ་བསྡུ་འབདཝ་ད་ལུ་རྣམ་རྟོག་འདྲ་མི་འདྲ་ཆགས་མི་དོགས་པ་འདྲ་མི་འདྲ་བཞེས་མི་ལེ་ཤ་འདུག་ཟེར། དེ་གི་ཐད་ཁར་ལུ་དོགས་སེལ་ཅིག་ག་ཅི་གནང་ནི་ཡོད་ག་མི་རྗེ་ཟེར། ལགས། ཕུན་ཚོགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་འབྲུག་གསོ་བའི་བློ་གཏད་མ་དངུལ་འདི་གཞི་བཙུགས་ཏེ་སྦེ་ཏེ་ད་ཨ་ནི་གི་བསྟུད་མ་གི་ཟླཝ་སྤྱི་ཟླ་བརྒྱད་པའི་གི་སྤྱི་ཚེས་3ལུ་ལོ་ངོ་25འགྱོཝ་མས། ཨ་ནེམ་ཅིག་ཡར་སོང་སྟེ་ར་འབད་སོང་ཅི་རུང་ད་ལྟོ་ཨ་ནི་དོགས་པ་འདུག་ཟེར་ཞུ་ནི་ལགས། ཏེ་དོགས་པ་ཡོད་དགོ་མི་འདི་བདེན། ཏེ་རུང་ཧ་གོ་མི་གིས་གོ། ཏེ་ལ་ལུ་ཅིག་གིས་ཏེ་ཧ་མ་གོ། ཏེ་གོ་མི་འདི་ཚུ་གིས་གོ་བརྡ་ཕར་ལེགས་ཤོམ་སྦེ་སྤྲོད་མ་ཚུགས། ཨ་ནི་སྦེ་ཨིན་མས་ཟེར། ད་ང་བཅས་ར་གི་རྩ་ཁྲིམས་ཆེན་པོ་ནང་མཇལཝ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཕུན་ཚོགས་ཀྱིས་ནཱ་ལུ་ཞུ་དོ་བཟུམ་སྦེ་ར་རྩ་ཚན་དགུ་པ་ཏེ་རྒྱལ་ཁམས་ཀྱི་སྲིད་བྱུས་གཞི་རྩ་ཟེར་མི་ནང་ལུ་ཧིང་སངས་ས་སྦེ་ཚུད་དེ་ཡོད་ལགས། ཏེ་ད་ཨ་ནི་གི་རྩ་དོན་21པ་ནང་ལུ་རྒྱལ་ཁམས་ཀྱི་གདན་རབས་དང་མངའ་གསོལ་བཅས་ཀྱི་ཐོག་ལས་མི་མང་གསོ་ཡི་ཟེར་ཞུ་ལན་གཞི་རིམ་གཞི་གནས་ཞབས་ཏོག་ཟེར་འདུག་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཏེ་དེ་གི་དེ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ཨ་ནི་ནང་ལུ་ཏེ་ཀོན་སི་ཊི་ཊུ་ཤཱན་གྱི་ཨར་ཊི་ཀལ་9 State Policy, Principle of State Policy ཏེ་ ཏེ་སེཀ་ཤཱན་21ནང་ལུ། State shall provide free access to basic public health services. Basic ཟེར་འདུག་ལགས། In both modern and traditional medicine. ད་རུང་ང་གིས་དེ་སྦེ་གསུངས་ན་མི་སེར་འདི་ཚུ་མནོ་སྟེ་འོང་ལགས། ད་འདི་མར་ཕབ་རྐྱབ་ནི་མས་ཟེར། ཏེ་ང་བཅས་ར་རྒྱལ་ཁབ་ནང་འདི་ཏེ་ད་ལྟོ་གཞི་གནས་ཟེར་བའི་སྒང་ལས་བེ་སིཀ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་གི་ཐུགས་ཀྱི་དགོངས་བཞེད་ཏེ་ཁོང་གི་མཛད་བྱ་བཟང་པོ་འདི་ཚུ་ལུ་མཇལ་བལྟཝ་ད་ལུ་ཏེ་ད་ལྟོ་གཞི་གནས་མེན་པར་གཅིག་ཐངས་སྦེ་ཞབས་ཏོག་ཨིང་སྐད་ནང་འབད་བ་ཅིན་ཀོམ་པི་རི་ཧེན་སིབ་སྦེ་ཕུལ་ཏེ་འདུག། ཏེ་ད་ལས་ཕར་ལུ་འདི་ཏེ་ག་ར་འོང་སྟེ་འབད་ཟེར་ཅི་རུང་ཏེ་དེ་འདི་མར་ཕབ་མི་རྐྱབ་འོང་ཟེར་མནོཝ་མས་ལགས། ཨིན་དེ་ར་འབད་ཟེར་ཅི་རུང་ཏེ་གནམ་ལོ་2000ལུ་བཀའ་ཁྲིམས་འདི་གནང་ནུག། ཏེ་ང་བཅས་ར་གི་རྩ་ཁྲིམས་འདི་ལོག་སྟེ་མར་ཆ་འཇོག་འདི་གནང་སྟེ་འབདཝ་ད་ལུ་ཏེ་བཀའ་ཁྲིམས་གནང་དགོ་པའི་དོན་དག་འདི་ང་ར་གིས་མཇལ་བལྟཝ་འདྲཝ་ཅིག་འབད་བ་ཅིན་ད་ལས་ཕར་ལུ་དམངས་གཙོ་གི་རིང་ལུགས་ཚུ་ཁས་བླངས་འདྲཝ་མ་འདྲཝ་ལེ་ཤ་འབད། ཏེ་དེ་ལས་མ་དངུལ་འདི་ཚད་ཅིག་ལས་བརྒལ་མེད། ཏེ་མ་དངུལ་འདི་མ་ལངམ་འདྲཝ་ཅིག་འབད་བ་ཅིན་ཏེ་དེ་གི་གཙོ་རིམ་འབདཝ་ད་ལུ་ད་ཨ་ནི་གུ་ཐོ་ཅིག་མི་ཕོག་ག་ཟེར་མནོ་སྟེ་ཐུགས་ཀྱི་དགོངས་བཞེད་ཨ་ནི་གུ་སྦེ་བཞག་སྟེ་སྦེ་ཏེ་ཨ་ནི་བཀའ་ཁྲིམས་འདི་གནང་གནངམ་བཟུམ་སྦེ་ང་གིས་འདི་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་བཀའ་ཁྲིམས་ནང་འབད་རུང་འབད་དེ་འབད་ཟེར་ཅི་རུང་ཏེ་ཧིང་སངས་ས་སྦེ་ཚུད་དེ་ཡོད་ལགས། ང་བཅས་ད་ལྟོ་བཀའ་ཁྲིམས་གུ་གཞི་བཞག་སྟེ་ར་ཏེ་ཟད་འགྲོ་འདི་གཞན་ཁར་གསོ་བའི་ལྷན་ཁག་གི་མ་དངུལ་ཆ་མཉམ་དེ་ནང་ལས་སྦེ་མེན་ཟེར་ཞུ་ནི་ལགས། ད་ཨ་ནི་ནང་ལུ་ངེས་པར་མཁོ་བའི་གི་སྨན་ཟེར་ཨེ་སེན་ཤལ་ཌྲག་ལིསཊ་ཟེར་ད་ཨ་ནི་ང་བཅས་སྨན་ཕོག་ལས་བཀག་བཅུག་སྨན་ཁང་ནང་ལས་ཕར་ཐོབ་མི་ཏེ་ད་ལྟོ་430ཡོད་མི་འདི་དང་དེ་ལས་ནད་གཞི་བཀག་ནི་གི་ཁབ་ཏེ་21དེ་ཅིག་འདུག། ད་ཨ་ནི་ནང་ལས་ཨ་ནི་རྐྱངམ་ཅིག་ཏེ་དེ་ལས་དེ་དང་འབྲེལ་བའི་གི་ཏེ་ཁྱི་སྒྲོམ་དང་དེ་ནང་ལུ་སྦྱོང་བརྡར་རེ་བྱིན་དགོ། ཨ་ནི་བཟུམ་འབད་བ་ཅིན་ཨ་ནི་རྐྱངམ་ཅིག་ཨ་ནཱ་བཏང་ཆོགཔ་སྦེ། ཏེ་ཨ་ནི་འདི་འདི་ང་ར་གིས་མཇལ་བལྟ་བ་ཅིན་ཏེ་ཨ་ནི་འདི་འདི་པ་རའི་མ་རི་ཧེལཐ་ཀེར་གྱི་ཏེ་གནམ་མེད་ས་མེད་ཁག་ཆེ་ཤོས་ཅིག་མས་ཟེར། ཏེ་ད་ལས་ཕར་ལུ་མ་འོངས་པ་ནང་ལུ་ཏེ་ཐོ་ཕོག་མ་བཅུག་ནི་གི་དོན་ལས་སྦེ་ད་ཨ་ནི་གུ་སྦེ་གནང་གནངམ་མས་ཟེར་མནོཝ་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་མི་སེར་གྱི་གོ་བརྡ་འདི་ཏེ་ཕྱི་འགྱུར་སྦེ་ལེན་ནི་མི་འོང་ཟེར་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་ཨ་ནི་འདི་ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་གནམ་ལོ་2000ལུ་གནང་མི་གི་བཀའ་ཁྲིམས་འདི་ཨིན་མས། ད་ཨ་ནི་ནང་ལུ་ཧིང་སངས་ས་སྦེ་ཚུད་དེ་འདུག། ཏེ་ང་བཅས་མི་སེར་ག་ར་གིས་ཧ་གོ་སྟེ་སྦེ་ཏེ་འདི་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ད་ལྟོ་ང་བཅས་ར་ལུ་ཐོབ་མི་གི་གསོ་བའི་གི་ཞབས་ཏོག་གཞན་མི་འདི་ཚུ་ཏེ་རུང་གཞུང་གི་མ་དངུལ་གྱིས་བཏང་འོང་ལགས། ད་ཨ་ནི་ངེས་པར་མཁོ་བའི་གི་སྨན་དང་ཁབ་འདི་ཚུ་ནད་གཞི་བཀག་ནི་གི་ཁབ་འདི་ཚུ་ཏེ་ང་བཅས་ར་ལུ་ཐོབ་མི་འདི་མ་འོངས་པ་ནང་ལུ་འཕྲོ་མཐུད་དེ་ར་ག་ར་ལུ་ཐོབ་ཚུགསཔ་ཅིག་སྦེ་ད་ཨ་ནི་སྦེ་ཨིན་ཞུ་ནི་ལགས། ད་ཨ་ནི་གོ་བརྡ་འདི་ཏེ་ང་ར་གིས་མི་སྡེ་བརྡ་བརྒྱུད་ནང་ལས་ཕར་ལེ་ཤ་ར་མཐོང་ཅི། གཅིག་གི་ཁ་ཐུག་ལས་འབད་བ་ཅིན་རྩ་ཁྲིམས་ཀྱི་ཏེ་རྩ་ཚན་དགུ་པ་གི་རྩ་དོན་21པ་དང་འཁྲིལཝ་ད་ལུ་ཏེ་གསོ་བའི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་དགོ་ཟེར་འདུག། གཅིག་གི་ཁ་ཐུག་ལས་མ་དངུལ་འདུག་མས་ཟེར། ད་ཨ་ནི་འདི་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་གནང་མི་བཀའ་ཁྲིམས་དང་འཁྲིལ་ཏེ་ཨིན། ད་ཨ་ནི་གི་གོ་བརྡ་འདི་ཕྱི་འགྱུར་སྦེ་ལེན་ནི་མི་འོང་ཟེར། ཏེ་ང་ར་གིས་བལྟ་བ་ཅིན་འདི་གནམ་མེད་ས་མེད་ད་རིས་དུས་སྐབས་བཟང་པོ་ཅིག་མས། མི་སེར་ལུ་གོ་བརྡ་སྤེལ་ཞིན་ན་འབྲུག་གསོ་བའི་ལུ་ཏེ་མ་དངུལ་འདི་ང་བཅས་ར་ག་ར་གི་ཨིན་ཟེར་བདག་དབང་ཅིག་ལེན་ཞིན་ན་འདི་ནང་ལུ་ཏི་རུ་སྦོམ་སྦེ་མ་ཕུལ་ཏེ་འབད་ཟེར་ཅི་རུང་ཏི་རུ་གཅིག་བཙུགས་ད་རུང་འབད་ཟེར་ཅི་རུང་ད་ཨ་ནི་འདི་ཏེ་ང་བཅས་ཀྱིས་ཨ་ནཱ་ལུ་ངེ་གི་ཏི་རུ་གཅིག་བཙུགས་ཅི་ཟེར་ཨ་ནི་བཙུགས་དཔ་འདྲཝ་ཅིག་འབད་བ་ཅིན་རྒྱ་མཚོ་འདི་ནང་ལུ་ཆུ་ཐིགས་པ་གཅིག་བླུག་དོ་བཟུམ་ཅིག་ཨིན་ཟེར་ཞུ་ནི་ལགས། ཆུ་ཐིགས་པ་གཅིག་འདི་རྒྱ་མཚོ་མ་སྐམ་བར་དུ་དེ་ནང་ར་སྡོད་འོང་། ད་ཨ་ནི་ངེས་པར་མཁོ་བའི་གི་སྨན་དང་ནད་གཞི་བཀག་ནི་གི་ཁབ་ཏེ་ད་ལས་ཕར་ལུ་ཏེ་ང་བཅས་ར་གི་མ་འོངས་ཀྱི་མི་སེར་འདི་ཚུ་ལས་ག་ར་ལུ་འཕྲོ་མཐུད་དེ་ར་ཐོབ་འོང་ཟེར་མནོ་བའི་གི་རེ་བ་ཨིན་ཞུ་ནི་ལགས། ལགས། བཀའ་ཁྲིམས་ཀྱི་དགོངས་དོན་སྒྲུབ་དགོ། རྩ་ཁྲིམས་ཆེན་མོའི་གི་རྩ་ཚན་དང་འཁྲིལ་བའི་གི་ཐུགས་བཞེད་འདྲ་མི་འདྲ་མ་གནང་པ་ཞིན་ན་དེ་དང་བསྟུན་ཏེ་སྦེ་གི་དགོངས་བཞེད་སྒྲུབ་དགོ་པ་ཅིན་དོགས་པ་འདྲ་མི་འདྲ་བཞེས་མ་ད་ཟེར་མི་གཅིག་གི་གསོལ་འདེབས་འདི་དེ་ཞུཝ་ཨིན་པས་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གནས་ཚུལ་གྱི་ཤུལ་ལས་ལས་རིམ་འདི་གྲོས་བསྡུར་གྱི་རིམ་པ་འཕྲོ་མཐུད་དེ་སྦེ་ར་ཕུལ་འོང་ཟེར་ཞུ་ནི་ཨིན་ལགས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་ལྔ་པ་དང་བདུན་པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE དེ་ལས་ཨའི་ཨེལསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་ཀར་ཊིན་ཡུ་ནི་ཝར་སི་ཊི་དང་ཨེ་ཌིཐ་ཀོ་ཝན་ཡུ་ནི་ཝར་སི་ཊི། མར་ཌོག་ཡུ་ནི་ཝར་སི་ཊི། The University of Adelaide། Charles Darwin University ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་ཁྱད་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་3-1ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77172757དེ་ལས་tenzin-ecpf@gmail.com དང་www.tenzin-ecpf.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུག་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནད་མེད་པའི་ནད་གཞི་ཐོབ་ནིའི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་2པ་ལས་ང་གིས་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུ་བཟུམ་ཅིག་ཐོནམ་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོངམ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་ཟ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་ཟ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་། ཡང་ཅིན་ཨ་ལོ་འདི་ཚུ་གིས་མ་འཐུང་། དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། དེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནས། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནས་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་བུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་སྐྱེ་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་སྨོ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་ག་ཨ་ནི་བཟུམ་འདི་འབྱུང་ནི་མས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་ཚུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གི་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི་ལགས། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདག་འཛིན་མ་ཅིན་ཨར་ལི་སི་ཊེཇ་ནང་ར་བདག་འཛིན་མ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་འདི་ཧིང་སངས་ས་སྦེ་དྲག་ཚུགས་ཀིའོར་འབད་ཚུགས་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁ་གི་ཡོངས་ཀྱི་སྐུ་རིམ་གོ་རིམ་དང་པ་འདི་ད་རིས་ཁས་བླངས་ཞབས་ཏོག་ཞུ་སྟེ་མཇུག་བསྡུ་གནང་ནུག། ད་རེས་ནངས་པ་དབང་པོ་ལུ་ཐོ་ཕོག་སྟེ་འབད་རུང་འཚོ་བ་སྐྱོང་ནི་གི་དོན་ལུ་རོགས་ལུ་རེ་མ་དགོ་པར་རང་འགྲོ་རང་གོམས་འབད་དེ་ཐབས་ལམ་སྟོན་སྡོད་མི་ལེ་ཤ་ར་ཡོདཔ་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་དྲན་ཤེས་ཁྲོམ་ཁ་གི་ཡོངས་ཀྱི་སྐུ་རིམ་གོ་རིམ་དང་པ་འདི་ད་རིས་ཁས་བླངས་ཞབས་ཏོག་ཞུ་སྟེ་མཇུག་བསྡུ་གནང་ནུག། ཏེ་ཁས་བླངས་ཞབས་ཏོག་གི་ལས་རིམ་འདི་ནང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཚོགས་ཀྱི་སློབ་དཔོན་གྱིས་ཡང་གྲལ་བཞུགས་གནང་ཡོད་པའི་ཁར་ལུ་ཏེ་དགེ་སློང་650ལྷགཔ་ཅིག་ཡང་ཡོདཔ་ཨིན་མས། ད་རིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་དགེ་སློང་100ལས་བཅད་མི་ཚུ་གིས་དྲོ་པ་ཧ་སག་ལས་ར་ལག་པ་སོར་འབག་སྟེ་ཁས་བླངས་ཞབས་ཏོག་ཞུ་ནིའི་དོན་ལུ་གྲ་སྒྲིག་འབད་ས་མཐོངམ་ཨིན་མས། ཁས་བླངས་ཞབས་ཏོག་གི་ལས་རིམ་འདི་ནང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་འདི་ཡང་གྲལ་བཞུགས་གནང་ནུག། ཚོགས་ཀྱི་སློབ་དཔོན་གྱིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་ཁ་འཕྲིན་དགེ་སྦྱོར་ཚུ་རྐྱངམ་ཅིག་མེན་པར་དེ་བཟུམ་མའི་ཞབས་ཏོག་ཕུལ་དགོཔ་ཡང་ཁག་ཆེ་ཟེར་ཨིན་མས། མི་མང་འདི་ཚུ་ནཱ་ཞབས་ཏོག་ནང་ཐོན་དོ་བཟུམ་སྦེ་ང་བཅས་ར་བླམ་ཆོསཔ་ཚུ་ཡང་ཏེ་རྒྱལ་ཁབ་ལུ་རྩ་བ་གསུམ་ལུ་ཕྱག་ཞུཝ་ད་ལུ་ཨིན་ཅི་མིན་ཅི་ཏེ་ཆོས་རྐྱངམ་ཅིག་གི་ཐོག་ལས་ཟེར་མེན་པར་ལུས་ངག་གི་སེམས་འདི་ཆོས་ཕྱོགས་ཀྱི་ཐོག་ལུ་བཞག། ལུས་ངག་གཉིས་པོ་འདི་ང་བཅས་ཏེ་ང་བཅས་ར་གི་འཇིག་རྟེན་གྱི་བྱ་བ་དང་མཐུན་པ་སྦེ་ང་བཅས་དེ་ནང་དངོས་སུ་སྦེ་ཐོན་ཏེ་སྦེ་ཕྱག་ལཱ་ཅིག་གནངམ་འདྲཝ་ཅིག་འབད་བ་ཅིན་ཏེ་དེ་ལས་ལོང་བདུན་གྱིས་མ་གིས་ཕན་ཟེར་དོ་བཟུམ་སྦེ་ཏེ་ཆུང་ཀུ་ཅིག་ར་ཨིན་རུང་རྒྱལ་ཁབ་ཀྱི་ཞབས་ཏོག་ལུ་ཕན་མི་ཚུགས་ག་ཟེར། ཞབས་ཏོག་ནང་གྲལ་ཁར་གཏོགས་མི་དགེ་སློང་ཚུ་གིས་སླབ་མི་ནང་ཁོང་ཆ་ཁྱབ་ཧེ་མ་ལས་ར་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཞབས་ཏོག་ཞུ་ནི་གི་གོ་སྐབས་ལུ་སྒུག་སྟེ་ར་སྡོད་ཡི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་འཆར་གཞི་ཅིག་བརྩམས་པའི་གནམ་མེད་ས་མེད་ལེགས་ཤོམ་ཅིག་ལགས། ད་ང་བཅས་ད་ཨ་ནི་བཟུམ་གྱི་གོ་སྐབས་མི་ཐོབ་ལགས། ཅིག་ལས་ད་རེས་གནམ་མེད་ས་མེད་ཐོབ་ལགས། ཨ་ནི་གནམ་མེད་ས་མེད་རང་གི་གཙོ་བཏོན་པའི་གནམ་མེད་ས་མེད་ལེགས་ཤོམ་ཨིན་ལགས། ད་ཧེ་མ་འདི་ད་ང་བཅས་སེམས་ནང་འདི་མནོ་ཡི་ལགས། ཨ་ནི་བཟུམ་ཅིག་ནམ་ཐོབ་ག་ཟེར་ད་གོ་སྐབས་བཟང་པོ་ཅིག་ད་རེས་ཨིན་མས་ལགས། ཏེ་ང་བཅས་ཡང་འདི་ནང་སྐུ་རིམ་སྒྲུབ་ཨ་ནི་འབད་ནི་འདི་གིས་གནམ་མེད་ས་མེད་ལེགས་ཤོམ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་མི་ག་ཅི་ནི་འབད་ལགས། ཏེ་རོགས་འགྱོ་ས་མཐོང་ཡི་པ་ལགས། ཨ་ཙི་ཏེ་ང་བཅས་སྤྲོ་སྐྱིད་འདི་ཏེ་ནམ་འགྱོ་ནི་ཐོབ་ག་ཟེར་མནོ་སྟེ་ཏེ་ཨ་ཙི་གོ་སྐབས་གནང་དོ་ཨ་ཙི་སེམས་དགའ་ཟེར་ཞུ་ནི་འབད་ལགས། ཏེ་ང་བཅས་གནམ་མེད་ས་མེད་རེ་བ་བསྐྱེད་དེ་སྡོད་པ་ལགས། ནམ་ཞབས་ཏོག་ཞུ་ཚུགས་ག་ཟེར་མནོ་སྟེ་ལགས། ཏེ་ནམ་ཚུ་འགྱོ་དོ་ལགས། གནམ་མེད་ས་མེད་ང་བཅས་ཊིཀ་ཊོག་ནང་ལས་ཕར་ཡང་གནམ་མེད་ས་མེད་མཐོང་ཡི་པ་ལགས། ཏེ་ཨ་ཙི་ལགས། ཏེ་ང་བཅས་ཨ་ཙི་ལཱ་འབད་དགོ་མནོ་སྟེ་ཨ་ཙི་འབད་གནམ་མེད་ས་མེད་སེམས་དགའ་ཟེར་ཞུ་ནི་ལགས། ད་རུང་གཞུང་གྲྭ་ཚང་གིས་རྒྱལ་ཡོངས་ཀྱི་སྐུ་རིམ་གོ་རིམ་གཉིས་པ་འདི་མགྱོགས་པ་ར་གནང་ནི་ཨིནམ་སྦེ་གསལ་བསྒྲགས་འབད་ཡོདཔ་ད་དེ་ནང་དགེ་སློང་ཞལ་གྲངས་5000ལྷགཔ་ཅིག་འོང་ནི་བཟུམ་ཅིག་ཡོདཔ་ཨིན་མས། ད་འབད་སོང་དུས་ཅི་གི་ལོ་ནང་ར་ལགས། ད་དོ་རུང་ང་བཅས་སྐུ་རིམ་ཐེངས་མ་གཅིག་དང་ཏེ་དེ་ལས་ག་ཅི་སླབ་ནི་ན་ཞབས་ཏོག་གི་ལས་རིམ་ནང་ལུ་དོ་རུང་ང་བཅས་བཅའ་མར་གཏོགས་ནི་གི་ལས་རིམ་ཡོད། ག་དེམ་ཅིག་སྦེ་དུས་ཅི་གི་དུས་ཚོད་འདི་མ་ཐོབ་འདྲཝ་ཅིག་འབད་བ་ཅིན་ད་སང་ཕོད་ཀྱི་དུས་ཚོད་ཨ་ནེམ་ཅིག་ནང་ལུ་དོ་རུང་ལོག་སྟེ་ར་ང་བཅས་ད་དུས་ཅི་འདི་ཞལ་གྲངས་1000ལྷགཔ་ཅིག་ཨིན། སང་ཕོད་ལས་འདི་ད་ང་ར་གི་བསམ་འཆར་ཨིན། ཞལ་གྲངས་5000དེ་ཅིག་མ་ལྷག་མ་ཤེས་མ་ཉུངམ་ཅིག་གི་ཐོག་ལས་སྦེ་ཏེ་དང་པ་སྐུ་རིམ་གནང་། དེའི་ཤུལ་མ་ལུ་ང་བཅས་དེ་ལས་ནཱ་ག་ཅི་ལོ་ལཱ་ནང་ལུ་ཐོན་ཏེ་སྦེ་ད་ཆུང་ཀུ་ཅིག་ར་ཨིན་རུང་ཕན་ཐོགས་ཅིག་འབད་མི་ཚུགས་ག་ཟེར། ད་རུང་གཞུང་གྲྭ་ཚང་དང་ལུང་ཕྱོགས་རབ་སྡེ་གྲྭ་ཚང་གིས་དགེ་ལེགས་ཕུག་རྫོང་བཞེངས་ནིའི་དོན་ལུ་དངུལ་ཀྲམ་ས་ཡ་གཅིག་ཞལ་འདེབས་ཕུལ་ནུག། ཏེ་དགེ་ལེགས་ཕུག་རྫོང་འདི་ཤམ་བྷ་ལ་རྫོང་ཟེར་ཡང་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཀི་ལོ་མི་ཊར་70འབད་མི་ངང་ལམ་དང་བདེ་བ་ཐང་གི་གཞུང་ལམ་འདི་བསལ་ཚར་ཏེ་ཡོདཔ་ཨིན་མས། ཏེ་ཨིན་རུང་ད་རེས་རྩི་ནག་བཏང་ནི་དང་ཆུ་ཡུར་བ་བསལ་ནི་དེ་ལས་ཐ་ཆད་ཀྱི་ལཱ་ཚུ་འབད་བའི་སྒང་ར་འདུག། ཏེ་ལམ་བསལ་ནི་གི་ལཱ་ཚུ་མཇུག་བསྡུ་བའི་སྒང་ལས་ཧེ་མ་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་ལས་གཞིས་སྤོ་འགྱོ་མི་ཚུ་ཡང་ཏེ་ལོག་གཡུས་ཁར་འོང་བའི་རེ་བ་བསྐྱེད་དོ་ཡོདཔ་ཨིན་མས། ངང་ལམ་དང་བདེ་བ་ཐང་གི་བར་ན་གཞུང་ལམ་འདི་ལོ་གསུམ་གྱི་ཧེ་མ་བསལ་ནི་འགོ་བཙུགས་ནུག། ཏེ་གཞུང་ལམ་བསལ་ནིའི་ལཱ་འདི་མ་བཏུབ་བཏུབ་སྦེ་སྤྱི་ལོ་2028ལུ་མཇུག་བསྡུ་བའི་རྩིས་ཨིནམ་སྦེ་བཤད་ཅི། གཞུང་ལམ་འདི་པདྨ་དགའ་ཚལ་ལུ་ཨར་ལྡན་ཁ་ལ་མཚོ་སྤྱི་འོག་གི་ཉེ་འདབས་ལས་ཕར་ཡང་བསལ་ཡོདཔ་ཨིན་མས། ཏེ་སྤྱི་ལོ་2000གི་ལོ་གྲངས་ནང་ས་གནས་དེ་ཁའི་མི་ཚུ་འཚོ་བ་སྐྱོང་ནི་ལཱ་ཁག་བཏང་སྟེ་སྡོད་ཡོདཔ་ལས་བསམ་གྲུབ་ལྗོངས་མཁར་བདེ་བ་ཐང་ལུ་གཞིས་སྤོ་འགྱོ་ཡོདཔ་ཨིན་མས། ཨིན་རུང་ད་རེས་གཞུང་ལམ་འདི་སྤྱི་འོག་འདི་ནང་ལས་བསལ་ཡོདཔ་ལས་ཧེ་མ་གཞིས་སྤོ་འགྱོ་མི་མི་སེར་ཚུ་ལོག་སྟེ་ཁོང་རའི་གཡུས་ཁར་འོང་ནི་གི་འཆར་གཞི་ཡོད་ཟེར་བཤད་ཅི། གཞུང་ལམ་འདི་བསལ་ཚར་ཏེ་ཡོདཔ་ལས་ལོག་གཡུས་ཁར་འགྱོ་ནི་མནོ་བསམ་བཏང་དོ། ཕར་ལུ་ང་བཅས་ཀྱི་ཕམ་གྱི་ས་ཡང་ཡོད། ཏེ་སོ་ནམ་ཞིང་ལམ་ཡང་བསལ་བ་ཅིན་ལོག་འགྱོ་ནི་འཆར་གཞི་ཡོད། ལོག་པེ་ག་སམ་ཏེ་རུ་ཙ་ཀ་ལ། ད་ག་ས་མན་ཙ་ལ་གོ་ཤིང་ཅི་ལི་མ་ལ་མེ། ནཱ་ལུ་ཤིང་འབྲས་ཀྱི་ལཱ་འབད་ནི་གི་དོན་ལས་ས་ལངམ་སྦེ་མེད། ཨིན་རུང་ང་བཅས་ཀྱི་གཡུས་ཁའི་ཉེ་འདབས་ལས་ཕར་ལམ་སེལ་ཏེ་ཡོདཔ་ལས་ལོག་གཡུས་ཁར་འགྱོ་སྟེ་ལཱ་འབད་ནི་མནོ་བསམ་བཏང་དོ། ཨན་ཨོ་ད་ག་ད་ལས་ཨ་ལུ་རེ་དུ་མེན་མན། ཨན་དོ་ག་ད་ལ། ད་ཆོས་འཁོར་གླིང་གི་རོགས་ཏེ། ངེའི་ཨ་ལུ་ཚུ་གིས་པདྨ་དགའ་ཚལ་ཆོས་འཁོར་གླིང་རྒེད་འོག་གི་སྐོར་ལས་ཤེས། ང་གིས་ཁོང་ཆ་ཁྱབ་ལུ་ཨ་རྟག་ར་གཡུས་ཁ་ལུ་ལཱ་འབད་དེ་ཟ་མི་འདི་དྲག་ཟེར་སླབ་ནི་ཡོད། དེ་འབདཝ་ལས་ང་བཅས་ཀྱིས་ས་ཐག་རིང་ས་ཅིག་སྤོ་མ་འགྱོ་བར་རྩ་བ་ལུ་ར་སྡོད་ཅི། ད་ལྟ་ཏེབ་ཙེ་ཨ་ཁན་བོ་ནི་གི་ལ། འདི་དང་གཅིག་ཁར་ཧེ་མ་གཞིས་སྤོ་འགྱོ་མི་ཚུ་ལོག་འོང་པའི་སྐབས་ཁོང་ལུ་ཕན་ཐོགས་ནིའི་དོན་ལས་རྒེད་འོག་བདག་སྐྱོང་གིས་སོ་ནམ་ཞིང་ལམ་ཚུ་སེལ་ནི་ལུ་གཙོ་རིམ་བཟུང་དོ་ཡོདཔ་སྦེ་བཤད་ཅི། དྲུང་པ་བོ་རང་ཟེར་ས་ལུ་ད་ཧ་ཏང་སྤྱི་འོག་གི་ད་མི་སེར་ཚུ་གིས་ཚལ་ལུ་ཤིང་དང་རྡོག་མ་ཤིང་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་སྦེ། ད་ཨ་ནི་འབད་ནི་དེ་གིས་ཏེ་ང་བཅས་ཀྱིས་འདི་གཅིག་གི་རྩིས་ལོ་ནང་ར་ཏེ་ང་བཅས་ཀྱིས་ཕཱམ་རོཌ་འདི་ད་སེལ་ནི་སྦེ་ཏེ་ཁག་འབག་ལུ་ཡང་ད་ང་བཅས་ཊེན་ཌར་འདི་ཚུ་ག་ར་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལམ་འདི་མ་བཏུབ་བཏུབ་སྦེ་སེལ་ཚར་བའི་ཤུལ་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཐོབ་ཚུགས་ནི་ཨིནམ་ལས་སོ་ནམ་ཚོང་འབྲེལ་འཐབ་ནི་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་དྲུང་ཁག་ཁྲོམ་ཁ་ལས་མར་ས་ལ་ཁ་ཐུག་འགྱོ་སའི་གི་འཁོར་ལམ་ཕྱེད་ཀ་ཚུན་ཚོད་རྩི་ནག་བཏང་ཡོདཔ་ཨིན་མས། ཏེ་ཨིན་རུང་ལམ་ཀི་ལོ་མི་ཊར་6འབད་མི་ཅིག་ད་རེས་རྩི་ནག་མ་བཏང་པར་ཡོདཔ་ལས་གཡུས་ཁའི་མི་ཚུ་གིས་དབང་འཛིན་ཚུ་ལུ་ཏེ་ལཱ་འདི་མཇུག་བསྡུ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་རེས་ལམ་འདི་ཀི་ལོ་མི་ཊར་7ལས་བརྒལ་རྩི་ནག་མ་བཏང་པར་ཡོདཔ་ཨིན་མས། མ་གཞི་རྩི་ནག་ཧ་ལམ་ཅིག་བཏང་ཡོད་མི་འདི་གིས་རྒྱུན་འགྲུལ་འཐབ་མི་ཚུ་ལུ་ཕན་ཐོགས་དོ་ཡོད་རུང་གཡུས་ཁའི་མི་ཚུ་གིས་དབང་འཛིན་ལུ་ལམ་ཕྱེད་ཀ་འདི་ལཱ་འཕྲོ་སྦེ་མ་བཞག་པར་རྩི་ནག་བཏང་དགོ་པའི་ཞུ་བ་འབདཝ་ཨིན་མས། ལམ་ལྷག་ལུས་འདི་ཡང་རྩི་ནག་བཏང་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་ལམ་འདི་གནས་སྟངས་ལེགས་ཤོམ་བཟོ་དོ་ཡོདཔ་ལས་ང་བཅས་སྣུམ་འཁོར་ཉམས་བཅོས་ཀྱི་ཟད་འགྲོ་ལེ་ཤ་བཏང་དགོ་མི་ཐོན་ནི་ཨིནམ་མ་ཚད་ཉེན་སྲུང་ཡང་འོང་ནི་ཨིན་མས། ཏེ་ད་ལྟོ་གི་ལམ་འདི་འབདན་ཉེན་ཁ་འདུག། ནང་ནས་ལ་གནམ་མེད་ས་མེད་ཨའི་མི་སེར་ཉམ་ཆུང་པ་གནམ་མེད་ས་མེད་དཀའ་ངལ་སེལ་བའི་ལཱ་ཨ་ནི་ཞུ་ལེ་གི་ལགས། ག་རི་ལམ་ཉམས་པོ་ག་ཤེས་པ་གམ་ད་ ལམ་ལེགས་ཤོམ་མེདཔ་ལས་ནདཔ་ཚུ་སྨན་ཁང་ནང་སྐྱེལ་ནི་དང་དོན་ཡོདཔ་ཚུ་སྣུམ་འཁོར་བཏངམ་ད་ལཱ་ཁག་བཏང་དོ་ཡོད་རུང་སྟབས་མ་བདེཝ་འདི་ཚུ་སེལ་ཚུགས་ནི་མས། དེ་བཟུམ་སྦེ་སྣུམ་འཁོར་ཚུ་ཡང་འཕྲལ་འཕྲལ་ར་བཅོ་ཁ་རྐྱབ་དགོཔ་མི་ཐོན་ནི་མས། ཏེ་ད་ལྟོ་ཚུན་ཚོད་རྩི་ནག་བཏང་མི་འདི་གིས་ར་མི་སྡེ་ལུ་ཕན་ཐོགས་ཏེ་ཡོདཔ་ལས་ཧ་ལུགས་ཡང་མགྱོགས་སུ་ཅིག་སྦེ་མཇུག་བསྡུ་ཚུགས་པ་ཅིན་བཀའ་དྲིན་ཆེ་ནི་མས། བཀའ་དྲིན་ཆེ་ལགས། ད་ཞུ་ནི་ལགས། མ་པ་མ་ལུག་པ་ཅོ་ལ་སྐབས་ག་ནང་ཕེ་ཐང་ཙིང་བང་ག་ལམ། ལམ་རྩི་ནག་མ་བཏང་མི་སྐབས་ལུ་ཁྲོམ་ཁར་ལྷོད་ལྷོད་ར་དུས་ཡུན་ཆུ་ཚོད་ཕྱེད་དང་གཉིས་དེ་ཅིག་འགོརཝ་མས། ཏེ་ད་རེས་ལམ་ཕྱེད་ཀ་ཚུན་ཚོད་རྩི་ནག་བཏང་ཚར་ཏེ་ཡོདཔ་ལས་དུས་ཡུན་སྐར་མ་45དེ་ཅིག་ནང་ལྷོད་པས། གཡུས་ཁར་དགོ་པའི་ཅ་རྣམས་ག་ར་ཁྲོམ་ཁ་ལས་ཉོ་དགོཔ་ལས་རྩི་ནག་བཏང་ནི་གི་ལཱ་འདི་མགྱོགས་སུ་ཅིག་སྦེ་འཕྲོ་མཐུད་དགོཔ་འདུག། རིག་པ་ཡོད་ལས་ཕར་ལས་ཁྱི་ཀ་དེ་སྐྱེལ་ནི་ད་སུ་སྟབས་མེད་པོ་མ་ལགས་ཞུ་ནི་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་རྩི་ནག་བཏང་ནིའི་ལཱ་གོ་རིམ་དང་པ་འདི་མཇུག་བསྡུ་ཡོདཔ་ད་ད་རེས་རྩི་ནག་མ་བཏང་པར་ཡོད་མི་ལམ་འདི་ད་རེས་ཀྱི་རྩིས་ལོ་ནང་ར་ལཱ་གོ་རིམ་གཉིས་པའི་ནང་བཏང་འོང་ཟེར་བཤད་ཅི། དེ་གི་དོན་ལུ་རིན་བསྡུར་གྱི་ལཱ་འདི་དབྱེ་ཞིབ་འབད་བའི་བསྒང་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། དུས་ཀྱི་འགྱུར་བ་དང་བསྟུན་ཏེ་ལམ་ལུགས་སྲོལ་ལེ་ཤ་ཅིག་ར་ཉམས་འགྱོ་དོ་ཡོདཔ་ཨིན་རུང་ཏེ་འབྲུག་ལུ་ད་ལྟོ་གཡུས་སྒོ་ཚུ་ནང་ལས་ཕར་ཡོད་པའི་གི་ལམ་སྲོལ་ཚུ་ཉམས་སྲུང་འབད་དེ་ར་ཡོདཔ་ཨིན། ཏེ་ལམ་སྲོལ་ཚུ་གི་གྲས་ལས་གཅིག་དེ་སྒང་ལས་ར་བརྩི་སྲོལ་ཡོད་མི་ལོ་ཟླ་ཟེར་ཏེ་གཡུས་སྒོ་ཚུ་ནང་ལས་ཕར་ཟླ་རྐྱབ་སྲོལ་ཡོད་མི་གི་དུས་སྟོན་འདི་ཨིན་མས། ཏེ་ད་རེས་དར་དཀར་ན་གི་ས་གནས་ལ་ལུ་ཅིག་ནང་ལུ་ཏེ་ལོ་ཟླ་འདི་དེ་སྒང་བཟུམ་སྦེ་ར་བརྩི་སྲུང་འབད་དོ་ཡོདཔ་ད་ཏེ་ལོ་ཟླ་འདི་ཡང་ས་གནས་ཀྱི་གནས་བདག་གཞི་བདག་ཚུ་ལུ་རྐྱབ་ཚུལ་འདི་ཞི་བདེ་དང་དགའ་སྐྱིད་འབྱུང་ནི་དང་ཏེ་ལོ་ཕྱུགས་རྟག་ཏུ་ལེགས་ནི་གི་དོན་ལུ་ཨིན་ཟེར་བཤད་ཅི། དར་དཀར་ན་ལ་ཇ་རྒེད་འོག་ཐ་ཚ་དང་རྟ་ཅི་གཡུས་ཁའི་ཉིནམ་གསུམ་གྱི་ལོ་ཟླའི་དུས་སྟོན་འདི་འཕྲལ་ཁམས་ཅིག་ཁར་བརྩི་སྲུང་འབད་ནུག། ཏེ་དུས་སྟོན་འདི་ས་གནས་ནང་རྟ་ཅི་ཕྱུག་པའི་ཁྱིམ་ཟེར་སླབ་མི་འདི་ནང་ལུ་ས་གནས་ཀྱི་གནས་བདག་ཚུ་བྱོན་བཞུགས་འབད་དེ་སྦེ་འགོ་བཙུགསཔ་ཨིན་མས། དེ་སྒང་གཡུས་ཁའི་གཞོནམ་ཚུ་གིས་ཆོས་ལུགས་དང་རང་ལུགས་ཀྱི་ཞབས་ཁྲ་ཚུ་རྐྱབ། མདའ་རྩེདཔ་ཚུ་གིས་ལག་པར་མདའ་གཞུ་དང་དར་ཚུ་འབག་སྟེ་སྦེ་རྟ་ཅི་ཕྱུག་པའི་ཁྱིམ་ནང་ལས་ཐོནམ་ཨིན་མས། དེ་ལས་མདའ་རྩེདཔ་དང་གཞོནམ་ཚུ་གྱལ་ནང་སྦེ་ཐང་ནང་འགྱོ་དོ་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་དུས་སྟོན་འདི་རྐྱེན་བར་ཆད་མེད་པར་ལེགས་ཤོམ་སྦེ་འགྱོ་བཅུག་ཟེར་བའི་གསོལཝ་བཏབ་དོ་ཡོདཔ་སྦེ་བཤད་ཅི། ཏེ་ཧེ་མ་འབད་བ་ཅིན་གསོལ་ཁ་འདི་ཁྱིམ་ནང་སྦེ་ཕུལ་སྲོལ་ཡོད་རུང་ལོ་ངོ་བཅུ་ཕྲག་གཉིས་ལྷགཔ་ཅིག་གི་ཧེ་མ་ཁྱིམ་འདི་རྙིངམ་ཐལ་ཏེ་སྦེ་ཉེན་སྲུང་མེད་མི་ལུ་བརྟེན་ཏེ་ཕྱི་ཁར་སྦེ་འབད་ནི་འགོ་བཙུགས་ཡོདཔ་ཨིན་མས། ད་རུང་དུས་སྟོན་དེ་གི་དོན་ལུ་འགྲོ་སོང་ཚུ་གཡུས་ཁའི་མི་ཚུ་གིས་བཏང་དོ་ཡོདཔ་ད་ག་དེམ་ཅིག་སྦེ་ལོ་ཟླ་འདི་བརྩི་སྲུང་འབད་མ་ཚུགས་པ་ཅིན་རྐྱེན་བར་ཆད་འབྱུང་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ཨ་ནི་ཚུ་འདི་མ་བཏུབ་བཏུབ་ང་བཅས་ཀྱིས་དྲོ་པ་དར་ཁ་དྲང་། དེ་ལས་མ་བཏུབ་བཏུབ་ཚོགས་འདི་ཚུ་ཕུལ་སྦེ་ད་ཨ་ནི་ང་བཅས་ཀྱིས་ཨ་ནི་སྦེ་ར་ཏེ་ད་ཨ་ནི་མ་བཏུབ་པ་མ་པ་ལས་འབད་དགོཔ་སྦེ་ཐོན་མས་པས། ཏེ་ལྕོགས་རུང་མ་ལྕོགས་རུང་ཚ་ཁ་ཚུད་རུང་མ་ཚུད་རུང་ཨ་ནི་འདི་ད་རང་མེད་རུང་རོགས་ལས་ཚུད་ཨིན་རུང་ར་ཨ་ནི་འབད་དགོཔ་ཐོན་མས་པས། ཨ་ནི་སྦེ་ཏེ་འབད་དོ་ཟེར་ཞུ་ནི་ལགས། དེ་ལས་ཐང་ནང་ལྷོདཔ་ད་ལུ་གཡུས་ཁའི་མི་ཚུ་གིས་ས་གནས་ཀྱི་གནས་བདག་ལུ་མར་ཆང་ཕུད་གཏོར་ཏེ་མདའ་རྐྱབ་ནི་འགོ་བཙུགས་དོ་ཡོདཔ་ད་མདའ་རྩེདཔ་ཚུ་ཡང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་གྲལ་ཁར་གཏོགས་པར་འོང་དོ་ཡོདཔ་ཨིན་མས། ད་རུང་ལོ་ཟླ་གི་སྐབས་ལུ་མི་ཚུ་གིས་བཙོ་ཁ་དང་གླུ་རྔམ་སི་སི་སླབ་དོ་ཡོདཔ་ད་དེ་སྦེ་འབད་མི་དེ་གིས་རྐྱེན་བར་ཆད་སེལ་དོ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ཨིན་རུང་མི་ག་ར་དུས་ཚོད་དང་ལམ་ལུགས་ལུ་གནས་དགོ་དོ་ཡོདཔ་མ་ཚད་བཞེས་སྒོ་ཟ་བའི་དུས་ཚོད་ཁར་རང་སོའི་ཐག་ལས་ཕོག་ཚུགསཔ་དེ་གལ་གནད་སྦེ་འོང་དགོ་ཟེར་བཤད་ཅི། ཏེ་དུས་སྟོན་འདི་རང་མོས་རྣམ་དག་གི་སྒོ་ལས་བརྩི་སྲུང་འབད་ནི་གི་དོན་ལུ་ལམ་ལུགས་ལུ་མ་གནས་མི་ཚུ་ལུ་དོ་དམ་གྱི་ཁྲིམས་ཚུ་བཀལ་ནི་གི་སྲོལ་ཡང་ཡོདཔ་ཨིན་མས། ཏེ་ད་ཨ་ཙི་རེ་ཨ་ནི་སྦེ་ཙིགཔ་ཟ་མི་འདི་ཚུ་རང་གིས་ཤེས་སྦེ་ཨ་ནི་འབད་དགོ་ཟེར་ཞུ་ནི་ཨིན་ལགས། ཨ་ནི་འདི་ཏེ་ད་ཁོང་གིས་འབད་རུང་ཏེ་ད་ཧ་གོ་ཤེས་ལགས། ང་བཅས་ར་ག་ར་གིས་ཧེ་མ་ལས་ར་ཕམ་གྱི་ལུས་རྩལ་ར་ཨ་ནི་འབད་ནི་འདི་གིས་ཏེ་ཕམ་གྱི་རིགས་ལས་ཡར་ལས་འབད་དེ་སྦེ་འོང་ནུག་པ་ལགས། ཨ་ནི་འདི་ད་ཨ་ནི་འབདཝ་ད་ལུ་ཏེ་ད་ག་ར་གིས་ར་ཧ་གོཝ་མས་ཟེར་ཞུ་ནི་ཨིན་ལགས། ཚིག་ག་དེམ་ཅིག་ར་དྲག་སུ་དེ་འབད་དེ་འབད་རུང་ཏེ་ཁོང་གིས་ཨ་ནི་འབདཝ་མས་ཟེར་ཞུ་ནི། ཏེ་ལམ་སྲོལ་འདི་དུས་སྟོན་ཁག་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོད་རུང་ལོ་ལྟར་བཞིན་དུ་མི་གྲལ་ཁར་གཏོགས་པར་འོང་མི་འདི་ཉུང་སུ་འགྱོ་དོ་ཡོདཔ་ཨིན་མས། དེ་ཡང་གཡུས་ཁའི་མི་ཕྱི་ཁ་ལས་ཕར་འགྱོ་མི་ཚུ་གིས་དུས་སྟོན་འདི་ནང་ལུ་གྲལ་ཁར་གཏོགས་པར་འོང་མི་བཏུབ་པས་ཟེར་ཨིན་མས། དེ་བཟུམ་སྦེ་གཞོནམ་རྒས་ཤོས་ཚུ་གི་ཚབ་སྦེ་གཞོནམ་ཐོན་མི་མེདཔ་ལས་ཤུལ་ལས་གཞོནམ་གྱིས་འགན་ཁུར་འབག་མི་གི་ཐད་ཁར་ག་དེ་སྦེ་ཐོན་ག་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། གཞུང་གཡོགཔ་ཚུ་ཏེ་དེ་ལས་ང་བཅས་ར་དམག་མི་ཚུ་པུ་ལིསི་ཚུ་ཏེ་དེ་ལས་ང་བཅས་ར་ཁག་འབག་གི་ལུས་པའི་ཆ་ཁྱབ་ཚུ་ཏེ་ད་མང་ཤོས་ར་ང་བཅས་ར་ཕྱི་འདུག་པ་ལགས། ཏེ་ཨ་ནི་ཚུ་གིས་ག་གིས་ང་བཅས་ནཱ་ལུ་སྤྲོ་བ་ཅིག་མི་བསྐྱེད་པ་ལགས། ཏེ་ནཱ་སྤྲོ་བ་བསྐྱེད་རུང་མ་བསྐྱེད་རུང་ད་ལྟོ་ང་བཅས་ནཱ་ཕམ་རྒསཔ་ཏེ་ད་ཁོང་གཉིས་གསུམ་ཅིག་དང་དེ་ལས་ང་བཅས་བར་ན་ཀོ་ལུ་ཨ་ཙི་རེ་གཉིས་གསུམ་ཅིག་ལུས་མི་ཚུ་གིས་ཏེ་སྤྲོ་བ་ཅིག་བསྐྱེདཔ་མས། ཏེ་ང་བཅས་ཀྱིས་འདི་ནང་ལུ་ཡང་ཅང་མ་གཏོགས་བཟུམ་ཅིག་འབད་བ་ཅིན་ཏེ་དེ་ནམ་ནི་གི་ནད་དེ་འདི་ནམ་ནི་ར་མེད་ལགས། ཧེ་མ་ཕྱདཔ་ད་འདི་ད་ལྟོ་ཧ་ལམ་སྤྲོ་བ་འདི་ཨ་ཙི་མ་ཉམས་སོ་བཟུམ་སྦེ་ར་མཐོངམ་མས་ལགས། ག་ཅི་སྦེ་ཟེར་བ་ཅིན་ད་དང་ཕུ་གི་ཕམ་གྱི་སྐབས་ལུ་བཟུམ་སྦེ་ད་ལྟོ་ཡང་ཨ་ནི་ཨ་ལུ་འདི་ཚུ་གིས་སྤྲོ་བ་མ་བསྐྱེད་པར་འགྱོཝ་མས་ལགས། དེ་ཅིག་ལས་འབད་བ་ཅིན་ང་ར་གསརཔ་འབད་ནི་གིས་ལགས། ཚིག་དང་ཨ་ནི་འདི་ཚུ་ཡང་ལེགས་ཤོམ་སྦེ་སྦྱང་བ་འབད་མ་ཚུགས། སང་ཕོད་ལས་འབད་བ་ཅིན་ང་ར་གིས་ར་རྩ་འགེངས་ཏེ་གིས་སྦེ་ཨ་ནི་སྦེ་འབད་ནི་ཟེར། དུས་སྟོན་གྱི་ཉིནམ་མཇུག་ལུ་མདའ་རྩེདཔ་དང་གཞོནམ་ཚུ་དུས་སྟོན་བརྩི་སྲུང་འབད་སའི་ཐང་གི་ལྟག་ལུ་ནགས་ཚལ་ནང་ལུ་སྦེ་ས་གནས་ཀྱི་གནས་བདག་སྒང་རྩེ་ལུ་གསོལ་ཁ་ཕུལཝ་ཨིན་མས། ཏེ་མི་ཚུ་གིས་སླབ་མི་ནང་ས་གནས་ཀྱི་གནས་བདག་དེ་གིས་མི་སྡེ་ནང་མི་ཚུ་ལུ་སྐྱབས་མཛད་དོ་ཡོདཔ་སྦེ་སླབ་ནི་འདུག། སྟག་ཤ་སི་ལས་ང་བཅས་ཀྱི་ཁྱིམ་ཚང་ཨིན་ལགས། ཁོང་ནོར་པུ་ར་ནོར་སྦོ་རྒྱུ་རྒྱུ་ཡོད་ནི་འབད་བ་ཤིཝ་ད་ང་བཅས་ནཱ་ལུ་ནོར་དོ་ཅིག་ར་ཤི་མ་ཤི། ཏེ་དེ་ལས་ང་བཅས་ཨ་ནཱ་ལུ་ད་ཐོག་དང་འདི་ཚུ་ད་ནགས་ཚལ་ནང་ལས་ལྕགས་ཟེར་མི་འདི་མ་པ་ལས་ཅིག་ནང་མེད་པ། ད་ཨ་ནི་འབད་ནི་འདི་ད་བྱིན་རླབས་ཅིག་འདི་ཡོད་ར་ཡོད་མེད་མནོ་བསམ་བཏང་ཡི་ལགས། དེ་བཟུམ་སྦེ་ལོ་ཟླ་མཇུག་བསྡུ་བའི་ཕྱི་རུ་ས་གནས་ཀྱི་མི་ཚུ་ལོག་སྟེ་ར་རྟ་ལྕག་ཕྱུག་པོའི་ཁྱིམ་ནང་འཛོམས་ཏེ་སྦེ་ཉིནམ་གསུམ་གྱི་དུས་སྟོན་འདི་ལེགས་ཤོམ་སྦེ་འགྱོ་མི་དང་ད་ལས་ཕར་ཡང་ཁོང་གི་མི་སྡེ་ནང་དགའ་སྐྱིད་དང་ཞི་བདེ་འཕྲོ་མཐུད་དེ་ར་འབྱུང་བཅུག་ཟེར་བའི་ས་གནས་ཀྱི་གནས་བདག་གཞི་བདག་ཚུ་ལུ་སྨོན་ལམ་བཏབ་ཨིན་མས། ནུབ་སུ་ནུབ་མའི་རི་མཐོ་ལུ། སྤོས་དང་དཀར་མེ་སྟེང་ལུ་བྱོན་དགོ་ལགས། དཔེ་ཆ་བ་ལས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་རེས་ནངས་པ་དབང་པོ་ལུ་ཐོ་ཕོག་སྟེ་འབད་རུང་འཚོ་བ་སྐྱོང་ནིའི་དོན་ལུ་རོགས་ལུ་རེ་མ་དགོ་པར་ཏེ་རང་མགོ་རང་འདྲོངས་སྦེ་བཟའ་སྡོད་མི་ལེ་ཤ་ར་ཡོདཔ་ཨིན། དེ་ཡང་རྟ་མགྲིན་རྒྱལ་མཚན་བཟུམ་འབད་བ་ཅིན་ཏེ་ཁོ་ར་ལུས་ལུ་ཐོ་ཕོག་མི་ཅིག་སྦེ་མ་སྡོད་པར་གཞན་མི་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། སྐྱེས་ལོ་30ལང་མི་རྟ་མགྲིན་རྒྱལ་མཚན་གྱིས་དྲོ་པ་མལ་ཆ་ནང་ལས་ལོང་ཚུགསཔ་ལཱ་ཁག་བཏང་དོ་ཡོདཔ་ལས་ཨའི་གིས་རྒྱབ་སྐྱོར་འབད་དེ་ཧོང་དོ་ཡོདཔ་ཨིན་མས། དེ་གིས་སྦེ་ཁོ་རའི་ཨའི་གིས་ཡར་ཧོང་པའི་ཤུལ་ཨའི་དང་གཅིག་ཁར་ཁོ་རའི་སྤུན་ཆ་ཅིག་གིས་གོ་ལ་ཚུ་གྱོན་ཏེ་ཁོ་གི་ཉིནམ་གཅིག་གི་ལཱ་འདི་དེ་ནང་ལས་འགོ་བཙུགསཔ་ཨིན་མས། ཏེ་རྟ་མགྲིན་ཁོ་ར་སྐྱེས་ས་སྦོམ་ས་ཐིམ་ཕུག་ལུ་ཨིནམ་ད་ཁོ་གི་ནད་གཞི་འདི་སྐྱེ་བའི་སྒང་ལས་མེདཔ་ཨིན་མས། ཨིན་རུང་ལོ་དྲུག་གི་ཧེ་མ་ཁོ་ལུ་ཀླདཔ་གི་ནད་གཞི་གིས་སྦེ་ཁོ་གི་གཟུགས་ཕྱེད་ཀ་ཅིག་སྤར་མ་ཚུགས་པར་ལུས་སོང་ནུག། ང་ར་འདི་ཨ་ནི་བྲེན་ཊི་བི་ཅིག་ཐོབ་སྦེ་ད་ས་ར་ལས་བྲེན་ཊི་བི་ཅིག་ཐོབ། དེ་ལས་ཉིན་གཅིག་དང་མ་གསུམ་དེ་ལས་དགེ་ལེགས་ཕུག་ནང་ཨེཌ་མིཊ་འབད་དེ་ཡོད་པ་ལགས། ཏེ་མར་ལས་ཉིན་གཅིག་དང་མ་གསུམ་སྦེ་དེ་ལས་ནཱ་ནས་སྦེ་ཡར་སོ་ལགས། ཏེ་རྟ་མགྲིན་ཁོ་ར་གཟུགས་སྤར་མ་ཚུགསཔ་ལས་ཟླ་ངོ་ལས་བཅད་དེ་ལཱ་ག་ནི་ཡང་འབད་མ་ཚུགས་པར་སྡོད་པའི་བར་ཤུལ་ལས་དྲག་ཚོགས་མཐར་འཁྱོལ་མི་ཚུ་གིས་མཐུན་རྐྱེན་ཚུ་བཙོང་ནི་འགོ་བཙུགས་ནུག། ཁོ་ལུ་ལཱ་འདི་ཡང་ཁོ་ར་བཟུམ་སྦེ་དབང་པོ་ལུ་ཐོ་ཕོག་སྟེ་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་ཁོ་རའི་ཆ་རོགས་ཅིག་གིས་རྒྱབ་སྐྱོར་འབད་ཡོདཔ་ཨིན་མས། རི་སེནཊ་ལི་ང་རའི་ཆ་རོགས་ཅིག་གྱོངས་སོ་ཡི་ལགས། ཁོ་ཡང་ད་ཝིལ་ཅེར་ཡུ་ཟར་ཨིན་ཁོ་ར། ཏེ་ཁོ་ཝིལ་ཅེར་གུ་སྡོད་དེ་ར་ད་20་year plus ཡར་སོ་ནུག་ལགས་ཁོ་འདི། ཏེ་ཀི་ལཱསི་12་ཡང་ཨ་ནི་སྦེ་ར་ཚར་ཚརཝ་མས་ཁོ། ཨཕ་ཊར་ཀི་ལཱསི་12་ཁོ་ཡང་DPO གི་མེམ་བར་སྦེ་སྡོད་ནུག་པ་ལགས། དེ་ལས་ཁོ་གིས་སྦེ་པཱཊ་ནར་ཤིཔ་སྦེ་རྐྱབ་སྡོད་ནུག་པ་ཧེ་མ། ཏེ་ཁོ་གིས་སྦེ་ང་ཨ་ནི་སྦེ་མར་གདོང་ཁར་འཐོན་འཐོནམ་ཨིན་ལགས། ཏེ་ད་རེས་རྟ་མགྲིན་གྱིས་ཁོ་རའི་ཊིཀ་ཊོཀ་ནང་སྦེ་ལག་བཟོའི་ཅ་ཆས་ཚུ་བཙོང་ནི་དེ་ལས་དབང་པོ་སྐྱོན་ཅན་ཚུ་གིས་བཟོ་མི་ཐོན་སྐྱེད་ཚུ་ཐིམ་ཕུག་ནང་འཁོད་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་ཧེ་མའི་ལོ་གཉིས་ཀྱི་རིང་ཁོ་གིས་དྲག་རྩུབ་ལས་ཐར་ཁྱིམ་མི་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞན་མི་དབང་པོ་སྐྱོན་ཅན་ཚུ་ལུ་ཚོང་ལཱ་གི་རྒྱབ་སྐྱོར་འབད་དེ་སྡོད་ནུག། ཏེ་ང་ཧེ་མ་འདི་ལཱ་ཡང་མེད་ག་ནི་མེད་ཁྱིམ་ནང་སྡོད་པར་སྡོད་འོང་པ་ལགས། ཏེ་ད་ང་བཅས་ར་ཧ་གི་སི་ལས་འགོ་བཙུགས་ནི་དགོ་པས་སྨོ་ལགས། སོ་ཨ་ནི་སྦེ་ད་ཨ་ནི་སྦེ་མ་སྡོད་དེ་ཨ་ནི་སྦེ་སྡོད་པ་འདི་ཁྱོད་ཀྱི་མར་ཀེ་ཊིང་ཁོ་ངེའི་ཁ་གནམ་མེད་ས་མེད་ཁག་ཡོད་པ་ལགས། ང་འདི་མ་ཚུ་ཞུ་ད་ཏེ་ཁྱོད་ཁ་འདི་འདུག། ཏེ་ཨ་ནི་སྦེ་མར་ཀེ་ཊིང་ཅིག་འབད་བ་ཅིན་ག་དེ་སྦེ་དྲག་ནི་མས་ལགས་སྦེ་ཏེ་ཁོ་གིས་སྦེ་ཨིན་ཊྲོ་ཌིའུསི་འབད་སྦེ་ཏེ་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ལགས། ཏེ་སོ་ཨ་ནི་བཟུམ་ཌོ་ཀུ་མེནཊསི་ཕའིལ་བེག་སླབ་མས་སྨོ་ལགས། ཏེ་ཨ་ནི་བཟུམ་སྦེ་ལགས། ཁོ་གིས་བཙོང་མི་ཚུ་ཉོ་ནི་སྦེ་བཏོན་ཏེ་བཟོ་བའི་ཤུལ་ཅ་ལ་ཚུ་ཨའི་གི་སྒམ་རྐྱབ་སྟེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁོ་རའི་གློག་ཤུགས་ཀྱི་རྐང་ཁྲི་འཁོར་ལོ་ཅནམ་འདི་བདའ་སྟེ་སྐྱེལ་བར་འགྱོཝ་ཨིན་མས། ཏེ་རྟ་མགྲིན་གྱིས་སླབ་མི་ནང་ཁོ་གིས་འབད་མི་ལཱ་འདི་ལུ་ད་ཁོ་ར་ཡང་ངལ་རངས་མས་ཟེར་ཨིནམ་ད་འདི་ཡང་ཁོ་ར་ཡུན་བརྟན་སྦེ་སྡོད་ནི་དང་དབང་པོ་སྐྱོན་ཅན་ཚུ་གི་སྐོར་ལས་གོ་བརྡ་སྤེལ་ནི་ལུ་ཡང་ཕན་ཐོགས་པས་ཟེར་བཤད་ཅི། ཁོང་དང་གཅིག་ཁར་འགོ་བཙུགས་པའི་ཉིནམ་ལས་འགོ་བཙུགས་ཏེ་ང་གིས་སི་ཀུལ་ནང་ལས་ཕར་ཨོ་ཕིསི་ནང་ལས་ཕར་འགྱོ་འོང་པ་ལགས། སོ་ཨ་ནི་སྦེ་འགྱོ་འབདཝ་ད་དེ་ལས་ངལ་རངས་མི་ལེ་ཤ་ཐོནམ་མས་ལགས། ཏེ་ཨ་ནི་བཟུམ་སྦེ་ར་འདི་ཨ་ནི་བཟུམ་སྦེ་ཆ་རོགས་འབད་མི་ལེ་ཤ་ཐོནམ་མས་ལགས། ད་གདོང་ཁར་འཐོན་དགོཔ་འདི་ཁག་ཆེ་བས་ལགས། ད་ང་བཅས་ཌིས་ཨེ་བཱལ་ཨིན་ཟེར་སླབ་སྦེ་ཁྱིམ་ནང་ར་འཛུལ་སྡོད་པ་ཅིན་འདི་ཧིང་སྐལ་མ་འཐོན་ཨ་ནི་བཟུམ་སྦེ་སྡོདཔ་མས་སྨོ། ད་ཁྱིམ་ནང་དེ་སྦེ་ར་འཛུལ་སྡོད་ནི་མེད་པར་ཏེ་གདོང་ཁར་འཐོན་དགོཔ་འདི་ཁག་ཆེ་ལགས། གདོང་ཁར་འཐོན་པ་ཅིན་མི་འདི་ཚུ་གིས་ཧ་གོ་སྦེ་ཆ་རོགས་འབད་མི་ལེ་ཤ་འོངམ་མས་ལགས། ཨིན་རུང་ཁོ་གི་ལཱ་འདི་ཨ་རྟག་ར་ལེགས་ཤོམ་སྦེ་འགྱོ་མི་བཏུབ་དོ་ཡོདཔ་ཨིན་མས། དེ་ཡང་ལམ་གྱི་གནས་སྟངས་ལེགས་ཤོམ་མེད་མི་དང་མཐུན་རྐྱེན་ཚུ་གིས་སྦེ་ཁོ་གི་རྐང་ཁྲི་འཁོར་ལོ་ཅནམ་འདི་ཐལ་བར་ལཱ་ཁག་བཏངམ་མས་ཟེར་ཨིན་མས། ད་མོསི་ལི་མངམ་ར་འདི་ལམ་སྨོ། ད་ང་བཅས་ནཱ་བྷུ་ཊཱན་ནང་འདི་ད་མེན་བཟུམ་ཁོང་གི་ཌྲེན་གྱི་ནང་ལུ་ལྕགས་བཙུགས་འདུག་པ་ལགས། ད་མ་ང་གིས་མར་འགྱོ་ད་སྟོན་གེ་སྨོ་ལགས། ལྕགས་བཙུགས་འདུག། ཨ་ནི་བཟུམ་ལྕགས་འདི་ཚུ་ནང་ལས་ང་བཅས་འདི་ཚུ་བོ་ཏོ་རིལ་ནི་ཉེན་ཁ་གནམ་མེད་ས་མེད་འདུག་པ་ལགས། ད་ཝིལ་ར་འཛུལ་འགྱོ་ནི་མེན་པ་ཏེ་ལགས། ཨ་ནི་བཟུམ་ད་ཨ་ནི་འདི་ཚུ་ཡང་ཨ་ཙི་སྨོ་ད་ང་བཅས་ར་གཞུང་གིས་སྦེ་ཧ་གོ་སྦེ་ལགས། ཧ་ཅིག་གོ་སྦེ་ད་མི་འདི་ད་སྨོ་སླབ་མི་ཤེས་པས་སྐྱོན་ནམ་ཐོན་འོང་ག་ལགས། ད་ང་ད་ལྟོ་ཨ་ནི་པི་ལེསི་ནང་ང་ཡོད་པ་ལགས། ད་ཨ་ནི་པི་ལེསི་ནང་ད་རེས་སོ་སོ་འདི་མི་ནམ་ལྷོད་འོང་ག་མི་ཤེས་པས་ལགས། ད་ཨ་ནི་སྦེ་ད་ཨ་ཙི་སྨོ་ལམ་འདི་ཚུ་ལེགས་ཤོམ་ཡོད། ཨ་ནི་འབད་བ་ཅིན་འདི་ཁ་ཤས་ར་སྦེ་སྟབས་བདེ་ནི་མས་ལགས། ཏེ་ཉིནམ་ཨ་རྟག་ར་ཁོ་ལུ་གདོང་ལེན་ཚུ་བྱུང་སྟེ་ར་འབད་རུང་དབང་པོ་སྐྱོན་ཅན་ཚུ་གི་སྐོར་ལས་གོ་བརྡ་སྤེལ་ནི་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་དང་རིན་ཆེན་ཚེ་དབྱངས་དཔལ་མོ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་རྒྱལ་ཡོངས་ཀྱི་སྐུ་རིམ་གོ་རིམ་དང་པ་འདི་ད་རེས་ཁས་བླངས་ཞབས་ཏོག་ཞུ་སྟེ་མཇུག་བསྡུ་གནང་ནུག། ད་རེས་ནངས་པ་དབང་པོ་ལུ་ཐོ་ཕོག་སྟེ་འབད་རུང་འཚོ་བ་སྐྱོང་ནིའི་དོན་ལུ་རོགས་ལུ་རེ་མ་དགོ་པར་རང་མགོ་རང་འདྲོངས་པའི་ཐབས་ལམ་སྟོན་སྡོད་མི་ལེ་ཤ་ར་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཏེ་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲུག་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་25གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་གཉེན་རྐྱབ་ནི་དང་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་དྲུག་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས་ཟེར་ཞུ་གེ། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་སྤྱི་ལོ་2026སྤྱི་ཟླ་5པ་དང་7པའི་ནང་ལུ་སློབ་ཕྲུག་ཚུ་གི་འཛུལ་ཞུགས་ལེན་དོ་ཟེར་ཨིནམ་ད་དང་འདོད་ཡོད་མི་ཚུ་གིས་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཨིང་སྐད་བརྟག་ཞིབ་ཆོས་རྒྱུགས་ཀྱི་དམིགས་བསལ་ཞབས་ཏོག་དང་PTE་དེ་ལས་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་འདི་ཨོསི་ཊེ་ལི་ཡ་ལུ་ཡོད་པའི་ཡོངས་གྲགས་ཅན་གྱི་Curtin University་དང་Edith Cowan University, Murdoch University, the University of Adelaide, Charles Darwin University་ཚུ་གི་ཐད་ཀར་གྱི་ངོ་ཚབ་སྦེ་ངོས་འཛིན་འབད་དེ་ཡོད་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ནང་ལུ་བློ་གཏད་དང་མཁས་རིག་ཅན་གྱི་གྲོས་སྟོན་པ་དྭངས་གསལ་དང་ཟད་འགྲོ་འཇམ་སྦེ་ཡོདཔ་མ་ཚད་གནས་སྟངས་ག་ཅི་བཟུམ་ནང་ཡང་གྲོགས་རམ་དང་ཞབས་ཏོག་ཚུ་དུས་དང་དུས་སུ་ཕུལ་དོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་པ་ལ་ཛ་གི་སྒྲིང་ཁྱིམ་ཐོག་གསུམ་པའི་ཁང་མིག་301ནང་འགྱོ་ནི་དང་ཡང་ན་ཀླད་ཀོར་2341335དང་77173275དེ་ལས་tenzinecpf@gmail.com་དང་www.tenzinecpf.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་དེ་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུ་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནི་མེད་པའི་ནད་གཞི་ཐོབ་ནི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་ད་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་2པ་ལས་ང་གི་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུར་བཟུམ་ཅིག་ཐོནམ་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོང་མ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་བཟའ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་བཟའ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་ཡང་ཅིན་ཨ་ལོ་འདི་ཚུ་གིས་མ་འཐུང་དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། དེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནས། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནས་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་ལྦུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་སྐྱེ་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་སྨོ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་བཟའ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་གང་ཨ་ནི་བཟུམ་འདི་འབྱུང་ནི་ཨིན་པས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་བཙུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁ་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁ་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གི་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདའ་ཟུན་པ་ཅིན་ཨར་ལི་སི་ཊེཇ་ནང་ར་བདའ་ཟུན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ཨ་ཙི་མ་ཟེར་བ་ཅིན་འདི་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་དང་དེ་ཉེན་ཁ་ཚུ་ཐོན་ཨིན་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་འབྲུག་གསོ་བའི་བློ་གཏད་མ་དངུལ་གྱི་མ་དངུལ་བགོ་བཤའ་བཟུམ་སྦེ་ཞུ་ནི་གྲོས་བསྡུར་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར་སྐུ་མགྲོན་ར་འབད་རུང་ནཱ་བཀོད་ཚོགས་ཀྱི་ཁྲི་འཛིན་མི་རྗེ་གསོ་བའི་བློན་པོ་དང་ལས་རིམ་འགོ་དཔོན་གོངམ་གཉིས་འཕྲོ་མཐུད་དེ་ཞུ་ནི་ཨིན། བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་མི་རྗེ་གསོ་བའི་བློན་པོ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཅི་བཀའ་ཁྲིམས་ནང་ལུ་མཇལཝ་ད་ལུ་མ་དངུལ་བསྡུ་ཐངས་འབད་རུང་མ་དངུལ་ཕུལ་ཐངས་ཀྱི་རིམ་པ་ནང་ལུ་ལམ་ལུགས་བཟུམ་ཅིག་ཨིན་པས་ལགས། ཝན་ཊུ་ཝན་མེ་ཅིང་ཟེར་མི་ཅིག་འགན་ཁུར་བགོ་བཤའ་རྐྱབ་སྟེ་གི་སྦེ་འབག་ནི་གི་ལམ་ལུགས་ཅིག་ཨིན་པས་ལགས། ཨ་ནི་གི་ཐད་ཁར་ལྷོདཔ་ད་ལུ་མི་གིས་དུམ་གྲ་ཅིག་ཧ་མ་གོ་བར་འདུག་ཟེར། ཨ་ནི་ཧ་གོཝ་འདྲཝ་ཅིག་འབད་བ་ཅིན་ཕན་བདེ་བསྡུ་ཐངས་ནང་ལུ་འབད་རུང་ཕན་བདེ་ཕུལ་མི་ནང་ལུ་འབད་རུང་དེ་གི་ལྷན་ཐབས་ཅིག་བྱུང་ཚུགསཔ་ཅིག་ཡོད་པ་ཅིན་མི་རྗེ་བློན་པོ་གིས་དེ་གི་ཁ་གསལ་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་ང་བཅས་འབྲུག་གསོ་བའི་བློ་གཏད་མ་དངུལ་འདི་ཏེ་ཞལ་འདེབས་བསྡུཝ་ད་ལུ་ཏེ་མང་ཤོས་ར་འདི་ག་གནམ་ལོ་2000ལུ་འགོ་བཙུགས། ཏེ་གནམ་ལོ་2000ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མ་དངུལ་ཞལ་འདེབས་ཕུལ་མི་མ་ཐོནམ་ལས་བརྟེན་ཏེ་ཏེ་འདི་ག་གི་གསོ་བ་དང་ཤེས་རིག་བློན་པོ་བློན་པོ་སངས་རྒྱས་དངོས་གྲུབ་ཀྱིས་སྦེ་ཏེ་ཤར་ཕྱོགས་བཀྲ་ཤིས་སྒང་ལས་ནཱ་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་ལྷོདཔ་ཏེ་འདི་ག་གི་ལམ་བདའ་སྟེ་ཁོང་རའི་གི་བཟའ་འཐུང་ཁོང་རའི་གི་གདན་མལ་ཆ་འབག་སྟེ་སྦེ་ཏེ་ཕར་ལས་ནཱ་ལྷོདཔ་ཁོང་གིས་ཞབས་ཏོག་སྦེ་བྱོན་དགོ་མི་འདི་ར་ད་ཨ་ནི་མི་སེར་ལུ་གོ་བརྡ་སྤེལ། ཏེ་དེ་ལས་ང་བཅས་ར་མི་མང་གསོ་བའི་གི་གོ་བརྡ་འདི་ཚུ་ལམ་བདའ་སྤེལ། ནད་གཞི་འབུ་ནད་མེད་པའི་ནད་གཞི་འདི་ཚུ་མ་ཕོགཔ་རྐྱབ། ཏེ་ཨ་ནི་གིས་གནམ་མེད་ས་མེད་ཕན་ཡོན་ཞུ་ནི་ལགས། ཏེ་ཨ་ནི་གི་སྐབས་ལུ་ད་རེས་ང་བཅས་ར་མི་རྗེ་བློན་ཆེན་ཚེ་རིང་སྟོབས་རྒྱས་འབད་དེ་འབད་ཟེར་རུང་ཏེ་ཨ་ནི་གི་ནང་ལུ་ཏེ་ཁོ་ར་ཡང་བཅའ་མར་གཏོགས་ཏེ་སྦེ་ཡོད་ཟེར། ཏེ་ཨ་ནི་གིས་འབད་ཞིན་ན་དེ་ལས་ང་བཅས་ར་མ་དངུལ་བསྡུ་ནི་གི་འབད་ག་ལས་ཕྱིའི་རྒྱལ་ཁབ་ནང་ལས་ཏེ་འབོར་ཆེ་ཏོག་ཏོ་སྦེ་ཐོབ། ཏེ་ནང་འཁོད་ནང་ལས་ཐོབ་ད་ལུ་ཏེ་ཡོདཔ་ཅིག་མ་དངུལ་འདི་ཏེ་ག་དེ་སྦེ་ཨིན་མས་ཟེར་བ་ཅིན་ཏེ་རུང་བཀའ་ཁྲིམས་ནང་ལུ་ཏེ་རུང་གི་ཏི་རུ་གཅིག་འབྲུག་གསོ་བའི་བློ་གཏད་མ་དངུལ་ནང་བྱིན་པ་ཅིན་འབྲུག་གཞུང་གི་ཁ་ཐུག་ལས་ཏེ་གྱངས་ཁ་དང་གང་ཨིན་གུ་གང་སྦེ་ཏེ་འབྲུག་གཞུང་གི་ཁ་ཐུག་ལས་ཏེ་མ་དངུལ་འདི་ཏི་རུ་གཅིག་བཙུགས་དགོཔ་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་བཀའ་ཁྲིམས་ནང་ལས་དེ་སྦེ་ཚུད་ཡོད་མི་འདི་ཡུན་བརྟན་སྦེ་བཞག་ཐབས་ལུ་ཏེ་ད་རོགས་ཀྱིས་བཙུགས་མི་འདི་ནང་ལུ་ང་བཅས་ར་གཞུང་གི་ཁ་ཐུག་ལས་བཙུགས་དགོཔ་སྦེ་ཏེ་ཨ་ནི་སྦེ་གྲུབ་སྟེ་འདུག་ཞུ་ནི། ཏེ་དེ་འབདཝ་ད་ལུ་ཏེ་ཧེ་མ་འདི་ཏེ་རོགས་གྲུབ་སྟེ་དེ་སྦེ་ར་ཐོན་ཏེ་འདུག། ཨིན་དེ་ར་འབད་ཟེར་རུང་ཏེ་ད་ལྟོ་ང་ར་ལོག་སྟེ་སྦེ་ཏེ་ད་གསོ་བའི་བློན་པོ་སྦེ་འོང་། དེ་ལས་ང་བཅས་ར་གི་འཛིན་སྐྱོང་གི་ཏེ་བཀོད་ཚོགས་ཀྱི་ཁྲི་འཛིན་སྦེ་ལོག་ཐོབ་སྟེ་འབདཝ་ད་ལུ་ཏེ་གནམ་ལོ་2018ལས་ཏེ་ཡོདཔ་ཅིག་དེ་ནང་ལུ་ཨ་ཙི་ཐོབ་ཧོ་ཤིན་ཞུ་ནི་གཞུང་གི་ཁ་ཐུག་ལས། ཏེ་ང་བཅས་ཀྱིས་ཧ་གོ་དགོ་མི་འདི་ཐོབ་ཧོ་ཤིན་ཟེརཝ་ད་ལུ་ཏེ་ཕར་གཞུང་གི་ཁ་ཐུག་ལས་ཏི་རུ་ཞལ་འདེབས་ཏི་རུ་གཅིག་ལུ་ཏེ་གཞུང་གིས་ཏི་རུ་གཅིག་མ་གནང་མས་ཟེར་དེ་སྦེ་ཐུགས་བསམ་བཞེས་ནི་མི་འོང་། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཏེ་ཨ་ནི་འབདཝ་ད་ཨ་ཙི་ཏེ་གཞུང་གི་མ་དངུལ་ལས་བྱ་སྟབས་བདེཝ་མ་བདེཝ་རེ་ཐོནམ་མས་ཟེར་མནོ་སྟེ་སྦེ་ཏེ་ག་དེ་སྦེ་ཁོང་དང་གཅིག་ཁར་གཞུང་དང་གཅིག་ཁར་ང་བཅས་ག་དེ་སྦེ་སླབ་ཅི་ཟེར་བ་ཅིན་ད་ལྟོ་ཚུན་ཚོད་ཧེལཐ་ཀོན་ཊི་བིའུ་ཤཱན་ཟེར་ང་བཅས་ར་ཏེ་ང་བཅས་ར་གི་དངུལ་ཕོགས་གུ་ལས་ཏེ་བརྒྱ་ཆ་1་བཏོག་སྟེ་སྦེ་ཏེ་ཨ་ནི་ཧེལཐ་ཀོན་ཊི་བིའུ་ཤཱན་འདི་ཏེ་ད་ལྟོ་ང་བཅས་དངུལ་རྩིས་ལྷན་ཁག་ནང་འགྱོ་དོ་ཞུ་ནི་ལགས་ཧེ་མ། ཏེ་གནམ་ལོ་2016ལས་ཏེ་དངུལ་རྩིས་ལྷན་ཁག་དང་ཁ་སླབ་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྦེ་བཀའ་གནངམ་བཞིན་དུ་ཏེ་ཨ་ནི་ཧེལཐ་ཀོན་ཊི་བིའུ་ཤཱན་འདི་ཏེ་ང་བཅས་གསོ་བའི་བློ་གཏད་མ་དངུལ་ནང་ལེན་ནི་སྦེ་གཞུང་གི་ཁ་ཐུག་ལས། ཏེ་དེ་གི་ད་ལྟོ་གི་གནས་སྟངས་འབད་བ་ཅིན་ཟླཝ་རེ་ནང་ལུ་ཏེ་ཧེལཐ་ཀོན་ཊི་བིའུ་ཤཱན་ནང་ལས་ཡོངས་བསྡོམས་ཀྱི་འབུམ་27དེ་རེ་ཐོནམ་མས། ལོ་གཅིག་ནང་ལུ་ཏེ་འབུམ་300། ཏེ་ཨ་ནི་འདི་གཞུང་གི་ཁ་ཐུག་ལས་སྦེ་ཏེ་ད་ཨ་ནི་གུ་སྦེ་གཞི་བཞག་སྟེ་ཨིན་ཞུ་ནི། ཏེ་ད་ལྟོ་འབད་བ་ཅིན་ཏེ་ང་བཅས་ད་ཕྱི་ལས་མ་དངུལ་ཐོནམ་ད་གཞུང་ལས་ཀྱི་འདི་ཏེ་གཅིག་གུ་ལུ་གཅིག་ལེན་ནི་འདི་མེད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་ནཱ་འབྲུག་གསོ་བའི་བློ་གཏད་མ་དངུལ་གྱི་ལས་རིམ་འགོ་དཔོན་ལུ་གོངམ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་འགན་ཁུར་འདི་སྦོམ་ཨིན་པས་ཟེར། འགན་ཁུར་ཅིག་ག་ནི་བ་རྩ་ཆེ་ཏོག་ཏོ་ཅིག་མི་དབང་ཡབ་རྗེ་དམ་པ་འབྲུག་རྒྱལ་བཞི་པ་གིས་བཀའ་ཁྲིམས་གནང་མི་དང་འཁྲིལ་ཏེ་གིས་སྦེ་འགན་ཁུར་བསྣམ་དགོཔ་འབདཝ་ད་ཕྱག་ལཱ་གནངམ་ད་ལུ་སྟབས་བདེཝ་མ་བདེ་རུང་གི་དཀའ་ངལ་དང་གདོང་ལེན་རེ་ཡང་ཤར་ནི་ཨིན་པས་ཟེར། དེ་ཅིག་ད་རེས་གཙུག་སྡེ་ལུ་ག་ཅི་བྱུང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་སོ་བཀའ་དྲིན་ཆེ་ལགས། ད་ལཱ་འབད་བའི་ནམ་དུས་ལུ་འདི་སྟབས་བདེཝ་མ་བདེཝ་འདི་ལེ་ཤ་ར་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་དང་པ་ཅིག་ག་ཅི་ཐོནམ་མས་ཟེར་སླབ་ཞུ་བ་ཅིན་ལགས། ཏེ་ང་བཅས་འབྲུག་གསོ་བའི་བློ་གཏད་ཀྱི་མ་དངུལ་གྱི་ལྟ་བ་དང་གཞི་རྩ་ང་བཅས་འབྲུག་རྒྱལ་ཁབ་ནང་མི་མང་ཤོས་ཀྱིས་ར་མི་མཁྱེནམ་མས་ཟེར་ཞུ་ནི་ཨིན་ལགས། ཏེ་མ་མཁྱེནམ་ད་ར་ང་བཅས་ཀྱི་ཕན་བདེ་བསྡུ་ལེན་གྱི་ལས་རིམ་འདི་ཚུ་འབད་བའི་ནམ་དུས་ལུ་ཏེ་མི་འདི་ཚུ་གིས་མི་རྗེ་བརྡ་བརྒྱུད་འདི་ཚུ་ནང་ལས་བསམ་འཆར་འདྲཝ་མ་འདྲཝ་ལེ་ཤ་བཀོད་ནི་འདུག་ཟེར་ཞུ་ནི་ཨིན་ལགས། དེ་གིས་སྦེ་ང་བཅས་ཕན་བདེ་བསྡུ་ནི་ལུ་ཏེ་སྟབས་མ་བདེཝ་སྦེ་ང་བཅས་འདི་གདོང་ལེན་ཅིག་ཏེ་མཇལཝ་མས་ཟེར་ཞུ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ཏེ་ཅིག་ལོ་གཅིག་བ་ལོ་གཅིག་ང་བཅས་ཀྱི་སྨན་དང་ཁབ་ཉོ་ནི་གི་ཟད་འགྲོ་འདི་ཡང་སེང་འགྱོཝ་མས་པ་ལགས། ཏེ་སེང་འགྱོཝ་ད་ལུ་ར་ཏེ་ང་བཅས་ཀྱི་གསོ་བའི་བློ་གཏད་ཀྱི་མ་དངུལ་ད་ལྟོ་ཡོད་མི་འདི་གིས་ཏེ་ཡུན་བརྟན་སྦེ་ག་དེ་སྦེ་ཡུན་བརྟན་སྦེ་གནས་ག་དེ་སྦེ་གནས་ཚུགས་ག་ཟེར་དེ་ལས་འདི་གིས་ཅིག་ཏེ་ཟད་འགྲོ་མ་ལང་མི་གི་གདོང་ལེན་ཅིག་བྱུངམ་མས་ཟེར་ཞུ་ནི་ཨིན་ལགས། དེ་ལས་གསུམ་པ་ཟེརཝ་ད་དེ་ལས་ང་བཅས་འབྲུག་རྒྱལ་ཁབ་ནང་ཅིག་དངུལ་འཛིན་སྐྱོང་འབད་ནི་གི་ས་གོ་ར་གོ་སྐབས་ར་ཉུང་སུ་ཅིག་འདུག་པ་ལགས། ད་ཨིང་སྐད་ནང་ཞུ་བ་ཅིན་ཨིན་བེསི་མེནཊ་ཨོ་པོར་ཅུ་ནི་ཊི་ལགས། ཏེ་ཨ་ནི་སྦེ་འབདཝ་ད་འདི་ཐོག་ཁ་ལས་ཏེ་ང་བཅས་འོང་འབབ་ཀྱི་སྐྱེད་ཡང་ཉུང་སུ་ཅིག་སྦེ་འབདཝ་ད་དངུལ་གསོག་སྐྱོང་འབད་ནི་གི་ལུ་ཡང་ཏེ་གདོང་ལེན་ཅིག་ཐོནམ་མས་ཟེར་ཞུ་ནི་ལགས། ཏེ་བཞི་པ་འབདཝ་ད་ཏེ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་མི་འདི་ཚུ་ཏེ་ཕན་བདེ་ཕུལ་ནི་གི་དང་འདོད་ཡོད་དེ་འབད་རུང་ར་ང་བཅས་འོང་འབབ་འདི་ཚད་ཅིག་ལས་མེད་ནི་འདི་གིས་ཏེ་འོང་འབབ་ང་བཅས་ལུ་ཞལ་འདེབས་བསྡུ་མི་ལེ་ཤ་སྦེ་འབད་བའི་སྒང་ལས་ཏེ་མི་འདི་ཚུ་ལུ་ཡང་ཏེ་དུམ་གྲ་ཅིག་ཏེ་གདོང་ལེན་འདུག་ཟེར་ཞུ་ནི་ལགས། ལགས་སོ། ཡོད་གསུངམ་ཅིག། མི་རྗེ་ལུ་ཅིག་ཨ་ནི་ཅིག་ད་ཅི་ད་མི་མང་གི་ཁ་ཐུག་ལས་འབྲུག་གསོ་བའི་བློ་གཏད་མ་དངུལ་གྱི་དམིགས་ཡུལ་དང་གཞི་རྩ་ཚུ་ཧ་མ་གོཝ་ལས་བརྟེན་ཏེ་གིས་སྦེ་དུམ་གྲ་རེ་མི་སྡེ་བརྡ་བརྒྱུད་ནང་ལས་ཕར་སྐྱོན་བརྗོད་འབད་མི་བསམ་འཆར་འདྲ་མི་འདྲ་བཤད་མི་རེ་ཡང་ཐོན་འབད་མི་ཚུ་ཡང་གདོང་ལེན་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་གི་འགན་ཁུར་ཅིག་འབག་སྟེ་གིས་སྦེ་རྩ་ཁྲིམས་ཆེན་མོ་གི་འགན་ཁུར་ཅིག་འདུག། བཀའ་ཁྲིམས་ཀྱི་དགོངས་དོན་འདུག། དེ་ཚུ་སྒྲུབ་ནི་གི་དོན་ལུ་ང་བཅས་འབྲུག་མི་རེ་རེ་བཞིན་དུ་གི་འགན་ཁུར་ཡོདཔ་བཟུམ་སྦེ་ང་ར་གིས་ཏེ་དེ་ཚོར་ཡི་ཟེར། ཨ་ནི་འབདཝ་ད་ང་བཅས་ར་གིས་འབྲུག་གསོ་བའི་བློ་གཏད་མ་དངུལ་ལུ་ཕན་བདེ་ཕུལ་དགོ་མི་གི་འགན་ཁུར་འདི་ག་ཅི་ལས་བརྟེན་ཏེ་གིས་སྦེ་འབག་དགོཔ་ཨིན་ན་ཟེར་མི་ཅིག་ཧ་གོ་བ་ཅིན་ཕན་ནི་འདྲས་ཟེར། ལགས། ད་གནམ་མེད་ས་མེད་ཨ་ནི་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་ར་དུས་ཅི་འདི་ཏེ་མི་དབང་འབྲུག་རྒྱལ་བཞི་པ་འབད་རུང་དགུང་ལོ་74། ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་གནང་མི་གི་བཀའ་ཁྲིམས་འདི་གིས་ཏེ་ད་སྤྱི་ཟླ་8པའི་གི་སྤྱི་ཚེས་3ལས་ལོ་ངོ་25འགྱོ་སྦེ་འབད་འབད་ཟེར་ཅི་རུང་ཨ་ཙི་ཙི་གོ་བརྡ་འདི་ལེགས་ཤོམ་སྦེ་འཕྲོད་མ་ཚུགས་པས་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ད་རུང་མི་ལ་ལུ་ཅིག་གིས་ཏེ་རྩ་ཁྲིམས་ཆེན་པོ་གི་ཏེ་རྩ་ཚན་9པ་དོན་ཚན་21པ་དང་འཁྲིལཝ་ད་ལུ་ཏེ་གསོ་བའི་ཐོན་སྐྱེད་འདི་ཏེ་ད་རིན་མེད་སྟོང་པ་སྦེ་ཕུལ་དགོཔ་སྦེ་ཕྱི་དང་ནང་གི་ཏེ་དེ་སྦེ་ཚུད་དེ་ར་ཡོད་ཞུ་ནི། དེ་འབདཝ་ད་ལུ་ཏེ་བེ་སིཀ་ཟེར་ཏེ་ད་ཕར་ད་ལྟོ་ང་བཅས་ནང་ཡོད་མི་འདི་ཏེ་སྤྱིར་བཏང་གི་མས་ལགས། ཏེ་དེ་ནང་ལུ་ཏེ་ད་བེ་སིཀ་ཟེར་འདུག་ཟེར་ཞུ་ནི། ད་ཨ་ནི་ཡོདཔ་ལས་བརྟེན་ཏེ་ཏེ་དེ་ལས་མི་དབང་འབྲུག་རྒྱལ་བཞི་པ་གིས་བཀའ་ཁྲིམས་གནང་མི་ནང་ལུ་ད་ང་བཅས་གསོ་བའི་བློ་གཏད་མ་དངུལ་གྱི་གསོ་བའི་ལྷན་ཁག་གི་ཟད་འགྲོ་འདི་ཆ་མཉམ་དེ་ནང་ལས་མེད་ཟེར་ཞུ་ནི་ལགས། ཧེ་མ་ལས་ར་འབད་དེ་འབད་ཟེར་རུང་བཀའ་ཁྲིམས་འདི་དང་འཁྲིལ་ཏེ་སྦེ་ཏེ་ང་བཅས་ར་བཀའ་ཁྲིམས་ནང་ག་ཡོད་དོ་བཟུམ་སྦེ་ཏེ་ཉེ་བར་མཁོ་བའི་གི་སྨན་ཟེར་སྨན་430ཡོད་ཟེར་ཞུ་ནི་ལགས། ཏེ་དེ་ཚོགས་ཆུང་ཅིག་རུང་དྲུང་འཚོ་ཏེ་དེ་ལས་སྨན་གྱི་མཁས་མཆོག་ཨ་ནི་འདི་ཚུ་གིས་སྦེ་ཏེ་ཁོང་ཚོགས་ཆུང་གིས་སྦེ་ཏེ་ཉེ་བར་མཁོ་བའི་གི་སྨན་འདི་430། དེ་ལས་ནད་གཞི་བཀག་ནི་ཨམ་སྲུ་དང་ཨ་ལུ་གི་ཁབ་ཏེ་ང་བཅས་ར་ཨ་ལུ་ལོ་ཆུང་ཀུ་སྒང་ལས་རྐྱབ་ནི་གི་ཏེ་ང་བཅས་རའི་གི་འདི་ནང་ལུ་གི་འདི་ཏེ་གསོ་བའི་གཞི་རྟེན་འཕྲོད་བསྟེན་འདི་གནམ་མེད་ས་མེད་ལེགས་ཤོམ་སྦེ་བཞག་དགོཔ་ལས་བརྟེན་ཏེ་ང་བཅས་ཀྱི་སྨན་བཅོས་གུ་གཞི་བཞག་སྟེ་ལཱ་འབད་ཡར་སོང་པ་ཅིན་ཏེ་འབད་མི་ཚུགས་པས། ཏེ་ཨ་ནི་པ་རའི་མ་རི་ཧེལཐ་ཀེར་གྱི་ཨིན་ཞུ་ནི་ལགས། ཏེ་ཨ་ནི་ནད་གཞི་བཀག་ནི་གི་ཁབ་ཏེ་ཨ་ནི་ད་ལྟོ་གསོ་བའི་བློ་གཏད་མ་དངུལ་ནང་ལས་བརྒྱ་ཆ་60དེ་ཅིག་ཏེ་ཁོང་གིས་ཟད་འགྲོ་བཏང་དོ། ཏེ་ཨ་ནཱ་ལུ་ཁབ་21ཡོད་ས་ལས་ཏེ་ཡོདཔ་ཅིག་ཁབ་ བཞི་དེ་ཅིག་ཏེ་ད་ལྟོ་ཨ་ནཱ་ལས་བཏང་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་གོ་བརྡ་འདི་ལེགས་ཤོམ་ཅིག་སྦེ་འཕྲོད་དགོ་པས། ཏེ་མ་གཞི་འདི་ཏེ་ད་དེ་ནང་ལུ་ང་བཅས་ར་དེ་གི་གཞི་འདི་དམག་འཐབ་ཀྱི་རིང་ལུ་འགོ་བཙུགས་ཞིན་ན་དམག་འཐབ་ཀྱི་རིང་ལུ་འགོ་བཙུགས་ཏེ་དེ་ལས་ང་བཅས་ར་ཁས་བླངས་འབད་དེ་སྦེ་འབདཝ་ད་ལུ་ཏེ་ཁས་བླངས་ཀྱི་ག་ཅི་འབད་ད་ཏེ་དེ་ལས་ང་བཅས་ར་རྒྱལ་ཁབ་ཀྱི་འོང་འབབ་འདི་གནམ་མེད་ས་མེད་ཅིག་མེད་པར་འབད་བ་ཅིན་ཏེ་གཙོ་རིམ་འདི་གུ་གཞན་མི་གུ་ཐོ་ཕོག་པའི་ཁ་ལས་ད་ཨ་ནི་ང་བཅས་ར་གི་གསོ་བའི་གཞི་རྟེན་འཕྲོད་བསྟེན་གུ་ལུ་ཐོ་ཕོག་འོང་ཟེར་མནོ། Primary Health Care། ད་ཨ་ནི་ནང་ལུ་ཁག་ཆེཝ་འདི་ཨ་ནི་གཉིས་མས་ལགས། སྨན་དང་རིན་མེད་སྟོང་པ་ཏེ་ཕོཝ་ལས་བཀག་བཅུག་ད་ལྟོ་ང་བཅས་སྨན་ཁང་ནང་ལས་ཐོབ་མི་འདི་ཚུ་དང་ཏེ་ནད་གཞི་བཀག་ནི་ཁབ་ཨ་ནི་གུ་ཐོ་ཕོག་ཤོར་ནུག། ཨ་ནི་གུ་ཨིན་མས། སྨན་གྱི་ཆ་མཉམ་སྦེ་མེད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ཀྱིས་གོ་བརྡ་འདི་ལེགས་ཤོམ་སྦེ་སྤེལ། ཏེ་ཨ་ཙི་ཙི་ད་གོ་བརྡ་ཧེ་མ་ཕྱི་འགྱུར་ཡར་སོ་ནུག། ང་བཅས་ར་ག་ར་གིས་དེ་གུ་ཧ་གོ་ཞིན་ན་གསོ་བའི་བློ་གཏད་མ་དངུལ་གུ་ལུ་རྒྱབ་སྐྱོར་འབད་དགོ་མི་འདི་དམ་ཅིག་ཏེ་དེ་མི་དབང་འབྲུག་རྒྱལ་བཞི་པ་གི་མཛད་འཆར་བཟང་པོ་ཅིག་མས། ཏེ་མ་འོངས་མངོན་གསལ་ཅན་གྱི་རྒྱལཔོ་གིས་གཟིགས་ཏེ་སྦེ་ཏེ་དེ་བརྩམས་གནང་ནུག། གཉིས་པ་ཟེར་བ་ཅིན་ད་ལྟོ་ང་བཅས་ར་ལུ་ཐོབ་མི་གི་སྨན་རིན་མེད་སྟོང་པ་སྦེ་སྨན་ཁང་ནང་ལས་ཐོབ་མི་དང་ནད་གཞི་བཀག་ནི་གི་ཁབ་འདི་ཚུ་ད་ལྟོ་ང་བཅས་ར་ལུ་ཐོབ་པའི་ཁར་ད་ལས་ཕར་ལུ་འཕྲོ་མཐུད་དེ་མ་འོངས་ང་བཅས་ར་གི་མི་སེར་ག་ར་ལུ་ཐོབ་ཚུགསཔ་ཅིག་སྦེ་ཏེ་ཨ་ནི་གུ་གཞི་བཞག་སྟེ་ཨིན་ཞུ་ནི། ཏེ་དེ་ནང་ལུ་རྒྱབ་སྐྱོར་འདི་ག་དེ་སྦེ་འབད་དགོ་ཟེར་བ་ཅིན་ཏེ་དང་པ་དངུལ་འབྲེལ་གྱི་རྒྱབ་སྐྱོར། ཏེ་ཏི་རུ་གཅིག་ར་འབད་རུང་ཏེ་རྒྱབ་སྐྱོར་ཅིག་འབད་གནང་ཞུ་ནི་ལགས། ཏེ་ཏི་རུ་གི་ཚད་གཞི་སྦོམ་དང་ཆུང་ཀུ་ཟེར་མེད། ད་ཏི་རུ་གཅིག་ར་འབད་རུང་རྒྱབ་སྐྱོར་འབད་གནང་ཟེར་བ་ཅིན་ཏེ་ང་བཅས་ཏི་རུ་གཅིག་བཙུགས་ད་པ་ཅིན་ད་གསོ་བའི་བློ་གཏད་མ་དངུལ་འདི་ངེ་གི་ཨིན་ཟེར་མནོ་ཚུགསཔ་ཅིག། ང་བཅས་ཏི་རུ་གཅིག་བཙུགས་ད་ཡི་ཟེར་རུང་ཏི་རུ་འབུམ་བརྒྱ་སྦེ་བཙུགས་དགོ་རུང་བཙུགས་རང་ཏི་རུ་གཅིག་བཙུགས་མི། ད་ཨ་ནི་གི་བདག་དབང་འདི་ལེན་ཚུགས་པས་ཟེར་ཞུ་ནི་ལགས། ཏེ་ཨིང་སྐད་ནང་འབད་བ་ཅིན་ཨོ་ནར་ཤིཔ། ཏེ་བདག་དབང་འདི་ལེན་ཏེ་སྦེ་ཏེ་ཨ་ནི་ང་བཅས་ག་ར་གིས་བདག་འཛིན་བཟུང་དགོ་ཟེར་ཞུ་ནི་ལགས། ཏེ་གཉིས་པ་ཟེར་བ་ཅིན་ཏེ་ང་བཅས་ཀྱི་ད་གསོ་བའི་གི་གོ་བརྡ། གསོ་བའི་གི་གོ་བརྡ་འབད་རུང་ཏེ་སྤེལ་དགོཔ་འདི་ཁག་ཆེ། དམ་ཅིག་གསོ་བའི་བློ་གཏད་མ་དངུལ་གྱི་གོ་བརྡ་ད་རིས་ནཱ་གཟིགས་བཞུགས་མི་ག་ར་གིས་དེ་གི་ཕན་རླབས་འདི་དེ་གི་དམིགས་ཡུལ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་སྤེལ་གནང་པ་ཅིན་དེ་གིས་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་བཟུམ་ཅིག་ཨིན་ཞུ་ནི། ཏེ་ང་བཅས་ར་སྲིད་ཚོགས་ཀྱི་དབང་དུ་ཤོར་ཏེ་སྦེ་ཏེ་དེ་སྦེ་མཛད་མ་ད་པར་ཏེ་དེ་ལས་ལ་ལུ་ཅིག་གིས་ཧ་མ་གོ་མི་ཡོད་དེ་སྦེ་ཅིག་རུང་ཧ་གོ་མི་ཤེས་མི་འདི་ཚུ་གིས་ལེགས་ཤོམ་སྦེ་བཤད་དེ་སྦེ་དེ་གི་དམིགས་ཡུལ་ག་དེ་སྦེ་ཡོདཔ་ཨིན་ན་དེ་གི་ཕན་རླབས་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་བཤད་དེ་སླབ་སྟེ་འབད་བ་ཅིན་གོ་བརྡ་དམ་ཅིག་ཨ་ནི་གིས་གསོ་བའི་བློ་གཏད་མ་དངུལ་ལུ་ཕན་ཟེར། གཉིས་པ་ཟེར་བ་ཅིན་ནད་གཞི་བཀག་ནི་གི་འབུ་ནད་མེད་པའི་གི་གོ་བརྡ་སྤེལ་ཏེ་སྦེ་ཅིག་རུང་མི་འདི་ཚུ་མ་ན་བར་སྡོད་པ་ཅིན་ཏེ་སྨན་འདི་གནམ་མེད་ས་མེད་ཅིག་ཟ་མི་དགོ་པས། ཨ་ནི་འབད་རུང་ཏེ་གསོ་བའི་བློ་གཏད་མ་དངུལ་ནང་རྒྱབ་སྐྱོར་འབད་དོ་བཟུམ་ཅིག་ར་ཨིན་ཟེར་ཞུ་ནི་ལགས། ཏེ་གསུམ་པ་ཟེར་བ་ཅིན་ཏེ་ང་བཅས་ར་ཁས་བླངས་ཀྱི་ཐོག་ལས་ཏེ་ང་བཅས་ཀྱི་མི་སྡེ་ནང་ལས་ཕར་གྱི་ཏེ་མི་འདི་ཚུ་ལུ་ཏེ་ཨ་ཙི་གོ་བརྡ་ཅིག་ལེགས་ཤོམ་སྦེ་སྤེལ། ཁོང་ལུ་གསོ་བའི་གི་རྒྱབ་སྐྱོར་ཅིག་འབད། ཏེ་ཨ་ནི་སྦེ་འབད་ཏེ་དེ་ལས་གསོ་བའི་བློ་གཏད་མ་དངུལ་གྱི་རྒྱབ་སྐྱོར་རེ་འབད་དེ་འབད་རུང་ཏེ་ཨ་ནི་ཁས་བླངས་ཨ་ནི་བཟུམ་འདི་ཚུ་ཞིནམ་ལས་ཁས་བླངས་གུ་ནང་མ་དངུལ་གྱི་ཁས་བླངས་ཡང་མཛད་ཚུགས་པས། བུན་བཏོན་ཏེ་མཛད་ཚུགས་པས། ཏེ་ཨ་ནཱ་ལས་ཕན་ཐོགས་ཟེར། ཏེ་དེ་ལས་ཅིག་འདི་ག་ནི་ཁག་ཆེཝ་འདི་ཏེ་འགན་ཁག་འབག་སྟེ་སྦེ་ད་གཙོ་བོ་འདི་ར་གསོ་བའི་བློ་གཏད་མ་དངུལ་གྱི་ལོ་ལྟར་བཞིན་དུ་ཧེ་མ་གནམ་ལོ་2013ནང་ས་ཡ་150ཨིན་ལགས། ད་ད་རེས་འབད་ག་ལས་ས་ཡ་600དེ་ཅིག་གུ་འགྱོ་དོ་ཞུ་ནི། ལགས། ད་ཨ་ནི་སྨན་ཐོབ་མི་འདི་ཚུ་འཕྲོ་བརླག་མ་བཏང་མ། སྨན་ཕོཝ་ལས་བཀག་བཅུག་རིན་མེད་སྟོང་པ་ཨིན་ཟེར་བ་ནང་ལུ་གོང་སྦོམ་སྤྲོད་དེ་ཉོ་དོ་ཟེར་ཞུ་ནི་ལགས། ས་ཡ་600དེ་ཅིག་ལོ་ལྟར་བཞིན་དུ་ཟད་འགྲོ་བཏང་དོ། ད་ཨ་ནི་རུང་དྲུང་འཚོ་གིས་སླབ་མི་དང་འཁྲིལ་ཏེ་སྦེ་སྨན་འདི་ཚུ་དུས་ཚོད་ཁར་ཟ། སྨན་འདི་ཚུ་འཕྲོ་བརླག་མ་བཏངམ་འདྲཝ་ཅིག་འབད་བ་ཅིན་འདི་རྒྱབ་སྐྱོར་ཨིན་ཞུ་ནི། ལོ་བསྟུད་མ་ལས་མེན་ན་ཟེར། ཏེ་དེ་གིས་ང་བཅས་ར་གྱི་ཅུང་བཟུམ་ཅིག་འབད་བ་ཅིན་ཁ་ཡར་ལྟག་ལས་ཁ་ཡོད་མི་འོག་ལས་ཁ་ཡོད་མི། ཏེ་སྨན་འདི་ལེན་ཏེ་ཨེན་ཊི་བཱའོ་ཊིཀསི་བཟུམ་ཅིག་འབད་བ་ཅིན་དེ་ཚུ་ཆ་མཉམ་མ་ཟ་བ་ཅིན་ལོ་བསྟུད་མ་ལས་བཅོ་ཁ་རྐྱབ་པ་ཡང་ལཱ་ཁག་ཐོན་འོང་། ད་ཨ་ནི་སྨན་འདི་ཚུ་འཕྲོ་བརླག་མ་བཏང་མ་འབད་དཔ་འདྲཝ་ཅིག་འབད་རུང་ཏེ་དེ་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་ཨིན་ཟེར་ཞུ་ནི་ལགས། ཏེ་མ་གཞི་འདི་ལེ་ཤ་ཞུ་ནི་ཡོད། ད་ཕུན་ཚོགས་ཀྱིས་ལགས་ལགས་ཟེར་དོ། ང་བཞག་གེ་ལགས། དེ་གུ་ར་འཕྲོ་ནེམ་འདི་གིས་སྦེ་ཞུ་དགོ་པས་ཟེར། ཅིག་ད་ད་ཅི་གོང་ལས་ལོ་རྒྱུས་ཐོན་ཡི་ལགས། ང་བཅས་ར་གི་རྒྱལ་ཁབ་ནང་དབྱིན་ཇི་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བ་ཅིན་གཞི་རྟེན་གསོ་བའི་གི་ཞབས་ཏོག་འདི་ཨིན་པས་ཟེར། ཨིན་དེ་གིས་སྦེ་འབད་རུང་མི་དབང་རིམ་བྱོན་ཚུ་གི་མཁྱེན་རྒྱ་དང་དབུ་ཁྲིད་ཐུགས་བསྐྱེད་ར་བཟང་བའི་གི་མཛད་ཤུལ་ལས་བརྟེན་ཏེ་གིས་སྦེ་ད་རེས་གསོ་བའི་གི་ཞབས་ཏོག་ཡོངས་སུ་རྫོགསཔ་ཅིག་ང་བཅས་ར་སྤྱོད་ནི་ཐོབ་པས་ཟེར། ད་མི་རྗེ་གི་ལོག་ཤུལ་ལས་ཀྱི་ལོ་རྒྱུས་དང་ནཱ་ལས་ཕར་གྱི་གདོང་ལེན་གྱི་ལོ་རྒྱུས་རེ་སླབ་འབདཝ་ད་ད་ལྟོ་ཡོད་མི་གི་ཞབས་ཏོག་ཚུ་ལས་ཞབས་ཏོག་ཚུ་སྤྱོད་དགོ་པ་ཅིན་ཟད་འགྲོ་ཕྱི་ཁར་བཏང་དགོ་པས། སྨན་མཁོ་སྒྲུབ་འབད་དགོ་པས། ཁབ་མཁོ་སྒྲུབ་འབད་དགོ་པས། དེ་ཚུ་ནང་ལུ་ཟད་འགྲོ་ཅིག་སུ་ཅིག་སུ་འགྱོ་བས། མ་འོངས་པའི་ནང་ལུ་འདི་ད་ལྟོ་ཡོད་མི་གི་ཞབས་ཏོག་ཚུ་ཡོངས་སུ་རྫོགསཔ་སྦེ་མི་ཐོབ་ནི་གི་ཉེན་ཁ་རེ་མི་ཐོན་ག་ཟེར་རེ་རེ་གཉིས་གཉིས་དོགས་པ་བཞེས་བཞེསཔ་འོང་ཟེར། དེ་ཅིག། ལགས། ཏེ་མ་གཞི་འདི་བདེན་ཟེར་ཞུ་ནི་ལགས། ང་བཅས་ར་དོགས་པ་ཡང་ཟ་དགོ། ཚ་གྱང་ཡང་ལང་དགོ། ཏེ་ད་ལྟོ་ཡོད་མི་གི་འདི་ཏེ་ང་བཅས་ར་གིས་ད་ཞུ་དོ་བཟུམ་སྦེ་རྩ་ཁྲིམས་ནང་འབད་བ་ཅིན་འདི་ཏེ་རོགས་ཧིང་སངས་ས་སྦེ་ཚུད་དེ་འདུག་ལགས། ཏེ་རྩ་ཁྲིམས་ནང་ལུ་ཏེ་གཞི་གནས་ཟེར་གཞི་གནས་ཞབས་ཏོག་ཟེར་ག་ལས་ཏེ་དེ་བེ་སིཀ་འདི་ཨིང་སྐད་ནང་འབད་བ་ཅིན་བེ་སིཀ་ཨིན་མས། ཏེ་དེ་མེན་པར་སྦེ་ཏེ་ང་བཅས་ར་མི་དབང་རིམ་བྱོན་འདི་ཚུ་གི་ཁ་ཐུག་ལས་ཏེ་ད་ལྟོ་གཞི་གནས་ཞབས་ཏོག་སྦེ་མེན་པར་ཏེ་ཡོངས་རྫོགས་སྦེ་ཨིང་སྐད་ནང་འབད་བ་ཅིན་བེ་སིཀ་མེན་པར་ཀོམ་པི་རི་ཧེན་སིབ་སྦེ་ཕུལ་ཏེ་འདུག་ཟེར། ད་ཚ་གྱང་ལང་དགོཔ་འདི་ཁག་ཆེ་མི་འདི་ཏེ་ད་ལས་ཕར་ལུ་དུས་འགྱུར་ཡི་འགྱུར་བའི་སྒང་ལས་ཏེ་ད་མངོན་ཤེས་འདི་ང་གིས་མི་མཁྱེན་མས། ཨ་ནི་འབད་ནི་ང་གིས་ཞུ་མི་ཤེས་པས་ཟེར་ཞུ་ནི་ལགས། དེ་འབདཝ་ད་ཧེ་མ་ག་དེ་སྦེ་ཡོདཔ་ཨིན་ན་ལོ་བསྟུད་མ་ག་དེ་སྦེ་འགྱོ་དོ་ག། ཨ་ནི་འདི་ཚུ་ང་བཅས་ར་ག་ར་ཏེ་ད་ལོ་མང་རབས་ལ་ལུ་ཅིག་ལོ་རྒས་མི་འོང་། ཏེ་དུས་ཀྱི་འགྱུར་བ་ལས་བརྟེན་ཏེ་ག་ཏེ་ཕུང་ག་ཏེ་ད་ནམ་མཁའ་གི་མ་དེ་ས་ཁ་ལས་མི་མཐོང་མས་ཟེར་ཞུ་ནི་ལགས། དེ་འབདཝ་ད་ཉེན་ཁ་འདི་ཡོད་ཟེར་ཞུ་ནི་ལགས། ཉེན་ཁ་ཡོད་ཟེར་ཞུ་དགོ་མི་འདི་ད་ང་བཅས་ར་དམངས་གཙོ་གི་རིང་ལུགས་ནང་ལུ་ཏེ་ཁས་བླངས་འདྲཝ་མ་འདྲཝ་སྦེ་མ་དངུལ་གྱིས་མ་ལང་པའི་སྒང་ལས་ཏེ་ཐོ་འདི་ག་ཏེ་ཕུང་ག་མི་ཤེས་པས་ཟེར། ད་ལྟོ་འདི་ཏེ་ད་གཞུང་བཞི་པ་ཡར་སོ་ནུག། གཞུང་ག་ར་བྱོན་ཏེ་འབད་ས་ཅི་རུང་མི་དབང་རིམ་བྱོན་འདི་ཚུ་གི་ཐུགས་ཀྱི་དགོངས་བཞེད་ག་དེ་སྦེ་ཡོདཔ་ཨིན་ན། ཐུགས་ཀྱི་ཐག་བཅད་ག་དེ་སྦེ་བཞེས་ཏེ་དེ་བཞིན་བཟང་པོ་འདི་ཚུ་ག་དེ་སྦེ་འདུག་ག། ད་ཨ་ནི་གུ་ར་གཞི་བཞག་སྟེ་སྦེ་ཏེ་མ་ལང་མ་བཅའཝ་ཡོད་དེ་འབད་ས་ཅི་རུང་ཏེ་གཞན་མི་བཞག་སྟེ་སྦེ་གསོ་བ་དང་ཤེས་རིག་ནང་འདི་ཏེ་ད་ལྟོ་ང་བཅས་ར་ལེགས་ཤོམ་སྦེ་ར་ཕྱག་ལཱ་མཛད་དེ་ཡོད་ཟེར། ཨིན་ཏེ་ར་འབད་ས་ཅི་རུང་ཏེ་ལོ་བསྟུད་མ་ཐོ་ཕུང་ག་མི་ཕུང་ག་འདི་ཏེ་ང་ར་གིས་འདི་དོགས་པ་ཡོད་ཟེར་ཞུ་ནི་ལགས། ཏེ་ཏན་ཏན་འདི་ག་དེ་སྦེ་འབད་འོང་ག་འདི་སླབ་མི་ཤེས་པས། ད་ང་བཅས་ར་ཅིག་ང་བཅས་ར་གིས་ཐུགས་ཁར་གནང་དགོཔ་འདི་ང་བཅས་ར་གིས་སླབ་པ་འདུག་ཟེར་ཞུ་ནི་ལགས། གསོ་བའི་བློ་གཏད་མ་དངུལ་འདི་བདག་དབང་ལེན། ང་བཅས་ར་གིས་བདག་འཛིན། དེ་གི་དམིགས་ཡུལ་འདི་ཨ་ནི་ཨིན་མས། འདི་ང་བཅས་ཀྱིས་ག་ར་གིས་འབྲུག་མི་རེ་རེ་བཞིན་དུ་གིས་འདི་ང་བཅས་ཀྱི་ཨིན་སྨ་རེ་ཟེར་ཏེ་མནོ་བསམ་བཏང་སྟེ་སྦེ་ཏེ་བདག་དབང་ལེན་ཤེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་རིན་མེད་སྟོང་པ་སྦེ་ཐོབ་མི་སྨན་འདི་ཚུ་དང་ཏེ་དེ་ལས་ནད་གཞི་བཀག་ནི་གི་ཁབ་ཨམ་སྲུ་དང་ཨ་ལུ་གི་ཁབ་ཨ་ནི་གུ་འདི་ཐོབ་མི་ཕོག་ཟེར་ཞུ་ནི་ལགས། ཏེ་མ་གཞི་འདི་ལོ་ལྟར་བཞིན་དུ་ར་མ་དངུལ་འདི་དགོཔ་ཡར་འཛེགས་འགྱོ། ནཱ་གི་མ་དངུལ་འདི་ཏེ་འོང་འབབ་འདི་མ་རྩ་གུ་ལས་བཏང་མ་ཆོག། སྐྱེད་གུ་ལས་རྐྱངམ་ཅིག་བཏང་ཆོག། སྐྱེད་གུ་ལས་བརྒྱ་ཆ་70ལས་བརྒལ་བཏང་མ་ཆོག་ནི་འདི་གིས་ལཱ་ཁག་རྐྱབ་དོ། རྐྱབ་སྟེ་ར་འབད་ས་ཅི་རུང་ད་ལྟོ་ར་འབད་རུང་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཁ་ཐུག་ལས་ཏེ་ང་བཅས་ལུ་བཀའ་ཕེབས་ཏེ་ཡོད་ཞུ་ནི། དོ་རུང་མ་དངུལ་འདི་མ་རྩ་འདི་ཡར་སེང་དགོ་ཟེར། ད་ཨ་ནི་གི་ཐབས་ལམ་ཡང་བཏོན། ང་བཅས་ཀྱིས་ད་ལྟོ་ལཱ་འབད་ག་ར་ཡོད་ཞུ་ནི་ལགས། ལགས། ད་ཨ་ནི་ཐབས་ལམ་གུ་གཞི་བཟུང་སྟེ་གིས་སྦེ་ང་ནཱ་ལས་རིམ་འགོ་དཔོན་གོངམ་ལུ་ད་ནཱ་ལས་ཕར་ང་བཅས་ར་མི་མང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་པས་ཟེར་དེ་ཡོངས་སུ་རྫོགསཔ་སྦེ་ཐོབ་པས་ཟེར་ལོ་རྒྱུས་ད་ཅི་ཐོན་ཡི་ལགས། དེ་ཚུ་ནཱ་ལས་ཕར་ཡང་འཕྲོ་མཐུད་དེ་ར་བཞག་ཚུགས་ག་མི་ཚུགས་ག་ཅིག་འདི་འབྲུག་གསོ་བའི་བློ་གཏད་མ་དངུལ་ལུ་ར་རག་ལས་ནི་ཨིན་པས་ཟེར། ཨིན་རུང་བཀའ་ཁྲིམས་དང་བསྟུན་ཏེ་སྦེ་གི་འགན་ཁུར་འདུག། ཨིན་དེ་གིས་སྦེ་འབད་རུང་དེ་བ་ཡང་ལྷགཔ་སྦེ་འབག་ཚུགས་ག་མི་ཚུགས་ག་འདི་ཏེ་ནཱ་བུ་གི་ཕྱག་ལཱ་གནང་ཐངས་ལུ་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་འབྲུག་གསོ་བའི་བློ་གཏད་མ་དངུལ་གྱི་འགན་ཁུར་འདི་ནཱ་ལས་ཕར་ཡུན་བརྟན་སྦེ་བཞག་ནི་གི་དོན་ལུ་དུས་ཚོད་དང་བསྟུན་ཏེ་སྦེ་གི་འཆར་གཞི་དུས་ཚོད་དང་བསྟུན་ཏེ་སྦེ་གི་ལས་རིམ་ཚུ་ཡང་ཁག་ཆེ་ནི་བཟུམ་སྦེ་ཨ་ནི་སྦེ་མཇལཝ་མས་ཟེར། ཨ་ནི་ཅིག་གྲ་སྒྲིག་ག་ཅི་ཡོད་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་ཕར་ཡུན་བརྟན་སྦེ་བཞག་ཐབས་ཀྱི་དོན་ལུ་ཏེ་ང་བཅས་ཀྱི་འབྲུག་གསོ་བའི་བློ་གཏད་མ་དངུལ་གྱི་ཁ་ཐུག་ལས་ཏེ་ལོ་ངོ་གསུམ་གྱི་ཐབས་ཇུས་ཀྱི་འཆར་གཞི་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ཨིང་སྐད་ནང་ཞུ་བ་ཅིན་འདི་སི་ཊེ་ཊི་ཇིཀ་པི་ལེན་ལགས། ཏེ་འཆར་གཞི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་འཆར་གཞི་དང་ལས་སྣ་འདི་ཚུ་ག་ར་གཙོ་རིམ་སྒྲིག་སྟེ་གིས་སྦེ་ཡོད། ཏེ་རྒྱས་ཤིང་རྒྱས་སྦེ་ཞུ་བ་ཅིན་འདི་ནང་ལུ་ཞུ་ཡང་མི་ཚར་ནི་མས། ཏེ་ང་མདོར་བསྡུས་ཅིག་སྦེ་ཞུ་གེ་ཟེར་ཞུ་ནི་ལགས། ཏེ་འཆར་གཞི་འདི་ང་བཅས་ཀྱིས་ཁག་བཞི་ལུ་ཏེ་ཨིང་སྐད་ནང་ཞུ་བ་ཅིན་ཐི་མེ་ཊིཀ་ཨེ་རི་ཡ་ཟེར་ལགས། ཁག་བཞི་གུ་གཞི་བཞག་སྟེ་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་དང་པ་འབད་བ་ཅིན་འདི་ང་བཅས་དང་པ་ར་ང་བཅས་འབྲུག་གསོ་བའི་བློ་གཏད་མ་དངུལ་གྱི་ཡིག་ཚང་ནང་ལུ་ལས་བྱེད་པ་ཚུ་ལཱ་འབད་མི་འདི་ཚུ་གི་རིག་རྩལ་གོང་འཕེལ་བཏང་ནི་གི་དོན་ལུ་ཅིག་གཙོ་རིམ་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ང་བཅས་འབྲུག་གསོ་བའི་བློ་གཏད་མ་དངུལ་གྱི་ཡིག་ཚང་ནང་ལུ་ད་ལྟོ་ལཱ་འབད་མི་འདི་ཚུ་ག་ར་མདོ་ཆེན་ལས་འགོ་བཟུང་སྟེ་གསརཔ་ཨིན་ལགས། ཏེ་ང་བཅས་ཀྱིས་ཏེ་རིག་རྩལ་དང་ལྕོགས་གྲུབ་འདི་ཡར་རྒྱས་གཏང་དགོཔ་ཅིག་འདི་མཇལ་ཡི་ཟེར་ཞུ་ནི་ལགས། འདི་གཞི་བཞག་སྟེ་ང་བཅས་ཀྱི་ལས་རིམ་འདི་ཚུ་ཏེ་ག་དེ་སྦེ་ར་འབད་ནི་ཨིན་ན་འདི་ལས་རིམ་འགོ་འདྲེན་འགོ་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ཅིག་ད་ལྟོ་ཡོད་མི་གི་མ་དངུལ་འདི་ག་དེ་སྦེ་ར་འཛིན་སྐྱོང་འབད་ནི་ཨིན་ན་འདི་གི་སྐོར་ལས་ཅིག་གཙོ་རིམ་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ཏེ་ང་བཅས་ཀྱི་མ་རྩ་གཞི་བཙུགས་ཨིང་སྐད་ནང་ཞུ་བ་ཅིན་ཨིན་བེསི་མེནཊ་དང་དེ་ལས་ཕན་བདེ་གི་ལས་རིམ་འདི་ཚུ་ག་དེ་སྦེ་ར་འབད་ནི་ཨིན་ན་དེའི་སྐོར་ལས་ཡང་ཏེ་ཅིག་གཙོ་རིམ་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་བཞི་པ་ཟེརཝ་ད་ཏེ་ཅིག་ང་བཅས་ཀྱི་འབྲུག་གསོ་བའི་བློ་གཏད་མ་དངུལ་གྱི་སྐོར་ལས་གོ་བ་བརྡ་སྤྲོད་འདི་ཚུ་ག་དེ་སྦེ་བྱིན་ནི་ཨིན་ན་མི་འདི་ཚུ་ལུ་དེའི་སྐོར་ལས་ཡང་ཏེ་ང་བཅས་ཨ་ནི་ཁག་བཞི་གུ་གཞི་བཞག་སྟེ་གིས་སྦེ་གཙོ་རིམ་དེ་སྦེ་སྒྲིག་སྟེ་སྦེ་ཡོད་ཟེར་ཞུ་ནི་ལགས། ལགས། འཕྲོ་མཐུད་དེ་ར་ནཱ་ལུ་ཞུ་དགོ་པས་ལགས། ད་ལྟོ་འབྲུག་གསོ་བའི་བློ་གཏད་མ་དངུལ་ནང་ལུ་མ་དངུལ་གྱི་ཡོངས་བསྡོམས་ཅིག་ག་དེམ་ཅིག་ཡོད་ག་ཟེར་མི་ཚུ་གིས་དོགས་པ་ཅིག་བཞེས་དོ་འོང་ཟེར། ད་ལྟོ་འབད་བ་ཅིན་ཏེ་ང་བཅས་ཀྱི་མ་དངུལ་གྱི་ཡོངས་བསྡོམས་འདི་ཐེར་འབུམ་ ཐེར་འབུམ་བཞི་དང་ཚེག་གསུམ། ཐེར་འབུམ་བཞི་དང་ཚེག་གསུམ། ཚེག་གསུམ་ཡོད་ཟེར་ཞུ་ནི་ལགས། ད་མ་དངུལ་གྱི་ཡོངས་བསྡོམས་འདི་ཚུ་བལྟཝ་ད་ལུས་སྦྱོང་གསོ་བའི་བློན་པོ་གི་ཁ་ཐུག་ལས་ནཱ་ལས་ཕར་གྱི་འགན་ཁུར་འདི་འདི་གིས་ར་མཁྱེན་ནི་མས་པ་སྨོ་ལགས། ན་ཧིང་ལས་ཕྱེ་བ་ཅིན་དུས་ཅི་དུས་མེནམ་ར་ཡོདཔ་ཅིག་ལོག་ལྟབ་ཀྱི་རྩིས་ཟད་འགྲོ་ཡར་སེང་འགྱོཝ་མས་ཟེར། ཨ་ནི་འབདཝ་ད་ད་ཅི་མ་དངུལ་ལོ་གཅིག་ནང་ལུ་ག་དེམ་ཅིག་བཏང་ནུག་ཟེར་བ་ཅིན་ས་ཡ་15057ལྷགཔ་ཅིག་ཡོདཔ་ཅིག་ས་ཡ་58དེ་ཅིག་གི་རྩིས་ཨིན་པས་ཟེར། ད་སང་ཕོད་ཡར་ཡར་འགྱོ་ནི་ཨིན་པས། ཏེ་བཏང་ཆོག་པའི་གི་ལམ་ལུགས་དང་སྒྲིག་གཞི་ཚུ་སོ་སོ་སྦེ་ར་འདུག་ལགས། ཨ་ནི་ཚུ་མཇལཝ་ད་ལུ་བཀའ་ཁྲིམས་དང་བསྟུན་ཏེ་སྦེ་གི་འགན་ཁུར་འབག་ནི་ནང་འདི་འཐུས་ཤོར་ནི་བཟུམ་སྦེ་མི་གཟིགས་པས་ག་ཟེར། ལགས་སོ་ལགས། ད་ཨ་ནི་གི་འདི་ཐ་གི་ལང་སྟེ་ར་ཡོད་ཞུ་ནི་ཨིན་ལགས། ད་ཧེ་མ་གནམ་ལོ་2013ལུ་ཏེ་ང་བཅས་གཞུང་དབུ་བརྙེས་སྦེ་བལྟཝ་ད་ཏེ་དེ་ཁར་ལུ་འབྲུག་གསོ་བའི་བློ་གཏད་མ་དངུལ་ནང་ལུ་མ་དངུལ་འདི་ཐེར་འབུམ་གཅིག་དང་ཚེག་གསུམ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་སྦེ་ལག་ལེན་འཐབ་དགོཔ་ད་ལུ་དེ་ཁར་ལུ་ཉེ་བར་མཁོ་བའི་གི་སྨན་དང་ཁབ་འདི་ཚུ་གི་ལོ་ལྟར་བཞིན་དུ་ས་ཡ་145དེ་ཅིག་སྦེ་སྡོད་ནུག་ཞུ་ནི། ཏེ་དེ་ལས་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་བཀའ་གནང་སྟེ་ཏེ་ལོག་ལྟབ་བཟོ་དགོ་པས་ཟེར། ཏེ་ང་བཅས་ཏེ་དེ་ཁར་ལུ་ལམ་ལུགས་མ་འདྲཝ་ལེ་ཤ་བཟོ། དེ་ལས་ད་དེ་རེ་བཟུམ་ཅིག་འབད་བ་ཅིན་ཏེ་ལོག་ལྟབ་གུ་ལས་ཚད་ཡར་བརྒལ་ཏེ་ཏེ་ཡོདཔ་ཅིག་ཐེར་འབུམ་བཞི་དང་ཚེག་30། ཐེར་འབུམ་བཞི་དང་ཚེག་གསུམ། ཏེ་ས་ཡ་4300 ཨ་ནི་གུ་ལྷོད་དེ་ཡོད་ཞུ་ནི། ད་དེ་གིས་ལང་འོང་མནོ་བ་ཅིན་ཏེ་དོ་རུང་ད་ཧེ་མ་ས་ཡ་145གནས་མི་འདི་ད་ས་ཡ་600དེ་ཅིག་གུ་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་དེ་ལས་བཀའ་ཁྲིམས་དང་འཁྲིལ་ཏེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན། མ་རྩ་ནང་ལས་ཟད་འགྲོ་བཏང་མི་ཆོག་ཟེར། འོང་འབབ་ཕར་ལུ་བཙུགས་ཞིནམ་ཏེ་དེ་ནང་ལས་དེ་གི་ལོག་སྟེ་འོང་འབབ་ནང་ལས་བརྒྱ་ཆ་70བཏང་ཆོག་ཟེར་ནང་ལུ་ཏེ་དོ་རུང་ལམ་མ་ལམ་ལམ་མ་ལམ་ཅིག་གུ་སྦེ་སྡོད་ཡི་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་ཟེར་རུང་ཏེ་ད་ལས་ཕར་ལུ་ཐབས་དང་གནས་སྐབས་བསྟུན་ཏེ་ལོ་གསུམ་གྱི་ཐབས་སྒྱུར་འདི་བཟོ། ཏེ་ང་བཅས་ཀྱིས་དོ་རུང་ད་ལས་ཕར་ལུ་ག་དེ་སྦེ་ཡར་སེང་རྐྱབ་ཚུགས་ག། ཏེ་ང་རའི་གི་ཁ་ཐུག་ལས་འདི་ཏེ་ཕར་གྱི་ཁོང་གི་ཏེ་ད་ཁྲི་འཛིན་ཅིག་འབདཝ་ད་ལོག་ཅི་ར་ཨ་ནི་སླབ་དོ་ལགས། གཙོ་བོ་འདི་ར་ཏེ་ང་བཅས་ར་བཀའ་ཁྲིམས་ཀྱི་ནང་གི་འགན་ཁུར་ངོ་མ་འདི་ལགས། འབྲུག་གསོ་བའི་བློ་གཏད་མ་དངུལ་འདི་ཏེ་ཉེ་བར་མཁོ་བའི་གི་སྨན་དང་ཁབ་འདི་ཚུ་ཏེ་ད་འབད་ཚུགསཔ་ཅིག་སྦེ་འབད་དགོ་པས། ཏེ་ཕྱི་རྒྱལ་ཁབ་ཀྱི་གྲོགས་རམ་འབད་མི་བཟུམ་སྦེ་འབདཝ་ཨིན། ད་ཨ་ནི་འཐུས་ཤོར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་ཨ་ནི་འགན་ཁུར་གཙོ་བོ་འདི་ར་འཐུས་ཤོར་དོ་བཟུམ་ཅིག་མས་ཟེར། ཏེ་ད་ལས་ཕར་འབད་དེ་འབད་ཟེར་རུང་ཏེ་ང་བཅས་ཀྱིས་ད་དེ་ཚུ་ནང་ལུ་ཕྱག་ལཱ་འདྲཝ་མ་འདྲཝ་གནས་སྐབས་གསརཔ་ལམ་ལུགས་གསརཔ་ཨ་ནི་འདི་ཚུ་བཏོན་ཞིནམ་སྦེ་ཏེ་ད་འགན་འདི་ར་ལཱ་འབད་དོ་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་མི་རྗེ་ལུ་ར་ཞུ་དགོ་ནི་མས་ཟེར། ནཱ་ལས་ཕར་ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་དཔལ་འབྱོར་འདི་ལོག་ལྟབ་རྐྱབ་ནི་ཟེར། ལོ་25གི་རིང་ལུ་འབད་བ་ཅིན་10ལྟབ་སྦེ་ཡར་སེང་རྐྱབ་ནི་ཟེར་གྱི་དམིགས་ཡུལ་སྦོམ་སྦེ་བསྐྱེད་དོ་ཟེར། ཨ་ནི་འབདཝ་ད་2013ལུ་ཡོད་མི་འདི་ད་རེས་ལོག་ལྟབ་གསུམ་ལྟབ་བཞི་ལྟབ་ཀྱིས་སྦེ་ཡར་སེང་འགྱོཝ་ཨིན་པས་ཟེར། ནཱ་ལས་ཕར་ལོག་ལྟབ་སྦེ་རྐྱབ་དགོ་ནི་ཡོདཔ་ཅིག་ཐེར་འབུམ་བརྒྱད་དང་ཚག་དྲུག་དེ་ཅིག་ས་ཡ་600དེ་ཅིག་གི་རྩིས་ཏེ་ཡར་སེང་རྐྱབ་དགོ་ནི་ཨིན་པས་ཟེར། དེ་ཚུ་ད་ཅི་ནཱ་ལས་རིམ་པ་ཁག་བཞི་སྦེ་སྒྲིག་སྟེ་ཡོདཔ་སྦེ་གསུངས་གནང་དེས་ཟེར། ཨ་ནི་འབདཝ་ད་ནཱ་ལས་ཕར་དེ་ཚུ་གི་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར། བཀོད་ཚོགས་ལུ་ཡང་རག་ལས་ནི་མས་པ་ལགས་དེ་ཚུ། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ཀྱིས་མ་དངུལ་བསྡུ་ལེན་འབདཝ་ད་ལུ་ཏེ་དམ་ཅིག་དཔལ་འབྱོར་གནས་སྟངས་ཀྱི་ཆ་སྟབས་མ་བདེཝ་འདུག། ད་རུང་མ་དངུལ་བསྡུ་ལེན་འབད་མི་མང་ར་མང་མས་ཞུ་ནི་ལགས། ཏེ་ནང་འཁོད་ནང་ལས་འབད་རུང་ཏེ་ང་རའི་གི་རེ་བ་འདི་ཏེ་ང་ལོག་ཅི་ར་དེ་སྦེ་སླབ་དོ། མ་དངུལ་གྱི་མང་ཤོས་མ་ཧེ་མ་ད་ཟེར། གཙོ་བོ་འདི་ར་ཏི་རུ་གཅིག་ཐ་ལ་གཅིག་འབད་རུང་ལེན་ཤེས། བདག་དབང་འདི་ཨོ་ནར་ཤིཔ་འདི་མི་སེར་ལུ་སྤྲོད་དགོ་པས་ཟེར། ཕྱི་ཁ་ལས་འབད་རུང་ཧེ་མ་འབད་བ་ཅིན་འདི་རུང་མ་དངུལ་འབོར་ཆེ་ཏོག་ཏོ་སྦེ་བྱིན་མི་རེ་ཐོན་ནུག། ད་ཕྱི་ཁ་ལས་འབད་རུང་ཨ་ནི་བཟུམ་སྦེ་ལས་རིམ་ནང་ལུ་ཏེ་མ་དངུལ་བྱིན་མི་མི་ཐོན་མས་ལགས། ཏེ་ང་ར་གི་ཕྱི་ཁ་གི་མི་ཏི་རུ་ཡོད་མི་ཞབས་ཏོག་ཧེ་མ་རྒྱབ་སྐྱོར་འབད་མི་འདི་ཚུ་ད་ཁ་སླབ་ལྟཝ་ད་ཕྱི་རྒྱལ་ཁབ་འདི་སྤྱང་ཀ་མེན་མས། ང་བཅས་རྒྱལ་ཁབ་ནང་ཡང་དེ་སྦེ་བྱིན་ནི་མེད། ཕྱི་རྒྱལ་ཁབ་འདི་ཕྱུགཔོ་མས། ཏེ་དེ་ནང་འདི་ང་བཅས་མ་དངུལ་རྒྱབ་སྐྱོར་འབདཝ་ལཱ་ཁག་རྐྱབ་མས་ཟེར། ཨ་ནི་འབདཝ་ལས་བརྟེན་ཏེ་ཏེ་ད་ལོག་ལྟབ་བཟོ་ནི་གི་འདི་ལཱ་ཁག་འོང་ཟེར་མནོཝ་མས་ལགས། ཨིན་དེ་ར་འབད་ཟེར་རུང་ང་བཅས་ར་རྒྱལ་ཁབ་འདི་ནང་རྒྱལ་ཁབ་འདི་གཞན་དང་མི་འདྲ། ཏེ་རྒྱབ་སྐྱོར་འབད་མི་ལེ་ཤ་འདུག། ཏེ་ཡར་ལས་མར་གཟིགས་མི་གིས་གཟིགས་འབདཝ་ད་ཏེ་གོ་སྐབས་ཅིག་ག་དེ་སྦེ་མཐོང་ག། ཧེ་མ་གནམ་ལོ་2013ལས་ཏེ་ལོག་ལྟབ་བཟོ་ནི་ཟེརཝ་ད་ལུ་ཏེ་ང་ར་འདི་གནམ་མེད་ས་མེད་སེམས་ཁར་དོགས་པ་ཆགས་ཅི། ཨིན་དེ་ར་འབད་རུང་ཏེ་ཡུདཔ་ཅིག་གསུམ་ལྟབ་བཞི་ལྟབ་དེ་ཅིག་གུ་ལས་ལྷོད་སོ་ནུག། ཏེ་ད་རེས་ཀྱི་འབད་དེ་འབད་ཟེར་རུང་ད་ཐེར་འབུམ་བཞི་དང་ཏེ་ཚག་གསུམ་ལས་ལོག་ལྟབ་རྐྱབ་དགོ་ཐེར་འབུམ་བརྒྱད་དང་ཚག་དྲུག་ཨིན་མས། ཏེ་དེ་འདི་ད་ལྟོ་བལྟ་བ་ཅིན་ཏེ་ལཱ་ཁག་རྐྱབ་ནི་མས་ཟེར་མནོཝ་མས་ལགས། ཏེ་ད་དེ་ལེགས་ཤོམ་ཅིག་སྦེ་ཏེ་ད་དཀོན་མཆོག་གསུམ་ལུ་གསོལཝ་བཏབ་མི་དབང་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་སྤྱི་གཙུག་པུ་བཀལ་འབད་བ་ཅིན་ ཏེ་ང་བཅས་ར་གིས་སྒྲུབ་ཚུགསཔ་འོང་ཟེར་མནོཝ་མས་ལགས། ལགས་སོ། ད་ཅི་མི་རྗེ་གསོ་བའི་བློན་པོ་གིས་བཀའ་གནང་དེས་པ་ལགས། ད་རེས་མི་ལོ་25འཁོརཝ་ཨིན་ཟེར། མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་ཡབ་རྗེ་དམ་པ་ཡང་དགུང་ལོ་70བཞེས་པས་ཟེར། ཨ་ནི་འབདཝ་ད་མི་ལོ་25འཁོར་བའི་གི་དུས་སྟོན་གྱི་ལས་རིམ་རེ་གྲ་སྒྲིག་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ད་འབྲུག་མི་ཡོངས་ལུ་ཏེ་ད་ཨ་ནི་ཅིག་ཞུ་ནི་གི་གོ་སྐབས་ཅིག་ལེན་དགོ་པས་མནོ་ཡི་ལགས། ད་ད་རེས་ཀྱི་སྤྱི་ཟླ་8པའི་གི་སྤྱི་ཚེས་3ལུ་ཏེ་ང་བཅས་མར་ཆུ་ཚོད་འཁོར་ལོ་གིས་གཙོ་བོ་སྦེ་ཏེ་ང་བཅས་ར་འབད་རུང་དུས་ཅི་རྟེན་འབྲེལ་གནམ་མེད་ས་མེད་ལེགས་ཤོམ་མས་ཟེར། ང་བཅས་ར་ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་ཏེ་བཀའ་ཁྲིམས་གནང་མི་འདི་མི་དབང་འབྲུག་རྒྱལ་བཞི་པ་གིས་བཀའ་ཁྲིམས་གནང་མ་འོངས་ང་བཅས་ར་མི་སེར་འདི་ཚུ་ལུ་ཕན་ཐོགས་པའི་གི་འདི་གཟིགས་ཏེ་སྦེ་བཀའ་ཁྲིམས་གནང་། དེ་གི་ནང་ལུ་ཏེ་རུང་དང་པ་ཏེ་ད་གསོ་བ་དང་ཤེས་རིག་བློན་པོ་སྦེ་ཏེ་དེ་སྒང་གནམ་ལོ་2000ལུ་བློན་པོ་སངས་རྒྱས་དངོས་གྲུབ་ཏེ་འབད་ནི་དེ་གིས་ཁོ་ར་གིས་དཀའཝ་སྤྱད། ཏེ་ཤར་ཕྱོགས་བཀྲ་ཤིས་སྒང་ལས་ཏེ་ནཱ་ནུབ་ཕྱོགས་ལུ་ལྷོདཔ་ཉིན་གྲངས་45འི་རིང་ལུ་ཏེ་རྐང་ཐང་སྦེ་བྱོན། ཏེ་དེ་ལས་དེ་ནང་ལུ་ང་བཅས་ར་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་བཅའ་མར་གཏོགས་སྦེ་འབད་ནི་དེ་གིས་ཏེ་དུས་ཅི་ང་བཅས་ཏེ་ཨ་ནི་གི་ལོ་ངོ་25འགྱོ་བའི་གི་ད་མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་གི་ཏེ་རྟེན་འབྲེལ་ཏག་ཏག་རྟེན་འབྲེལ་ཨིན་མས་ཟེར། ལགས། ཏེ་ཐིམ་ཕུག་ཆུ་ཚོད་འཁོར་ལོ་གི་མར་ལུ་སྦེ་ཏེ་དྲོ་པ་བང་འཇུག་གི་ལས་རིམ་ཅིག་ཏེ་ཉི་མ་ལས་ཏེ་ང་བཅས་ཞབས་ཁྲ་འབད་རུང་ཨ་ཙི་རེ་མ་འདྲཝ་སྦེ་བརྩམས། ལགས་ལགས། ཧེ་མ་གི་ཡོད་མི་ཞབས་ཁྲ་འདི་ཚུ་ཡང་ཏེ་རུང་གནམ་མེད་ས་མེད་ཡོངས་གྲགས་ཐལ་སོ་ནུག། ཏེ་དེ་ཨ་ཙི་ཙི་འགྱུར་བཅོས་རེ་འབད་ཏེ་ལས་རིམ་ཅིག་འབད་དོ་ཞུ་ནི། ཏེ་དེ་གི་དམིགས་ཡུལ་འབད་དེ་འབད་ཟེར་རུང་ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བའི་བློ་གཏད་མ་དངུལ་འདི་ཏེ་གོ་བརྡ་སྤེལ་ནི། དེ་གིས་ག་དེ་སྦེ་ཁག་ཆེ་ཨིན་ན་དེ་ཚུ་མི་སེར་ལུ་གོ་བརྡ་སྤེལ་ནི། ཏེ་དེ་ལས་ཁག་ཆེཝ་འདི་ར་ཏེ་བཀའ་དྲིན་དགའ་ཚོར་བསམ་ནི། ལགས་སོ་ལགས་སོ། འབྲུག་རྒྱལ་བཞི་པ་མཆོག་ལུ་བཀའ་དྲིན་དགའ་ཚོར་བསམ་ནི་གི་དོན་ལས་སྦེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ནཱ་ལས་རིམ་འགོ་དཔོན་གོངམ་ཅིག་འབདཝ་ད་ལས་རིམ་གྱི་ཁ་གསལ་དུམ་གྲ་ཅིག་ཡོད་པ་ཅིན་སྐར་མ་1གི་གོ་སྐབས་ཕུལ་གེ་ལགས། ལགས་སོ་བཀའ་དྲིན་ཆེ་ལགས། མ་པ་ལས་རིམ་ཟེར་རུང་ད་མི་རྗེ་གིས་གསུང་དོ་བཟུམ་སྦེ་ང་བཅས་དབྱིན་ཟླ་འདི་གི་ཤུལ་མ་གི་དབྱིན་ཟླ་8པ་གི་ཏ་རིག་3ནང་ལུ་མར་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བ་ལུ་སྦེ་ཏེ་དྲོ་པ་གི་ལས་རིམ་འདི་འབད་བ་ཅིན་བང་འཇུག་གི་ལས་རིམ་ཅིག་དང་དེ་ལས་ཉི་མ་ཆུ་ཚོད་2ལས་ཏེ་ཐུགས་སྤྲོ་དང་དེ་ལས་ཁ་རྗེ་རྒྱན་ཤོག་གི་ལས་རིམ་འདི་ཚུ་བཅའ་སྒྲིག་རྐྱབ་པས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་དང་ནཱ་ལས་རིམ་འགོ་དཔོན་གོངམ་གཉིས་ཆ་ར་ནཱ་བྱོན་ཏེ་གིས་སྦེ་མ་བཏུབ་བཏུབ་སྦེ་གསན་གནང་ཡི། བཀའ་དྲིན་ཆེ་ཟེར། ང་བཅས་ར་མི་མང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་གནང་ནི་དེ་གིས་འདས་པའི་མི་རབས་ཅིག་གི་ནང་འཁོད་ནང་བསམ་གྱིས་མ་ཁྱབ་པའི་གྲུབ་འབྲས་བྱུང་སྟེ་ཡོདཔ་ཨིནམ་ང་བཅས་ག་ར་གིས་མཁྱེན་ཟེར་ཞུ་ནི། དཔྱེ་འབདན་མི་གི་ཚེ་ཚད་འདི་འདས་པའི་ལོ་30གི་ཧེ་མ་ལུ་ཏེ་བརྒྱ་ཆ་ཡོདཔ་ཅིག་ལོ་47ཨིན་པས་ཟེར། ད་རེས་བརྒྱ་ཆ་ད་རེས་ལོ་70གུ་ལྷོདཔ་ཨིན་པས་ཟེར། དེ་བཟུམ་སྦེ་དེ་སྒང་ཨ་ལོ་སྟོང་ཕྲག་གཅིག་སྐྱེ་བ་ཅིན་142དེ་ཅིག་ལུ་ཤི་རྐྱེན་བྱུངམ་ཨིན་པས་ལགས། ད་རེས་འབད་བ་ཅིན་ཨ་ལོ་སྟོང་ཕྲག་གཅིག་སྐྱེཝ་ད་ལུ་ཤི་རྐྱེན་གྱི་ཚད་གཞི་འདི་བརྒྱ་ཆ་15དེ་ཅིག་གུ་མར་ཕབ་སྟེ་གིས་སྦེ་འདུག་ཟེར། ལས་གྲུབ་འབྲས་དེ་སྦེ་ཐོན་མི་འདི་གཙོ་བོ་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་མཁྱེན་རྒྱ་དེ་ལས་དབུ་ཁྲིད་ཚུ་བཟངམ་ལས་བརྟེན་ཏེ་གིས་སྦེ་ཨིན་པས་ཟེར། ཏེ་དུས་ནཱ་ལས་ཕར་ང་བཅས་ར་མི་སེར་རེ་རེ་བཞིན་དུ་གིས་ཕྱག་ཕྱི་ཞབས་ཏོག་རང་གིས་ཅི་ལྕོགས་གང་ལྕོགས་སྦེ་ཞུ་དྲག་ཅིག་འབད་བ་ཅིན་འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་འབད་དགོཔ་འདི་ཁག་ཆེ་ནི་ཨིན་པས་ཟེར། ཤི་རྐྱེན་ཅིག་ར་ཡོད་རུང་ཕན་ཐོགས་ཟེར་མི་རྗེ་གསོ་བའི་བློན་པོ་གིས་བཀའ་གནང་སྟེ་ལགས། ག་ར་གིས་རང་གིས་འབག་ཚུགས་པའི་གི་འགན་ཁུར་འདི་གདོང་ཁར་ཐོན་ཏེ་གིས་སྦེ་འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཀྲོང་གསར་རྫོང་ཁག་སྐོར་ཕུ་རྒེད་འོག་ལྷུན་གྲུབ་ཆོས་དར་གྱི་གླིང་གཙུག་ལག་ཁང་འདི་སྲོལ་འཛིན་དང་རྫོང་ཁག་གོང་འཕེལ་ལྷན་ཚོགས་ལས་ཉམས་གསོ་ཞུ་ནིའི་གནང་བ་གནང་ཡོད་མི་དང་བསྟུན་རང་ཟླ་11པའི་གནམ་གང་སྤྱི་ཟླ་དང་པའི་སྤྱི་ཚེས་18ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་མཆོག་གདན་འདྲེན་ཞུ་ཐོག་ལས་སྤོ་ཆོག་གནང་སྟེ་ལྷ་ཁང་ཉམས་གསོ་ཞུ་ནིའི་གཏན་འཁེལ་སོང་ཡོདཔ་ལས་བརྟེན་སྐོར་ཕུ་སྤྱི་འོག་གི་མི་སེར་དང་ཆོས་སྡེ་ཁག་གི་བླ་སློབ་གཞུང་གཡོག་སྒེར་སྡེ་ཚོང་པ་ཚུ་གིས་རྒྱུ་དང་འབུངས་ཀྱི་ཐོག་ལས་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་གི་དོན་ལུ་ཆེ་འབྲིང་ཆུང་གསུམ་ག་ར་གིས་ཞབས་ཏོག་ཞུ་བར་བྱོན་གནང་ཟེར་ལྷ་ཁང་ཉམས་གསོ་ཚོགས་པའི་འཐུས་མི་ཚུ་གིས་གསོལ་འདེབས་ཕུལཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཀམ་པའུནཌ་ལའིཊ་ཊིང་གི་རིན་བསྡུར་བཙུགས་ཚད་དེ་སྤྱི་ཟླ་དང་པའི་སྤྱི་ཚེས་22དྲོ་པ་ཆུ་ཚོད་11ཚུན་ཕར་འགྱངས་འབད་ཡི་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17862317 དང་17112449ནང་ལུ་འབྲེལ་བ་འཐབ་གནང་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དགེ་ལེགས་ཕུག་དང་ཀྲོང་གསར་དེ་ལས་མོང་སྒར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུང་ཕྱོགས་ལཱ་གཡོག་འགྲེམས་སྟོན་འདི་སྤྱི་ཟླ་དང་པའི་སྤྱི་ཚེས་14ལུ་ཉིན་གྲངས་གཅིག་གི་རིང་དགེ་ལེགས་ཕུག་ཇི་ཊི་གླིང་ག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ལཱ་གཡོག་འགྲེམས་སྟོན་འདི་གི་སྐབས་ལུ་ལཱ་གཡོག་འཚོལ་མི་ཚུ་གིས་རྒྱལ་ཁབ་ནང་འཁོད་ཀྱི་གཡོག་སྤྲོད་ལས་སྡེ་ཚུ་དང་འབྲེལ་བ་འཐབ་ཚུགས་ནི་དང་བཅའ་མར་གཏོགས་མི་ཚུ་གིས་ དུས་ཐོག་དམ་དུ་དྲི་ལན་དང་ལཱ་གཡོག་དང་འབྲེལ་བའི་སློབ་སྟོན་དེ་ལས་གཞན་མ་འོངས་པའི་ནང་གཡོག་གི་གོ་སྐབས་ག་དེ་སྦེ་ར་ཡོད་གའི་སྐོར་ལས་ཤེས་ཚུགས་ནི་ཨིན་མས། འགྲེམས་སྟོན་ལས་རིམ་འདི་ནང་ནང་འཁོད་ཀྱི་སྐད་འཐེན་མི་དང་ཞབས་ཁྲ་རྐྱབ་མི་ཚུ་གི་ཐུགས་སྤྲོའི་ལས་རིམ་སྣ་ཚོགས་ཚུ་ཡང་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་འཁོད་ཀྱི་སྤྲོ་བ་ཡོད་མི་ལས་འཛིན་དང་སྒེར་སྡེ་དེ་ལས་གཡོག་འཚོལ་མི་དང་སྦྱོང་བརྡར་མཐར་འཁྱོལ་མི་སློབ་ཕྲུག་དེ་བཟུམ་སྦེ་ར་མཐོ་རིམ་ཤེས་ཚད་མཐར་འཁྱོལ་མི་གསརཔ་དང་གཞན་གཡོག་ནང་ལུ་ཡོད་པའི་མི་ངོམ་གོ་སྐབས་གསརཔ་འཚོལ་མི་ཚུ་ག་ར་འགྲེམས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཆོས་སྐྱིད་རྡོ་རྗེ་དང་གཅིག་ཁར་1785-0167་དང་སྐལ་བཟང་དབང་མོ་དང་གཅིག་ཁར་17622432་དེ་ལས་ཀརྨ་ཉི་མ་དང་གཅིག་ཁར་77674924་དང་ཡང་ཅིན་སངས་རྒྱས་དབང་མོ་དང་གཅིག་ཁར་17978646་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་གི་འགོ་འདྲེན་ཐོག་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་10་སྦེ་སི་རི་ལང་ཀ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིན་གྲངས་དགུ་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20་སྦེ་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18་ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13་གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་2་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིར་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21་ལང་ཡི། ཏེ་2020་ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019་དང་20་གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65་དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུ་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཟེར། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འདི་ཝེ་པིང་ནང་འགྱོ་མི་གི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་24་ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026་སྤྱི་ཟླ་2་པའི་སྤྱི་ཚེས་25་ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་9་1748་2996་881་དང་སྨན་གཡོགམ་དང་གཅིག་ཁར་ཀླད་ཀོར་9་1993་1715་393་དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་9་1829་2622་642་ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo and a very warm welcome to BBS News with me, Tanden Phuntsho. In the headlines, monks joins voluntary service, donating time and effort for Gelephu Mindfulness City. And paralyzed by illness, Tandin empowers others with disabilities through business and advocacy. The first round of the National Kurim at the Gelephu Mindfulness City concluded today with a volunteer service program led by Dorji Lopen. More than 650 monks participated, reaffirming their support for His Majesty the King's vision. Hundreds of monks gathered early today, but this time not for prayers. Wearing hats and armed with sickles, they arrived at the Gelephu Mindfulness City for a different offering, voluntary service. Under the leadership of the Dorji Lopen, the physical work replaced the air once filled with prayers. Speaking on the sidelines of the program, Tsugyi Lopen of the Central Monastic Body said the Sangha felt it was important to contribute beyond prayers. མི་མང་འདི་ཚུ་ནཱ་ཞབས་ཏོག་ནང་ཐོན་དོ་བཟུམ་སྦེ་ང་བཅས་ར་བླམ་ཆོསཔ་ཚུ་ཡང་ཏེ་རྒྱལ་ཁབ་ལུ་རྩ་བ་གསུམ་ལུ། We saw many people offering their zhabto to the project, and we also wanted to contribute. And today we are not only supporting the project through prayers, but also by offering our physical service. This is the least we can do for the betterment of the project. ལོངས་སྟོན་གྱིས་མ་གིས་ཕན་ཟེར་དོ་བཟུམ་སྦེ་ཏེ་ཆུང་ཀུ་ཅིག་ར་ཨིན་རུང་རྒྱལ་ཁབ་ཀྱི་ཞབས་ཏོག་ལུ་ཕན་མི་ཚུགས་ག་ཟེར། Monks participating in the program said they have long awaited an opportunity to directly contribute to the Gelephu Mindfulness City. མི་དབང་མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་འཆར་གཞི་ཅིག། Gelephu Mindfulness City is a noble initiative envisioned by His Majesty the King. We have always wanted to be part of it, and today we finally had the opportunity. Taking part in both the Kurim and the voluntary service makes us truly happy and fulfilled. འདི་གནམ་མེད་ས་མེད་ལེགས་ཤོམ་ཅིག་ཞུ་ནི་ལགས། ལྟདམོ་ག་ཅི་ནི་འབད་ལགས། ཏེ་རོགས་འགྱོ་ས་ཐོབ་ཨིན་པ་ལགས། ཨ་ཙི་ཏེ་ང་བཅས་སྤྲོ། I've long wished to take part in such voluntary services. Until now, I had only seen others contribute, and today being able to participate myself makes me very happy. ནཱ་ལས་ཕར་ཡང་ཨ་ཙི་ཐོབ་ཨིན་པ་ལགས། ཏེ་ཨ་ཙི་ཏེ་ང་བཅས་ཨ་ཙི་ལཱ་འབད་དགོ་མནོ་སྟེ་ཨ་ཙི་འབད་ཨ་ཙི་སེམས་དགའ་ཅི་ནི་ལགས། The Central Monastic Body also announced that another round of National Kurim is planned very soon, which is expected to involve more than 5,000 monks, along with a larger volunteer service program. ད་དེ་གིས་མི་དོ་ད་འབད་སོང་དུས་ཅི་གི་ལོ་ནང་ར་ལགས་ད་དོ་རུང་། This will not be the last. We hope to conduct another Kurim very soon, possibly within this year, and once again carry out volunteer services with a larger number of volunteers. དོ་རུང་ལོག་སྟེ་ར་ང་བཅས་ད་དུས་ཅི་འདི་ཞལ་གྲངས་1000ལྷགཔ་ཅིག། The Central Monastic Body and the regional Rabdey Dratsangs also donated 1 million ngultrum towards the construction of the Gelephu Dzong, also known as the Shambhala Dzong, at the Gelephu Mindfulness City, further reaffirming their support for the landmark national project. For Passang Dorji and Karma Wangdi in Gelephu, Tashi Dekar, BBS News. The long-awaited 70-kilometer-long Nganglam-Dewathang highway is not just linking two towns, but reconnecting people to their roots. With road construction or the formation cutting from both ends meeting last month, the highway is already expected to bring in many changes. Nganglam finally gets connected to Dewathang after 3 years since the construction began. The highway is expected to be ready by 2028. For the people of Ardin Khalatso Chiwog in Pema Gatshel, this marks a major turning point. The Chiwog lies along upcoming highway. In the early 2000s, people from the Chiwog moved to Dewathang in Samdrup Jongkhar due to difficult life, and now they are hoping to return to their ancestral lands. Now the highway is connected, so we are thinking of returning. We have our ancestral lands there. If a farm road is provided, we are planning to go back. We don't have enough land here to grow fruit trees. Now that the road is connected, we are hopeful we can return and work on our family lands. My children are still connected with people from Choekhorling Gewog in Pema Gatshel. I always tell them that it would be better to cultivate land in Aden. That's why we stayed close to our original place instead of moving far away. And that dream is now finally becoming a reality. Better connectivity is expected to improve access to markets, services, and transportation, making farming and resettlement a realistic option. To support this transition, the Gewog administration has prioritized farm road development to ensure returning families can easily reach their land. People of Aden have orange and areca nut plantations at a place called Dungpa Borang. We will construct a farm road within this fiscal year. The work has already been awarded to a contractor. ད་ང་བཅས་ཊེན་ཌར་འདི་ཚུ་ག་ར་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། For the people of the Gewog, the highway is more than just a road. It is a pathway back home, carrying renewed hope, opportunity, and the promise of a better future. For Thinley Dorji in Pema Gatshel, this is Sangay Chozom, BBS News. A newly blacktopped road has eased travel for residents of Marsala in Samdrup Jongkhar, but the relief is only partial. With 6 kilometers still rough, villagers are urging authorities to finish what has begun. From Samdrup Chholing Drungkhag town, the road is blacktopped for 7 kilometers towards Marsala Gewog Center. While the work has brought benefits, the job is only half done and are urging authorities to complete the remaining stretch so they can fully benefit. We would be very grateful if the remaining part of the road is blacktopped. With a good road, we will not have to spend much on vehicle maintenance and traveling will be more convenient and safer. The current rough road is risky, and if it is fully paved, the community will be extremely thankful. It is easier and safer to transport patients on a good road. On rough roads, both patients and drivers struggle, and vehicles also require frequent maintenance. We are grateful for the blacktopping work completed so far, and it will benefit the community even more if the remaining sections are also blacktopped at the earliest. Before the blacktopping work, it used to take more than 1.5 hours to reach the town. Now, even though only half of the road has been blacktopped, the travel time has been reduced to just 45 minutes. The work needs to continue as villagers have to bring all essential items from the town, and the current condition is still inconvenient. According to the Department of Surface Transport, the first package of the blacktopping work has been completed successfully, and the remaining 6 kilometers will be taken up under the second package within this financial year. The tender work for the next phase is currently under evaluation. Until then, residents will have to navigate the rough stretch, hoping the road is fully paved soon. For Kilo Wangchuk in Samdrup Jongkhar, this is Sangay Chozom, BBS News. In a world where many traditions are slowly disappearing, some communities in Bhutan still hold tightly onto their local culture. Age-old festivals quietly thrive across the country, preserving the rich cultural roots. In parts of Dagana, people continue to celebrate Londa, a traditional village festival that has been passed down for generations. Londa is observed as a gesture of gratitude to their local deities for peace, safety, and good harvest. The three-day Londa festival for Tache and Thasa villages in Laja Gewog was held recently. The festival begins at a private house locally known as Tache Chubi Chim, where villagers welcome their local deities, including Gangtse and Tsomen, among others. Women singers known as Zhems from the community recite prayers and perform traditional songs, while archers come out of the house carrying bows, arrows, and a flag. Together, they move in a procession to the festival ground, believed to be joined by the deities from the mountains and nearby areas. Along the way, they pray for a smooth and successful festival. The rituals were once conducted inside the house. However, for over two decades, they have taken place in an open area nearby because the house is old and unsafe. The festival is funded by the villagers themselves. They believe that failing to organize Londa brings misfortune. ཨ་ནི་ཚུ་འདི་མ་བཏུབ་བཏུབ་ང་བཅས་ཀྱིས་དྲོ་པ་དར་ཁ་དྲངས། དེ་ལས་མ་བཏུབ་བཏུབ་ཚོགས་འདི་ཚུ་ཕུལ། We cannot forego the festival under any circumstances. Even if we are not in a position to contribute from our own pocket, we must seek support from others for the festival. ཨ་ནི་འབད་དགོཔ་ཐོན་མས་པ། ཨ་ནི་སྦེ་དེ་འབད་དོ་ཟེར་ཞུ་ནི་ལགས། At the festival ground, villagers offer marchang to the local deities before starting the traditional archery tournament, one of the main highlights of the festival. Archers from nearby villages also join, strengthening community ties. During Londa, even indecent languages are allowed, as people believe they chase away bad luck. However, everyone must still follow strict rules like being on time, bringing their own plates and cups, and lining up properly for meals. Likewise, dodams or disciplinarians keep order and even punish archers who miss targets or break rules during one of the rounds, ensuring the festival runs with respect and fairness. ཏེ་ད་ཨ་ཙི་རེ་ཨ་ནི་སྦེ་ཙིགཔ་ཟ་མི་འདི་ཚུ་རང་གིས་ཤེས་སྦེ་ཨ་ནི་སྦེ་དགོ་ཟེར་ཞུ་ནི་ལགས། ཨ་ནི་འདི། Participants must have tolerance and patience. Everyone understands this tradition as it has been passed from one generation to another. Defaulters accept the punishments no matter how strict. ནི་ལགས། ཚིག་ག་དེ་ཅིག་ར་དྲག་སུ་འདི་འབད་དེ་འབད་རུང་ཏེ་ཁོང་གིས་ཨ་ནི་འབདཝ་མས་ཟེར་ཞུ་ནི། Despite the cultural significance of the festival, fewer people are taking part each year. Many people who now live elsewhere no longer return for the festival. There is also a growing worry that no young Zhems are coming forward to replace the elderly singers who lead prayers and songs. ཇོ་གཡོགཔ་ཚུ་ཏེ་དེ་ལས་ང་བཅས་ར་དམག་མི་ཚུ་པུ་ལིསི་ཚུ། Civil servants, armed force personnel, and teachers from our villages now live elsewhere. They rarely return for Londa. Only a few elderly people and middle-aged participants are taking part in the event. If we discontinue our participation, the festival will definitely disappear one day. ཏེ་དེ་ནམ་ནི་གི་ནི་ཏེ་འདི་ནམ་ནི་ར་མེད་ལགས། ཧེ་མ་ཕྱདཔ་ད་འདི་ད་ལྟོ་ཧ་ལམ་སྤྲོ་བ་འདི་ཨ་ཙི་མ་ཉམས་སོ་བཟུམ་སྦེ་ར་མཐོངམ་མས་ལགས། Interest in Londa has declined compared to the past. Youth participation is very low. This is my first year as Shepin and I couldn't memorize all lyrics. I commit to prepare better next year. ང་ར་གིས་ར་རྩ་འགེངས་ཏེ་གིས་སྦེ་ཨ་ནི་སྦེ་འབད་ནི་ཟེར། On the final day, archers and Zhems walk into a thick forest above the event ground to make an offering or sekha to the local deity, Gangtse. Villagers believe that the deity has always safeguarded the community and its people. སྟག་ཤ་སི་ལི་ཟེར་ང་བཅས་ཀྱི་ཁྱིམ་ཚང་ཨིན་ལགས། Tasha Sili is our neighboring village. Once they lost all cattle, but none of ours died. Monkeys never attack our crops, although our village is situated in the middle of the forest. We feel we have a blessing from above. མནོ་བསམ་བཏང་ཡི་ལགས། On the final night of Londa, everyone returns to Tachi Chubichim for a final prayer before going home. They offer gratitude to the local deities for a successful three-day festival and pray for continued peace, protection, and good fortune in the years ahead. ནུབ་སུ་ནུབ་མེ་རི་ཐོ་ལུ་སྤོས་དང་དཀར་མེ་རྟེན་ལུ་བྱོན་དགོ་ལགས། དཔེ་ཆ་བ་ལས། For Pema Tsel in Dagana, Sonam Pem for BBS News. Life can change in an instant. 6 years ago, Tandin Gyaltsen's life changed in a moment. Half of his body was paralyzed by a sudden illness. Today, he refuses to let disability define him, running a small business and using his voice to support others with disabilities. For 30-year-old Tandin Gyaltsen, getting out of bed is not a simple routine. It is the first challenge of the day that requires patience, assistance, and strength. At the sound of his voice, his mother comes in. This is their unspoken morning ritual. Every day, it takes two people to help him begin his day. Born and raised in Thimphu, Tandin was not paralyzed by birth. 6 years ago, his life changed suddenly. Diagnosed with brain tuberculosis, the illness left half of his body paralyzed, changing his life forever. ང་ར་འདི་ཨ་ནི་བྲེན་ཊི་བི་ཅིག་ཐོབ་སྦེ་ད་སཌ་ཌེན་ལི་བྲེན་ཊི་བི་ཅིག་ཐོབ། དེ་ལས་ཉིནམ་གཅིག་དང་མ་གསུམ་དེ་ལས་དགེ་ལེགས་ཕུག་ནང་ཨེཌ་མིཊ་འབད་དེ་ཡོད་པ་ལགས། ཏེ་མར་ལས་ཉིནམ་གཅིག་དང་མ་གསུམ་སྦེ་དེ་ལས་ནཱ་ནེ་སྦེ་ཡར་སོ་ལགས། With limited mobility and no formal employment, Tandin spent months at home struggling to accept his new reality. However, this changed when he was introduced to selling products made by graduates of Draktsho. A close friend of his, who was also a wheelchair user, helped him accept the new normal and improved his sustenance along the way. རི་སེནཊ་ལི་ང་ར་ཆ་རོགས་ཅིག་གྱོངས་ཅི་ལགས། ཁོ་ཡང་ད་ཝིལ་ཅེར་ཡུ་ཟར་ཨིན་ཁོ་ར། ཏེ་ཁོ་ཝིལ་ཅེར་གུ་སྡོད་དེ་ར་ད་20 year plus ཡར་སོ་ནུག་ལགས་ཁོ་འདི། ཏེ་ཀི་ལཱསི་12ཡང་ཨ་ནི་སྦེ་ར་ཚར་ཚརཝ་མས་ཁོ། ཨཕ་ཊར་ཀི་ལཱསི་12ཁོ་ཡང་ཌི་པི་ཨོ་གི་མེམ་བར་སྦེ་སྡོད་ནུག་པ་ལགས། དེ་ལས་ཁོ་གིས་སྦེ་པཱཊ་ནར་ཤིཔ་སྦེ་རྐྱབ་སྡོད་ནུག་པ་ཧེ་མ། ཏེ་ཁོ་གིས་སྦེ་ང་ཨ་ནི་སྦེ་མར་གདོང་ཁར་འཐོན་འཐོནམ་ཨིན་ལགས། Tandin uses his TikTok account to go live, sell handcrafted items and connecting work of persons with disabilities to customers across Thimphu. For the past 2 years, Tandin has worked in partnership with Draktsho graduates, supporting those with speech and mobility challenges by helping them reach customers. ཏེ་ང་ཧེ་མ་འདི་ལཱ་མེད་ག་ནི་མེད་ཁྱིམ་ནང་སྡོད་པ་ར་སྡོད་འོང་པ་ལགས། ཏེ་ད་ང་བཅས་ར་ཧ་གི་སི་ལས་འགོ་བཙུགས་ནུག་གོ་སྨོ་ལགས། སོ་ཨ་ནི་སྦེ་ད་ཨ་ནི་སྦེ་མ་སྡོད་ཏེ་ཨ་ནི་སྦེ་སྡོད་པ་འདི་ཁྱོད་ཀྱི་མར་ཀེ་ཊིང་ཁོ་ངེའི་ཁ་གནམ་མེད་ས་མེད་ཁག་ཡོད་པ་ལགས། ང་འདི་མ་ཚུ་ཞུ་ད་ཏེ་ཁྱོད་ཁ་འདི་འདུག། ཏེ་ཨ་ནི་སྦེ་མར་ཀེ་ཊིང་ཅིག་འབད་བ་ཅིན་ག་དེ་སྦེ་དྲག་ནི་མས་སླབ་སྦེ་ཏེ་ཁོ་གིས་སྦེ་ཨིན་ཊྲོ་ཌིའུསི་འབད་སྦེ་ཏེ་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ལགས། ཏེ་སོ་ཨ་ནི་བཟུམ་ཌོ་ཀུ་མེནཊསི་ཕའིལ་བེཀ་སླབ་མས་སྨོ་ལགས། ཏེ་ཨ་ནི་བཟུམ་སྦེ་ལགས། Once an order is confirmed, his mother prepares the package. If the delivery is within Thimphu, Tandin delivers it himself using his electric wheelchair. He says these moments are deeply gratifying, not only because they sustain him, but because they also help raise awareness about the abilities and potential of persons with disabilities. ཁོང་དང་གཅིག་ཁར་འགོ་བཙུགས་པའི་ཉིནམ་ལས་འགོ་བཙུགས་ཏེ་ང་གིས་སི་ཀུལ་ནང་ལས་ཕར་ཨོ་ཕིསི་ནང་ལས་ཕར་འགྱོ་འོང་པ་ལགས། སོ་ཨ་ནི་སྦེ་འགྱོ་འབདཝ་ད་དེ་ལས་ངལ་རངས་མི་ལེ་ཤ་ཐོནམ་མས་ལགས། ཏེ་ཨ་ནི་བཟུམ་སྦེ་ར་འདི་ཨ་ནི་བཟུམ་སྦེ་ཆ་རོགས་འབད་མི་ལེ་ཤ་ཐོནམ་མས་ལགས། ད་གདོང་ཁར་འཐོན་དགོཔ་འདི་ཁག་ཆེ་བས་ལགས། ད་ང་བཅས་ཌི་སེ་བཱལ་ཨིན་ཟེར་སླབ་སྦེ་ཁྱིམ་ནང་ར་འཛུལ་སྡོད་པ་ཅིན་ཏེ་ཧིང་སྐལ་མ་འཐོན་ཨ་ནི་བཟུམ་སྦེ་སྡོདཔ་མས་སྨོ། ད་ཁྱིམ་ནང་དེ་སྦེ་ར་འཛུལ་སྡོད་ནི་མེན་པར་ཏེ་གདོང་ཁར་འཐོན་དགོཔ་འདི་ཁག་ཆེ་ལགས། གདོང་ཁར་འཐོན་པ་ཅིན་མི་འདི་ཚུ་གིས་ཧ་གོ་སྦེ་ཆ་རོགས་འབད་མི་ལེ་ཤ་འོངམ་མས་ལགས། However, Tandin's journey is not always a smooth one. Poor road conditions and infrastructure that are often not wheelchair friendly make daily movement a constant challenge for him. ད་མོསི་ལི་མངམ་ར་འདི་ལམ་སྨོ། ད་ང་བཅས་ནཱ་བྷུ་ཊཱན་ནང་འདི་ད་མེན་བཟུམ་ཁོང་གིས་ཌྲེན་གྱི་ནང་ལུ་ལྕགས་བཙུགས་འདུག་པ་ལགས། ད་མ་ང་གིས་མར་འགྱོ་ད་སྟོན་གེ་སྨོ་ལགས། ལྕགས་བཙུགས་འདུག། ཨ་ནི་བཟུམ་ལྕགས་འདི་ཚུ་ནང་ལས་ང་བཅས་འདི་ཚུ་བོ་ཏི་རིལ་ནི་ཉེན་ཁ་གནམ་མེད་ས་མེད་འདུག་པ་ལགས། ད་ཝིལ་ར་འཛུལ་འགྱོ་ནི་མེན་པ་ད་ལགས། ཨ་ནི་བཟུམ་ད་ཨ་ནི་འདི་ཚུ་ཨ་ཙི་སྨོ་ད་ང་བཅས་ར་གཞུང་གིས་སྦེ་ཧ་གོ་སྦེ་ལགས། ཧ་ཅིག་གོ་སྦེ་ད་མི་འདི་ད་སྨོ་སླབ་མི་ཤེས་པས་པ། སྐྱོན་ནམ་ཐོན་འོང་ག་ལགས། ད་ང་ད་ལྟོ་ཨ་ནི་པི་ལེསི་ནང་ང་ཡོད་པ་ལགས། ད་ཨ་ནི་པི་ལེསི་ནང་ད་རེས་སོ་སོ་འདི་མི་ནམ་ལྷོད་འོང་ག་མི་ཤེས་པ་ལགས། ད་ཨ་ནི་སྦེ་ད་ཨ་ཙི་སྨོ་ལམ་འདི་ཚུ་ལེགས་ཤོམ་ཡོད། ཨ་ནི་འབད་བ་ཅིན་འདི་ག་ཅི་ར་འབད་རུང་སྟབས་བདེ་ནི་མས་ལགས། Despite the challenges he faces every day, Tandin remains determined to advocate for inclusion and prove that disability does not mean inability. With additional information from Rinchen Tseyang Pelmo, this is Tashi Dekar for BBS News. A recap of main stories. Monks joins voluntary service, donating time and effort for Gelephu Mindfulness City. And paralyzed by illness, Tandin empowers others with disabilities through business and advocacy. And in the weather, partly to mostly cloudy weather is expected over the country during the next 3 days. Strong wind gust likely over northern, western and eastern parts of the country during the next 24 hours. That is the news from BBS. All our stories on our website bbs.bt and social media platforms. Thank you for your time. Goodbye. Our choices today shape the Bhutan of tomorrow. With the high conservation value HCV approach, we have rekindled the bond between the people and the landscapes they depend on. By integrating HCV principles into land use planning, Bhutan ensures progress honors the sanctity of its landscapes. In Bhutan's southwestern region, nine high conservation value areas stand as sanctuaries of hope. Each holds within it the heartbeat of both people and wildlife. But these lifelines are fragile. Springs once abundant are fading. Waters that nurtured generations now tremble under the weight of climate change. དར་དཀར་ནང་འབདཝ་ད་ཅིག་འབད་བ་ཅིན་ནཱ་གནམ་བྱཱར་ལུ་ཏེ་ང་བཅས་ཀྱིས་ངོས་འཛིན་འབད་དགོ་མི་ངེས་བདེན་ར་ཏེ་ཧའི་ཀོན་སར་ཝེ་ཤཱན་ཝེ་ལིའུ་གི་ཨ་ནི་དམིགས་ཡུལ་ཅིག་ནང་ལུ་ང་བཅས་ཀྱིས་སྒྲུབ་ཚུགས་ནི་ཨིན་མས་ཟེར་ཏེ་གིས་སྦེ་ཨ་ནི་ཐོན་པ་ལས་བརྟེན་ཏེ་གིས་སྦེ་ཁོང་གིས་ཡང་ང་བཅས་ལུ་ཡང་ཆ་རོགས་རེ་འབད། ང་བཅས་ཀྱིས་ཡང་ཁོང་ལུ་ཆ་རོགས་རེ་ཨ་ནི་འབད་དེ་གིས་སྦེ་ང་བཅས་ས་གི་ཨ་ནི་ཆུ་རྐ་འཛིན་སྐྱོང་འདི་སྦེ་གནམ་མེད་ས་མེད་མཐར་འཁྱོལ་ཅན་ཅིག་སྦེ་ཁོང་འདི་ཚུ་ལུ་མ་འོངས་པ་ནང་ལུ་ཡང་ཏེ་ཆུ་འདི་སྦེ་ཨ་ནི་བ་དྲགཔ་སྦེ་ཏེ་ཨ་ནི་བ་དྲགཔ་སྦེ་མ་ཐོན་ཏེ་འབད་རུང་ར་ཨ་ནེམ་ཅིག་གིས་ཁོང་ར་ལངམ་སྦེ་ར་འབད་ཚུགས་པའི་གི་ང་བཅས་ཁོང་ལུ་ཡང་ཏེ་ཆ་རོགས་དང་རྒྱབ་སྐྱོར་འདི་ཚུ་འབད་ནི་དང་ཁོང་མི་སེར་འདི་ཚུ་གིས་འབད་དེ་འབད་རུང་ར་ང་བཅས་ལུ་ཏེ་ཁོང་ར་གི་ངེས་ཏིག་དགོ་པ་ལས་བརྟེན་ཏེ་གིས་སྦེ་ཆ་རོགས་འདི་གང་དྲག་ར་འབད་དེ་གིས་སྦེ་ད་ལྟོ་ཚུན་ཚོད་འདི་ཨ་ནེམ་ཅིག་སྦེ་ར་ཕྱག་ཞུ་དོ་ཟེར་ཞུ་ནི་ལགས། In Semjong Gewog, the people of Bhalukhop and forest rangers walk hand in hand, guarding the Devithang water source. For nearly 100 households, this is not just water, it is life itself. The high conservation value approach is more than conservation. It is a promise that communities and landscapes will thrive together. For the future of Bhutan lies not in fragments, but in unity. In Bhutan, HCV is a bridge between ancient reverence and modern resilience, guiding us, protecting what matters the most. This deep spiritual bond, the belief that nature protects those who honor her, guides every step we take towards a sustainable future. Here, sustainable development doesn't compete with conservation, it grows from it. Guided by the high conservation values approach, we walk gently through Bhutan's sacred lands, so they may flourish and their blessings echo through generations. Together, we pledge to protect Bhutan's natural, ecological, and cultural heritage. What we safeguard today becomes the legacy of tomorrow. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 PM. The Bhutan Telecom Limited notifies that the submission and opening for the compound lighting is extended to 22nd of January 2026 before 11 a.m. E-tender will be opened on the same day at 2 p.m. For details, please visit www.tender.bt or call 17862317 or 17112449 during office hours. The regional offices of Industry, Commerce and Employment of Gelephu, Trongsa and Mongar informs the general public that a regional job fair will be held on 14th of January 2026 at GT Park, Gelephu for one day only. The job fair provides an opportunity for job seekers to connect directly with private sector employers from various industries. Participants can attend on-the-spot interviews, receive career guidance, and explore available employment opportunities. The event will also feature local artist performances and cultural dance programs. The job fair is open to job seekers, pass-out students and fresh graduates, working professionals seeking new opportunities, and employers in need of manpower. For further information, the public may contact Choeku Dorji at 17850167 or Kezang Wangmo at 17622432 or Karma Nyima at 77674924 or Sangay Wangmo at 17978646. The regional offices kindly invites all interested individuals to attend and make full use of this opportunity. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kangpo and welcome to yet another edition of Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King grants dar to new ambassador and High Court justices. RAA calls for mandatory declaration and audit of external funding to CSOs and other organizations. And Kuensel goes bi-weekly to stay relevant in a rapidly changing media landscape. His Majesty the King granted dar to appoint a new ambassador to the permanent mission of the Kingdom of Bhutan to the United Nations in New York and new justices of the High Court. Tenzin Rondel Wangchu, who was serving as Director General at the Ministry of Foreign Affairs and External Trade, was appointed as Ambassador of the Kingdom of Bhutan to the Permanent Mission of the Kingdom of Bhutan to the United Nations in New York. His Majesty also granted dar to appoint Phuba Dorji, formerly Registrar General of the Supreme Court, Gembo Tashi, formerly Chief Judge of the Sarpang District Court, Rinchen Penjo, formerly Drangpen of the Haa District Court, and Pelden Wangmo, formerly Judge of the Family and Child Bench in Thimphu, as Justices of the High Court. This is Sangay Chezom for BBS News. Children from the Thimphu Valley visited Lingkana Palace to recite Lole, the traditional verses of good wishes on the occasion of Nyilo. Nyilo marks the return of longer days after the winter solstice and is celebrated as New Year in parts of the country, especially in western Bhutan. The day is closely linked to farming traditions and the changing seasons. As part of Nyilo, children visit homes to recite Lole, offering wishes of good harvest, well-being and prosperity for the household and family, and are given food and gifts. Each year, the Folk Heritage Museum, under the auspices of Tarayana Foundation, invites children from schools across Thimphu to take part. In the days leading up to Nyilo, the children visit homes across Thimphu to recite Lole wishes. Over the years, it has become a special tradition for children to visit Lingkana Palace on Nyilo to share their Lole. This is Sangay Chezom for BBS News. The first cohort of Pelsung graduated in Gelephu at a ceremony attended by the Prime Minister. A total of 324 Pelsups took part in the first cohort. The initiative aims to develop highly skilled, innovative and entrepreneurial Bhutanese to support the country's evolving economic landscape. Pelsung is the flagship youth initiative of GMC, created to build a disciplined, capable and future-ready generation. Speaking at the graduation ceremony, the Prime Minister said that the visionary initiatives of His Majesty the King have generated strong global interest, with several multi-billion-dollar companies keen to invest and establish their presence in Bhutan. He said such investments will require a highly skilled workforce and highlighted that Pelsups will play a crucial role as the future guardians of the nation's economy. As you graduate, continue on your innovation journey. Begin your entrepreneurial journey. Work with resolve. Remember always the trust and confidence His Majesty the King has placed on you as guardians of our economy. Alongside the graduation ceremony, the Pelsups showcased and presented more than 80 innovative business ideas to invited guests and officials. I got into this program thinking that I will learn new things, and to tell you all, I was not wrong. I really learned new things. I met variety of people, got to learn different perspectives, and got to, you know, to a position where I was able to accept all of those perspectives. Meanwhile, Pelsung officials said the most promising ideas from the cohort will receive further support through an innovation lab that will be set up at the Gelephu Mindfulness City. ཇི་ཨེམ་སི་ནང་ལུ་མི་སྡོད་ནི་འགོ་བཙུགས་སྦེ་སྡོད་པའི་སྒང་ལས་འབད་དགོཔ་གི་ལཱ་ཆམ་ཆེམ་རེ་ཐོན་ནི་ཡོད། ཏེ་དེ་ལས། Hereafter, the best ideas will be taken to the innovation lab at GMC where we will help improve them, make their ideas better and ready. དགེ་ལེགས་ཕུག་ནང་ལུ་བྷུ་ཊཱན་པོསཊ་གི་སྒྲིང་ཁྱིམ་འདི་ནང་ལུ་ཐོག་དང་པའི་ནང་ལུ་ཨི་ནོ་ཝེ་ཤཱན་ལེབ་ཟེར་འགོ་བཙུགས་དོ་ལགས། Pelsung will also roll out a build and sustain pathway to help graduates turn new ideas into real work opportunities based on future needs and individual interests. Meanwhile, the second batch is currently undergoing training and the third cohort is expected to be announced by the end of this month. Training for the new batch is scheduled to begin next month. For Passah Dorji and Karma Wangdi in Gelephu, Tashi Dekar, BBS News. As Bhutan shifts from sales tax to the goods and services tax or GST, questions and concerns are surfacing among the public. While the change may seem new, GST is essentially a streamlined tax system that replaces multiple sales tax with a single uniform rate of 5%. The goods and services tax replaces 16 different sales tax rates that were previously applied to various goods and services. However, essential items such as rice, oil, salt, sanitary pads, and wheelchairs are exempt from GST. Key services, including education and healthcare, are also exempted. According to the Department of Revenue and Customs, or DRC, GST is expected to improve transparency in tax collection, simplify administrative processes, and broaden the tax base. By removing multiple sales tax rates, the system will also eliminate cascading double taxation, resulting in a simpler, more efficient, and transparent tax regime. ཏེ་འབྱོར་ད་འབག་ཤོག་ཟེར་སླབ་ནི་གི་སྲོལ་མ་སྡོད་པས། གནམ་མེད་ས་མེད་སྡོད་ནི་འདི་སྡོད་ནུག། དེ་འབདཝ་ད་ཨ་ནེམ་ཅིག་དར་ཁྱབ་མེད་ནི་འདི་གིས་ཏེ་ད་ལྟོ་མི་Not many people ask for receipts, so the implementation of GST will help strengthen this culture. We urge business entities to provide receipts, while customers should also request them. To make the system effective and transparent, this is the way forward. ནི་ད་ལས་ཕར་ད་ང་བཅས་བདེ་བར་འགྱོ་དགོ་ཟེར་ཞུ་ནི་ལགས། ད་དྭངས་གསལ་ཅན་དང་འཇོན་ཐང་ཅན་བཟོ་དགོ་པ་ཅིན་འགྱོ་སའི་གི་ལམ་འདི་ཨ་ནཱ་ལས་ར་ཨིན། Currently, 95% of taxpayers have an annual income below 5 million ngultrum. They may remain unregistered or opt for voluntary registration when they cross 2.5 million ngultrum. However, the department says that the GST will bring more businesses into the formal GST framework with the benefit of being able to claim input tax credits. This will encourage proper business practices, better record keeping, and stronger businesses in the country. So far, the department has migrated around 4,400 business entities to the GST framework. Meanwhile, the public has expressed concern over not registered businesses charging GST on their goods and services. In response, the department clarified that only businesses with the GST registration confirmation certificate issued through the Bhutan Integrated Taxation System are allowed to charge GST. ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱི་འདོད་དོན་བཟུམ་སྦེ་ཞུ་ཡི་ལགས། ཏེ་ We are asking businesses to print the certificate or frame it and display it for customers to see. Otherwise, people may question whether they are authorized to charge GST and conflicts may arise. ང་བཅས་མི་ཤེས་ཁ་དམ་ཅིག་མེན་འདི་མི་ཤེས་སྨོ་ལགས། ཨ་ནི་འབད་ནི་འདི་གིས་མི་གིས་མི་ཤེས་ཟེར་ཞུ་ནི་ལགས། ཏེ་མི་གིས་མ་ཤེསཔ་ད་ར་ཁྱོད་ང་ལུ་ཁྲལ་བཀལཝ་མས་ལོ་ཡར་ལོ་མར་ལོ་སྟབས་བདེཝ་མ་བདེཝ་ཐོན་འོང་། He added that public awareness is crucial for a smooth GST rollout during the transitional period, although penalties for non-compliance will be enforced gradually. ཐོ་བཀོད་མ་གྲུབ་ལས་ཁྱོད་ཀྱིས་མི་གི་ནང་ལས་ཁྲལ་བསྡུ་བསྡུཝ་ཡོད་པ་ཅིན་ཨ་ནི་ཁྲལ་འདི་ If unregistered businesses have collected GST, we are urging them to refund it to customers. If that is not feasible, they are requested to visit the nearest DRC office to remit the amount to the government. ཏེ་ཨ་ནི་ཏི་རུ་འདི་གཞུང་ལུ་ཕུལ་ཡི་ཟེར། Additionally, the department also warned that businesses will not be able to evade GST. ཁྱོད་ཀྱིས་ཅ་ལ་ཧོལ་སེལ་ནང་ལུ་ལེན་ཏེ་གིས་སྦེ་བཙོང་དགོ། As a retailer, you must purchase goods from wholesalers to run your business. Many of these suppliers providing milk, biscuits, and alcohol are registered under the GST framework. Even if a retailer chooses to avoid registration, their business details will be captured through these transactions. In accordance with the law, such businesses will be registered along with applicable penalties and sanctions. ཏེ་ང་བཅས་ད་གཞུང་གི་ཁ་ཐུག་ལས་འབད་འོང་པའི་སྒང་ལས་ཏེ་ད་ཉེས་བྱ་དང་ཉེས་ཆད་འདི་ཚུ་དང་གཅིག་ཁར་སྦེ་ཏེ་ཨ་ནི་སྦེ་ཐོན་འོང་ཟེར། Currently, 175 countries worldwide have implemented GST or similar consumption-based tax systems. This is Kinzang Lhaden, BBS News. The Royal Audit Authority has raised concerns over a growing blind spot in the monitoring of external funding received by civil society and other organizations in its annual audit report. It says several groups are receiving funds directly from international donors without proper reporting to regulatory authorities, creating risks of misuse and weak accountability. Behind many well-intended development activities by the organizations, the Royal Audit Authority says lies a growing blind spot. According to the authority, several civil society organizations, non-governmental organizations, religious organizations, and autonomous agencies have been receiving external funding directly from international donors without routing the funds through or even informing regulatory authorities such as the Civil Society Organizations Authority or the Finance Ministry. While the 2007 Civil Society Organizations Act mandates registration and monitoring, and the Financial Rules and Regulations of 2016 require proper accounting of all funds, the RAA notes that no formal mechanism currently exists to track externally funded programs that fall outside the national budget system. Such gaps, the authority says, create risks of misuse or misappropriation of funds, undermines transparency and accountability, and raises the possibility that externally funded activities may not align with national priorities or security interests. In some cases, the report says, mismanagement of donor funds went unnoticed until an activity has already taken place or whistleblower complaints brought the issues to light. Therefore, the absence of a structured reporting and monitoring framework has also left oversight agencies without a clear picture of how much external aid is entering the country, for what purpose, and with what outcomes. To address these concerns, the authority has recommended that the government mandate all CSOs, NGOs, religious organizations, and autonomous agencies to declare any external funding they receive and subject such funds to mandatory audits. According to the authority, this move would not only strengthen oversight and prevent fund diversion, but also ensure that externally funded programs align with Bhutan's development goals while enhancing donor confidence, institutional credibility, and good governance. This is Kezang Chophel for BBS News. More than a year after construction began on the 54 megawatt Gamri 1 and Pamukpa Rongchu hydropower project in Trashigang, works are progressing well. Officials say around 12% of the project has been completed so far. The projects are scheduled for completion in August 2028. Located about 70 kilometers from Trashigang town along the road to Sakteng, the 40 megawatt Gamri 1 and 14 megawatt Pamukpa Rongchu projects will share a common powerhouse. Contractors started construction works in December 2024 and are currently executing the main civil works under the first package. The projects employ more than 300 workers, most of whom are Bhutanese nationals. For the 40 megawatt Gamri 1 project, teams have completed the access road to the dam site and tunnel. They have also finished excavating the river diversion tunnel. Work is ongoing on additional access roads to another tunnel and other related infrastructure. Similarly, for the 14 megawatt Pamukpa Rongchu project, contractors have completed the access road to the site while excavation and other construction activities continue. However, officials say colder and harsher weather conditions, along with unforeseen geological challenges and natural events, could affect the project timeline. The Druk Green Power Corporation plans to award the electromechanical, hydromechanical, and control and protection works later this year. The two projects are expected to cost over 6 billion ngultrum. Once completed, they are expected to generate more than 227 gigawatt hours of electricity annually. Meanwhile, DGPC also plans to begin three new hydropower projects within this year. These include the 55 megawatt Gamri 2 project, The 40 megawatt Paro Chhu project in Paro and the 25 megawatt Yurmo Chhu project in Trongsa. For Sonam Targay in Trashigang, this is Kezang Chophel for BBS News. Distance, cost, space constraints and staff shortages are making access to basic health care increasingly difficult for residents of Gakyil Gewog in Haa. With a single health worker and limited capacity at the only health sub-post, many patients choose to travel for hours to other areas in search of better medical services, often at significant personal expense. The Gakiling Health Sub-Post caters to the entire Dungkhag, including Rangsi, Tanga and Kokha villages, and also serves nearby communities because it is closer. Despite this, it has been run by a single health worker since its establishment in 2017. Severe space limitations mean outpatient care, emergency treatment, maternal and child health services, and administrative work are all carried out in one room with only one patient bed and one delivery bed. The sub-post sees 5 to 10 patients a day, with numbers only increasing during summer, mainly for hypertension, diabetes, and seasonal illnesses. Many students live here, and during the summer, the number of illnesses increases. However, summer also brings landslides and floods, which block roads and cut off access to and from the Gewog. I hope the government will help us address this issue. The sub-post is staffed by only one male health worker, which makes many women uncomfortable seeking services such as pap smear tests, pregnancy care, and other women's health checkups. As a result, they travel over 80 kilometers to Haa or even further to Thimphu and Paro. However, transport remains a major barrier, with a trip to Haa costing about 4,000 ngultrum one way, an expense many families cannot afford, while winter snow and monsoon landslides often make travel risky or impossible. ཏེ་ང་བཅས་ཐད་ད་ང་བཅས་ཨ་ནི་བུམོ་འདི་ཚུ་གིས་ད་མིས་ཀེ་རེཇ། When women experience miscarriages, pregnancy-related complications, or other women's health issues, they often do not feel comfortable seeking care here. As a result, they choose to travel elsewhere, but vehicles are not easily available. Many women also do not have money readily available and cannot pay upfront. While a few drivers still agree to take us, most refuse. This can cause health conditions to worsen and, in some cases, even lead to death. ལ་ལུ་གིས་ཏེ་རོགས་རེ་རེ་གཉིས་གཉིས་ཀྱིས་ཏེ་རོགས་ཆ་རོགས་འབདཝ་མས། ལ་ལུ་གིས་ཏེ་ལ་ལུ་མང་སུ་གིས་ར་མི་འབད་ལགས། Most people want to seek better healthcare facilities elsewhere, but only those who own cars or can afford to hire one are able to do so. Those who cannot afford transportation are left with no options. ཆ་རོགས་ཅིག་མཛད་གནང་བ་ཅིན། Local leaders said that the issue has been formally raised with authorities and there are plans to upgrade the facility into a 10-bed hospital. They said the upgrade would address staff shortages and space limitations and service gaps while reducing delays and high out-of-pocket expenses for patients. ད་ལྟོ་འཆར་གཞི་ནང་ཡོདཔ་མ་གཏོགས་ང་བཅས་ཀྱི་ནང་ལུ་ཏེ་ངེས་ཏིག་བཟོ་ནི་ཟེར་ཏེ་འགོ་མ་བཙུགས་པར་ཡོདཔ་ལགས། Although there are plans in place, the work has not yet begun and people here continue to face serious challenges. If these plans are implemented as soon as possible, they will not only improve access to better healthcare services, but also reduce the high expenses people currently have to bear. དེ་ལས་ང་བཅས་ར་མི་འདི་ཚུ་གིས་ཡང་ཏེ་གསོ་བའི་གི་ཞབས་ཏོག་ཞུ་ནི་གི་དོན་ལུ་ཟད་འགྲོ་ཐེབས་བཏང་མ་དགོ་པར་སྦེ། Until the proposed upgrade materializes, residents of Gakiling and surrounding villages remain dependent on a single overstretched sub-post, often forced to choose between unaffordable travel and delayed medical care. For Karma Samten Wangda in Paro, this is Singye Dema, BBS News. Kuensel, the country's first and the oldest newspaper, is now publishing bi-weekly, releasing issues only twice a week in a move to stay relevant and sustain financially. The change is also expected to improve the quality of news while also engaging audience through multimedia platforms, a revolution newsrooms worldwide are embracing to keep up with evolving audience behavior due to rapid technological advancements. Starting last weekend, Kuensel has stopped printing newspapers six days a week. Instead, it now releases its issue on Wednesdays and Saturdays. According to Kuensel, publishing bi-weekly will reduce losses, particularly from advertising revenue. Kuensel says advertisements are now being sold less frequently to papers as agencies shift their focus to online advertising on major tech platforms such as Facebook. We want to adapt, and, you know, and our aspiration is also to thrive in this rapidly changing, you know, media, you know, landscape and ecosystem. So that's why, you know, we decided to go bi-weekly. Secondly, it also had to do with a little bit with cost factor. It definitely reduces, you know, our cost of taking out newspaper, you know, from six to two now. The managing editor added, most importantly, it will enable Kuensel to focus on delivering impactful stories. The reporters acknowledged that the move will definitely allow them to provide their audiences with more investigative and comprehensive stories without the pressure of daily writing. ད་ང་བཅས་གནས་ཚུལ་བསྡུ་ལེན་པ་ཚུ་གིས་འབད་དེ་འབད་ཟེར་ཅི་རུང་། Now the news is published twice a week. That way we are able to write stories in more depth. It is more convenient for us while working, as we have more time to collect information and write the news in detail. ཅིག་མངམ་སྦེ་ཏེ་ག་ར་གིས་ཁ་གསལ་ཏོག་ཏོ་སྦེ་ར་ཏེ་འབྲི་ཚུགས་ནི་མས་ཟེར། However, Kuensel will still upload daily on their social media platforms, building its online presence through multimedia storytelling. When we decided to go bi-weekly, we also decided, you know, to adopt a digital-first approach. So, basically, you know, we are a daily news media company, you know, with a very strong presence online, you know, through our website and digital platforms every day. We have a multimedia team who will be handling the daily news updates online, mainly focusing on the immediate news that needs to be updated through visuals like interviews and footages. Kuensel was a daily newspaper since 2009. Before that, it was published bi-weekly for 5 years, beginning in 2005. The decision to revert to a bi-weekly format, a response to the changing media landscape, is expected to meet the rising demand of the audience for instant real-time updates on breaking news and ensure the organization's long-term relevance and survival. Singye Dema, BBS News. That is all we have for you this week. Thank you for joining us. Until next time, this is Deki Lhazom saying goodbye. The regional offices of Industry, Commerce and Employment of Gelephu, Trongsa and Mongar informs the general public that a regional job fair will be held on 14th of January 2026 at GT Park, Gelephu for one day only. The job fair provides an opportunity for job seekers to connect directly with private sector employers from various industries. Participants can attend on-the-spot interviews, receive career guidance, and explore available employment opportunities. The event will also feature local artist performances and cultural dance programs. The job fair is open to job seekers, pass-out students and fresh graduates, working professionals seeking new opportunities, and employers in need of manpower. For further information, the public may contact Chöku Dorje at 17850167 or Kezang Wangmo at 17622432 or Karma Nyima at 77674924 or Sangay Wangmo at 17978646. The regional offices kindly invites all interested individuals to attend and make full use of this opportunity. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, third floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo and a very warm welcome to BBS News with me, Tandin Phuntsho. In the headlines, monks joins voluntary service, donating time and effort for Gelephu Mindfulness City. And paralyzed by illness, Tandin empowers others with disabilities through business and advocacy. The first round of the National Kurim at the Gelephu Mindfulness City concluded today with a volunteer service program. Led by Dorji Lopen, more than 650 monks participated, reaffirming their support for His Majesty the King's vision. Hundreds of monks gathered early today, but this time not for prayers. Wearing hats and armed with sickles, they arrived at the Gelephu Mindfulness City for a different offering, voluntary service. Under the leadership of the Dorji Lopen, the physical work replaced the air once filled with prayers. Speaking on the sidelines of the program, Tshoki Lopen of the Central Monastic Body said the Sangha felt it was important to contribute beyond prayers. མི་མང་འདི་ཚུ་ནཱ་ཞབས་ཏོག་ནང་ཐོན་དོ་བཟུམ་སྦེ་ང་བཅས་ར་བླམ་ཆོསཔ་ཚུ་ཡང་ཏེ་རྒྱལ་ཁབ་ལུ་རྩ་བ་གསུམ་ལུ། We saw many people offering their zhabto to the project, and we also wanted to contribute. And today we are not only supporting the project through prayers, but also by offering our physical service. This is the least we can do for the betterment of the project. ལོངས་སྟོན་གྱིས་མ་གིས་ཕན་ཟེར་དོ་བཟུམ་སྦེ་ཏེ་ཆུང་ཀུ་ཅིག་ར་ཨིན་རུང་རྒྱལ་ཁབ་ཀྱི་ཞབས་ཏོག་ལུ་ཕན་མི་ཚུགས་ག་ཟེར། Monks participating in the program said they have long awaited an opportunity to directly contribute to the Gelephu Mindfulness City. མངའ་བདག་རིན་པོ་ཆེ་གིས་ཨ་ནི་བཟུམ་གྱི་འཆར་གཞི་ཅིག Gelephu Mindfulness City is a novel initiative envisioned by His Majesty the King. We have always wanted to be part of it, and today we finally had the opportunity. Taking part in both the Kurim and the voluntary service makes us truly happy and fulfilled. འདི་གནམ་མེད་ས་མེད་ལེགས་ཤོམ་ཅིག་ཞུ་ནི་ལགས། I've long wished to take part in such voluntary services. Until now, I had only seen others contribute, and today being able to participate myself makes me very happy. The Central Monastic Body also announced that another round of National Kurim is planned very soon, which is expected to involve more than 5,000 monks, along with a larger volunteer service program. ད་དེ་གིས་མི་དོ་ད་འབད་སོང་དུས་ཅི་གི་ལོ་ནང་ར་ལགས་ད་དོ་རུང་། This will not be the last. We hope to conduct another Kurim very soon, possibly within this year, and once again carry out volunteer services with a larger number of volunteers. དོ་རུང་ལོག་སྟེ་ར་ང་བཅས་ད་དུས་ཅི་འདི་ཞལ་གྲངས་1000ལྷགཔ་ཅིག། The Central Monastic Body and the regional Rabdey Dratsangs also donated 1 million ngultrum towards the construction of the Gelephu Dzong, also known as the Shambhala Dzong, at the Gelephu Mindfulness City, further reaffirming their support for the landmark national project. For Pasa Dorji and Karma Wangdi in Gelephu, Tashi Dekar, BBS News. The long-awaited 70-kilometer-long Nganglam-Deothang highway is not just linking two towns, but reconnecting people to their roots. With road construction or the formation cutting from both ends meeting last month, the highway is already expected to bring in many changes. Nganglam finally gets connected to Dewathang after 3 years since the construction began. The highway is expected to be ready by 2028. For the people of Ardin Khalatso Chiwog in Pema Gatshel, this marks a major turning point. The Chiwog lies along upcoming highway. In the early 2000s, people from the Chiwog moved to Dewathang in Samdrup Jongkhar due to difficult life, and now they are hoping to return to their ancestral lands. Now the highway is connected, so we are thinking of returning. We have our ancestral lands there. If a farm road is provided, we are planning to go back. We don't have enough land here to grow fruit trees. Now that the road is connected, we are hopeful we can return and work on our family lands. My children are still connected with people from Choekhorling Gewog in Pema Gatshel. I always tell them that it would be better to cultivate land in Ardin. That's why we stayed close to our original place instead of moving far away. And that dream is now finally becoming a reality. Better connectivity is expected to improve access to markets, services, and transportation, making farming and resettlement a realistic option. To support this transition, the Gewog administration has prioritized farm road development to ensure returning families can easily reach their land. Dungpa Borang ཟེར་ས་ལུ་ད་ཨར་ཌེན་སྤྱི་འོག་གི། People of Erdene have orange and areca nut plantations at a place called Dungpa Borang. We will construct a farm road within this fiscal year. The work has already been awarded to a contractor. ད་ང་བཅས་ཊེན་ཌར་འདི་ཚུ་ག་ར་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། For the people of the Chiwog, the highway is more than just a road. It is a pathway back home, carrying renewed hope, opportunity, and the promise of a better future. For Thinley Dorji in Pema Gatshel, this is Sangay Chozom, BBS News. A newly blacktopped road has eased travel for residents of Marsala in Samdrup Jongkhar, but the relief is only partial. With 6 kilometers still rough, villagers are urging authorities to finish what has begun. From Samdrup Choling Drungkhag town, the road is blacktopped for 7 kilometers towards Marsala Gewog Center. While the work has brought benefits, the job is only half done and are urging authorities to complete the remaining stretch so they can fully benefit. We would be very grateful if the remaining part of the road is blacktopped. With a good road, we will not have to spend much on vehicle maintenance and traveling will be more convenient and safer. The current rough road is risky, and if it is fully paved, the community will be extremely thankful. It is easier and safer to transport patients on a good road. On rough roads, both patients and drivers struggle, and vehicles also require frequent maintenance. We are grateful for the blacktopping work completed so far, and it will benefit the community even more if the remaining sections are also blacktopped at the earliest. Before the blacktopping work, it used to take more than 1.5 hours to reach the town. Now, even though only half of the road has been blacktopped, the travel time has been reduced to just 45 minutes. The work needs to continue as villagers have to bring all essential items from the town, and the current condition is still inconvenient. According to the Department of Surface Transport, the first package of the blacktopping work has been completed successfully, and the remaining 6 kilometers will be taken up under the second package within this financial year. The tender work for the next phase is currently under evaluation. Until then, residents will have to navigate the rough stretch, hoping the road is fully paved soon. For Kilo Wangchuk in Samdrup Jongkhar, this is Sangay Chozom, BBS News. In a world where many traditions are slowly disappearing, some communities in Bhutan still hold tightly onto their local culture. Age-old festivals quietly thrive across the country, preserving the rich cultural roots. In parts of Dagana, people continue to celebrate Londa, a traditional village festival that has been passed down for generations. Londa is observed as a gesture of gratitude to their local deities for peace, safety, and good harvest. The three-day Londa festival for Tache and Thasa villages in Laja Gewog was held recently. The festival begins at a private house locally known as Tache Chubi Chim, where villagers welcome their local deities, including Gangtse and Tsomen, among others. Women singers known as Zhems from the community recite prayers and perform traditional songs, while archers come out of the house carrying bows, arrows, and a flag. Together, they move in a procession to the festival ground, believed to be joined by the deities from the mountains and nearby areas. Along the way, they pray for a smooth and successful festival. The rituals were once conducted inside the house. However, for over two decades, they have taken place in an open area nearby because the house is old and unsafe. The festival is funded by the villagers themselves. They believe that failing to organize Londa brings misfortune. We cannot forego the festival under any circumstances. Even if we are not in a position to contribute from our own pocket, we must seek support from others for the festival. At the festival ground, Villagers offer marchang to the local deities before starting the traditional archery tournament, one of the main highlights of the festival. Archers from nearby villages also join, strengthening community ties. During Londa, even indecent languages are allowed, as people believe they chase away bad luck. However, everyone must still follow strict rules like being on time, bringing their own plates and cups, and lining up properly for meals. Likewise, dodams or disciplinarians keep order and even punish archers who miss targets or break rules during one of the rounds, ensuring the festival runs with respect and fairness. ཏེ་ད་ཨ་ཙི་རེ་ཨ་ནི་སྦེ་ཙིགཔ་ཟ་མི་འདི་ཚུ་རང་གིས་ཤེས་སྦེ་ཨ་ནི་སྦེ་དགོ་ཟེར་ཞུ་ནི་ཨིན་ལགས། ཨ་ནི་འདི། Participants must have tolerance and patience. Everyone understands this tradition as it has been passed from one generation to another. Defaulters accept the punishments no matter how strict. ཨ་ནི་ལགས། ཚིག་ག་དེ་ཅིག་ར་དྲག་སུ་དེ་འབད་དེ་འབད་རུང་ཏེ་ཁོང་གིས་ཨ་ནི་འབདཝ་མས་ཟེར་ཞུ་ནི། Despite the cultural significance of the festival, fewer people are taking part each year. Many people who now live elsewhere no longer return for the festival. There is also a growing worry that no young Zhems are coming forward to replace the elderly singers who lead prayers and songs. གཞུང་གཡོགཔ་ཚུ་ཏེ་དེ་ལས་ང་བཅས་ར་དམག་མི་ཚུ་པུ་ལིསི་ཚུ། Civil servants, armed force personnel and teachers from our villages now live elsewhere. They rarely return for Londa. Only a few elderly people and middle-aged participants are taking part in the event. If we discontinue our participation, the festival will definitely disappear one day. ཏེ་དེ་ནམ་ནི་གི་ནི་ཏེ་འདི་ནམ་ནི་ར་མེད་ལགས། ཧེ་མ་ཕྱདཔ་ད་འདི་ད་ལྟོ་ཧ་ལམ་སྤྲོ་བ་འདི་ཨ་ཙི་མར་ཉམས་སོ་བཟུམ་སྦེ་ར་མཐོངམ་མས་ལགས། Interest in Londa has declined compared to the past. Youth participation is very low. This is my first year as Shepin and I couldn't memorize all lyrics. I commit to prepare better next year. ང་ར་གིས་ར་རྩ་འགེངས་ཏེ་གིས་སྦེ་ཨ་ནི་སྦེ་འབད་ནི་ཟེར། On the final day, archers and Zhems walk into a thick forest above the event ground to make an offering or sekha to the local deity, Gangtse. Villagers believe that the deity has always safeguarded the community and its people. སྟག་ཤ་སི་ལི་ཟེར་ང་བཅས་ཀྱི་ཁྱིམ་ཚང་ཨིན་ལགས། Tasha Sili is our neighboring village. Once they lost all cattle, but none of ours died. Monkeys never attack our crops, although our village is situated in the middle of the forest. We feel we have a blessing from above. མནོ་བསམ་བཏང་ཨིན་ལགས། On the final night of Londa, everyone returns to Tachi Chubichim for a final prayer before going home. They offer gratitude to the local deities for a successful three-day festival and pray for continued peace, protection, and good fortune in the years ahead. ནུབ་སུ་ནུབ་མེ་རི་ཐོག་ལུ་སྤུས་དག་དཀར་མེ་སྟེང་ལུ་བྱོན་དགོ་ལགས། དཔེ་ཆ་བ་ལས། For Pema Tsel in Dagana, Sonam Pem for BBS News. Life can change in an instant. 6 years ago, Tandin Gyaltsen's life changed in a moment. Half of his body was paralyzed by a sudden illness. Today, he refuses to let disability define him, running a small business and using his voice to support others with disabilities. For 30-year-old Tandin Gyaltsen, getting out of bed is not a simple routine. It is the first challenge of the day that requires patience, assistance, and strength. At the sound of his voice, his mother comes in. This is their unspoken morning ritual. Every day, it takes two people to help him begin his day. Born and raised in Thimphu, Tandin was not paralyzed by birth. 6 years ago, his life changed suddenly. Diagnosed with brain tuberculosis, the illness left half of his body paralyzed, changing his life forever. ང་ར་འདི་ཨ་ནི་བྲེན་ཊི་བི་ཅིག་ཐོབ་སྦེ་ད་ས་ཌེན་ལི་བྲེན་ཊི་བི་ཅིག་ཐོབ། དེ་ལས་ཉིན་གཅིག་དང་མ་གསུམ་དེ་ལས་དགེ་ལེགས་ཕུག་ནང་ཨེཌ་མིཊ་འབད་སྡོད་ཡོད་པ་ལགས། ཏེ་མར་ལས་ཉིན་གཅིག་དང་མ་གསུམ་སྦེ་དེ་ལས་ནཱ་ནེ་སྦེ་ཡར་སོ་ལགས། With limited mobility and no formal employment, Tandin spent months at home struggling to accept his new reality. However, this changed when he was introduced to selling products made by graduates of Draktsho. A close friend of his, who was also a wheelchair user, helped him accept the new normal and improved his sustenance along the way. རི་སེནཊ་ལི་ང་ར་ཆ་རོགས་ཅིག་གྱོངས་ཅི་ལགས། ཁོ་ཡང་ད་ཝིལ་ཅེར་ཡུ་ཟར་ཨིན་ཁོ་ར། ཏེ་ཁོ་ཝིལ་ཅེར་གུ་སྡོད་དེ་ར་ད་20 year plus ཡར་སོང་ནུག་ལགས་ཁོ་འདི། ཏེ་ཀི་ལཱསི་12 ཡང་ཨ་ནི་སྦེ་ར་ཚར་ཚརཝ་མས། ཁོ་ཨཕ་ཊར་ཀི་ལཱསི་12ཁོ་ཡང་DPO གི་མེམ་བར་སྦེ་སྡོད་ནུག་པ་ལགས། དེ་ལས་ཁོ་གིས་སྦེ་པཱཊ་ནར་ཤིབ་སྦེ་རྐྱབ་སྡོད་ནུག་པ་ཧེ་མ། ཏེ་ཁོ་གིས་སྦེ་ང་ཨ་ནི་སྦེ་མར་གདོང་ཁར་འཐོན་འཐོནམ་ཨིན་ལགས། Tandin uses his TikTok account to go live, sell handcrafted items and connecting work of persons with disabilities to customers across Thimphu. For the past 2 years, Tandin has worked in partnership with Draktsho graduates, supporting those with speech and mobility challenges by helping them reach customers. ཏེ་ང་ཧེ་མ་འདི་ལཱ་ཡང་མེད་ག་ནི་མེད་ཁྱིམ་ནང་སྡོད་པར་སྡོད་འོང་པ་ལགས། ཏེ་ད་ང་བཅས་ར་ཧ་གི་སི་ལས་འགོ་བཙུགས་ནི་དགོ་པས་སྨོ་ལགས། སོ་ཨ་ནི་སྦེ་ད་ཨ་ནི་སྦེ་མ་སྡོད་ཏེ་ཨ་ནི་སྦེ་སྡོད་པ་འདི་ཁྱོད་ཀྱི་མར་ཀེ་ཊིང་ཁོ་ངེའི་ཁ་གནམ་མེད་ས་མེད་ཁག་ཡོད་པ་ལགས། ང་འདི་མ་ཚུ་འགྱོ་ད་ཏེ་ཁྱོད་ཁ་འདི་འདུག། ཏེ་ཨ་ནི་སྦེ་མར་ཀེ་ཊིང་ཅིག་འབད་བ་ཅིན་ག་དེ་སྦེ་དྲག་ནི་མས་སླབ་སྦེ་ཏེ་ཁོ་གིས་སྦེ་ཨིན་ཊྲོ་ཌིའུསི་འབད་སྦེ་ཏེ་ཨ་ནཱ་ལས་འགོ་བཙུགས་བཙུགསཔ་ཨིན་ལགས། ཏེ་སོ་ཨ་ནི་བཟུམ་ཌོ་ཀུ་མེནཊསི་ཕའིལ་བེཀ་སླབ་མས་སྨོ་ལགས། ཏེ་ཨ་ནི་བཟུམ་སྦེ་ལགས། Once an order is confirmed, his mother prepares the package. If the delivery is within Thimphu, Tandin delivers it himself using his electric wheelchair. He says these moments are deeply gratifying, not only because they sustain him, but because they also help raise awareness about the abilities and potential of persons with disabilities. ཁོང་དང་གཅིག་ཁར་འགོ་བཙུགས་པའི་ཉིནམ་ལས་འགོ་བཙུགས་ཏེ་ང་གིས་སི་ཀུལ་ནང་ལས་ཕར་ཨོ་ཕིསི་ནང་ལས་ཕར་འགྱོ་འོང་པ་ལགས། སོ་ཨ་ནི་སྦེ་འགྱོ་འབདཝ་ད་དེ་ལས་ངལ་རངས་མི་ལེ་ཤ་ཐོནམ་མས་ལགས། ཏེ་ཨ་ནི་བཟུམ་སྦེ་ར་འདི་ཨ་ནི་བཟུམ་སྦེ་ཆ་རོགས་འབད་མི་ལེ་ཤ་ཐོནམ་མས་ལགས། ད་གདོང་ཁར་འཐོན་དགོཔ་འདི་ཁག་ཆེ་བས་ལགས། ད་ང་བཅས་ཌིས་ཨེ་བཱལ་ཨིན་ཟེར་སླབ་སྦེ་ཁྱིམ་ནང་ར་འཛུལ་སྡོད་པ་ཅིན་འདི་ཧིང་སྐལ་མ་འཐོན་ཨ་ནི་བཟུམ་སྦེ་སྡོདཔ་མས་སྨོ། ད་ཁྱིམ་ནང་དེ་སྦེ་ར་འཛུལ་སྡོད་ནི་མེན་པར་ཏེ་གདོང་ཁར་འཐོན་དགོཔ་འདི་ཁག་ཆེ་ལགས། གདོང་ཁར་འཐོན་པ་ཅིན་མི་འདི་ཚུ་གིས་ཧ་གོ་སྦེ་ཆ་རོགས་འབད་མི་ལེ་ཤ་འོངམ་མས་ལགས། However, Tandin's journey is not always a smooth one. Poor road conditions and infrastructure that are often not wheelchair friendly make daily movement a constant challenge for him. ད་མོསི་ལི་མངམ་ར་འདི་ལམ་སྨོ། ད་ང་བཅས་ནཱ་བྷུ་ཊཱན་ནང་འདི་ད་མེན་བཟུམ་ཁོང་གིས་ཌྲེན་གྱི་ནང་ལུ་ལྕགས་བཙུགས་འདུག་པ་ལགས། ད་མ་ང་གིས་མར་འགྱོ་ད་སྟོན་གེ་སྨོ་ལགས། ལྕགས་བཙུགས་འདུག། ཨ་ནི་བཟུམ་ལྕགས་འདི་ཚུ་ནང་ལས་ང་བཅས་འདི་ཚུ་བོ་ཏོ་རིལ་ནི་ཉེན་ཁ་གནམ་མེད་ས་མེད་འདུག་པ་ལགས། ད་ཝིལ་ར་འཛུལ་འགྱོ་ནི་མེན་པ་ད་ལགས། ཨ་ནི་བཟུམ་ད་ཨ་ནི་འདི་ཚུ་ཡང་ཨ་ཙི་སྨོ་ད་ང་བཅས་ར་གཞུང་གིས་སྦེ་ཧ་གོ་སྦེ་ལགས། ཧ་ཅིག་གོ་སྦེ་ད་མི་འདི་ད་སྨོ་སླབ་མི་ཤེས་པས་པ། སྐྱོན་ནམ་ཐོན་འོང་ག་ལགས། ད་ང་ད་ལྟོ་ཨ་ནི་པི་ལེསི་ནང་ང་ཡོད་པ་ལགས། ད་ཨ་ནི་པི་ལེསི་ནང་ད་རེས་སོ་སོ་འདི་མི་ནམ་ལྷོད་འོང་ག་མི་ཤེས་པ་ལགས། ད་ཨ་ནི་སྦེ་ད་ཨ་ཙི་སྨོ་ལམ་འདི་ཚུ་ལེགས་ཤོམ་ཡོད། ཨ་ནི་འབད་བ་ཅིན་འདི་ག་ཅི་ར་འབད་སྟབས་བདེ་ནི་མས་ལགས། Despite the challenges he faces every day, Tandin remains determined to advocate for inclusion and prove that disability does not mean inability. With additional information from Rinchen Tseyang Pelmo, this is Tashi Dekar for BBS News. A recap of main stories. Monks joins voluntary service, donating time and effort for Gelephu Mindfulness City. And paralyzed by illness, Tandin empowers others with disabilities through business and advocacy. And in the weather, partly to mostly cloudy weather is expected over the country during the next 3 days. Strong wind gust likely over northern, western and eastern parts of the country during the next 24 hours. That is the news from BBS. All our stories on our website bbs.bt and social media platforms. Thank you for your time. Goodbye. The regional offices of Industry, Commerce and Employment of Gelephu, Trongsa and Mongar informs the general public that a regional job fair will be held on 14th of January 2026 at GT Park, Gelephu for one day only. The job fair provides an opportunity for job seekers to connect directly with private sector employers from various industries. Participants can attend on-the-spot interviews, receive career guidance, and explore available employment opportunities. The event will also feature local artist performances and cultural dance programs. The job fair is open to job seekers, pass-out students and fresh graduates, working professionals seeking new opportunities, and employers in need of manpower. For further information, the public may contact Chöku Dorji at 17850167 or Kezang Wangmo at 17622432 or Karma Nyima at 77674924 or Sangay Wangmo at 17978646. The regional offices kindly invites all interested individuals to attend and make full use of this opportunity. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. Kuzuzangpo and welcome to yet another edition of Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King grants Dar to new ambassador and High Court justices. RAA calls for mandatory declaration and audit of external funding to CSOs and other organizations. And Kuensel goes bi-weekly to stay relevant in a rapidly changing media landscape. His Majesty the King granted the to appoint a new ambassador to the permanent mission of the Kingdom of Bhutan to the United Nations in New York and new justices of the High Court. Tenzin Rondel Wangchu, who was serving as Director General at the Ministry of Foreign Affairs and External Trade, was appointed as Ambassador of the Kingdom of Bhutan to the Permanent Mission of the Kingdom of Bhutan to the United Nations in New York. His Majesty also granted the to appoint Phuba Dorji, formerly Registrar General of the Supreme Court, Gembo Tashi, formerly Chief Judge of the Sarpang District Court, Rinchen Penjo, formerly Drangpen of the Haa District Court, and Pelden Wangmo, formerly Judge of the Family and Child Bench in Thimphu, as Justices of the High Court. This is Sangay Chezom for BBS News. Children from the Thimphu Valley visited Lingkana Palace to recite Lole, the traditional verses of good wishes on the occasion of Nyilo. Nyilo marks the return of longer days after the winter solstice and is celebrated as New Year in parts of the country, especially in western Bhutan. The day is closely linked to farming traditions and the changing seasons. As part of Nyilo, children visit homes to recite Lole, offering wishes of good harvest, well-being and prosperity for the household and family, and are given food and gifts. Each year, the Folk Heritage Museum, under the auspices of Tarayana Foundation, invites children from schools across Thimphu to take part. In the days leading up to Nyilo, the children visit homes across Thimphu to recite Lole wishes. Over the years, it has become a special tradition for children to visit Lingkana Palace on Nyilo to share their Lole. This is Sangay Chezom for BBS News. The first cohort of Pelsung graduated in Gelephu at a ceremony attended by the Prime Minister. A total of 324 Pelsups took part in the first cohort. The initiative aims to develop highly skilled, innovative and entrepreneurial Bhutanese to support the country's evolving economic landscape. Pelsung is the flagship youth initiative of GMC, created to build a disciplined, capable and future-ready generation. Speaking at the graduation ceremony, the Prime Minister said that the visionary initiatives of His Majesty the King have generated strong global interest, with several multi-billion-dollar companies keen to invest and establish their presence in Bhutan. He said such investments will require a highly skilled workforce and highlighted that Pelsups will play a crucial role as the future guardians of the nation's economy. As you graduate, continue on your innovation journey. Begin your entrepreneurial journey. Work with resolve. Remember always the trust and confidence His Majesty the King has placed on you as guardians of our economy. Alongside the graduation ceremony, the Pelsups showcased and presented more than 80 innovative business ideas to invited guests and officials. I got into this program thinking that I will learn new things, and to tell you all, I was not wrong. I really learned new things. I met variety of people, got to learn different perspectives, and got to, you know, to a position where I was able to accept all of those perspectives. Meanwhile, Pelsung officials said the most promising ideas from the cohort will receive further support through an innovation lab that will be set up at the Gelephu Mindfulness City. ཇི་ཨེམ་སི་ནང་ལུ་མི་སྡོད་ནི་འགོ་བཙུགས་སྦེ་སྡོད་པའི་སྒང་ལས་འབད་དགོཔ་གི་ལཱ་ཆམ་ཆེམ་རེ་ཐོན་ནི་ཡོད། ཏེ་དེ་ལས། Hereafter, the best ideas will be taken to the innovation lab at GMC, where we will help improve them, make their ideas better and ready. དགེ་ལེགས་ཕུག་ནང་ལུ་བྷུ་ཊཱན་པོསཊ་གི་སྒྲིང་ཁྱིམ་འདི་ནང་ལུ་ཐོག་དང་པའི་ནང་ལུ་ཨི་ནོ་ཝེ་ཤཱན་ལེབ་ཟེར་འགོ་བཙུགས་དོ་ལགས། Pelzung will also roll out a build and sustain pathway to help graduates turn new ideas into real work opportunities based on future needs and individual interests. Meanwhile, the second batch is currently undergoing training and the third cohort is expected to be announced by the end of this month. Training for the new batch is scheduled to begin next month. For Passah Dorji and Karma Wangdi in Gelephu, Tashi Dekar, BBS News. As Bhutan shifts from sales tax to the goods and services tax or GST, questions and concerns are surfacing among the public. While the change may seem new, GST is essentially a streamlined tax system that replaces multiple sales tax with a single uniform rate of 5%. The goods and services tax replaces 16 different sales tax rates that were previously applied to various goods and services. However, essential items such as rice, oil, salt, sanitary pads, and wheelchairs are exempt from GST. Key services, including education and healthcare, are also exempted. According to the Department of Revenue and Customs, or DRC, GST is expected to improve transparency in tax collection, simplify administrative processes, and broaden the tax base. By removing multiple sales tax rates, the system will also eliminate cascading double taxation, resulting in a simpler, more efficient, and transparent tax regime. ཏེ་འབྱོར་ད་འབག་ཤོག་ཟེར་སླབ་ནི་གི་སྲོལ་མ་སྡོད་པས། གནམ་མེད་ས་མེད་སྡོད་ནི་འདི་སྡོད་ནུག། དེ་འབདཝ་ད་ཨ་ནེམ་ཅིག་དར་ཁྱབ་མེད་ནི་འདི་གིས་ཏེ་ད་ལྟོ་Not many people ask for receipts, so the implementation of GST will help strengthen this culture. We urge business entities to provide receipts, while customers should also request them. To make the system effective and transparent, this is the way forward. ད་ལས་ཕར་ད་ང་བཅས་བདེ་བར་འགྱོ་དགོ་ཟེར་ཞུ་ནི་ལགས། ད་དྭངས་གསལ་ཅན་དང་འཇོན་ཐང་ཅན་བཟོ་དགོ་པ་ཅིན་འགྱོ་སའི་གི་ལམ་འདི་ཨ་ནཱ་ལས་ར་ཨིན། Currently, 95% of taxpayers have an annual income below 5 million ngultrum. They may remain unregistered or opt for voluntary registration when they cross 2.5 million ngultrum. However, the department says that the GST will bring more businesses into the formal GST framework with the benefit of being able to claim input tax credits. This will encourage proper business practices, better record keeping, and stronger businesses in the country. So far, the department has migrated around 4,400 business entities to the GST framework. Meanwhile, the public has expressed concern over not registered businesses charging GST on their goods and services. In response, the department clarified that only businesses with the GST registration confirmation certificate issued through the Bhutan Integrated Taxation System are allowed to charge GST. ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱི་འདོད་དོན་བཟུམ་སྦེ་ཞུ་ཡི་ལགས། ཏེ་We are asking businesses to print the certificate or frame it and display it for customers to see. Otherwise, people may question whether they are authorized to charge GST and conflicts may arise. ང་བཅས་མི་ཤེས་ཁ་དམ་ཅིག་མེན་འདི་མི་ཤེས་སྨོ་ལགས། ཨ་ནི་འབད་ནི་འདི་གིས་མི་གིས་མི་ཤེས་ཟེར་ཞུ་ནི་ལགས། ཏེ་མི་གིས་མ་ཤེསཔ་ད་ར་ཁྱོད་ང་ལུ་ཁྲལ་བཀལཝ་མས་ལོ་ཡར་ལོ་མར་ལོ་སྟབས་བདེཝ་མ་བདེཝ་ཐོན་འོང་། He added that public awareness is crucial for a smooth GST rollout during the transitional period, although penalties for non-compliance will be enforced gradually. ཐོ་བཀོད་མ་གྲུབ་ལས་ཁྱོད་ཀྱིས་མི་གི་ནང་ལས་ཁྲལ་བསྡུ་བསྡུཝ་ཡོད་པ་ཅིན་ཨ་ནི་ཁྲལ་འདི་ If unregistered businesses have collected GST, we are urging them to refund it to customers. If that is not feasible, they are requested to visit the nearest DRC office to remit the amount to the government. ཏེ་ཨ་ནི་ཏི་རུ་འདི་གཞུང་ལུ་ཕུལ་ཡི་ཟེར། Additionally, the department also warned that businesses will not be able to evade GST. ཁྱོད་ཀྱིས་ཅ་ལ་ཧོལ་སེལ་ནང་ལུ་ལེན་ཏེ་གིས་སྦེ་བཙོང་དགོ། As a retailer, you must purchase goods from wholesalers to run your business. Many of these suppliers providing milk, biscuits, and alcohol are registered under the GST framework. Even if a retailer chooses to avoid registration, their business details will be captured through these transactions. In accordance with the law, such businesses will be registered along with applicable penalties and sanctions. ཏེ་ང་བཅས་ད་གཞུང་གི་ཁ་ཐུག་ལས་འབད་འོང་པའི་སྒང་ལས་ཏེ་ད་ཉེས་བྱ་དང་ཉེས་ཆད་འདི་ཚུ་ད་གཅིག་ཁར་སྦེ་ཏེ་ཨ་ནི་སྦེ་ཐོན་འོང་ཟེར། Currently, 175 countries worldwide have implemented GST or similar consumption-based tax systems. This is Kinzang Lhaden, BBS News. The Royal Audit Authority has raised concerns over a growing blind spot in the monitoring of external funding received by civil society and other organizations in its annual audit report. It says several groups are receiving funds directly from international donors without proper reporting to regulatory authorities, creating risks of misuse and weak accountability. Behind many well-intended development activities by the organizations, the Royal Audit Authority says lies a growing blind spot. According to the authority, several civil society organizations, non-governmental organizations, religious organizations, and autonomous agencies have been receiving external funding directly from international donors without routing the funds through or even informing regulatory authorities such as the Civil Society Organizations Authority or the Finance Ministry. While the 2007 Civil Society Organizations Act mandates registration and monitoring, and the Financial Rules and Regulations of 2016 require proper accounting of all funds, the RAA notes that no formal mechanism currently exists to track externally funded programs that fall outside the national budget system. Such gaps, the authority says, create risks of misuse or misappropriation of funds, undermines transparency and accountability, and raises the possibility that externally funded activities may not align with national priorities or security interests. In some cases, the report says, mismanagement of donor funds went unnoticed until an activity has already taken place or whistleblower complaints brought the issues to light. Therefore, the absence of a structured reporting and monitoring framework has also left oversight agencies without a clear picture of how much external aid is entering the country, for what purpose, and with what outcomes. To address these concerns, the authority has recommended that the government mandate all CSOs, NGOs, religious organizations, and autonomous agencies to declare any external funding they receive and subject such funds to mandatory audits. According to the authority, this move would not only strengthen oversight and prevent fund diversion, but also ensure that externally funded programs align with Bhutan's development goals while enhancing donor confidence, institutional credibility, and good governance. This is Kezang Chophel for BBS News. More than a year after construction began on the 54 megawatt Gamri 1 and Pamukpa Rongchu hydropower project in Trashigang, works are progressing well. Officials say around 12% of the project has been completed so far. The projects are scheduled for completion in August 2028. Located about 70 kilometers from Trashigang town along the road to Sakteng, the 40 megawatt Gamri 1 and 14 megawatt Pamukpa Rongchu projects will share a common powerhouse. Contractors started construction works in December 2024 and are currently executing the main civil works under the first package. The projects employ more than 300 workers, most of whom are Bhutanese nationals. For the 40 megawatt Gamri 1 project, teams have completed the access road to the dam site and tunnel. They have also finished excavating the river diversion tunnel. Work is ongoing on additional access roads to another tunnel and other related infrastructure. Similarly, for the 14 megawatt Pamukpa Rongchu project, contractors have completed the access road to the site while excavation and other construction activities continue. However, officials say colder and harsher weather conditions, along with unforeseen geological challenges and natural events, could affect the project timeline. The Druk Green Power Corporation plans to award the electromechanical, hydromechanical, and control and protection works later this year. The two projects are expected to cost over 6 billion ngultrum. Once completed, they are expected to generate more than 227 gigawatt hours of electricity annually. Meanwhile, DGPC also plans to begin three new hydropower projects within this year. These include the 55 megawatt Gamri 2 project, the 40 megawatt Paro Chu project in Paro, and the 25 megawatt Yurmo Chu project in Trongsa. For Sonam Targay in Trashigang, this is Kezang Chophel for BBS News. Distance, cost, space constraints, and staff shortages are making access to basic health care increasingly difficult for residents of Gakyil Gewog in Haa. With a single health worker and limited capacity at the only health sub-post, many patients choose to travel for hours to other areas in search of better medical services, often at significant personal expense. The Gakyil Health Sub-Post caters to the entire Dungkhag, including Rangsi, Tanga, and Kokha villages, and also serves nearby communities because it is closer. Despite this, it has been run by a single health worker since its establishment in 2017. Severe space limitations mean outpatient care, emergency treatment, maternal and child health services, and administrative work are all carried out in one room with only one patient bed and one delivery bed. The sub-post sees 5 to 10 patients a day, with numbers only increasing during summer, mainly for hypertension, diabetes, and seasonal illnesses. Many students live here, and during the summer, the number of illnesses increases. However, summer also brings landslides and floods, which block roads and cut off access to and from the Gewog. I hope the government will help us address this issue. ང་བཅས་ལུ་སྨན་ཁང་ཁ་ཐུག་ལས་ཞབས་ཏོག་ཅིག་ཞུ་བ་ཅིན་ག་ནི་ག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། The sub-post is staffed by only one male health worker, which makes many women uncomfortable seeking services such as pap smear tests, pregnancy care, and other women's health checkups. As a result, they travel over 80 kilometers to Haa or even further to Thimphu and Paro. However, transport remains a major barrier, with a trip to Haa costing about 4,000 ngultrum one way, an expense many families cannot afford, while winter snow and monsoon landslides often make travel risky or impossible. ཏེ་ང་བཅས་ཐད་ཐད་ད་ང་བཅས་ཨ་ནི་བུམོ་འདི་ཚུ་གིས་ད་མིས་ཀེ་རེཇ། When women experience miscarriages, pregnancy-related complications, or other women's health issues, they often do not feel comfortable seeking care here. As a result, they choose to travel elsewhere, but vehicles are not easily available. Many women also do not have money readily available and cannot pay upfront. While a few drivers still agree to take us, most refuse. This can cause health conditions to worsen and, in some cases, even lead to death. ལ་ལུ་གིས་ཏེ་རོགས་རེ་རེ་གཉིས་གཉིས་ཀྱིས་ཏེ་རོགས་ཆ་རོགས་འབདཝ་མས། ལ་ལུ་གིས་ཏེ་ལ་ལུ་མང་སུ་གིས་ར་མི་འབད་ལགས། Most people want to seek better healthcare facilities elsewhere, but only those who own cars or can afford to hire one are able to do so. Those who cannot afford transportation are left with no options. ཆ་རོགས་ཅིག་མཛད་གནང་བ་ཅིན། Local leaders said that the issue has been formally raised with authorities and there are plans to upgrade the facility into a 10-bed hospital. They said the upgrade would address staff shortages and space limitations and service gaps while reducing delays and high out-of-pocket expenses for patients. ད་ལྟོ་འཆར་གཞི་ནང་ཡོདཔ་མ་གཏོགས་ང་བཅས་ཀྱི་ནང་ལུ་ཏེ་ངེས་ཏིག་བཟོ་ནི་ཟེར་ཏེ་འགོ་མ་བཙུགས་པར་ཡོདཔ་ལགས། Although there are plans in place, the work has not yet begun and people here continue to face serious challenges. If these plans are implemented as soon as possible, they will not only improve access to better healthcare services, but also reduce the high expenses people currently have to bear. དེ་ལས་ང་བཅས་ར་མི་འདི་ཚུ་གིས་ཡང་ཏེ་གསོ་བའི་གི་ཞབས་ཏོག་ཞུ་ནི་གི་དོན་ལུ་ཟད་འགྲོ་ཐེབས་བཏང་མ་དགོ་པར་སྦེ། Until the proposed upgrade materializes, residents of Gakiling and surrounding villages remain dependent on a single overstretched sub-post, often forced to choose between unaffordable travel and delayed medical care. For Karma Samten Wangda in Paro, this is Singye Dema, BBS News. Kuensel, the country's first and the oldest newspaper, is now publishing bi-weekly, releasing issues only twice a week in a move to stay relevant and sustain financially. The change is also expected to improve the quality of news while also engaging audience through multimedia platforms, a revolution newsrooms worldwide are embracing to keep up with evolving audience behavior due to rapid technological advancements. Starting last weekend, Kuensel has stopped printing newspapers 6 days a week. Instead, it now releases its issue on Wednesdays and Saturdays. According to Kuensel, publishing bi-weekly will reduce losses, particularly from advertising revenue. Kuensel says advertisements are now being sold less frequently to papers as agencies shift their focus to online advertising on major tech platforms such as Facebook. We want to adapt, and, you know, and our aspiration is also to thrive in this rapidly changing, you know, media, you know, landscape and ecosystem. So that's why, you know, we decided to go bi-weekly. Secondly, it also had to do with a little bit with cost factor. It definitely reduces, you know, our cost of taking out newspaper, you know, from six to two now. The managing editor added, most importantly, it will enable Kuensel to focus on delivering impactful stories. The reporters acknowledged that the move will definitely allow them to provide their audiences with more investigative and comprehensive stories without the pressure of daily writing. ད་ང་བཅས་གནས་ཚུལ་བསྡུ་ལེན་པ་ཚུ་གིས་འབད་དེ་འབད་ས་ཅིག་རུང་། Now the news is published twice a week. That way we are able to write stories in more depth. It is more convenient for us while working, as we have more time to collect information and write the news in detail. ཅིག་མངམ་སྦེ་ཏེ་ག་ར་གིས་ཁ་གསལ་ཏོག་ཏོ་སྦེ་ར་ཏེ་འབྲི་ཚུགས་ནི་མས་ཟེར། However, Kuensel will still upload daily on their social media platforms, building its online presence through multimedia storytelling. When we decided to go bi-weekly, we also decided, you know, to adopt a digital-first approach. So, basically, you know, we are a daily news media company, you know, with a very strong presence online, you know, through our website and digital platforms every day. We have a multimedia team who will be handling the daily news updates online, mainly focusing on the immediate news that needs to be updated through visuals like interviews and footages. Kuensel was a daily newspaper since 2009. Before that, it was published bi-weekly for 5 years, beginning in 2005. The decision to revert to a bi-weekly format, a response to the changing media landscape, is expected to meet the rising demand of the audience for instant real-time updates on breaking news and ensure the organization's long-term relevance and survival. Singye Dema, BBS News. That is all we have for you this week. Thank you for joining us. Until next time, this is Deki Lhazom saying goodbye. Our choices today shape the Bhutan of tomorrow. With the high conservation value HCV approach, we have rekindled the bond between the people and the landscapes they depend on. By integrating HCV principles into land use planning, Bhutan ensures progress honors the sanctity of its landscapes. In Bhutan's southwestern region, nine high conservation value areas stand as sanctuaries of hope. Each holds within it the heartbeat of both people and wildlife. But these lifelines are fragile. Springs once abundant are fading. Waters that nurtured generations now tremble under the weight of climate change. དར་དཀར་ནང་སྡོདཔ་འདྲཝ་ཅིག་འབད་བ་ཅིན་ནཱ་གནམ་བྱཱར་ལ་ལུ་ཏེ་ང་བཅས་ཀྱིས་ངོས་འཛིན་འབད་དགོ་མི་ངེས་བདེན་ར་ཏེ་ཧའི་ཀོན་སར་ཝེ་ཤཱན་ཝེ་ལིའུ་གི་ཨ་ནི་དམིགས་ཡུལ་ཅིག་ནང་ལུ་ང་བཅས་ཀྱིས་སྒྲུབ་ཚུགས་ནི་ཨིན་མས་ཟེར་ཏེ་གིས་སྦེ་ཨ་ནི་ཐོན་པ་ལས་བརྟེན་ཏེ་གིས་སྦེ་ཁོང་གིས་ཡང་ང་བཅས་ལུ་ཡང་ཆ་རོགས་རེ་འབད། ང་བཅས་ཀྱིས་ཡང་ཁོང་ལུ་ཆ་རོགས་རེ་ཨ་ནི་འབད་དེ་གིས་སྦེ་ང་བཅས་ས་གི་ཨ་ནི་ཆུ་རྐ་འཛིན་སྐྱོང་འདི་སྦེ་གནམ་མེད་ས་མེད་མཐར་འཁྱོལ་ཅན་ཅིག་སྦེ་ཁོང་འདི་ཚུ་ལུ་མ་འོངས་པ་ནང་ལུ་ཡང་ཏེ་ཆུ་འདི་སྦེ་ཨ་ནི་བ་དྲགཔ་སྦེ་ཏེ་ཨ་ནི་བ་དྲགཔ་སྦེ་མ་ཐོན་ཏེ་འབད་རུང་ར་ཨ་ནེམ་ཅིག་གིས་ཁོང་ར་ལངམ་སྦེ་ར་འབད་ཚུགས་པའི་གི་ང་བཅས་ཁོང་ལུ་ཡང་ཏེ་ཆ་རོགས་དང་རྒྱབ་སྐྱོར་འདི་ཚུ་འབད་ནི་དང་ཁོང་མི་སེར་འདི་ཚུ་གིས་འབད་དེ་འབད་རུང་ར་ང་བཅས་ལུ་ཏེ་ཁོང་ར་གིས་ངེས་ཏེ་དགོ་པ་ལས་བརྟེན་ཏེ་གིས་སྦེ་ཆ་རོགས་འདི་གང་དྲག་ར་འབད་དེ་གིས་སྦེ་ད་ལྟོ་ཚུན་ཚོད་ཏེ་ཨ་ནེམ་ཅིག་སྦེ་ར་ཕྱག་ཞུ་དོ་ཟེར་ཞུ་ནི་ལགས། In Semjong Gewog, the people of Bhalukop and forest rangers walk hand in hand, guarding the Devithang water source. For nearly 100 households, this is not just water, it is life itself. The high conservation value approach is more than conservation. It is a promise that communities and landscapes will thrive together. For the future of Bhutan lies not in fragments, but in unity. In Bhutan, HCV is a bridge between ancient reverence and modern resilience, guiding us, protecting what matters the most. This deep spiritual bond, the belief that nature protects those who honor her, guides every step we take towards a sustainable future. Here, sustainable development doesn't compete with conservation, it grows from it. Guided by the high conservation values approach, we walk gently through Bhutan's sacred lands, so they may flourish and their blessings echo through generations. Together, we pledge to protect Bhutan's natural, ecological, and cultural heritage. What we safeguard today becomes the legacy of tomorrow. The Bhutan Broadcasting Service is pleased to announce vacancy for the post of two Assistant ICT Officers. Interested candidates who meet the prescribed eligibility criteria may submit their applications along with the mandatory documents either in a sealed envelope or in soft copy, single PDF format not exceeding 10 megabyte, via email to bbsclhr2023@gmail.com within 21st January 2026 before 5 p.m. The Bhutan Telecom Limited notifies that the submission and opening for the compound lighting is extended to 22nd of January 2026 before 11 a.m. E-tender will be opened on the same day at 2 p.m. For details, please visit www.tender.bt or call 17862317 or 17112449 during office hours. The regional offices of Industry, Commerce and Employment of Gelephu, Trongsa and Mongar informs the general public that a regional job fair will be held on 14th of January 2026 at GT Park, Gelephu for one day only. The job fair provides an opportunity for job seekers to connect directly with private sector employers from various industries. Participants can attend on-the-spot interviews, receive career guidance, and explore available employment opportunities. The event will also feature local artist performances and cultural dance programs. The job fair is open to job seekers, pass-out students and fresh graduates, working professionals seeking new opportunities, and employers in need of manpower. For further information, the public may contact Chöku Dorji at 17850167 or Kezang Wangmo at 17622432 or Karma Nyima at 77674924 or Sangay Wangmo at 17978646. The regional offices kindly invites all interested individuals to attend and make full use of this opportunity. The Tenzin Education Consultancy and Placement Firm is now accepting student enrollments for the May and July 2026 intakes. Choose Tenzin ECPF and take advantage of exclusive offers available to our valued clients. Special offer on English proficiency test. Enjoy 50% off on PTE or IELTS test fees when you choose Tenzin ECPF. Tenzin Education Consultancy and Placement Firm is a direct agent of the following Australian universities: Curtin University, Edith Cowan University, Murdoch University, the University of Adelaide, Charles Darwin University. Why choose Tenzin ECPF? Trusted and professional guidance, affordable and transparent solutions, end-to-end support at every step, GS or SOP preparation. Contact us today. Office located at Thimphu Plaza Building, 3rd floor, room number 301, or 02341335 or 77172757, or email at tenzinecpf@gmail.com, or you may log on to www.tenzinecpf.com. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. ཤེས་རྟོགས་ཡང་ན་འགོ་བཙུགས་ནི་ཕྱིར་བཏོན་ནི་ཚུ་ཁྲིམས་དང་འཁྲིལ་ཏེ་འབད་ནིའི་དབང་ཚད་ཡོད། དྲུག་པ། རྩོད་དཔོན་ཡོངས་ཁྱབ་ལུ་ཁྲིམས་དོན་གྱི་དྲི་བ་གང་རུང་ཅིག་གི་སྐོར་ལས་སྤྱི་ཚོགས་ནང་ངོ་བཅར་དང་བསམ་འཆར་བརྗོད་ནིའི་ཐོབ་དབང་ཡོད། བདུན་པ། རྩོད་དཔོན་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་ལུ་ལོ་ལྟར་སྙན་ཞུ་ཅིག་ཕུལ་དགོ། བརྒྱད་པ། རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་དཔོན་ཡོངས་ཁྱབ་ཀྱི་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། མི་དབང་ཡབ་སྲས་གཉིས་ཀྱི་དབུ་བཞུགས་ཐོག་གཟུངས་ཁང་མཐའ་ཡས་མི་འབའ་ཞབས་ཀྱི་སྐོར། མི་སེར་ཀུན་དང་གྲོས་བསྟུན་མཛད་གནང་སྟེ། རྣམ་པར་དག་པའི་རྩ་ཁྲིམས་བཏོན་གནང་ཡོད། རྩ་ཚན་30པ་དངུལ་ཕོགས་ལྷན་ཚོགས། དང་པ། དངུལ་ཕོགས་ལྷན་ཚོགས་ཅིག་ཡོད་དགོ་མི་དེ་ཁྲི་འཛིན་གཅིག་གི་འགོ་ཁྲིད་ཐོག་རང་སྐྱོང་ཅན་ཅིག་ཨིནམ་ད་བློན་ཆེན་གྱི་གྲོས་འདེབས་ཐོག་དུས་དང་དུས་ཚོད་ལུ་བཙུགས་དགོ། གཉིས་པ། དངུལ་ཕོགས་ལྷན་ཚོགས་ཀྱིས་གཞུང་ལུ་རྒྱལ་ཁབ་ཀྱི་དཔལ་འབྱོར་དང་རྩ་ཁྲིམས་ཆེན་མོ་དེའི་དགོངས་དོན་བཞིན་ལུ་འོས་འབབ་རན་པའི་བརྩི་མཐོང་དང་བསྟུན། རྒྱལ་གཞུང་ཞི་གཡོགཔ་དང་དྲང་ཁྲིམས་ལྷན་སྡེ། སྤྱི་ཚོགས་དང་ས་གནས་གཞུང་གི་འཐུས་མི། དེ་ཁར་རྩ་ཁྲིམས་ཅན་གྱི་གོ་གནས་ཆགས་མི་དང་དེའི་འཐུས་མི་ཚུ། དེ་ལས་སྤྱི་གཡོགཔ་གཞན་ཆ་མཉམ་གྱི་དངུལ་ཕོགས་དང་ཟུར་འཐུས་ཁེ་ཕན་ཐོབ་ལམ་གཞན་གྱི་གཞི་བཀོད་བཅའ་བཟོའི་གྲོས་འདེབས་ཕུལ་དགོ། གསུམ་པ། སྤྱི་ཚོགས་ཀྱིས་བརྩམས་མི་ཆ་རྐྱེན་དང་བསྒྱུར་བཅོས་ཚུ་ལས་མ་འགལ་བར་ལྷན་རྒྱས་གཞུང་ཚོགས་ཀྱི་གནང་བ་ཁོ་ན་དང་བསྟུན་ལྷན་ཚོགས་ཀྱི་གྲོས་འདེབས་ཚུ་ལག་ལེན་འཐབ་དགོཔ་ཨིན། རྩ་ཚན་31པ། རྩ་ཁྲིམས་ཅན་གྱི་གོ་གནས་ཆགས་མི། དང་པ། མི་ག་ར་ཨིན་རུང་རྩ་ཁྲིམས་ཆེན་མོ་དེའི་ནང་གསེས་ལྟར་རྩ་ཁྲིམས་ཅན་གྱི་ཡིག་ཚང་ཡང་ན་གོ་གནས་འཆང་ཆོགཔ་དེ་ཀ་རང་བཞིན་སྐྱེས་ལུང་ལས་བཏོན་པའི་འབྲུག་པའི་མི་སེར་དང་ཁ་འབྲུག་པའི་མི་སེར་མེན་མི་དང་གཉེན་དུ་མ་འདུ་མི། གཉིས་པ། རྩ་ཁྲིམས་ཆེན་མོ་དེའི་ནང་གསེས་ལྟར་རྩ་ཁྲིམས་ཅན་གྱི་གོ་གནས་ཆགས་མི་ཚུ་གཤམ་གསལ། ཀ་འབྲུག་གི་ཁྲིམས་སྤྱི་བློན་པོ་དང་མངོན་མཐོ་ཁྲིམས་